འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་སྐུ་གཟུགས་བཟང་པོ། ལས་རིམ་འདི་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། རྒྱལ་ཁབ་ནང་རྣ་བའི་དབང་པོ་ལུ་ཐོ་ཕོག་མི་ཚུ་ལུ་གདོང་ལེན་སྦོམ་ཤོས་འདི་ར་བརྡ་དོན་སྤྲོད་ལེན་འབད་ནིའི་དོན་ལུ་མི་མང་ཚོགས་སྡེ་ཚུ་ནང་ལས་ཕར་ངོ་སྦྱོར་འབད་དེ་ཡོད་པའི་ལག་བརྡ་གི་ཁ་སྐད་ཤེས་མི་ཚུ་མེད་མི་འདི་མས། ཨིན་རུང་གནས་སྟངས་འདི་མགྱོགས་པ་ར་འགྱུར་བཅོས་འགྱོ་ནི་བཟུམ་ཅིག་ཡོདཔ་ཨིན་མས། དེ་ཡང་འབྲུག་དབང་པོ་སྐྱོན་ཅན་ཚོགས་སྡེ་དང་དབང་གསལ་སྤེལ་ཁང་གིས་ཐིམ་ཕུག་ལུ་སྦེ་མི་ངོམ་11ལུ་ལག་བརྡ་གི་ཁ་སྐད་གུ་སྦྱོང་བརྡར་ཅིག་བྱིན་དོ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་ངོ་སྦྱོར་ཐོབ་པའི་ཤུལ་མ་རྣ་བའི་དབང་པོ་ལུ་ཐོ་ཕོག་མི་ཚུ་ལུ་ཁག་ཆེཝ་ཐོན་པའི་སྐབས་ཞབས་ཏོག་ཚུ་བྱིན་ནི་ལུ་རྒྱབ་སྐྱོར་འབད་ནི་མས། འབྲུག་ལུ་དབང་པོ་ལུ་ཐོ་ཕོག་མི་མི་རློབས་བརྒྱ་ཆ་7མ་ལངམ་ཅིག་ཡོད་ས་ལས་བརྒྱ་ཆ་2དེ་ཅིག་རྣ་བའི་དབང་པོ་ལུ་ཐོ་ཕོག་མི་ཚུ་ཡོདཔ་ཨིན་མས། ཏེ་སྨན་ཁང་དང་སློབ་གྲྭ་དེ་ལས་ཁྲིམས་ཀྱི་གདན་ས་ཚུ་ནང་ངོ་སྦྱོར་འབད་དེ་ཡོདཔ་ལས་ལག་བརྡ་གི་ཁ་སྐད་ཤེས་མི་ཚུ་མེདཔ་ལས་མི་ལེ་ཤ་ཅིག་ལུ་ཁོང་རའི་ཐོབ་དབང་ཉེན་སྲུང་འབད་ནི་དང་རྒྱབ་སྐྱོར་ཚུ་འབད་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། དེ་གིས་སྦེ་སྟབས་མ་བདེཝ་འདི་སེལ་ནི་དང་ཞབས་ཏོག་ཚུ་བྱིན་ནི་གི་དོན་ལས་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མའི་ནང་གཞི་རྟེན་ལག་བརྡའི་ཁ་སྐད་གུ་ལུ་སྦྱོང་བརྡར་བྱིན་པའི་བསྒང་ར་འདུག། དེའི་ནང་མཐོ་རིམ་ཤེས་ཚད་མཐར་འཁྱོལ་མི་དང་བརྡ་བརྒྱུད་དེ་ལས་སྨན་གཡོགཔ་དང་ཀི་དེབ་འབྲི་མི་བརྩིས་ཏེ་འབྲུག་མི་སྡེ་ཚན་མ་འདྲཝ་ཚུ་གིས་གཟའ་མིག་དམར་དང་པ་སངས་ཨ་རྟག་ར་ལག་བརྡ་གི་ཁ་སྐད་ཚུ་ལྷབ་སྦྱང་འབད་དོ་ཡོདཔ་ཨིན་མས། ད་རེས་ཁོང་ཆ་ཁྱབ་ཀྱིས་ས་གོ་གི་མིང་ཚུ་ལྷབ་པའི་བསྒང་ར་ཨིནམ་ད་ད་ལྟོ་ཚུན་ཚོད་གསལ་བྱེད་དང་དུས་རྒྱུན་གྱི་རྣམ་འགྱུར་སྟོན་ཐངས་ཚུ་བརྩིས་ཏེ་གཞི་རྟེན་གྱི་ལག་བརྡ་ཚུ་ལྷབ་ཚར་ཏེ་འདུག། ཏེ་ཁོང་ཆ་ཁྱབ་ལུ་ལག་བརྡ་གི་ཁ་སྐད་ཚུ་ཡང་དབང་གསལ་སྤེལ་ཁང་ནང་ལས་སློབ་དཔོན་ཚུ་གིས་སྟོན་བྱིནམ་ཨིན་མས། ང་བཅས་ཀྱི་རྒྱལ་ཁབ་ཀྱི་གནས་སྟངས་འབད་བ་ཅིན་ད་ང་བཅས་ཀྱི་རྣམ་ཅོ་མ་གོ་མི་འདི་ཚུ་གི་དེ་ལུ་ང་བཅས་ཨ་ནི་ཨིན་ཊར་པི་རི་ཊར་འདི་ད་ཨིང་ལིཤ་ནང་སླབ་པ་ཅིན་certified professional interpreters ཟེར་མིན་འདུག་པ་ལགས། སོ་འདི་ཨ་ནི་ཊེ་ནིང་མཇུག་བསྡུ་སྦེ་ཁོང་འདི་ཚུ་ད་ལྟོ་ནཱ་ལར་ནརསི་འདི་ཚུ་འདི་ད་ང་བཅས་ཀྱི་ད་རེ་བ་འདི་ག་ཅི་ཡོད་སླབ་པ་ཅིན་ཁོང་འདི་ཚུ་ད་ཨིན་ཊར་པི་རི་ཊར་སྦེ་ད་ཌེཕ་འདི་ཚུ་ལུ་དགོཔ་ད་ཁོང་འདི་ཚུ་ད་ཨིན་ཊར་པི་རི་ཊར་ཡོདཔ་སྦེ་ཏེ་ཁོང་འདི་ཚུ་ལུ་ཆ་རོགས་ཡོདཔ་སྦེ་ཆ་རོགས་འབད་ཚུགསཔ་སྦེ་ཨ་ནི་བཟུམ་གྱི་དོན་ལུ་ཨ་ནི་ཊེ་ནིང་འདི་ད་ང་བཅས་ཀྱིས་ཨ་ནི་སི་ཊཱཊ་འབད་འབདཝ་ཨིན་ལགས། ཏེ་སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་གིས་སླབ་མིའི་ནང་ཁོང་གི་ཁ་ཐུག་ལས་རྣ་བའི་དབང་པོ་ལུ་ཐོ་ཕོག་མི་ཚུ་ལུ་རྒྱབ་སྐྱོར་ཚུ་འབད་ནི་ནང་ས་ལངས་ཏེ་ར་ཡོད་ཟེར་ཨིན་མས། ང་ག་ཅི་སྦེ་ནཱ་ལུ་འཛུལ་ཡི་ཟེར་བ་ཅིན་ང་ཁོང་ཀོ་མིའུ་ནི་ཊི་གི་མེམ་བར་དང་གཅིག་ཁར་ཚར་གཅིག་ཁ་སླབ་དགོ་མནོ། ཁོང་གི་སྐོར་ལས་ཤེས་དགོ་མནོ་འདི་ཨིན་པ་ལགས། ང་སྲུང་སྒྲིག་མི་ཅིག་ཨིན། དེ་ལས་ང་གིས་ཁོང་གི་སྐོར་ལས་སྲུང་སྒྲིག་དགོ་མནོ་འདི་ཨིན། བཊ་ཁོང་གི་སྐོར་ལས་སྲུང་སྒྲིགཔ་ད་ལུ་ཁོང་གི་སྐོར་ལས་མ་ཤེས་པ་ཅིན་སྒྲིག་མི་ཚུགས་པ་ལགས། ཨ་ནི་ཁོང་དང་གཅིག་ཁར་ག་དེ་སྦེ་བློ་སླབ་ཚུགས་པ་ག་དེ་སྦེ་ཀོ་མིའུ་ནི་ཀེཊ་འབད་ཚུགས་ག་ཟེར་མནོ་འདི་ནཱ་སའིན་ལེང་གུའེཇ་ལྷབ་འོང་ལོ་ཨིན་ལགས། དེ་ལས་སའིན་ལེང་གུའེཇ་འདི་ང་བཅས་ལྷབ་པ་ཅིན་འདི་ལེགས་ཤོམ་ཨིན་མས་ཟེར་མནོཝ་མས། ག་ཅི་སྦེ་ཟེརཝ་ད་ལུ་ད་ག་ཏེ་འགྱོ་རུང་ཕན་ཐོགས་པས་པ། ཁོང་གི་ཁ་སྐད་ལེང་གུའེཇ་མ་ཤེས་རུང་སའིན་ལེང་གུའེཇ་གིས་སྦེ་ང་བཅས་ཁ་སླབ་ཚུགས་ནི་མས་པ་ལགས། སོ་ཨ་ནི་ཅིག་ལྷབ་དགོ་མནོ་འདི། སའིན་ལེང་གུའེཇ་ཅིག་ལྷབ་ཚུགས་པ་ཅིན་ང་གིས་ང་ར་ལུ་རྐྱངམ་ཅིག་མེན་པར་ཨ་ནི་མི་སྡེ་ལུ་ར་ཕན་ཐོགས་ཚུགས་ནི་མས་སླབ་སྦེ་ཨ་ནི་འབད་ནི་འདི་གིས་ནཱ་འཛུལ་ཞུགས་འབད་ཟེར་ཞུ་ནི་ཨིན་ལགས། དེ་ལས་ད་ཨ་ནི་ཨེགསི་པེག་ཊེཌ་ཨའུཊ་ཀམ་ཟེར་སླབ་མས་ལགས། ནཱ་ལས་ཧེ་མ་ར་འདི་སའིན་ལེང་གུའེཇ་ལེགས་ཤོམ་སྦེ་རྒྱས་ཤིང་རྒྱས་སྦེ་ཤེས་མ་ཚུགས་ཏེ་འབད་རུང་ཨ་ནི་བེ་སིཀ་ལེ་ཝེལ་ནང་ཟེར་སླབ་མས་ལགས། ཨ་ནི་ཨ་ཙི་ཙི་ཤེས་ཚུགས་རུང་ཏེ་ཕར་ནི་འབད་རུང་ཏེ་མི་ཚུ་གཅིག་ཁར་འབྲེལ་བ་འཐབ་དགོ་རུང་ཡང་ཨ་ནི་ཕན་ཐོགས་ནི་མས་ཟེར་མས་ལགས། སྦྱོང་བརྡར་ནང་བཅའ་མར་གཏོགས་མི་ཚུ་གིས་གཞི་རྟེན་གྱི་ལག་བརྡ་ཚུ་ལྷབ་ཚར་བའི་ཤུལ་མ་ཞིབ་དཔྱད་འབད་དེ་ད་རུང་ཟླཝ་གསུམ་དང་བཞི་གི་རིང་ལག་བརྡའི་ཁ་སྐད་ཁ་སྐོང་ཚུ་ལྷབ་སྦྱང་འབད་ནི་ཨིན་མས། ཏེ་ལག་བརྡ་གི་ཁ་སྐད་ཤེས་མི་མང་སུ་ཡོད་པའི་སྒང་ལས་བརྡ་དོན་སྤྲོད་ལེན་གྱིས་མ་དོ་བར་མི་སྡེ་འབྲེལ་གཏུགས་ཀྱི་གནད་དོན་ཚུ་ཡང་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་ནང་ཁས་བླངས་ཀྱི་ལས་རིམ་འདི་ལེགས་ཤོམ་སོང་མི་དང་བསྟུན་ཏེ་དགེ་ལེགས་ཕུག་དྲན་ཤེས་ཁྲོམ་གྱིས་གཟའ་པ་སངས་ལས་མིག་དམར་ཚུན་ལུ་ད་རུང་ར་ཁས་བླངས་ཀྱི་ལས་རིམ་ཐེངས་གཉིས་པ་འདི་གསལ་བསྒྲགས་འབདཝ་ཨིན་མས། ཏེ་ལས་རིམ་འདི་ནང་མི་དབང་མངའ་བདག་རིན་པོ་ཆེ་གིས་དབུ་བཞུགས་གནང་ནི་ཨིནམ་ལས་ད་ལྟོ་ལས་ར་རྒྱལ་ཁབ་ནང་འཁོད་ལས་ལས་རིམ་འདི་ནང་སྤྲོ་བ་བསྐྱེད་མི་ལེ་ཤ་སྦེ་ཐོན་ཏེ་འདུག། ད་རེས་མི་དབང་མངའ་བདག་རིན་པོ་ཆེ་བཀའ་གནང་དོ་བཟུམ་སྦེ་ར་ཏེ་ས་གོ་འདི་དགའ་ཏོག་ཏོ་བཟོ་དགོ་པས། ཏེ་ནཱ་ལུ་ད་ང་བཅས་རའི་འབྲུག་པའི་མི་ཚུ་ཡང་མང་སུ་འོངམ་མས། རྒྱལ་ཁབ་གཞན་ཁ་གི་མགྱོནམ་དང་དྲན་ཤེས་ཁྲོམ་ནང་ཕྱག་ལཱ་མཛད་མི་འདི་ཚུ་ཡང་ཏེ་མང་སུ་འོང་ནི་འགོ་བཙུགས་སྦེ་འགྱོ་བའི་སྒང་ལས་ས་གོ་ཧིང་སངས་ས་བཟོ་ནི་གི་དོན་ལུ་ཏེ་ས་གོ་གཉིས་གསུམ་ཅིག་ནང་ལུ་ང་བཅས་ཀྱིས་གླིང་ཀ་པཱརཀ་སྦོམ་སྦེ་བཟོ་ནི་གི་ཏེ་འཆར་གཞི་འདི་ཚུ་དང་བཀའ་འདི་ཚུ་ཕེབས་ཏེ་ཡོད་ཟེར་ཞུ་ནི་སྦེ། ཨ་ནཱ་ལུ་ཡང་ཏེ་འགོ་བཙུགསཔ་ད་ལུ་ས་སེལ་རྡོ་སེལ་ང་བཅས་ར་ཁ་སླབ་ཀྱི་མི་གིས་འབད་ཚུགས་མི་གི་ལཱ་ལེ་ཤ་ཐོན་ཡི་ལགས། ལྷ་ཁང་དགེ་འདུན་ཞིང་ས་ལས་ཕར་ལུ་ཡང་ས་སེལ་རྡོ་སེལ་རྐྱབ་དགོ་པའི་ལཱ་ལེ་ཤ་ཐོན་སྦེ་འབདཝ་ད་ལུ་ད་རེས་ལས་རིམ་ཨ་ནེམ་ཅིག་ལཱ་ལེ་ཤ་ཐོན་དོ། ཏེ་ལས་རིམ་ཨ་ནེམ་ཅིག་སྒྲིག་དོ་ཟེར་གྱི་ཏེ་སྙན་གསན་མི་དབང་མངའ་བདག་རིན་པོ་ཆེ་ལུ་ཞུ་སྦེ་འབདཝ་ད་མི་དབང་མངའ་བདག་རིན་པོ་ཆེ་གིས་ང་བཅས་ར་མི་སེར་ག་ར་ལུ་ད་ལྟོ་ཏེ་བསོད་ནམས་བྲེ་གིས་རྫོགས་རུང་ཕུད་ཀྱིས་མ་རྫོགས་ཟེར་སླབ་དོ་བཟུམ་སྦེ་ཨིན་མས་ལགས། ཏེ་ལཱ་དེ་སྦེ་ར་ཐོན་ཏེ་འབད་བ་ཅིན་ཏེ་ག་དེ་སྦེ་ཨིན་རུང་དུས་ཚོད་བཏོན་ཏེ་གིས་སྦེ་མི་དབང་མངའ་བདག་རིན་པོ་ཆེ་ཁོ་ར་སྐུ་དངོས་སུ་སྦེ་བྱོན་གནང་ནི་ཟེར་གྱི་བཀའ་ཕེབས་ཏེ་ཡོད་ནི་དེ་གིས་ཏེ་ང་བཅས་ར་མི་སེར་ག་ར་གནམ་མེད་ས་མེད་ས་ལངས་སྡོད་སྡོདཔ་འོང་ཟེར་གྱི་ཏེ་རེ་བ་བསྐྱེད་དེ་གིས་སྦེ་ཏེ་ད་རེས་འབད་བ་ཅིན་ད་རེས་ཨིན་ཚེས་དགུ་པའི་གི་ཨིན་ཚེས་བཞི་ལས་བརྒྱད་ཚུན་ཚོད་ཀྱི་ཞག་གྲངས་ལྔ་གི་རིང་ལུ་ཏེ་ང་བཅས་ར་རང་ཟླ་འབད་བ་ཅིན་རང་ཟླ་བདུན་པའི་གི་ཚེས་12ལས་16ཚུན་ཚོད་དེ་ཅིག་ཕོགཔ་མས་ལགས། ད་ནཱ་ཉིནམ་ལྔ་གི་རིང་ལུ་ང་བཅས་ཀྱིས་ཏེ་ཁ་སླབ་ཀྱི་ལས་རིམ་སྒྲིག་དོ་ཟེར་ཞུ་ནི་སྦེ། ད་ནཱ་སྤྲོ་བ་ཡོད་མི་འདི་ཚུ་ཏེ་བྱོན་གནང་ཟེར་ཞུ་ནི་སྦེ། ཨིན་རུང་མེན་རུང་འགོ་བཙུགས་པའི་སྒང་ལས་བྱོན་ཏེ་གིས་སྦེ་མཇུག་བསྡུ་བསྡུ་ཚུན་ཚོད་བཞུགས་དགོ་ཟེར་མེད་ལགས། ཁོམ་པ་ཅིན་ཏེ་འགོ་བཙུགས་པའི་སྒང་ལས་མཇུག་བསྡུ་བསྡུ་སྡོད་ནི་མས། མ་ཁོམ་པ་ཅིན་ཉིན་གྲངས་གཅིག་དང་གཉིས་ཀྱི་དོན་ལུ་བར་ན་ལས་བྱོན་རུང་མཇུག་བསྡུ་རནམ་ད་བྱོན་རུང་ཏེ་ནམ་བྱོན་རུང་བཏུབ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཅིག་ཏེ་གནས་ཚུལ་ཕབ་སྦེ་སྦེ་བྱོན་ནི་གི་དང་འདོད་ཡོད་མི་འདི་ཚུ་ལུ་ང་བཅས་ནཱ་ཕར་ལུ་ཁྱབ་བསྒྲགས་འབད་འོང་ལགས། ད་ཨ་ནི་གི་བརྒྱུད་འཕྲིན་ཨང་ནང་ཡོད་མི་གི་ཆ་རོགས་འདི་ཚུ་ལུ་ཏེ་བརྒྱུད་འཕྲིན་ཅིག་བཏང་སྟེ་གིས་སྦེ་ག་དེ་སྦེ་བྱོན་དོ་ག་ག་ལས་བྱོན་དོ་ག་ཅིག་གསུང་གནང་པ་ཅིན་ནཱ་ས་གོ་ནང་ལུ་ང་བཅས་ཀྱིས་བཟའ་ཚུགས་སྡོད་ཚུགས་ཀྱི་ལས་རིམ་དུམ་གྲ་རེ་བཅའ་རེ་རྐྱབ་དགོ་ནི་འདི་གིས་ཏེ་ང་བཅས་ལུ་སྟབས་བདེ་ནི་མས་ཟེར་ཞུ་ནི་སྦེ་ཨིན་ལགས། ཨིན་རུང་དུས་ཚོད་གང་མེད། ད་རེས་ད་ནངས་པ་ཟེརཝ་ད་ལུ་ཏེ་དུས་ཚོད་རིངམོ་མས། ད་ཨ་ནི་དུས་ཚོད་གནམ་མེད་ས་མེད་རིངམོ་སྦེ་ཕུལ་མ་ཚུགས་མི་འདི་ལུ་ཡང་ཏེ་དགོངསམ་མ་ཁྲེལ་ཟེར་ཞུ་ནི་སྦེ་ཨིན་ལགས། བསམ་རྩེ་རྫོང་ཁག་ཚོགས་འདུ་ནང་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཁྲིམས་འགལ་གྱི་ཐོག་ལས་ཤ་ནང་འདྲེན་འབད་མི་གི་ཐད་ཁར་ཚ་གྱང་ཡོད་ལུགས་ཚུ་ཞུ་ནུག། དེ་ཡང་ཁོང་ཆ་ཁྱབ་ཀྱིས་འབད་བ་ཅིན་མི་མང་འཕྲོད་བསྟེན་དང་སྒོ་ནོར་དང་འབྲེལ་བའི་ནད་གཞི་དེ་ལས་ས་གནས་ཀྱི་ཤ་ཁང་ཚུ་ལུ་ཐོ་ཕོག་ནི་ཉེན་ཁ་འདུག་ཟེར་ཨིན་མས། ཨ་ནི་བཟུམ་གྱི་གཅིག་བསྡོམས་འགེགས་སྲུང་ཚུ་གིས་ཧེ་མ་དང་ཕྱདཔ་ད་འགྲོ་འགྲུལ་གྱི་གནས་སྟངས་འདི་སྟབས་བདེ་ཏོག་ཏོ་དང་འཇམ་ཏོང་ཏོ་བཟོ་སྟེ་ཡོད་རུང་འདི་དང་བསྟུན་པའི་ཚ་གྱང་ཚུ་ཡང་ཡོདཔ་ཨིན་མས། འདི་ཡང་མི་ཚུ་གིས་ཁྲིམས་འགལ་གྱི་ཐོག་ལས་འདི་བཟུམ་གྱི་འགེགས་སྲུང་ཚུ་བརྒྱུད་དེ་ནང་འདྲེན་འབད་དོ་ཡོད་པའི་དོགས་པ་ཡོདཔ་ལས་གནད་དོན་འདི་རྫོང་ཁག་ཚོགས་འདུ་ནང་གསུང་གྲོས་གནང་དགོཔ་ཐོན་ནུག། ཏེ་བསམ་རྩེ་གི་མི་སྡེ་འགོ་ཁྲིདཔ་ཚུ་དང་འཁྲིལཝ་ད་ཁྲིམས་ལུགས་དམ་དམ་སྦེ་ཡོད་རུང་ནག་ཚོང་འཐབ་ནི་གི་དོན་ལས་ཐབས་ལམ་མ་འདྲཝ་ཚུ་ལག་ལེན་འཐབ་དོ་ཡོདཔ་ལས་ཁྲིམས་ལུགས་དང་མ་འཁྲིལ་བར་ཤ་ནང་འདྲེན་འབདཝ་མས་ཟེར་ཨིན་མས། འདི་ཡང་ཁོང་འགོ་ཁྲིདཔ་ཚུ་གིས་འབད་བ་ཅིན་ཤ་ཚུ་ཡང་འགེགས་སྲུང་ཁར་ལུ་ཞིབ་དཔྱད་འབད་མ་དགོ་པའི་སྣུམ་འཁོར་ཚུ་ནང་བཙུགས་ཏེ་ནག་ཚོང་འཐབ་མས་ཟེར་ཨིན་མས། ཧེལཐ་སེ་ཀུ་རི་ཊི་ལགས། ང་བཅས་མི་སེར་གྱི་སྲོག་ལུ་ཉེན་ཁ་སྦོམ་ཅིག་ཐོན་འོང་མནོ་སྟེ་གིས་སྦེ། དེ་ལས་གཅིག་འདི་ང་བཅས་ལའིབ་སི་ཊོག་ཌི་ཟིས་ལགས། མེན་ར་ང་བཅས་ཀྱིས་མར་ལས་ཨི་ལི་གཱལ་ཨིམ་པོརཊ་འོངམ་ད་འདི་ག་ཏེ་ལས་གཟིགསཔ་ཨིན་ན། གཟིགས་དགོ་འདི་ག་ཏེ་ལས་ཨིན་ན། དེ་ནཱ་ཨའི་སི་པི་ལས་ཨིན་པ་ཅིན་ཨའི་སི་པི་ལས་ག་དེ་སྦེ་གཟིགས་ཅི་ག་ནང་ན། ཁོང་ཚུ་གི་གནས་སྐབས་སོ་སོ་འོང་ལགས། མར་ལས་ནང་ན་འབག་འོང་ནི་གི། ཏེ་ང་བཅས་ཀྱིས་ཐབས་ལམ་ཡང་བཟོ་དགོཔ་འདི་བཏོན་དགོཔ་འདི་གནམ་མེད་ས་མེད་ཁག་ཆེ་མས་ལགས། འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ལས་འགོ་དཔོན་ཚུ་གིས་སླབ་མི་ནང་ཁོང་ལུ་འགེགས་སྲུང་ཚུ་ནང་ལས་ཕར་གདོང་ལེན་ཚུ་བྱུངམ་མས་ཟེར་ཨིན་མས། ད་ལུ་ཅིག་ག་རི་ཅེཀ་རྐྱབ་མི་ཆོག་ལགས། ཁ་ཞུ་ད་ནཱ་བུ་ཡང་མཁྱེན་འོང་། ང་བཅས་ཨིན་ཕོར་མར་གྱི་བྱ་ལས་ཚུ་གུ་གེ་ད་ནི་ཟེར་མས། ལའིཀ་ཨར་བི་ཌི་ལོ་ཨར་བི་ལོ་སི་ཌི་ག་རི་ལོ་ཟེར་ཏེ་བྱ་ལས་ཅིག་ལེ་ཤ་འདུག་ལགས། ད་རུང་དབང་འཛིན་དང་འཁྲིལཝ་ད་མི་སྟོབས་མ་ལང་པའི་དཀའ་ངལ་ཡོདཔ་ལས་རྒེད་འོག་གི་སྒོ་ནོར་འགོ་དཔོན་ཚུ་གིས་ཡང་ལྟ་རྟོག་ཚུ་འབད་ནི་ནང་འགན་ཁུར་འབག་དགོཔ་ཁག་ཆེ་ཟེར་ཨིན་མས། ཏེ་ས་གནས་གཞུང་གི་འགོ་ཁྲིདཔ་ཚུ་གིས་སླབ་མི་ནང་ནང་འཁོད་ཀྱི་ཤ་ཁང་ཚུ་ལུ་ཡང་ཤ་ཚུ་སྐྱེལ་འདྲེན་འབད་ནི་གི་དོན་ལས་ཁེག་སྒྲོམ་གྱི་མཐུན་རྐྱེན་ཡོད་པའི་སྣུམ་འཁོར་ཚུ་ལག་ལེན་འཐབ་ནི་ཚུ་རྩིས་ཏེ་གནས་ཚད་དམ་དམ་བཟོ་དགོཔ་འདུག་ཟེར་ཨིན་མས། འདི་དང་གཅིག་ཁར་རྫོང་ཁག་ཚོགས་འདུ་གིས་ཁྲིམས་འགལ་གྱི་ཐོག་ལས་ཤ་ནང་འདྲེན་འབད་མི་ལུ་དུས་འཕྲལ་ལས་ར་དང་ལེན་དམ་དམ་འབད་དགོ་པའི་སྐོར་ལས་འབྲེལ་ཡོད་ལས་སྡེ་ཚུ་ལུ་ཞུ་བ་འབད་ནི་སྦེ་ཐག་བཅད་ནུག། ཏེ་བསམ་རྩེ་འདི་ཤ་མཐོ་སུ་སྦེ་སྟོན་མི་རྫོང་ཁག་ཅིག་འབདཝ་ལས་མི་མང་འཕྲོད་བསྟེན་འདི་རྒྱལ་ཡོངས་ཀྱི་དཀའ་ངལ་ལུ་མ་འགྱུར་བའི་ཧེ་མ་རྫོང་ཁག་འདི་ནང་གི་མི་སེར་དང་སེམས་ཅན་དེ་ལས་ས་གནས་ཀྱི་དཔལ་འབྱོར་འདི་ཉེན་སྲུང་འབད་དགོཔ་ཁག་ཆེ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་ཀི་ལེ་སྒྲོལམ་གྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། བུམ་ཐང་རྫོང་ཁག་ཆུ་སྨད་ལུ་ཝའི་ཊི་སྨན་ཡོམ་སྦྱོང་བརྡར་སྤེལ་ཁང་འདི་སྒོ་འབྱེད་འབད་མི་དང་བསྟུན་ད་རེས་རྒྱལ་ཁབ་ནང་ལུ་སྒེར་གྱི་སྨན་ཡོམ་སྦྱོང་བརྡར་སྤེལ་ཁང་བཞི་ཡོདཔ་ཨིན་མས། ཏེ་སྤེལ་ཁང་འདི་གིས་སྤྱིར་བཏང་གི་སྨན་ཡོམ་ནང་ལོ་ངོ་གསུམ་གྱི་གཙུག་ལག་འོག་མའི་ཤེས་ཚད་བྱིན་ནི་ཨིན་མས། སྤེལ་ཁང་འདི་གིས་དམིགས་བསལ་གྱིས་ར་ཤར་ཕྱོགས་དང་དབུས་ཕྱོགས་རྫོང་ཁག་ནང་གི་སློབ་ཕྲུག་ཚུ་ལུ་ཕན་ཐོགས་ནི་ཨིནམ་ད་དེ་ཡང་ད་རེས་རྫོང་ཁག་འདི་ནང་གི་སློབ་ཕྲུག་ཚུ་ཐིམ་ཕུག་དང་ཕུན་ཚོགས་གླིང་ལུ་འགྱོ་དགོཔ་ཐོན་ཏེ་འདུག། ད་རུང་སྨན་ཡོམ་སྦྱོང་བརྡར་སྤེལ་ཁང་འདི་གིས་རྒྱལ་ཁབ་ནང་སྨན་ཡོམ་མ་ལང་པའི་དཀའ་ངལ་ཡོད་མི་འདི་ཡང་སེལ་ཚུགས་པའི་རེ་བ་བསྐྱེདཔ་ཨིན་མས། གནས་ཚུལ་ཚུ་དེམ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་ཕོག་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་7པའི་ཚེས་11་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་དང་ཀླུ་མཆོད་དགོངསམ་མ་ཁྲེལ། གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་དང་ཀླུ་མཆོད་ནི་ཚུ་ཙམ་ཅིག་མ་གཏོགས་ཚོང་ལཱ་གསརཔ་འགོ་བཙུགས་ནི་དང་རྟེན་འབྲེལ་རྩིས་ནི་རིག་འཛིན་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ལས་པའི་བསྟུན་གྲོས་འབད་ནི་དང་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ཕུར་བུའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་ཚེས་12་གཟའ་པ་སངས་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་གོ་གནས་གསརཔ་བསྐོ་ནི་དང་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་ལས་པའི་བསྟུན་གྲོས་འབད་ནི་བང་མཛོད་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་པ་སངས་ཀྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་དུམ་གྲ་ཅིག་ལས་ལྷན་ཁག་དང་ལས་སྡེ་ཁག་ལས་ལྷོད་པའི་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་ཞུ་འོང་། བཀའ་དྲིན་ཆེ། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མིའི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11པའི་སྤྱི་ཚེས་21ལས་ལོག་སྟེ་ར་བྱིན་རླབས་ཆེ་བའི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་མས། དེ་ཡང་སྤ་རོ་ལས་ག་ཡ་ལུ་གཟའ་པ་སངས་དང་ཟླཝ་ལུ་ཉིནམ་ཆུ་ཚོད་2དང་སྐར་མ་30ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་3དང་སྐར་མ་20ལུ་ལྷོད་ནི། དེ་བཟུམ་སྦེ་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིནམ་ཆུ་ཚོད་12དང་སྐར་མ་25ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་2དང་སྐར་མ་5ལུ་ལྷོད་འོང་ཟེར་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་130000དང་ཝཊསི་ཨེཔ་གི་ཐོག་ལས་17131300 དང་www.drukair.com.bt དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་གྱི་ཚོང་འབྲེལ་སྡེ་ཚན་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་བསྒྲགས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཞུ་ནི། ཁ་གསལ་གྱི་གནས་ཚུལ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བ་ནང་ལུ་སྤྱི་ཟླ་9པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི། གཞུང་གྲྭ་ཚང་དགེ་འདུན་ལས་ཀྱི་འདུས་ཚོགས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་གནས་ཆེན་རྒྱལ་པོའི་ཁབ་རཱཇ་གིར་ལུ་འབྲུག་དགོན་པའི་གི་གཙུག་ལག་ཁང་གསར་བཞེངས་གྲུབ་ཡོད་མི་འདི་འབྲུག་རྒྱལ་ཡོངས་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེའི་དབུ་བཞུགས་ཐོག་སྤྱི་ཟླ་9པའི་གི་སྤྱི་ཚེས་4ལུ་བཀྲ་ཤིས་རབ་གནས་དང་སྤྱི་ཚེས་6ལས་8ཚུན་ཉིན་གྲངས་གསུམ་གྱི་རིང་ལུ་འབྲུག་ལུགས་སྨོན་ལམ་ཆེན་མོ་ཚོགས་གནང་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་4དྲོ་པ་ཆུ་ཚོད་10ལས་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི། སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17698785དང་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཆུ་ཁ་རྒྱབ་ཕྱོགས་ཨོ་རྒྱན་ཆོས་གླིང་དགོན་པ་ལུ་སྦེ་ལོ་ལྟར་གཏེར་སྟོན་འབྲུག་སྒྲ་རྡོ་རྗེའི་སྐུ་མཆོད་འདི་དགོན་པའི་བླམ་དང་དགེ་སློང་ཞལ་གྲངས་30ལྷགཔ་ཅིག་གིས་རང་ཟླ་7པའི་གི་ཚེས་15ལུ་བཟུང་ནི་ཨིནམ་ལས་ས་གནས་ཁག་ལས་ཕར་བཞུགས་མི་ཚུ་གོང་འཁོད་ཚེས་གྲངས་ལུ་བྱོན་གནང་ཟེར་རྒཔོ་བགྲེསཔ་རྒྱལ་རྩེ་དང་དོམ་ཆུ་གཉིས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེཀ་ཌོབ་དང་སྦྲགས་ཝར་ཅུ་ཨལ་སི་ཊུ་ཌིའོ་པི་ལེཊ་ཕོམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་02322600དང་ཡང་ཅིན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་བཟའ་ཚང་ནང་གི་མི་ངོམ་རེ་ལས་གྲོང་གསེབ་ཚེ་སྲོག་ཉེན་བཅོལ་གྱི་འཐུས་དངུལ་ཀྲམ་87འབད་མི་དེ་སྤྱི་ཟླ་9པའི་སྤྱི་ཚེས་15ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་ཅན་གྱི་ཐི་ཚུ་གོང་ཁེའི་དུས་ཚོད་ནང་འཁོད་རང་སོའི་རྒེད་འོག་དང་ཡང་ན་ཁྲོམ་སྡེ་ནང་ལུ་བཏབ་དགོ་ཟེར་ཨིནམ་ད་དེ་མེན་མ་ཡེངས་ཨར་ཨའི་སི་བི་རིམ་ལུགས་དེ་ལས་ངོ་རྐྱང་པའི་ཡིག་ཚང་ནང་ལུ་བྱོན་ཏེ་བཏབ་རུང་བཏུབ་ཟེར་ཨིན་མས། ག་དེམ་ཅིག་སྦེ་གོང་ཁེའི་དུས་ཚོད་ནང་འཁོད་ཁྲལ་མ་བཏབ་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མི་ཐེག་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2025དང་2026ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཧེ་མའི་ལོའི་ནང་ལས་ཕྱགས་སྙིགས་དང་གཞན་མཐུན་རྐྱེན་གྱི་འཐུས་མ་སྤྲོད་པར་ཡོད་མི་འབྲེལ་ཡོད་ས་དང་ཁྱིམ་གྱི་ཇོ་བདག་དང་གཞུང་གི་ལས་ཁུངས་དེ་ལས་གཞུང་མིན་ལས་ཚོགས་དང་གཙུག་སྡེ་ཚུ་གིས་རང་སོའི་འཐུས་ཚུ་ཁྲོམ་སྡེ་ཡིག་ཚང་ནང་ལུ་བཏབ་དགོ་པའི་དྲན་སྐུལ་ཕུལཝ་ཨིན་མས། དེ་དང་གཅིག་ཁར་ཡོངས་འབྲེལ་རིམ་ལུགས་ཊི་སི་པེ་གི་ཐོག་ལས་སྤྱི་ལོ་2025ལོའི་རྩིས་ཁྲལ་ཚུ་རྐྱངམ་ཅིག་བཏབ་ཚུགས་ཟེར་ཨིནམ་ད་འབྲེལ་ཡོད་ཡོངས་ཀྱིས་སྤྱི་ལོ་2025ལོའི་རང་སོའི་རྩིས་ཁྲལ་ཚུ་རིམ་ལུགས་འདི་གི་ཐོག་ལས་ཟླ་རིམ་བཞིན་བཏབ་ཚུགསཔ་བཟོ་སྟེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་10009ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། དེ་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་བཟའ་ཚང་ནང་གི་མི་ངོམ་རེ་ལས་གྲོང་གསེབ་ཚེ་སྲོག་ཉེན་བཅོལ་གྱི་འཐུས་དངུལ་ཀྲམ་87འབད་མི་དེ་སྤྱི་ཟླ་དགུ་པའི་སྤྱི་ཚེས་15ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་གྱི་འཐུས་ཚུ་གོང་འཁོད་དུས་ཚོད་ནང་འཁོད་རང་སོའི་རྒེད་འོག་དང་ཡང་ན་ཁྲོམ་སྡེ་ནང་ལུ་བཏབ་དགོ་ཟེར་ཨིནམ་ད་དེ་མེན་མ་ཡེངས་ཨར་ཨའི་སི་བི་རིམ་ལུགས་དེ་ལས་ངོ་རྐྱང་པའི་ཡིག་ཚང་ནང་ལུ་བྱོན་ཏེ་བཏབ་རུང་བཏུབ་ཟེར་ཨིན་མས། ག་དེ་ཅིག་སྦེ་གོང་འཁོད་དུས་ཚོད་ནང་འཁོད་ཁྲལ་མ་བཏབ་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མི་ཐེག་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2025དང་2026ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཧེ་མའི་ལོའི་ནང་ལས་ཕྱགས་སྙིགས་དང་གཞན་མཐུན་རྐྱེན་གྱི་འཐུས་མ་སྤྲོད་པར་ཡོད་མི་འབྲེལ་ཡོད་ས་དང་ཁྱིམ་གྱི་ཇོ་བདག་དང་གཞུང་གི་ལས་ཁུངས་དེ་ལས་གཞུང་མིན་ལས་ཚོགས་དང་གཙུག་སྡེ་ཚུ་གིས་རང་སོའི་འཐུས་ཚུ་ཁྲོམ་སྡེ་ཡིག་ཚང་ནང་ལུ་བཏབ་དགོ་པའི་དྲན་སྐུལ་ཕུལཝ་ཨིན་མས། དེ་དང་གཅིག་ཁར་ཡོངས་འབྲེལ་རིམ་ལུགས་ཊི་སི་པེ་གི་ཐོག་ལས་སྤྱི་ལོ་2025ལོའི་རྩིས་ཁྲལ་ཚུ་རྐྱངམ་ཅིག་བཏབ་ཚུགས་ཟེར་ཨིནམ་ད་འབྲེལ་ཡོད་ཡོངས་ཀྱིས་སྤྱི་ལོ་2025ལོའི་རང་སོའི་རྩིས་ཁྲལ་ཚུ་རིམ་ལུགས་འདི་གི་ཐོག་ལས་ཟླ་རིམ་བཞིན་བཏབ་ཚུགསཔ་བཟོ་སྟེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་10009ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11པའི་སྤྱི་ཚེས་21ལས་ལོག་སྟེ་ར་བྱིན་རླབས་ཆེ་བའི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་མས། དེ་ཡང་སྤ་རོ་ལས་ག་ཡ་ལུ་གཟའ་པ་སངས་དང་ཟླཝ་ལུ་ཉིན་མ་ཆུ་ཚོད་2དང་སྐར་མ་30ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་3དང་སྐར་མ་20ལུ་ལྷོད་ནི། དེ་བཟུམ་སྦེ་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིན་མ་ཆུ་ཚོད་12དང་སྐར་མ་25ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་2དང་སྐར་མ་5ལུ་ལྷོད་འོང་ཟེར་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་130000དང་ཝཊསི་ཨེཔ་ཀྱི་ཐོག་ལས་17131300དང་ www.drukair.com.bt དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་གྱི་ཚོང་འབྲེལ་སྡེ་ཚན་ནང་ལུ་འབྲེལ་བ་འཐབ་གནང་ཟེར་མས། ཆུ་ཁ་རྒྱབ་ཕྱོགས་ཨོ་རྒྱན་ཆོས་གླིང་དགོན་པ་ལུ་སྦེ་ལོ་ལྟར་གཏེར་སྟོན་འབྲུག་སྒྲ་རྡོ་རྗེའི་སྐུ་མཆོད་འདི་དགོན་པའི་བླམ་དང་དགེ་སློང་ཞལ་གྲངས་30ལྷགཔ་ཅིག་གིས་རང་ཟླ་7པའི་གི་ཚེས་15ལུ་བཟུང་ནི་ཨིནམ་ལས་ས་གནས་ཁག་ལས་ཕར་བཞུགས་མི་ཚུ་གོང་འཁོད་ཚེས་གྲངས་ལུ་བྱོན་གནང་ཟེར་རྒཔོ་བགྲེསཔ་རྒྱལ་མཚན་དང་དོམ་ཆུང་གཉིས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེཀ་ཌོབ་དང་སྦྲགས་ཝར་ཅུ་ཨལ་སི་ཊུ་ཌིའོ་པི་ལེཊ་ཕོམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ཅིན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གཞུང་གྲྭ་ཚང་དགེ་འདུན་ལས་ཀྱི་འདུས་ཚོགས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་གནས་ཆེན་རྒྱལ་པོའི་ཁབ་རཱཇ་གིར་ལུ་འབྲུག་དགོན་པའི་གི་གཙུག་ལག་ཁང་གསར་བཞེངས་གྲུབ་ཡོད་མི་འདི་འབྲུག་རྒྱལ་ཡོངས་ཆོས་ཀྱི་དབུ་ཁྲིདཔ་སྐྱབས་རྗེ་རིན་པོ་ཆེའི་དབུ་བཞུགས་ཐོག་སྤྱི་ཟླ་9པའི་གི་སྤྱི་ཚེས་4ལུ་བཀྲ་ཤིས་རབ་གནས་དང་སྤྱི་ཚེས་6ལས་8ཚུན་ཉིན་གྲངས་གསུམ་གྱི་རིང་ལུ་འབྲུག་ལུགས་སྨོན་ལམ་ཆེན་མོ་ཚོགས་གནང་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་4དྲོ་པ་ཆུ་ཚོད་10ལས་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི། སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17698785དང་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་གྲངས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཞུ་ནི། ཁ་གསལ་གྱི་གནས་ཚུལ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བ་ནང་ལུ་སྤྱི་ཟླ་9པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། སྐུ་གཟུགས་བཟང་པོ་ལགས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ། ད་ད་རེས་ང་བཅས་གྲོས་བསྡུར་གྱི་རིམ་པ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ལགས། ད་གྲོས་བསྡུར་གྱི་རིམ་པ་ཟེརཝ་ད་ལུ་ད་རེས་ཀྱི་དོན་ཚན་འདི་ཨིན་པ་ཅིན་གསོ་བ་དང་འབྲེལ་བ་ཡོད་མི་ཅིག་ཨིན་ཟེར། ཏེ་ཁྱད་ཆོས་ཚུ་དང་གྲོས་བསྡུར་འདི་དྲག་ཤུགས་ཀྱི་གནོད་པ་དང་ཉེན་ཁ་སྔོན་འགོག་གི་ཐབས་ལམ་ཚུ་ཏེ་ག་དེ་སྦེ་ར་སྟོན་ཏེ་གི་སྦེ་མཛད་དགོཔ་ཡོདཔ་ཨིན་ན་གུ་གཞི་བཟུང་སྟེ་གི་སྦེ་གྲོས་བསྡུར་གྱི་རིམ་པ་ཅིག་ཕུལ་གེ་ཟེར་ཞུ་ནི། དེ་གི་དོན་ལུ་དང་པ་ར་ང་ར་གི་སྐུ་མགྲོན་འདི་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སྙིང་ནད་མཁས་མཆོག་ཌོག་ཊར་མ་ཧེཤ་གུ་རུང་ལགས། ནཱ་དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ། དེ་བཟུམ་སྦེ་ར་གསོ་བའི་ལྷན་ཁག་མི་མང་གསོ་བའི་ལས་ཁུངས་ནང་ལས་ལས་རིམ་གཙོ་འཛིན་འགོ་དཔོན་ཨོམ་དཀར་ཆུང་བྱོན་པ་ལེགས་སོ། དེ་ལས་དེ་བཟུམ་སྦེ་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཟས་བཅུད་མཁས་མཆོག་བསྟན་འཛིན་དབང་ཕྱུག། དེ་ལས་གཅིག་འདི་ང་བཅས་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ར་ཨིན་ལགས། དངོས་ཁམས་སྨན་བཅོས་མཁས་མཆོག་རྡོ་ཕུ་ཚེ་རིང་། ནཱ་བཞི་གིས་ད་རེས་དུས་ཚོད་བཏོན་ནཱ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་དང་པ་ར་ང་ནཱ་དྲུང་འཚོ་ལས་སྦེ་འགོ་བཙུགས་དགོ་འདྲས་ཟེར་ལགས། ད་ཁྲག་ཤུགས་ཟེར་མི་འདི་ནད་གཞི་ག་བཟུམ་ཅིག་ཨིན་ན་ག་ཅི་ཨིན་ན་ཟེར་མི་ཅིག་མི་གིས་མཁྱེན་པ་ཅིན་གོ་བརྡ་ལེགས་ཤོམ་སྦེ་སྤྲོད་ཚུགས་ནི་འདྲས་ཟེར། ཁྲག་ཤུགས་ཟེར་མི་འདི་ག་ཅི་ཨིན་ན་ཟེར་མི་ཅིག། ལགས་སོ་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱིས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། དེ་དང་གཅིག་ཁར་ ད་ལས་རིམ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་མ་པ་ཁྲག་ཤུགས་ཟེར་མི་གི་ནད་གཞི་འདི་ང་བཅས་ར་གི་གཟུགས་ཁ་ལུ་ཁྲག་གི་ཤུགས་འདི་མཐོ་དྲགས་སྦེ་ཡར་སོང་པ་ཅིན་ཨ་ནི་ལུ་ཁྲག་ཤུགས་ཟེར་སླབ་ཨིན་ལགས། ད་ཚད་འཛིན་འདི་ག་དེམ་ཅིག་སྦེ་ཁྲག་ཤུགས་སྦེ་བརྩིཝ་ཨིན་ན་ཟེར་བ་ཅིན་ཡར་ཐོག་ཁ་གི་140དང་ད་མར་འོག་གི་འདི་90ལས་བརྒལ་སོང་པ་ཅིན་ཁྲག་ཤུགས་སྦེ་བརྩིཝ་ཨིན་ལགས། ཏེ་མ་པ་ཁྲག་ཤུགས་འདི་མ་པ་ག་ཅི་སྦེ་ཐོབ་ག་ཅི་ལས་བརྟེན་ཏེ་ཐོབ་ཨིན་ན་ཟེར་བ་ཅིན་མ་པ་ང་བཅས་ར་གིས་བསྒྱུར་བཅོས་འབད་བཏུབ་པའི་རྒྱུ་རྐྱེན་དང་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཡོདཔ་ཨིན་ལགས། ཏེ་བསྒྱུར་བཅོས་འབད་མ་བཏུབ་མི་རྒྱུ་རྐྱེན་འདི་ང་བཅས་ར་གི་ཨེ་ཇིང་ལགས། ལོ་རྒསཔ་ད་ལུ་ལོ་རྒསཔ་ད་ལུ་ང་བཅས་ར་གི་ཁྲག་གི་རྩ་འདི་ཚུ་ཡང་སྲ་ཀྲག་འགྱོ་ནི། དེ་དང་གཅིག་ཁར་ང་བཅས་ར་གི་ཕམ་སྤུན་ཆ་ལུ་ཡོད་མི་ཡོད་པ་ཅིན་ཏེ་རིགས་ནང་ལུ་ཡོད་པ་ཅིན་ཏེ་རང་ལུ་ཡང་ཐོབ་ནི་གི་ཉེན་ཁ་ལགས། ཏེ་དེ་ཚུ་འདི་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཨིན་མས་ལགས། ཏེ་བསྒྱུར་བཅོས་འབད་ཚུགས་མི་རྒྱུ་རྐྱེན་འདི་ག་ཅི་ར་ཡོདཔ་ཟེར་བ་ཅིན་གཅིག་འདི་ཚད་ལས་བརྒལ་བའི་ཚྭ་ཚད་ལས་བརྒལ་བའི་ཟ་བ་ཅིན་ལགས། ཨ་ནི་ལས་བརྟེན་ཏེ་གཉིས་པ་ཟེརཝ་ད་གཟུགས་ཁར་ཨ་ནི་གཟུགས་ལུས་སྦྱོང་མ་འབད་བར། དེ་ལས་ལུས་སྦྱོང་མ་འབད་བར་གཟུགས་མ་འབར་བར་སྡོད་ཡུན་རིངམོ་སྦེ་སྡོདཔ་ལས་བརྟེན་ཏེ་གིས་ཏེ་གཟུགས་ཁར་ཉམས་ཐག་ཚད་ལས་བརྒལ་བའི་ཉམས་ཐག་ཨ་ནི་འབདཝ་ད་ལུ་ཏེ་ཁྲག་ཤུགས་ཐོབ་ནི་གི་ཉེན་ཁ་འདི་སྦོམ་འབྱུངམ་ཨིན་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ད་ཏ་ཁུ་དང་དེ་ལས་ཆང་མངམ་སྦེ་བཞེསཔ་ད་ལུ་དེ་ལས་བརྟེན་ཏེ་གིས་ཁྲག་ཤུགས་ཐོབ་ནི་གི་ཉེན་ཁ་འབྱུངམ་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་ལོག་འཕྲོ་མཐུད་དེ་གིས་སྦེ་གོ་སྐབས་ཕུལ་གེ། ད་ལྟོ་གི་ནང་ལུ་མི་དམངས་གསོ་བའི་ལས་ཁུངས་ཀྱི་ལས་རིམ་གཙོ་འཛིན་འགོ་དཔོན་འོགམ་ལུ་ད་དང་ཞག་གཅིག་ཁ་ལས་ང་བཅས་ར་རྒྱལ་ཡོངས་ཀྱི་གནས་ཚད་ཁར་ལུ་ཏེ་འབུ་ཉེན་མེད་པའི་གི་ནད་གཞི་ཚུ་བརྟག་དཔྱད་འབད་འབདཝ་ད་ལུ་ཁྲག་ཤུགས་ཀྱི་འདི་ཚ་གྱང་ལང་ཤོས་ཅིག་ཨིན་པས་ཟེར། ཨ་ནི་འབདཝ་ད་ལུ་བརྟག་ཞིབ་འབད་བའི་གི་གྲུབ་འབྲས་ནང་ལུ་ཏེ་ཁྲག་ཤུགས་ཀྱི་གནས་སྟངས་ཅིག་ག་དེ་སྦེ་ར་ཐོན་ཏེ་ཡོད་ག་གི་ཁ་གསལ་ཅིག་རྐྱབ་གནང་ཟེར། ལགས་སོ་ལགས། ཏེ་ད་རེས་རྒྱང་བསྒྲགས་ཀྱི་ཁ་ཐུག་ལས་ང་བཅས་གསོ་བའི་ལྷན་ཁག་ལུ་ཏེ་མ་བུ་གི་ནད་གཞི་གི་གོ་བརྡ་གི་ལས་རིམ་བཟུམ་སྦེ་གོ་བརྡ་སྤེལ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཞུ་གེ་ལགས། ད་མ་པ་ང་བཅས་ར་གི་རྒྱལ་ཁབ་ནང་ལུ་ད་རེས་ནངས་པ་སྟབས་མ་བདེཝ་སྦོམ་ཤོས་ར་མ་བུ་གི་ནད་གཞི་གི་གྲལ་ཁ་ལས་ཁྲག་ཤུགས་ཀྱི་ནད་གཞི་འདི་མཐོ་དྲགས་སྦེ་ཡོདཔ་ལས་བརྟེན་ཏེ་གིས་སྦེ་འདི་ནང་ལུ་ལྷན་ཁག་གི་ཁ་ཐུག་ལས་འབད་དེ་འབད་རུང་ད་ལས་རིམ་ལས་སྣ་གནམ་མེད་ས་མེད་ཁག་ཆེཝ་སྦེ་ར་བརྩིས་ཏེ་གིས་སྦེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་རྫོང་ཁག་21ག་ར་ནང་ལུ་སྦེ་ཏེ་གསོ་བའི་གི་བརྟག་ཞིབ་ཏེ་མ་བུ་གི་ནད་གཞི་བརྟག་ཞིབ་འབད་ནི་གི་འདི་བདུན་ཕྲག་གསུམ་གྱི་རིང་ལུ་འགོ་འདྲེན་འཐབ་ཅི་ཞུ་ནི་ལགས། དེ་ཡང་དབྱིན་ཟླ་11པའི་གི་དབྱིན་ཚེས་14ལས་ཏེ་དབྱིན་ཟླ་12པའི་གི་དབྱིན་ཚེས་7བདུན་ཕྲག་གསུམ་གྱི་རིང་ལུ་བརྟག་ཞིབ་འབད་བའི་གི་ནམ་དུས་ལུ་ད་འདི་ནང་ལུ་ང་བཅས་ར་གི་རྫོང་ཁག་ག་ར་ནང་ལས་སྙན་ཞུ་ག་ར་བསྡུ་འབདཝ་ད་ལུ་འདི་ནང་ལུ་ཁྲག་ཤུགས་ཡོད་མི་གི་འབད་བ་ཅིན་ད་ང་བཅས་ར་གི་བསྡོམས་ཏེ་གིས་སྦེ་ག་དེམ་ཅིག་དེ་ཅིག་ང་བཅས་ཀྱིས་དབྱེ་ཞིབ་འདི་ནང་ལུ་ཞིབ་དཔྱད་འབད་ནུག་ཟེར་བ་ཅིན་213,000ལྷགཔ་ཅིག་འདི་ང་བཅས་ཀྱི་མ་བུའི་ནད་གཞི་གི་འདི་ནང་ལུ་ང་བཅས་ཀྱིས་བརྟག་ཞིབ་འབད་ནུག། དེ་གི་གྲལ་ཁ་ལས་ད་ནད་འབུབ་ཟེར་རུང་ནད་གཞི་ང་བཅས་ཀྱི་ཁྲག་ཤུགས་ཡོད་མི་འབད་བ་ཅིན་9,000ལྷགཔ་ཅིག་ཁྲག་ཤུགས་ཡོད་པའི་གི་ངོས་འཛིན་འབད་དེ་གིས་སྦེ་ཏེ་ང་བཅས་ར་སྨན་ཁང་ཡོད་མི་ག་ར་ནང་ལུ་ད་ལྟོ་ནད་ཁྲག་ཤུགས་ཐོབ་སྟེ་ཡོད་མི་མི་ངོམ་འདི་ཚུ་ང་བཅས་ཀྱིས་སྨན་བཅོས་ཀྱི་རིམ་པ་ནང་ལུ་བཙུགས་ཏེ་གིས་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་ནཱ་ལུ་ཡང་གོ་སྐབས་ཅོག་ར་འཐདཔ་སྦེ་ཕུལ་འོང་ལགས། ད་ལྟོ་གི་ནང་ང་ཟས་བཅུད་མཁས་མཆོག་ལུ་ད་ང་བཅས་ར་འབྲུག་པའི་གི་བཞེས་སྒོ་བཟའ་ཐངས་ལས་བརྟེན་ཏེ་གིས་སྦེ་ཁྲག་ཤུགས་ཀྱི་ནད་གཞི་འདི་ཐོབ་ཨིན་པས་ཟེར་དར་ཁྱབ་འདི་ཨ་ནི་སྦེ་འདུག་ཟེར། འདི་བདེན་རྫུན་ཅིག་ག་དེ་སྦེ་ཡོད་ག། ང་བཅས་ར་བཟའ་ཐངས་ལས་བརྟེན་ཏེ་གིས་སྦེ་ཉེན་ཁ་དེ་ཚུ་ཟེར་ར་འབྱུང་མི་གུ་ཁ་གསལ་དུམ་གྲ་ཅིག་རྐྱབ་སྟེ་གིས་སྦེ་གསུང་ཚུགས་པ་ཅིན། ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་དང་ཏེ་གསོ་བའི་ལྷན་ཁག་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ཏེ་ད་འབྲུག་མི་རྒྱང་བསྒྲགས་གཟིགས་བཞུགས་མི་ག་ར་ལུ་ཏེ་ད་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ནཱ་གིས་དྲི་བ་བཀོད་དོ་བཟུམ་སྦེ་ལགས། ང་བཅས་ར་གི་ད་བཟའ་འཐུང་ཟེརཝ་ད་ལུ་ཏེ་འདི་ནང་ལུ་ཏེ་རྒྱུ་རྐྱེན་ཅིག་ཏེ་བཟའ་འཐུང་ནང་ལུ་བཞེས་སྒོ་གི་བཅུད་འདི་ལེགས་ཤོམ་སྦེ་སྤེལ་ཟ་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ནད་གཞི་འདྲཝ་མ་འདྲཝ་འབུ་ནད་མེད་པའི་ནད་གཞི་འདི་ཚུ་ཏེ་སྤྱིར་བཏང་གི་མ་པ་ཨིང་སྐད་ནང་འབད་བ་ཅིན་lifestyle related disease ཟེར་སྨོ་ལགས། འཚོ་བ་གནས་སྟངས་ཀྱི་ནད་གཞི་ཟེར་ཞུཝ་མས་ལགས། ང་བཅས་འབྲུག་པ་ ལོངས་ཞིནམ་ད་ཕྱི་རུ་མ་ཉལ་ཚུན་ཚོད་ཀྱི་བར་ན་ལུ་ལཱ་དང་བྱ་བ་ག་ཅི་ར་འབད་ནི་ཡོདཔ་ཨིན་ན་ཨ་ནི་ལུ་ཏེ་ཅིག་བཞེས་སྒོ་འདི་ང་བཅས་འདི་ནང་ལུ་ཚ་བ་གནས་སྟངས་ཀྱི་རྒྱུ་རྐྱེན་ནང་ལུ་ཚུདཔ་མས་པ་ལགས། ད་བཞེས་སྒོ་བཟའ་ཐངས་ཀྱི་ཐད་ཁར་ལུ་འབད་བ་ཅིན་ང་བཅས་ར་གི་ཏེ་ད་འབྲུག་པའི་གི་བཞེས་སྒོ་འདི་ལུ་མཇལ་བལྟ་བ་ཅིན་ཏེ་ད་ཚྭ་འདི་མ་པ་ལས་ར་ད་མངམ་སྦེ་བཞེས་སྦེ་ཏེ་དེ་སྦེ་བཞེས་སྲོལ་ཏེ་གནམ་ལོ་2019གི་འབུ་ནད་མེད་པའི་ནད་གཞི་གི་རྒྱུ་རྐྱེན་གྱི་བཞེས་སྲོལ་དང་འཁྲིལ་བ་ཅིན་བརྒྱ་ཆ་ལས་ཡོདཔ་ཅིག་ང་བཅས་ད་འཛམ་གླིང་གསོ་བའི་སྤྱི་ཚོགས་ལས་འབད་བ་ཅིན་རོགས་གྲམ་5གི་རྩིས་བཟའ་དགོ་ཟེར་ཨིན་པས་ལགས། ཨེམ་ཅིག་ལས་བརྒལ་ནི་མི་འོང་ཟེར། ཏེ་ནཱ་གི་བཞེས་སྲོལ་དང་འཁྲིལ་བ་ཅིན་གྲམ་9ལས་ལྷགཔ་སྦེ་ལགས། ཚྭ་གི་བཅུད་དང་ཨ་ནེམ་ཅིག་བཟའ་སྡོད་ནུག། དེ་ལས་གནམ་ལོ་2023གི་གསོ་བའི་གི་བཞེས་སྲོལ་ཅིག་དང་འཁྲིལ་བ་ཅིན་འདི་8.5གི་རྩིས་ཏེ་ཨ་ནེ་སྦེ་བཟའ་སྡོད་ནུག་ཟེར་ལགས། ཏེ་ད་ཚྭ་ཟེརཝ་ད་ལུ་ཚྭ་རྐྱངམ་ཅིག་མེན་མས་པ་ལགས། ང་བཅས་ཀྱི་འདི་ནང་ལུ་བཞེས་སྒོ་བཟའ་ཐངས་ར་ང་བཅས་ཀྱིས་བསྒྱུར་བཅོས་འགྱོ་མ་ཚུགས་པར་འདུག་པ་ལགས། ད་ང་བཅས་ར་གི་འཚོ་བ་གནས་སྟངས་འབདཝ་ད་ལུ་ད་ད་རེས་ནངས་པ་རྒྱལ་ཁབ་ཡར་རྒྱས་དང་འཁྲིལ་མི་འདི་ཚུ་ག་ར་ཁྲོམ་ཁ་ལས་ཕར་སྡོད་ཕར་དང་ཚུར་འགྱོཝ་ད་ཡང་ཏེ་སྣུམ་འཁོར་ནང་འགྱོ་སྦེ་འཚོ་བ་གནས་སྟངས་འདི་བསྒྱུར་བཅོས་ཡར་སོང་སྦེ་བཞེས་སྒོ་བཟའ་ཐངས་འདི་ང་བཅས་ཏེ་མི་ནགཔ་འདི་ཚུ་གི་བཞེས་སྒོ་བཟའ་ཐངས་བཟུམ་སྦེ་ར་ཏེ་བཞེས་སྒོ་གི་ལྟོ་གི་ཚད་གཞི་འདི་མངམ་སྦེ་བཟའ། བཞེས་སྒོ་འདི་གནམ་མེད་ས་མེད་ཚིག་ཚིག་སྔོ་སྔོ་འདི་ཚུ་བཟའ། དེ་ལས་བྱོ་ལ་ཚྭ་ཟེར་ང་བཅས་ཀྱིས་ཚྭ་འདི་རྐྱངམ་ཅིག་ལོངས་སྤྱོདཔ་མས་པ་ལགས། བྱོ་ལ་གི་དོན་ལུ། དེ་བཞིན་བསྒྱུར་བཅོས་རྐྱབ་ས་གི་ས་གོ་འདི་ལེ་ཤ་འདུག་པ་ལགས། ཚྭ་གི་ཚབ་མ་སྦེ་ད་རུང་རོགས་ཚྭ་ཟེརཝ་ད་ལུ་ད་རུང་ཨིང་སྐད་ནང་འབད་བ་ཅིན་ང་བཅས་ཀྱིས་སོ་ཌི་ཡམ་ཟེར་སླབ་མས་ལགས། ཚྭ་ནང་ཡོད་མི་གི་བཅུད་དེ་ངོ་མ་འདི་ར་ཨ་ནི་སོ་ཌི་ཡམ་ཟེར་མི་འདི་ཨིན་པས་པ་ལགས། ད་འདི་ནང་ལུ་འདི་ཚྭ་འདི་རྐྱངམ་ཅིག་ནང་ལས་མེན་པར་གཞན་མི་ད་རུང་སོ་ཌི་ཡམ་ཡོད་མི་གི་བཞེས་སྒོ་རྣམ་པ་མ་འདྲཝ་ལེ་ཤ་འདུག་པ་ལགས། ཨ་ནི་བཟུམ་འདི་ཚུ་ཡང་ང་བཅས་ཀྱིས་ཚད་ལས་བརྒལ་སྦེ་ལོངས་སྤྱོད། ཏེ་ལྟོ་དང་ཚོདམ་རྐྱངམ་ཅིག་ནང་མེན་པར་འདི་ནང་ལུ་འགྱོ་དགོ་པའི་གི་ཏེ་ད་གཞན་མི་གི་རིགས་སྨོ་ལགས། ད་ང་བཅས་ཀྱིས་དར་ཚི་ཅིག་གི་བླུག་ནི་མེད་རུང་ཡང་ང་བཅས་ར་གི་གཡུས་ཁ་ལས་ཐོན་མི་གི་བའི་གི་དར་ཚི་འདི་མེན་པར་ཞིནམ་ད་པེ་ཀེཊ་ནང་འོང་མི་གི་དར་ཚི་འདི་ཚུ་བཞེསཔ་མས་སྨོ་ལགས། འདི་ནང་ལུ་ཡང་གནམ་མེད་ས་མེད་ཚྭ་ནང་ཡོད་མི་གི་བཅུད་སོ་ཌི་ཡམ་ཟེར་མི་འདི་ཚུ་ཚད་ལས་བརྒལ་སྦེ་འདུག། དེ་ལས་པེ་ཀེཊ་ནང་འོང་མི་གི་བཞེས་སྒོ་གི་རིགས་འདི་ཚུ་ད་མེ་གི་ལོ་ཝ་ཝའི་ལོ་དེ་ལས་ཨ་ནི་བཟུམ་འདི་ཚུ་ནང་ལུ་ཨ་ནི་སོ་ཌི་ཡམ་ཟེར་མི་གི་བཅུད་འདི་གནམ་མེད་ས་མེད་ཚད་ལས་བརྒལ་སྦེ་ལགས། སོ་ཨ་ནི་བཟུམ་ཡོདཔ་ད་ལུ་རང་གི་བཟའ་འཐུང་འདི་བསྒྱུར་བཅོས་རྐྱབ་ཚུགས་པ་ཅིན་འདི་ནང་ལུ་འདི་གིས་འབད་སྦེ་ཏེ་ཁྲག་ཤུགས་ཀྱི་ནད་གཞི་འདི་བཀག་ཐབས་འབད་ནི་ནང་ལུ་ཏེ་ཆ་རོགས་འདི་འབད་ར་འབད་ནི་མས་ཟེར་ལགས། ལགས། རང་གི་བཟའ་ཐངས་དང་སྤྱོད་ཐངས་ལས་བརྟེན་ཏེ་གིས་སྦེ་མར་ཕབ་རྐྱབ་ཚུགས་པས་ཟེར། ད་ཅི་འདི་ཁྲག་ཤུགས་ཟེར་བའི་སྒང་ལས་ཁྲག་ཤུགས་ཡོད་མི་འབད་རུང་ཐོབ་ནི་གི་ཉེན་ཁ་ཡོད་མི་འབད་རུང་ད་རུང་ཡང་ང་བཅས་ར་མི་སྡེ་ནང་ལུ་དར་ཁྱབ་ཅིག་ལུས་སྦྱོང་འདི་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་ནཱ་དངོས་ཁམས་སྨན་བཅོས་ཀྱི་ཁ་ཐུག་ལས་ཅིག་ཨ་ནི་ཅིག་གསན་གནང་ཟེར། ད་ཁྲག་ཤུགས་ཀྱི་ནད་གཞི་མར་ཕབ་རྐྱབ་ནི་གི་འབད་རུང་ཉེན་ཁ་དང་གནོད་པ་མར་ཕབ་རྐྱབ་ནི་གི་འབད་རུང་དུས་རྒྱུན་གྱི་ལུས་སྦྱོང་ཁག་ཆེ་ཧིང་ཅིག་ངོ་སྤྲོད་བཟུམ་ཅིག་སྦེ་གསུང་གནང་ཟེར། ལགས་སོ་ལགས། དང་པ་ར་རྒྱང་མཐོང་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་དང་དེ་ལས་ནཱ་རྒྱང་བསྒྲགས་དང་དེ་ལས་གསོ་བའི་ལྷན་ཁག་གི་ལས་རིམ་འདི་བཟུམ་ཅིག་གི་ནང་ལུ་ཏེ་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཐད་ཀར་དུ་ནཱ་གིས་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ཀྱིས་ལུས་སྦྱོང་མ་འབད་བ་ཅིན་ལགས། ད་གཟུགས་ཁར་ལུ་ལུས་སྦྱོང་མ་འབདཝ་འདྲཝ་ཅིག་འབད་བ་ཅིན་འདི་དང་བསྟུན་པའི་གི་ཉེན་ཁ་མང་ཤོས་ཡོད་པའི་གི་ནང་ལས་ལགས། ད་གཅིག་འདི་ཁྲག་ཤུགས་ཨིན་མས་པ་ལགས། ད་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ཁྲག་ཤུགས་མ་ཐོབ་ནི་གི་དང་ཏེ་ཐོབ་ཚར་བའི་གི་ཤུལ་ལས་ཕན་པ་ལོགས་སུ་སྦེ་ཡོདཔ་ཨིན་ལགས། ད་མང་ཆེ་ཤོས་ར་ཏེ་ཁྲག་ཤུགས་མ་ཐོབ་ཀྱི་ཧེ་མ་ལུས་སྦྱོང་འབད་ཚུགས་པ་ཅིན་དེ་ལས་འདི་ནང་ལུ་བཀག་ཚུགསཔ་གི་གོ་སྐབས་ཡོདཔ་ཨིན་ལགས། དེ་བཟུམ་སྦེ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་འདི་ཐོབ་འདྲཝ་ཅིག་འབད་བ་ཅིན་ལགས། འདི་གི་ཐད་ཁར་ལུ་དང་པ་ར་ང་བཅས་ཀྱིས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཌོག་ཊར་གྱིས་གསུངས་ཏེ་ནཱ་ལུ་ཨ་ནི་ང་བཅས་ཀྱི་གཟུགས་ཀྱི་ལྗིད་ཚད་འདི་ཚུ་ཡར་སེང་འགྱོ་མི་དང་དེ་ལས་ཨ་ནི་ཚུ་གི་ཉེན་ཁ་ཡོད་པའི་གི་སྐོར་ལས་ལགས། ཏེ་ཨ་ནི་གིས་སྦེ་ད་གཟུགས་ཀྱི་ལྗིད་ཚད་འདི་ཚུ་མར་ཕབ་བཏང་ཚུགསཔ་ཨིན་ལགས། དང་པ་འདི་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་གིས་སྦེ་ཕན་ཐོགས་ཁྲག་ཤུགས་མར་ཕབ་ནི་ལུ་ཕན་ཐོགས་ཡོད་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་དོན་ཧིང་གི་དང་གློ་གི་ཁེ་ཀོ་ལེགས་ཤོམ་སྦེ་འགྱོཝ་ཨིན་ལགས། ཏེ་ལུས་སྦྱོང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དོན་ཧིང་གི་ཁེ་ཀོ་ར་ལེགས་ཤོམ་ཡོདཔ་བཟུམ་ཅིག་འབད་བ་ཅིན་དེ་ལས་ཁྲག་ཤུགས་ཀྱི་ནང་ལུ་ཐད་ཀར་ལྷོདཔ་ད་ལུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་ཐོགས་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་གཟུགས་ཁར་ལུ་ད་ཁྲག་ཤུགས་ཡར་སེང་འགྱོ་མི་རྒྱུ་རྐྱེན་གཅིག་འདི་ང་བཅས་ཀྱི་སི་ཊེ་རེསི་ཨིན་ཌིའུསི་སྦེ་འོང་ནི་འདུག་པ་ལགས། ཏེ་སེམས་ཁར་ལུ་ཚ་གྱང་ཕོག་སྟེ་གིས་སྦེ་དེ་ལས་ཁྲག་ཤུགས་ཡར་སེང་འགྱོ་མི་གི། སོ་ཁོང་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་དེ་ནང་ལུ་ཏེ་སེམས་ལུ་ཞི་བདེ་ཐོབ་ནི་དང་དེ་ལས་བདེ་བ་འགྱོ་སྟེ་གིས་སྦེ་ཏེ་ཁྲག་ཤུགས་མར་ཕབ་བཏང་ནི་གི་ཏེ་ཐབས་ལམ་ཏེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་སྔོན་འགོག་གི་འདི་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཐོངམ་ཨིན་པས་ཟེར། གཅིག་འདི་སྔོན་འགོག་ཟེརཝ་ད་གཅིག་ད་རེས་བཟུམ་མའི་གི་ལས་རིམ་གོ་བརྡ་སྤྲོད་ནི་ཚུ་ཨིན་པས་ཟེར། ཨ་ནི་འབདཝ་ད་ལུ་ང་བཅས་ར་ཁྲག་ཤུགས་ཀྱི་གོ་བ་བརྡ་སྤྲོད་འདྲཝ་དེ་ལས་བརྟག་དཔྱད་ཀྱི་སྨན་བཅོས་ཀྱི་རིམ་པ་ཚུ་སྟབས་བདེཝ་མ་བདེཝ་རེ་ཡོདཔ་ལས་བརྟེན་ཏེ་གིས་སྦེ་ དར་ཁྱབ་ཨ་ནི་སྦེ་འགྱོ་འགྱོཝ་མེན་ན་ཟེར་གྱི་དོགས་པ་རེ་ཆགསཔ་ཟེར་ནི་མས་ཟེར། ང་བཅས་ར་བཟུམ་ཅིག་འབད་རུང་ཁྲག་ཤུགས་འདི་ག་ཅི་ལས་བརྟེན་ཏེ་ཐོབ་ཨིན་ན་ག་ཅི་འབད་བ་ཅིན་དྲག་ག་ཟེར་ཧིང་སངས་ས་ཧ་མི་གོ་བས་ཟེར། ཨ་ནི་ཐད་ཁར་ག་ཅི་ཅིག་ཟེར་ནི་ཡོད་ག་ཟེར། ཏེ་ང་བཅས་ར་གི་གསོ་བའི་ལྷན་ཁག་དང་ཏེ་ང་བཅས་ར་གི་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ཡོད་མི་སྨན་ཁང་ཆུང་བ་187དེ་དེ་ལས་སྨན་ཁང་སྦོམ་60ལྷགཔ་ཅིག་ནང་ཡོད་མི་ག་ར་གིས་ང་བཅས་ར་གི་གསོ་བའི་ལས་བྱེདཔ་འདི་ཚུ་ལུ་སྦྱོང་བརྡར། ད་ང་བཅས་ཀྱིས་འདི་ནང་ལུ་སྦྱོང་བརྡར་ཟེརཝ་ད་ལུ་འདི་ནང་ལུ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ད་Service with Care and Compassion Initiative ཟེར་SSCI དེ་རྫོང་ཁ་ནང་ཞུ་དོ་བཟུམ་འབད་བ་ཅིན་ད་བྱམས་པ་དང་སྙིང་རྗེ་གི་ཐོག་ལས་སྦེ་ཞབས་ཏོག་ཞུ་ནི་གི་ནང་ལུ་ང་བཅས་ཀྱིས་ལས་རིམ་མ་འདྲཝ་ཅིག་འདི་གཞི་བཙུགས་འབད་དེ་གི་ཡོད་ཞུ་ནི་ལགས། འདི་ལས་རིམ་འདི་གི་གཙོ་བོ་ར་འདི་ནང་ལུ་ཁྱད་ཆོས་མ་ལྡནམ་ག་ཅི་ཁྱད་ཆོས་ལེགས་ཤོམ་ག་ཅི་ཡོདཔ་སྨོ་ཟེར་བ་ཅིན་འདི་ནང་ལུ་ནདཔ་འོང་རེ་འོང་ཚད་སྨན་ཁང་ནང་ནདཔ་འོང་རེ་འོང་ཚད་གཞན་ནད་གཞི་ག་ཅི་ལས་ན་སྟེ་འབད་དེ་འབད་རུང་ཨིན་ཅི་མིན་ཅི་ར་ཁྲག་ཤུགས་འདི་འདི་ནང་ལུ་དབྱེ་ཞིབ་འབད་དགོ་པས། འདི་ནང་ལུ་ཨ་ནི་སྦེ་ཁྱད་དེ་ཡོད་ཞུ་ནི་ལགས། དེ་བཟུམ་སྦེ་འདི་ནང་ལུ་ད་ཁྲག་ཤུགས་ཡོད་ག་མེད་ག་ད་ནད་གཞི་འདི་དབྱེ་ཞིབ་འབད། འདི་ནང་དེ་ཉིད་ལས་གཟུགས་ཀྱི་ལྗིད་ཚད་འདི་ཚུ་ག་དེ་སྦེ་ཡོད་ག་མེད་ག་དབྱེ་ཞིབ་འབད་ཞིནམ་ལས་དེ་ལས་འདི་དང་བསྟུན་པའི་གི་དེ་ལས་གསོ་བའི་གི་ཧོང་ཏོ་ལས་བསླབ་བྱ་བྱིན་དགོཔ། འདི་ད་ལྟོ་ནཱ་ལུ་ང་བཅས་ར་གིས་གྲོས་བསྡུར་འབད་དོ་བཟུམ་སྦེ་ནཱ་ལུ་ཞུ་བ་ཕུལ་དོ་བཟུམ་སྦེ་ར་གཟུགས་ལྗིད་ཚད་ཉམས་ལེགས་ཉམས་གནམ་མེད་ས་མེད་ཡོདཔ་འདྲ་བཟུམ་འབད་བ་ཅིན་ཟས་བཅུད་ཀྱི་སྐོར་ལས་འདི་ནང་ལུ་བསླབ་བྱ་བྱིན་དགོཔ་དང་འདི་ནང་དེ་ཉིད་ལས་ལུས་སྦྱོང་འབད་དགོཔ། ད་ལུས་སྦྱོང་འབད་དགོ་པ་ཅིན་ཚད་གཞི་ག་དེམ་ཅིག་འབད་དགོཔ་ཨིན་ན་འདི་ཚུ་བསླབ་བྱ་མ་བཏུབ་བཏུབ་སྦེ་བྱིན་ནི་གི་ནང་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་སྨན་ཁང་ཡོད་རིགས་ཡོད་ཚད་ནང་ལུ་ང་བཅས་གསོ་བའི་ལྷན་ཁག་དང་དེ་བཟུམ་སྦེ་མཉམ་འབྲེལ་ཐོག་ལས་སྦེ་ང་བཅས་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་ཐོག་ལས་སྦེ་ཏེ་སྦྱོང་བརྡར་དང་འདི་ཚུ་ཕུལ་ཏེ་ར་ཡོད། དེ་བཟུམ་སྦེ་ར་ད་ལྟོ་གཡུས་སྒོ་ནང་ལས་ཕར་ཡོད་མི་སྨན་ཁང་གི་ནང་ལུ་ཡོད་མི་གསོ་བའི་ལས་བྱེདཔ་འདི་ཚུ་གིས་འབད་དེ་འབད་རུང་ཏེ་གོ་བརྡ་སྤྲོད་དེ་གི་ར་ཡོད་ཟེར་ཞུ་ནི་ལགས། ད་ཁྲག་ཤུགས་ཀྱི་ནད་གཞི་འདི་ང་བཅས་ར་ལུ་ཡོད་པ་ཅིན་དེ་གི་གནོད་པ་གཟུགས་ཁ་ལུ་དེ་གི་ཉེན་ཁ་ཚུ་ག་ཅི་ར་འབྱུང་འོང་ག་ཟེར་མི་ཅིག། ལགས། ད་མ་པ་ཁྲག་ཤུགས་ཀྱི་ནད་གཞི་གིས་སྦེ་ག་ཅི་ང་བཅས་གཟུགས་ནང་ན་ག་ཅི་འབྱུང་ཟེར་བ་ཅིན་ཁྲག་ཤུགས་ཀྱི་ཡུན་རིངམོ་སྦེ་མཐོ་དྲགས་སྦེ་སྡོད་ད་པ་ཅིན་ལགས། ང་བཅས་རའི་གཟུགས་ཁ་ལུ་ཁྲག་གི་རྩ་འདི་ག་ཏེ་ཡོདཔ་ཨིན་ལགས། ཁག་ཆེ་ཤོས་ར་ག་ཏེ་ཡོདཔ་ཟེར་བ་ཅིན་ང་བཅས་རའི་ཀླདཔ་དོན་ཧིང་མཁལ་རྡོག་དེ་ལས་མིག་ཏོ་ཨ་ནི་ཚུ་ནང་ཡོདཔ་ཨིན་ལགས། ཏེ་ཁྲག་ཤུགས་འདི་ཡུན་རིངམོ་སྦེ་སྡོདཔ་འདྲཝ་ཅིག་འབད་བ་ཅིན་ཨ་ནི་ཁྲག་གི་རྩ་འདི་ཚུ་མེདཔ་བཏང་སྟེ་གནོད་པ་བཀལཝ་ད་ལུ་ང་བཅས་ར་གི་ད་ནད་གཞི་འདྲཝ་མ་འདྲཝ་ཐོན་ནི་ཉེན་ཁ་སྦོམ་ཡོད་ཟེར་ཞུ་ནི་ལགས། དེ་ནང་ལས་ནད་གཞི་དོན་ཧིང་གི་ནད་གཞི་ཧཱརཊ་ཕེ་ལི་ཡར་ཟེར་སླབ་མས་ལགས། ཧཱརཊ་ཨེ་ཊེཀ་ཟེར་སླབ་མས། དེ་ལས་མཁལ་རྡོག་གི་ནད་གཞི་ཀིཌ་ནི་ཕེལ་འགྱོ། ཌའི་ལི་སིས་རྐྱབ་དགོཔ་ཐོན་སྨོ་ལགས། དེ་ལས་གསུམ་པམ་ཟེརཝ་ད་མིག་ཏོ་འདི་ཚུ་མིག་ཏོ་གི་རྩ་འདི་ཚུ་མེདཔ་བཏང་འབདཝ་ད་མ་མཐོངམ་འགྱོ། ཨ་ནི་འགྱོ་ནི་གི་ཉེན་ཁ། དེ་ལས་སི་ཊོརོཀ་ལགས་གཟེར་ནད་ཟེར་སི་ཊོརོཀ་གི་ཐོབ་ནི་གི་ཉེན་ཁ་སྦོམ་ཡོད་ཟེར་ཞུ་ནི་ཨིན་ལགས། ལགས་སོ་ལགས་སོ། ཉེན་ཁ་ཚུ་ནཱ་དྲུང་འཚོ་གིས་གསུངས་མི་འདི་ཉན་དོ་ད་ལྟོ་གནམ་མེད་ས་མེད་ཉེན་ཁ་སྦོམ་འདུག་ཟེར། ད་ཉེན་ཁ་འདི་སྦོམ་འགྱོ་འགྱོ་ར་ང་བཅས་ཀྱིས་དེ་སྦེ་ར་མ་བཞག་པར་ཞིན་ན་སྔོན་འགོག་ཁག་ཆེ་བས་ལགས། ད་སྔོན་འགོག་ཟེརཝ་ད་ལུ་གཅིག་འདི་ད་ཅི་ནཱ་ཟས་བཅུད་མཁས་མཆོག་གིས་གསུངས་ཏེ་ང་བཅས་ར་འབྲུག་པའི་གི་འཚོ་བའི་གནས་སྟངས་ལས་བརྟེན་ཏེ་གིས་སྦེ་ཐོབ་པས་ཟེརཝ་ད་ང་བཅས་ར་གི་བཟའ་ཐངས་ལས་བརྟེན་ཏེ་གིས་སྦེ་ཨིན་པས་ཟེར། ང་བཅས་ར་འབྲུག་པའི་གི་ང་བཅས་ར་འབྲུགཔ་ཚུ་གི་ནང་དུ་བཞེས་སྒོ་བཟའ་ཐངས་ནང་ལུ་བསྒྱུར་བཅོས་འབད་དགོཔ་ག་ཅི་ཡོདཔ་སྦེ་གཟིགསཔ་མས་ག་ཟེར། ག་ཅི་འབད་དགོཔ་ཡོད་ག་གི་ལམ་སྟོན་ཅིག་བསླབ་བྱ་ཅིག་བཀའ་དྲིན་བསྐྱང་གནང་ཟེར། དཔེར་ན་འབད་བ་ཅིན་ད་ང་བཅས་ར་གི་བཞེས་སྒོ་ཟཝ་ད་ལུ་བཞེས་སྒོ་གི་བཅུད་གུ་འཇུག་དགོ་པས་ལགས། བཞེས་སྒོ་གི་བཅུད་ནང་ལུ་ད་དཔེར་ན་ང་བཅས་ཀྱིས་ད་མང་ཆེ་ཤོས་སྦེ་ཟ་མི་ང་བཅས་འབྲུགཔ་འདི་ཚུ་གིས་འདི་མངམ་ར་ང་བཅས་ལྟོ་སྦེ་ཟ་མི་འདི་ལུ་གཙོ་བོ་བཏོནམ་མས་པ་ལགས། ལྟོ་སྦེ་ཟ་མི་འདི་དཔེར་ན་འབད་བ་ཅིན་འབྲུ་སྣ་གི་རིགས་འདི་ཚུ་མས་སྨོ་ལགས། ཏེ་འདི་ནང་ལུ་འདི་ག་ར་ད་ཀར་བོ་ཧའི་ཌེཊ་ཟེར་སླབ་མས་ལགས། ཨིང་སྐད་ནང་འབད་བ་ཅིན་ཏེ་འདི་ཅི་ནི་གི་བཅུད་མས་པ་ལགས། ཟཝ་ད་འདི་མངམ་སྦེ་མི་འོང་། དེ་འབདཝ་ད་ཁ་ལས་མར་ཟ་ཕོཝ་ནང་ལྷོད་ཞུ་བའི་སྒང་ལས་ཅི་ནི་ལུ་འགྱུརཝ་མས་པ་ལགས། གུ་ལུ་ཀོསི་ལུ། སོ་ཨ་ནི་འདི་ཚུ་འདི་ང་བཅས་ཁེ་ཀོ་བཏོན་ནི་གི་བཞེས་སྒོ་མས་པ་ལགས། བཞེས་སྒོ་གི་བཅུད། དེ་ལས་ད་རོགས་ཕར་གཡུས་ཁ་ལས་ཕར་སྡོད་མི་འདི་ཚུ་སྦེ་འབད་བ་ཅིན་འདི་ལཱ་འབད་འུ་སྡུག་འབདཝ་ད་ལུ་ལྟོ་འདི་ཨ་ཙི་མང་སུ་སྦེ་ཟ་ད་རུང་ཏེ་འདི་ཕར་ཟ་ཟཝ་འདི་ཞུ་ཚུགསཔ་ད་ལུ་གཟུགས་ཁ་ལུ་ཉམས་སྦེ་མི་སྡོད་པ་ལགས། ཏེ་དེ་ལས་ང་བཅས་ཁྲོམ་ཁར་སྡོད་མི་འདི་ཚུ་དེ་ལས་ང་བཅས་ཡིག་ཚང་ནང་ཕར་འགྱོ་མི་བླམ་ཆོསཔ་དང་ཨ་ནེམ་འདི་ཚུ་ཚོང་རྐྱབ་མི་འདི་ཚུ་ཏེ་ད་རེས་ནངས་པ་ཌའི་བི་ཊིས་ཟེར་སླབ་རུང་འདྲ་ཁྲག་ཤུགས་ཟེར་སླབ་རུང་འབུ་ནི་མེད་པའི་ནད་གཞི་སྨོ་ལགས། ཨོ་བི་སི་ཊི་ཟེར་ཉམས་ཚད་ལས་བརྒལ་སྦེ་བཏང་མི་འདི་ཚུ་ག་ར་མང་ཆེ་ཤོས་ཅིག་ཁྲོམ་ཁ་ལས་ཕར་འདུག་པ་ལགས། ཨ་ནི་འདི་ཚུ་འདི་ཏེ་བཞེས་སྒོ་ཟ་ཐངས་འདི་ཏེ་ཕར་གཡུས་ཁ་མི་ནགཔ་འདི་ཚུ་གིས་བཟུམ་སྦེ་ར་ཟ་སྡོད་ནུག། དེ་འབདཝ་ད་ཏེ་ལུས་སྦྱོང་འབད་ནི་མེད་ལཱ་འབད་འུ་སྡུག་ནི་མེད་ཞུ་མ་ཚུགས་པའི་སྒང་ལས་གཟུགས་ཁ་ལུ་ཉམས་ཚད་ལས་བརྒལ་སྦེ་བཏང་སྦེ་སྡོདཔ་མས་སྨོ་ལགས། ཨ་ནི་འབདཝ་ད་ལུ་ཏེ་དེ་ལས་ད་འདི་ནང་ལུ་ཅི་ནི་གི་བཅུད་རྐྱངམ་ཅིག་མེན་པས་ལགས། ད་རུང་ད་ཅི་ལོག་ཅི་ར་ཞུ་དགོ་པས་ལགས། ཚྭ་གི་བཅུད་དེ་འདུག་སྨོ་ལགས། ཚྭ་ནང་ལུ་ཡོད་མི་གི་སོ་ཌི་ཡམ་ཟེར་མི་གི་བཅུད་ད་རུང་འདི་དང་ཅོག་ར་འཐདཔ་སྦེ་ད་རུང་ང་བཅས་ཀྱིས་ཏེ་རུང་ གསོ་བའི་གི་ལྷན་ཁག་གི་ཞིབ་འཚོལ་དང་འཁྲིལཝ་ད་ལུ་གནམ་ལོ་2023གྱི་ཞིབ་འཚོལ་དང་འཁྲིལཝ་ད་ལུ་ང་བཅས་འབྲུགཔ་འདི་ཚུ་གིས་ད་རུང་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་མ་པ་ལས་ལངམ་སྦེ་མི་བཞེས་པས་ཟེར་ལགས། ཏེ་ཉིནམ་གཅིག་ནང་འབད་བ་ཅིན་ཡོདཔ་ཅིག་ཕོརཔ་ང་བཅས་ཀྱི་ཚོདམ་ཟ་མི་གི་ཕོརཔ་འབད་བ་ཅིན་ཕོརཔ་ལྔ་ལྔ་གི་རྩིས་ཟ་དགོ་པས་ཨིན་མས་ལགས། འཛམ་གླིང་གསོ་བའི་གཞི་ཚོགས་འདི་ཚུ་གི་ཁ་ཐུག་ལས་འབད་བ་ཅིན། དེ་འབདཝ་ད་ཨ་ནེམ་ཅིག་སྦེ་བཞེས་མི་འདི་ང་བཅས་འབྲུགཔ་འདི་ཚུ་ལགས། བརྒྱ་ཆ་ལས་འབད་བ་ཅིན་བརྒྱ་ཆ་ལས་70དེ་ཅིག་གིས་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་ལངམ་སྦེ་མི་བཞེས་པས་ཟེར་ལགས། དེ་ལས་ཚོད་བསྲེ་དང་ཤིང་འབྲས་འདི་ཚུ་ནང་ད་རུང་བཅུད་ད་རུང་ཨ་ནི་པོ་ཊེ་ཤི་ཡམ་ཟེར་སླབ་འབད་རུང་ཚྭ་གི་བཅུད་ཅིག་འདུག་པ་ལགས། ཨ་ནི་འདི་ཚུ་ཡང་ཏེ་ད་ང་བཅས་ཀྱི་ད་ཚྭ་ནང་ཡོད་མི་གི་བཅུད་བཟུམ་སྦེ་ར་ཡོདཔ་ཅིག་འདྲན་འདྲ་སྦེ་ཡོད་པ་ཅིན་འདི་གིས་སྦེ་ཏེ་ཁྲག་ཤུགས་དང་དེ་ལས་ཨ་ནི་བཟུམ་ནང་ལུ་ཏེ་ད་བཀག་ཐབས་འབད་ཚུགས་ཟེར་ལགས། ཨ་ནི་སྦེ་ཞིབ་འཚོལ་མཛད་དེ་འདུག་ལགས། ཨ་ནི་འབདཝ་ད་ལུ་ང་བཅས་ར་གི་ད་བཞེས་སྒོ་འདི་ཟ་ཐངས་འབད་བ་ཅིན་ཏེ་དཔེ་དཔེ་འདི་སྦེ་སྨོ་ལགས། ལྟོ་གི་ཚད་གཞི་འདི་ཨ་ཙི་མར་ཕབ་རང་ལཱ་གནམ་མེད་ས་མེད་འུ་སྡུག་སྦེ་གི་ལཱ་འབད་ནི་མིན་འདུག། ལུས་སྦྱོང་གནམ་མེད་ས་མེད་ཅིག་འགྱོ་ནི་མིན་འདུག་ཟེར་བ་ཅིན་ལྟོ་གི་ཚད་གཞི་འདི་མར་ཕབ། དེ་ལས་དེ་དང་འདྲཝ་སྦེ་ཏེ་བཅུད་སོ་སོ་འདི་པྲོ་ཊིན་ཟེར་སླབ་མས་ལགས། ང་བཅས་ཀྱི་ཤ་ཉ་སྒོང་རྡོག་གི་རིགས་འདི་ཚུ་དར་ཚིལ་གྱི་རིགས་འདི་ཚུ་སྨོ་ལགས། དེ་ལས་ཨོམ་གྱི་རིགས་འདི་ཚུ་དེ་ལས་ཚོད་བསྲེ་ཚོད་བསྲེ་ནང་ལས་འབད་བ་ཅིན་ཏེ་དཱལ་ལོ་ཅ་ན་ལོ་སྲནམ་ཅུམ་གྱི་རིགས་འདི་ཚུ་འབད་བ་ཅིན་ཏེ་རོགས་པྲོ་ཊིན་ཟེར་མི་འདི་ང་བཅས་གཟུགས་སྟོབས་སྒྲིང་སྒྲིང་སྦེ་བཞག་ནི་གི་མ་སལ་འདི་ཚུ་སྒྲིང་སྒྲིང་བཟོ་ནི་གི་དོན་ལུ་གནམ་མེད་ས་མེད་ཕན་པས་པ་ལགས། ཁྲག་བཏང་ནི་ཨིན་རུང་འདྲ་ག་ཅི་གཟུགས་ཁ་ལུ་བཅུད་ཁག་ཆེ་ཏོག་ཏོ་འདི་ཚུ་ག་ར་ཨ་ནི་པྲོ་ཊིན་ནང་ལས་ཐོབ་པས་པ་ལགས། ཨ་ནི་བཟུམ་འདི་ཚུ་ཨ་ཙི་ཅིག་ཡར་སེང་དེ་ལས་འདི་དང་འདྲཝ་སྦེ་ཏེ་ད་ད་རེས་ནངས་པ་ག་ར་ཨ་ནི་སྦེ་ཇང་ཕུཌ་ཟེར་སླབ་མས་སྨོ་ལགས། པེ་ཀེཊ་གི་བཞེས་སྒོ་འདི་ཚུ་ག་ཏེ་དྲག་དྲག་མར་ཕབ། པྲོ་སེསི་ཕུཌ་ཟེར་སླབ་ཨ་ནི་འདི་ཚུ་ག་ཏེ་དྲག་དྲག་མར་ཕབ་འབད་ཚུགས་པ་ཅིན་ཏེ་འདི་བཀག་ཐབས་ནང་ལུ་གནམ་མེད་ས་མེད་ཏེ་ཕན་པ་འདུག་ཟེར་ལགས། ང་བཅས་ར་ཁྲག་ཤུགས་ཀྱི་ནད་གཞི་ཡོད་མི་ཚུ་ལུ་དོགས་པ་ག་ཅི་འདུག་ཟེར་བ་ཅིན་ཁོང་ལུ་ལུས་སྦྱོང་ག་ཅི་བཟུམ་ཅིག་འབད་བ་ཅིན་ཁོང་ལུ་ཕན་ག་ཟེར། ཨ་ནི་ལུས་སྦྱོང་འབད་མི་ལས་བརྟེན་ཏེ་གིས་སྦེ་ཁོང་སྨན་མ་ཟ་བར་སྡོད་སྨན་བཅོས་མ་འབད་རུང་བཏུབ་ག་ཟེར། སྨན་བཅོས་ཀྱི་ཚབ་མ་སྦེ་ལུས་སྦྱོང་གིས་བཏུབ་ག་ཟེར་གྱི་དོགས་པ་བཀོད་མི་རེ་འདུག། དེ་ཅིག་ག་ཅི་ཟེར་ནི་ཡོད་ག་ཟེར། ཏེ་འདི་གི་ཐད་ཁར་ལྷོདཔ་ད་ལུ་ང་བཅས་ཁག་ཆེ་ཤོས་འདི་ར་ལགས། ཏེ་ང་བཅས་ཀྱི་དབྱེ་རིམ་གྱི་སྐོར་ལས་མཁྱེན་དགོ་པའི་ཁག་ཆེ་བས་ལགས། ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་དབྱེ་རིམ་དང་པ་གི་ནང་ཡོད་པ་ཅིན་ཏེ་མང་ཆེ་ཤོས་ར་མ་པ་ལུས་སྦྱོང་དང་དེ་ལས་ཁ་སྲུང་འབད་དེ་གིས་སྦེ་ཏེ་མར་ཕབ་བཏང་ཚུགས་ལགས། ཏེ་བཏང་ཞིནམ་ད་དེ་ལས་སྨན་འདི་དུས་ཐོག་ལས་ཏེ་བཞག་ནི་མི་འོང་ལགས། ཏེ་རོགས་དྲུང་འཚོ་འདི་ཚུ་དང་གཅིག་ཁར་ཌོག་ཊར་འདི་ཚུ་དང་གཅིག་ཁར་ཏེ་དཔྱད་ཞིནམ་ད་ཁྲག་ཤུགས་ཀྱི་ཚད་གཞི་འདི་མར་ཕབ་སྟེ་ར་དུས་ཡུན་མངམ་སྦེ་སྡོད་པ་ཅིན་ཏེ་འདི་ནང་ལུ་བཀག་ཐབས་དང་ཡང་ཅིན་སྨན་འདི་ཏེ་བཞག་ནི་ནང་དེ་ལས་ཕར་ལས་སྦེ་རོགས་དྲུང་འཚོ་འདི་ཚུ་གིས་སྦེ་ཐག་བཅད་འོང་ལགས། ཏེ་འདི་བཟུམ་སྦེ་ར་ཏེ་དབྱེ་རིམ་གཉིས་པ་དང་གསུམ་པ་ནང་ཡོདཔ་བཟུམ་ཅིག་འབད་བ་ཅིན་ཏེ་ལུས་སྦྱོང་དང་དེ་ལས་ཁ་སྲུང་འབད་མི་འདི་ཏེ་སྨན་གྱི་རྒྱབ་སྐྱོར་བཟུམ་ཅིག་སྦེ་ཨིན་ལགས། ཏེ་འདི་ནང་ལུ་སྨན་འདི་བཞེས་པའི་གི་སྐབས་ལུ་ལུས་སྦྱོང་འབད་ཁ་སྲུང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་སྨན་གྱི་ཤུགས་ཡང་ཅིན་སྨན་གྱི་གྱངས་ཁ་འདི་ཚུ་ཏེ་མར་ཕབ་བཏང་ཚུགས་པའི་གི་ནུས་པ་ཡོད་ལགས། དེ་འབདཝ་ད་སྨན་གྱི་ཚབ་མ་འབད་དེ་འདི་ལུས་སྦྱོང་དང་ཁ་སྲུང་རྐྱངམ་ཅིག་གིས་ཏེ་དབྱེ་རིམ་གཉིས་པ་དང་དེ་ལས་གསུམ་པ་ནང་ལྷོད་པ་ཅིན་ཏེ་མི་བཏུབ་ཟེར་ཞུ་ནི་ལགས། འདི་བཟུམ་སྦེ་ར་ད་ནཱ་གི་དྲི་བ་དང་པ་གི་ནང་ལུ་ལགས། ད་དང་པ་གི་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ལུས་སྦྱོང་ག་བཟུམ་ཅིག་འབད་དགོ་ག་ཟེར། ད་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ལགས། སྤྱིར་བཏང་ལུ་མ་པ་ང་བཅས་མང་ཤོས་ཀྱིས་ར་ཏེ་འཇམ་ཤོས་ར་ཏེ་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ཏེ་ལམ་རྒྱུག་ནི་འདི་ཨིན་མས་སྨོ་ལགས། ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ལགས། ཆ་རོགས་ཚུ་གིས་གསུངས་དོ་བཟུམ་སྦེ་ར་ནཱ་ལུ་ད་སྣུམ་འཁོར་གྱི་ཚབ་མ་སྦེ་ལམ་སྦེ་བྱོན་ཚུགས་པ་ཅིན་ལགས། ཏེ་མ་པ་ལུས་སྦྱོང་ཨིན་ལགས། མ་པ་ང་བཅས་ཀྱི་དངོས་ཁམས་རིག་ལྡན་སྨན་བཅོས་ཀྱི་ཧོང་ཏོ་ལས་འབད་བ་ཅིན་ལུས་སྦྱོང་གི་དབྱེ་རིམ་ཨོ་ང་བཅས་ཁག་ཆེ་འདི་སོ་སོ་སྦེ་ཁག་ཆེ་འདི་ཡོདཔ་ད་ལུ་དང་པ་འདི་ཨེ་རོ་བིག་ཨེག་སར་སའིཛ་ཟེར་ལགས། སོ་ཨ་ནཱ་ལུ་ང་བཅས་ཀྱི་གློཝ་དང་དོན་ཧིང་གི་ཁེ་ཀོ་བཏང་ནི་གི་དོན་ལུ་ལུས་སྦྱོང་ཡོད་ལགས། ཏེ་འདི་གི་ཐད་ཁར་ལྷོདཔ་ད་ལུ་ཏེ་འཛམ་གླིང་གཙོ་བོའི་གི་ཤེས་ཚོགས་དང་གཅིག་ཁར་འཁྲིལཝ་ད་ལུ་ཏེ་འབད་ཚུགས་པ་ཅིན་ཉིནམ་གཅིག་ནང་ལུ་ཉུང་ཤོས་ར་ཏེ་སྐར་མ་30གི་རྩིས་འབད་དགོ་ཟེར། ཏེ་བདུན་ཕྲག་གཅིག་ནང་ཉིནམ་ལྔ་དེ་ཅིག་ལགས། ཏེ་ཡོངས་བསྡོམས་སྦེ་རྐྱབ་པ་ཅིན་བདུན་ཕྲག་གཅིག་ནང་ལུ་ཏེ་ང་བཅས་ཀྱི་སྐར་མ་ནང་ཕབ་པ་ཅིན་150དེ་ཅིག་ཏེ་ཨེ་རོ་བིག་ཨེག་སར་སའིཛ་གི་ལུས་སྦྱོང་འདི་འབད་དགོ་ཟེར་ཨ་ནི་སྦེ་བཀོད་དེ་འདུག། ཏེ་ཨེ་རོ་བིག་ཨེག་སར་སའིཛ་ཟེར་སླབ་ད་ད་རུང་དོགས་སེལ་འབད་བ་ཅིན་གློཝ་དང་དོན་ཧིང་གི་ཁེ་ཀོ་བཏང་ནི་གི་མེན་རོ་ལགས། ཏེ་ལུས་སྦྱོང་དཔེ་འབད་བ་ཅིན་ང་བཅས་བང་རྒྱུག་ནི་གི་ཅིག། དེ་ལས་ལམ་མགྱོགས་སུ་ཅིག་སྦེ་རྒྱུག་ནི་གི། རྩལ་རྐྱབ་ནི་ལོ་ཞབས་ཁྲ་རྐྱབ་ནི་གི། དེ་ལས་ད་ང་བཅས་ནཱ་གི་ནང་བཟུམ་ཅིག་འབད་བ་ཅིན་ཏེ་མཆོད་རྟེན་སྐོར་ར་རྐྱབ་སྦེ་ཤུགས་སྦེ་རྒྱུག་ནི་གི་ཅིག། ཏེ་ཡང་ཅིན་མདའ་འདི་ཚུ་རྐྱབ་འབདཝ་ད་མདའ་དང་མདེལ་སྒོར་འདི་ཚུ་རྩེད་འབད་བའི་སྐབས་ལུ་ཏེ་ཕར་དང་ཚུར་མངམ་འགྱོ་དགོཔ་ཐོན་འབད་བའི་སྐབས་ལུ་ཏེ་བུང་མངམ་སྦེ་ལེན་དགོ་མི་འདི་ཚུ་ལུ་ཏེ་ཨེ་རོ་བིག་ཨེག་སར་སའིཛ་ཟེར། ཏེ་དབྱེ་བ་གཅིག་འདི་ཨ་ནི་ཨིན་ལགས། ད་གཉིས་པ་འདི་ཏེ་ང་བཅས་ཀྱི་ཨ་ནི་སི་ཊེན་ཐེ་ནིང་ཨེག་སར་སའིཛ་ཟེར་ཁེ་ཀོ་བཏགས་ནི་གི་ཨ་ནི་ལུས་སྦྱོང་འབད་དགོ་པའི་ཁག་ཆེ་ལགས། ཏེ་འདི་ནང་ལུ་འདི་ག་ཁྱབ་ཟེར་བ་ཅིན་ཏེ་ཁྲག་ཤུགས་ཡོད་མི་དང་གཅིག་ཁར་སྦེ་མང་ཆེ་ཤོས་ར་ཏེ་ང་བཅས་ཀྱི་གཟུགས་ཀྱི་ད་ཅི་ལྗིད་ཚད་ཀྱི་སྐོར་ལས་བཟུང་སྟེ་འདི་བཟུམ་སྦེ་ར་ཏེ་ང་བཅས་ཌའི་བི་ཊིསི་ཟེར་གུ་རམ་གྱི་ན་ཚ་ཡོད་མི་གི་ཏེ་འདི་གི་ཐད་ཁར་ལྷོདཔ་ད་ལུ་སི་ཊེན་ཐེ་ནིང་ཨེག་སར་སའིཛ་ཟེར་ཁེ་ཀོ་བཏགས་ནི་གི་ལགས། ལུས་སྦྱོང་འདི་ཚུ་འབདཝ་འདྲཝ་ཅིག་འབད་བ་ཅིན་ཏེ་ཐད་ཀར་དུ་ཏེ་འདི་ནང་ལུ་ཕན་པ་ཡོདཔ་ཨིན་ལགས། ཏེ་འདི་བཟུམ་སྦེ་གསུམ་པ་གི་དབྱེ་བ་འདི་ལགས། ལུས་སྦྱོང་གི་དབྱེ་བ་འདི་འབད་བ་ཅིན་ཏེ་ང་བཅས་རི་ལེག་སེ་ཤཱན་ཨེག་སར་སའིཛ་ཟེར་ བོངས་གཏོང་ལེན་འབད་ནི་གི་ལགས། ད་སྒོམ་རྐྱབ་ནི་གི་ལུས་སྦྱོང་འདི་ཚུ་འབད་ཚུགས་པ་ཅིན་ཏེ་འདི་ནང་ལུ་ང་བཅས་སེམས་ཁར་གྱི་ཚ་གྱང་དང་དེ་ལས་སྡུག་བསྔལ་འདི་ཚུ་ཨ་ཙི་ཕབ་བཏང་ཞིནམ་ད་དེ་ལས་ཞི་བདེ་ཐོབ་ནི་གི་ནང་ལུ་དེ་ལས་ལྷག་པར་དུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་པ་ཡོད་ཟེར་ཞུ་ནི་ཨིན་ལགས། ཏེ་ངོ་མ་ར་ཁྲག་ཤུགས་ཀྱི་ནད་གཞི་མ་ཐོབ་པར་སྦེ་སྔོན་འགོག་འབད་ནི་འདི་ཁག་ཆེ་ལགས། ཐོབ་ཚར་བ་ཅིན་འདི་མར་ཕབ་རྐྱབ་ནི་འདི་ཁག་ཆེ་ལགས། ཨ་ནི་འབདཝ་ད་མཇུག་གི་བསླབ་བྱ་དང་ལམ་སྟོན་ཅིག་ག་ཅི་ར་གནང་ནི་ཡོད་རུང་ལས་རིམ་གཟིགས་མི་ཚུ་ལུ། ལགས་སོ་ལགས། ད་མཇུག་ར་ད་འབྲུག་རྒྱང་བསྒྲགས་ལས་རིམ་གཟིགས་གནང་མི་ག་ར་ལུ་ལགས། ང་རའི་ཧོངས་ལས་འབད་བ་ཅིན་ད་ཁྲག་ཤུགས་ཀྱི་ནད་གཞི་འདི་གནམ་མེད་ས་མེད་ཉེན་ཁ་ཅན་གྱི་ནད་གཞི་ཨིན་ཟེར་ཞུ་ནི་ལགས། ད་ཁྲག་ཤུགས་ལས་བརྟེན་ཏེ་གིས་སྦེ་ནདཔ་མང་ཤོས་ར་དོན་ཧིང་གི་ནད་གཞི་ཐོབ། ད་ལྟོ་ཚུན་ཚོད་ང་བཅས་ར་གི་ཀེཐ་ལེབ་ནང་ལགས། ལོ་གཉིས་ཀྱི་ནང་འཁོད་ནང་400་དེ་ཅིག་གིས་ཨ་ནི་གཤག་བཅོས་འབད་ཡི་ལགས། དེ་ནང་ལས་200་དེ་ཅིག་གིས་དོན་ཧིང་ནད་གཞི་ཐོབ་སྟེ་འདུག་ལགས། 200་དེ་ཅིག་དོན་ཧིང་ནད་གཞི་ཐོབ་མི་ནང་ལས་བརྒྱ་ཆ་ལས་འབད་བ་ཅིན་80་དེ་ཅིག་གིས་ཁྲག་ཤུགས་འདི་མ་པ་ལས་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་དེ་དང་འདྲཝ་སྦེ་ད་གཟེར་ནད་ཐོབ་མི་དེ་ཚུ་ལགས། སི་ཊོརོཀ་ཐོབ་མི་ནད་གཞི་ནདཔ་དེ་ཚུ་ཡང་མང་ཤོས་ར་ཁྲག་ཤུགས་ཀྱི་ནད་གཞི་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་གཅིག་འདི་ད་ཁྲག་ཤུགས་ཐོབ་མི་མ་ཐོབ་མི་ཆ་ཁྱབ་ལུ་གཅིག་འདི་ཨ་ནི་ད་ལུས་སྦྱོང་དང་ད་བཞེས་སྒོ་གི་ཐོག་ལས་སྦེ་ད་བཀག་ཐབས་འབད་ནི་གི་གཅིག་ལགས། ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་མང་ཤོས་ར་ཚ་གྱང་ག་ཅི་འབགཔ་མས་ཟེར་བ་ཅིན་ད་ཁྲག་ཤུགས་ལས་བརྟེན་ཏེ་དེ་གིས་གནོད་པ་ག་དེ་སྦེ་བཀལ་འོང་ག་ཟེར་ཏེ་ཨ་ནི་ཚ་གྱང་མ་འབག་པར་མང་ཤོས་ར་ད་སྨན་ཟཝ་ད་ལུ་དེ་གིས་གནོད་པ་ག་དེ་སྦེ་བཀལ་འོང་ག་ཟེར་སའིཌ་ཨི་ཕེཀཊ་ག་དེ་སྦེ་ཐོན་འོང་ག་ཟེར། ཚར་གཅིག་ཨ་ནི་འགོ་བཙུགས་ཞིནམ་ལས་མི་ཚེ་གཅིག་ཟ་དགོཔ་ཐོནམ་མས་ཟེར། དེ་བ་འདི་མ་ཟཝ་དྲག་པས་ཟེར། ཨ་ནི་སྦེ་མནོ་བསམ་བཏང་ཐངས་འདུག་པ་ལགས། ཏེ་དེ་སྦེ་མ་བཏང་ཞིནམ་ད་ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་ལུས་སྦྱོང་འབད་བཞེས་སྒོ་ཡང་ཁ་གསོ་སྨོ་ཤིག་ལགས། ད་དེ་དང་གཅིག་ཁར་ད་རང་གི་ཁྲག་ཤུགས་དང་འཁྲིལ་ཏེ་སྨན་ཡང་བཞེས་པ་ཅིན་ལགས། ད་དེ་གིས་ཕན་པ་སྦོམ་འབྱུང་ནི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ནཱ་སློབ་དཔོན་དཀར་ཆུང་ལུ་ད་ཁྲག་ཤུགས་ཀྱི་བརྟག་ཞིབ་ཡང་གནང་དགོཔ་ཡང་གནང་ཚར་ནུག། ཉེན་ཁ་དང་གནོད་པ་ཚུ་ག་ར་ང་བཅས་ནཱ་གྲོས་བསྡུར་གྱི་རིམ་པ་ནང་ཐོན་ཡི་ཟེར། ད་འདི་ཚུ་བཀག་ཐབས་འབད་དགོ་སྔོན་འགོག་སྒྲིག་དགོ་ལྷན་ཁག་གི་ཁ་ཐུག་གི་ལས་རིམ་ཚུ་གནམ་མེད་ས་མེད་ཁག་ཆེ་ཟེར། དེ་འབདཝ་ད་འདི་ཚུ་གདོང་ལེན་འབད་ནི་གི་དོན་ལུ་འཆར་གཞི་དང་ལས་རིམ་གྱི་རིམ་པ་རེ་ག་ཅི་སྒྲིག་དོ་ག་ཟེར་མི་ཅིག། ལགས་སོ། ད་ང་བཅས་ཀྱི་འདི་ནང་ལུ་ད་གཙོ་བོ་ར་ཁག་ཆེ་ཏོག་ཏོ་མ་པ་མ་བུ་གི་ནད་གཞི་གི་ནང་ལུ་ཐད་ཁར་ལྷོདཔ་ད་ལུ་གཅིག་ལས་བལྟ་བ་ཅིན་མ་པ་གསོ་བའི་ལྷན་ཁག་གི་འགན་ཁུར་རྐྱངམ་ཅིག་མེན་པས་ཞུ་ནི་ལགས། ད་ལས་སྡེ་ལས་ཁུངས་རང་རང་སོ་སོ་སོ་ད་འདི་ནང་དེ་ཉིད་ལས་མི་ངོམ་རེ་རེ་བཞིན་དུ་གིས་ར་ཚ་གྱང་འབག་སྟེ་གིས་སྦེ་འགན་ཁུར་ལེན་དགོཔ་འདི་ཁག་ཆེ། ཨིན་དེ་འབད་རུང་ར་ད་ལྟོ་གསོ་བའི་ལྷན་ཁག་གི་ཧོངས་ལས་འདི་ནང་ལུ་ང་བཅས་ཀྱིས་གདོང་ལེན་ཟེར་རུང་འདི་ནང་ལུ་གཙོ་བོ་ར་ང་བཅས་ཀྱི་གོ་བརྡ་གི་སྤེལ་ནི་གི་ནང་ལུ་འདི་ང་བཅས་ཀྱི་གཙོ་རིམ་བཟུམ་ཅིག་ར་ང་བཅས་གསོ་བའི་ལྷན་ཁག་གི་འདི་ནང་ལུ་སྦྱོང་བརྡར་ཕུལ་ཏེ་གིས་སྦེ་ང་བཅས་ཀྱི་གསོ་བའི་ལས་བྱེདཔ་འདི་ཚུ་གི་གོ་བརྡ་གི་ལས་རིམ་ནང་ལུ་ང་བཅས་ཀྱིས་འགོ་དང་འདི་འབད་དོ་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་འདི་ཁག་ཆེ་ཏོག་ཏོ་ཅིག་ང་བཅས་ར་གི་ཆོས་དང་གསོ་བ་གི་ཐོག་ལས་སྦེ་མཉམ་འབྲེལ་གྱི་ཐོག་ལས་སྦེ་གོ་བརྡ་གི་ལས་རིམ་ནང་ལུ་ཕན་ཐོགས་ནི་མས་ཟེར་མནོ་སྟེ་གིས་སྦེ་ང་བཅས་གསོ་བའི་ལྷན་ཁག་གི་ཧོངས་ལས་ད་གཞུང་གྲྭ་ཚང་དང་ཆོས་སྡེ་དང་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ཀྱིས་བླམ་ཆོསཔ་ཏེ་མཁན་པོ་དང་ག་ར་ལུ་ང་བཅས་ཀྱིས་ཏེ་གོ་བརྡ་གི་ལས་རིམ་བཟུམ་ཅིག་ཕུལ་ཞིནམ་ལས་སྦེ་ཏེ་ཁོ་ར་གི་གྲྭ་ཚང་ཆོས་སྡེ་ནང་ལས་ཕར་མ་བུ་གི་ནད་གཞི་གི་རྒྱུ་རྐྱེན་དང་ནད་གཞི་གི་ཉེན་ཁ་འདི་ཚུ་ག་དེ་སྦེ་ཨིན་ན་གོ་བརྡ་སྤེལ་ནི་དང་འདི་ནང་དེ་ཉིད་ལས་ཏེ་གཡུས་སྒོ་ནང་བཞུགས་མི་འདི་ཚུ་གིས་བླམ་ཆོསཔ་འདི་ཚུ་གིས་འབད་དེ་འབད་རུང་ཏེ་ཆོས་བཤད་བཏང་ནི་གི་དོན་ལུ་ང་བཅས་ཀྱིས་གོ་བརྡ་གི་ལས་རིམ་བཟུམ་ཅིག་ཨ་ནེ་སྦེ་ཕུལ་དོ་ཞུ་ནི་ལགས། དེ་བཟུམ་སྦེ་ར་ཁག་ཆེ་ཏོག་ཏོ་ཅིག་ག་ཅི་ཡོད་གོ་ཟེར་བ་ཅིན་ད་ཨིང་སྐད་ནང་འབད་བ་ཅིན་Know your number ཟེར། མི་ངོམ་རེ་རེ་བཞིན་དུ་གིས་རང་རང་སོ་སོ་གི་ཨང་གྲངས་འདི་མཁྱེན་དགོཔ་འདི་ཁག་ཆེ་ཞུ་ནི་ལགས། འདི་ཨང་གྲངས་མཁྱེན་དགོཔ་ཟེརཝ་ད་ལུ་འདི་ཨང་གྲངས་ག་ཅི་སྨོ་ཟེར་བ་ཅིན་འདི་ཡང་རང་གི་གཟུགས་ཁ་གི་ཁྲག་ཤུགས་ཀྱི་ཚད་གཞི་ག་དེམ་ཅིག་ཡོདཔ་ཨིན་ན་འདི་མཁྱེན་དགོཔ་འདི་ག་ནི་ཡང་ཁག་ཆེ་ཟེར་ཞུ་ནི་ལགས། ད་འདི་མཁྱེན་ནི་གི་དོན་ལུ་ད་འདི་ནང་ལུ་བརྟག་ཞིབ་མ་འབད་བར་ཡོདཔ་འདྲ་བཟུམ་འབད་བ་ཅིན་ཏེ་རང་རང་སོ་གི་སྦོ་ལོགས་ཁར་ཡོད་པའི་གི་སྨན་ཁང་ཆུང་བ་ཆེ་བ་ག་ཏེ་ཡོད་དེ་འབད་རུང་འདི་ནང་ལུ་བྱོན་ཏེ་གིས་སྦེ་དབྱེ་ཞིབ་འབད་དེ་གིས་སྦེ་འདི་ནང་ལུ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་ཡོད་པའི་གི་ངོས་འཛིན་འབད་འདྲ་བཟུམ་འབད་བ་ཅིན་འདི་ནང་ལུ་སྨན་བཅོས་ཀྱི་རིམ་པ་འདི་ཚུ་འགོ་བཙུགས་ཏེ་གིས་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ང་ནཱ་ནི་ལུ་དྲི་བ་ལོགས་སུ་སྦེ་མི་ཞུ་ཟེར། སྐར་མ་རེ་རེ་གི་གོ་སྐབས་ངེ་གི་དྲི་བ་ནང་མ་ཚུདཔ་ནཱ་གིས་གསུང་དགོ་པས། ཨ་ནི་ཉེན་ཁ་ཡོད་མི་གནོད་པ་ཡོད་མི་ཚུ་གིས་འདི་མཁྱེན་ན་མཁྱེན་དགོ་ཟེར་མི་ལུས་སོང་པ་ཅིན་སྐར་མ་རེ་རེ་གི་གོ་སྐབས་ཕུལ་གེ་ཟེར། ཟེར་ཅིག་ཁྱེར་ཆོག། ལགས། བཀའ་དྲིན་ཆེ་ལགས། མ་པ་ ག་ར་ད་ཅི་གོང་ལས་ཞུ་ཚར་ཡི་ལགས་མ་པ། ད་མཇུག་ར་ཏེ་ད་ཚྭ་གི་སྐོར་ལས་ལོག་ཅི་ར་ཞུཝ་ད་ལུ་ཏེ་ད་ང་བཅས་ཀྱིས་ཚྭ་མར་ཕབ་ཟེར་ར་ཞུཝ་མས། དེ་འབདཝ་ད་ཚྭ་མར་ཕབ་ད་ལུ་བཞེས་སྒོ་འདི་ཁ་ལུ་བྱོག་ལ་མིན་འདུག་ཟེར་མི་གིས་ཨ་ནི་སྦེ་ཕར་ལས་ཨ་ནི་སྦེ་དྲི་བ་བཀོདཔ་མས་པ་ལགས། ད་འདི་ནང་ལུ་ཏེ་ད་ག་དེ་སྦེ་ཐབས་ཤེས་གནས་སྐབས་ག་དེ་སྦེ་སྟོན་ནི་ཡོད་ཟེར་བ་ཅིན་ཏེ་བྱོག་ལ་འདི་མས་པ་ལགས། ཚྭ་འདི་བྱོག་ལ་ཚྭ་ཟེར་སྨོ་ལགས། ང་བཅས་གཡུས་ཁ་ལས་ཕར་འབད་རུང་ཨ་ནི་ཞིབ་འཚོལ་ཅིག་དང་ཕྱདཔ་ད་ལུ་ང་བཅས་ཁྲག་ཤུགས་ཡོད་མི་འདི་ཁྲོམ་ཁ་དང་ཕྱདཔ་ད་རུ་རལ་ཨེ་རི་ཡ་ཟེར་ང་བཅས་ཕར་མཐའ་ཟུར་ནང་ལས་ཕར་ཡོད་མི་འདི་ཚུ་ལུ་ཁྲག་ཤུགས་ནད་གཞི་འདི་མང་སུ་སྦེ་འདུག་ཟེར་ཨ་ནི་བཟུམ་ཅིག་ཞིབ་འཚོལ་ཅིག་འདུག་ལགས། ཏེ་ད་བྱོག་ལ་ཚྭ་ཟེར་སྨོ་ལགས། ཚྭ་འདི་མར་ཕབ་སོངམ་ད་ལུ་ཚྭ་འདི་ཕབ་ཞིནམ་ད་ད་བྱོག་ལ་གི་དོན་ལུ་ཏེ་འདི་ནང་ལུ་ང་བཅས་ཀྱིས་ད་སྒོགཔ་ལོ་ས་ག་ལ་མེན་ད་སྨོ་ལགས། ཨ་ནི་བཟུམ་གྱི་རིགས་འདི་ཚུ་ལྕགས་སྒོགཔ་གི་རིགས་འདི་ཚུ་ལུ་དེ་ལས་ང་བཅས་ཀྱིས་ཨ་ནི་སྦེ་བཅུད་སྦེ་དགའ་བ་ལགས། བྱོག་ལ་འདི་ཨ་ནི་བཟུམ་ཨིན་པ་ཅིན་ཏེ་གཞན་མི་བཅུད་སྦེ་ཡོད་མི་གི་བཞེས་སྒོ་གི་རིགས་རྣམ་འདི་ཚུ་ལ་སེལ་རྐྱབ། དེ་ལས་ད་རུང་ད་རེས་ནངས་པ་སོསི་གི་རིགས་འདི་ཚུ་རྣམ་པ་མ་འདྲཝ་ལེ་ཤ་ར་འདུག་ལགས། ཏེ་ད་ཅི་ང་ཞུ་དོ་བཟུམ་སྦེ་ད་ཚྭ་ཟེརཝ་ད་ལུ་འདི་ནང་ལུ་ང་བཅས་ཀྱི་སོ་ཌི་ཡམ་ཀོ་ལོ་རའིཌ་ཟེར་40%ཨ་ནི་ཚྭ་འདི་མས་པ་ལགས། སོ་ཌི་ཡམ་ཟེར་མི་འདི། སོ་ཨ་ནི་འདི་ཨ་ཙི་ཉུང་སུ་སྦེ་ཡོད་མི་གི་ཏེ་སོསི་གི་རིགས་འདི་ཚུ་འདུག་སྨོ་ལགས། ཨ་ནི་བཟུམ་འདི་ཚུ་ཡང་ཏེ་ལག་ལེན་འཐབ་ད་པ་ཁྱད་མེད་ཟེར་ལགས། དེ་འབདཝ་ད་ལུ་ཚྭ་གི་ཚད་གཞི་འདི་འབདན་ཏེ་མར་ཕབ་གནང་ཟེར། ལགས་སོ། ད་ཚྭ་ཨ་རྟག་ཧ་ལུགས་སྦེ་ཐོམ་ཅིག་ར་བླུགས་ཏེ་སྡོད། དེ་ལས་ད་རུང་འདི་ཐོག་ཁ་ལུ་སོསི་གི་རིགས་འདི་ཚུ་བླུགས་ད་པ་ཅིན་ཏེ་ད་རུང་སོ་ཌི་ཡམ་ཚྭ་གི་ཚབ་མ་འདི་ནཱ་གིས་ཞུ་མི་ཚུ་ཚྭ་གི་ཚབ་མ་སྦེ་ལགས་སོ། ཏེ་ཨ་ནི་སྦེ་སོསི་གི་རིགས་འདི་ཚུ་ཨ་ཙི་རེ་བླུགས་བྱོག་ལ་གི་དོན་ལུ་སྦེ་སྦེ་ཏེ་སོ་ཌི་ཡམ་འདི་མར་ཕབ་ཚུགས་པས་ཟེར་ལགས། ཨ་ནེམ་ཅིག་ཞུ་ནི་སྦེ་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ལགས་སོ་ལགས། ད་ང་གིས་ནཱ་ལས་ཞུ་ནི་ཟེར་རུང་ལགས། ད་ཁག་ཆེ་ཤོས་འདི་ར་ང་བཅས་ལུས་སྦྱོང་འདི་འབད་དགོ་པས་ལགས། ལུས་སྦྱོང་འབད་བ་ཅིན་ཏེ་དང་པ་འདི་བཀག་ཐབས་མཛད་ཚུགས་པས་ལགས། ཏེ་ད་ག་དེམ་ཅིག་སྦེ་ཐོབ་ཚུགསཔ་འདྲཝ་ཅིག་འབད་བ་ཅིན་ལགས་ཁྲག་ཤུགས་ཀྱི་ན་ཚ་འདི་གཟུགས་ཁ་ལུ་ཐོབ་འདྲཝ་ཅིག་འབད་བ་ཅིན་འདི་ནང་ལུ་མར་ཕབ་ནི་གི་ད་དེ་ལས་སྨན་འདི་ཚུ་གྱངས་ཁ་མར་ཕབ། དེ་ལས་འདི་ནང་ལུ་ལུས་སྦྱོང་འབད་བ་ཅིན་ཏེ་ཕན་པ་གོང་ལས་ཞུ་ཡི་ལགས། ད་ཁག་ཆེ་ཤོས་འདི་ལུས་སྦྱོང་འབད་བའི་གི་སྐབས་ལུ་ལགས་ཏེ་ག་ཅི་ཐུགས་ཁར་བསྣམ་དགོཔ་སྨོ་ཟེར་བ་ཅིན་ཏེ་ལུས་སྦྱོང་འབད་མ་བཏུབ་མི་འདི་ཚུ་ལགས། ད་ཁག་ཆེ་ཤོས་འདི་ག་ཅི་འབད་མ་བཏུབ་སྨོ་ཟེར་སླབ་པ་ཅིན་ཏེ་ང་བཅས་བོང་བཀག་སྟེ་བཞག་དགོ་མི་གི་ལགས་ལུས་སྦྱོང་འདི་ཚུ་ལགས། ཏེ་ཨ་ནི་ཚུ་མཛད་ནི་མི་འོང་ལགས། ཏེ་ཨ་ནི་ཚུ་གི་ནང་ལུ་ད་རུང་ཁྲག་ཤུགས་ཡར་སེང་ཞིནམ་ད་དེ་ལས་ཉེན་ཁ་ཐོན་འོང་། དེ་བཟུམ་སྦེ་ལུས་སྦྱོང་མ་འབད་བའི་གི་ཧེ་མ་ལུ་དང་པ་ར་ཝརམ་ཨཔ་ཨེག་སར་སའིཛ་ཟེར་གཟུགས་དྲོད་བཏང་ནི་གི་དང་དེ་ལས་འབད་ཚར་བའི་གི་རྟིང་ད་ཏེ་ཀུལ་ཌའུན་ཨེག་སར་སའིཛ་འདི་ཚུ་ཏེ་ཨ་ནི་དྲོད་བྱང་ནི་གི་དོན་ལུ་ཏེ་ཨ་ནི་ཚུ་མཛད་དགོ། དེ་བཟུམ་སྦེ་ག་དེམ་ཅིག་སྦེ་ལུས་སྦྱོང་འབད་བའི་གི་སྐབས་ལུ་ཏེ་མགུ་ཁོག་བོང་བཀག་དོ་བཟུམ་སྦེ་བོང་བཏང་མ་ཚུགསཔ་སྦེ་དེ་ལས་བྱང་ཁོག་འདི་ཚུ་ན་འབད་བ་ཅིན་དེ་ལས་འུ་སྡུག་སྡུག་བཟུམ་གནམ་མེད་ས་མེད་འུ་སྡུག་སྡུག་བཟུམ་སྦེ་ཚོར་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་འབད་ནི་འདི་བཞག་དགོ་ཟེར་ཞུ་ནི་ཨིན་ལགས། ད་མཇུག་འདི་ར་དེ་ལས་ང་བཅས་ཀྱིས་ཨ་ནི་ལུས་སྦྱོང་འབད་བའི་སྐབས་ལུ་ད་ཅི་གོང་ལས་ཞུ་དོ་བཟུམ་སྦེ་ཨེ་རིམ་གྱི་ནང་ལུ་འབད་བ་ཅིན་ཁྲག་ཤུགས་ཀྱི་དབྱེ་ཁག་གསུམ་པ་གི་ནང་ལས་ཡར་བརྒལ་ཏེ་འགྱོ་བ་ཅིན་ད་160ལས་ཡར་ད་མཐོ་ཤོས་འདི་160ལས་ཡར་ད་འགྱོ་སྟེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་དམའ་ཤོས་འདི་100ལས་ཡར་ད་འགྱོ་སྟེ་ཡོདཔ་ཅིག་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་མ་འབད་བའི་གི་ཧེ་མ་ཁྲག་ཤུགས་བལྟ་དགོ། ཏེ་འབདཝ་ད་ལུ་ཡང་བལྟ་དགོ། ཏེ་འབད་ཚརཝ་ད་ལུ་ཡང་བལྟ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ལུས་སྦྱོང་འདི་འབད་དགོ། དེ་འབདཝ་ད་འདི་གི་ཉེན་ཁ་ཡང་སེམས་ཁར་བཞག་ཉེན་ཁ་ཡང་སེམས་ཁར་བཞག། བཀའ་དྲིན་ཆེ་ལགས། ནཱ་འབྲེལ་བ་ཡོད་པའི་གི་མི་ངོམ་ནཱ་བུ་ངེའི་ཁ་ཐུག་ལས་ཁ་གསལ་རྐྱབ་དགོཔ་ག་ནི་མིན་འདུག་ཟེར་བཅུད་བསྡུ་སུ་ཅིག་སྦེ་མ་བཏུབ་བཏུབ་སྦེ་ཟེར་གསུངས་གནང་སྟེ་གནམ་མེད་ས་མེད་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར། ནཱ་མཁས་མཆོག་ཚུ་གིས་གསུངས་མི་འདི་ཐུགས་ཁར་བསྣམས་ཏེ་གིས་སྦེ་ཕྱག་ཞུ་བ་ཅིན་འདི་གིས་རང་ལུ་ར་ཕན་ནི་ཨིན་པས་ཟེར་ག་ར་གིས་ཐུགས་ཁར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་བཟའ་ཚང་ནང་གི་མི་ངོམ་རེ་ལས་གྲོང་གསེབ་ཚེ་སྲོག་ཉེན་བཅོལ་གྱི་འཐུས་དངུལ་ཀྲམ་87འབད་མི་དེ་སྤྱི་ཟླ་9པའི་སྤྱི་ཚེས་15ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་གྱི་འཐུས་ཚུ་གོང་འཁོད་དུས་ཚོད་ནང་འཁོད་རང་སོའི་རྒེད་འོག་དང་ཡང་ན་ཁྲོམ་སྡེ་ནང་ལུ་བཏབ་དགོ་ཟེར་ཨིནམ་ད་དེ་མེན་མའི་ཨར་ཨའི་སི་བི་རིམ་ལུགས་དེ་ལས་ངོ་རྐྱང་པའི་ཡིག་ཚང་ནང་ལུ་བྱོན་ཏེ་བཏབ་རུང་བཏུབ་ཟེར་ཨིན་མས། གལ་ཏེ་ཅིག་སྦེ་གོང་འཁོད་དུས་ཚོད་ནང་འཁོད་འཕྲོད་མ་བཏབ་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མི་ཐེག་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2025དང་2026ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་32260000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཧེ་མའི་ལོའི་ནང་ལས་ཕྱགས་སྙིགས་དང་གཞན་མཐུན་རྐྱེན་གྱི་འཐུས་མ་སྤྲོད་པར་ཡོད་མི་འབྲེལ་ཡོད་ས་དང་ཁྱིམ་གྱི་ཇོ་བདག་དང་གཞུང་གི་ལས་ཁུངས་དེ་ལས་གཞུང་མིན་ལས་ཚོགས་དང་གཙུག་སྡེ་ཚུ་གིས་རང་སོའི་འཐུས་ཚུ་ཁྲོམ་སྡེ་ཡིག་ཚང་ནང་ལུ་བཏབ་དགོ་པའི་དྲན་སྐུལ་ཕུལཝ་ཨིན་མས། དེ་དང་གཅིག་ཁར་ཡོངས་འབྲེལ་རིམ་ལུགས་ཊི་སི་པེ་གི་ཐོག་ལས་སྤྱི་ལོ་2025ལོའི་རྩིས་ཁྲལ་ཚུ་རྐྱངམ་ཅིག་བཏབ་ཚུགས་ཟེར་ཨིནམ་ད་འབྲེལ་ཡོད་ཡོངས་ཀྱིས་སྤྱི་ལོ་2025ལོའི་རང་སོའི་རྩིས་ཁྲལ་ཚུ་རིམ་ལུགས་འདི་གི་ཐོག་ལས་ཟླ་རིམ་བཞིན་བཏབ་ཚུགསཔ་བཟོ་སྟེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་100909ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མིའི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11པའི་སྤྱི་ཚེས་21ལས་ལོག་སྟེ་ར་བྱིན་རླབས་ཆེ་བའི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་མས། དེ་ཡང་སྤ་རོ་ལས་ག་ཡ་ལུ་གཟའ་པ་སངས་དང་ཟླཝ་ལུ་ཉིན་མ་ཆུ་ཚོད་2དང་སྐར་མ་30ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་3དང་སྐར་མ་20ལུ་ལྷོད་ནི། དེ་བཟུམ་སྦེ་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིན་མ་ཆུ་ཚོད་12དང་སྐར་མ་25ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་2དང་སྐར་མ་5ལུ་ལྷོད་འོང་ཟེར་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་130000དང་ཝཊསི་ཨེཔ་གི་ཐོག་ལས་17131300དང་www.drukair.com.bt དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་གྱི་ཚོང་འབྲེལ་སྡེ་ཚན་ནང་ལུ་འབྲེལ་བ་འཐབ་གནང་ཟེར་མས། ཆུ་ཁ་རྒྱབ་ཕྱོགས་ཨོ་རྒྱན་ཆོས་གླིང་དགོན་པ་ལུ་སྦེ་ལོ་ལྟར་གཏེར་སྟོན་འབྲུག་སྒྲ་རྡོ་རྗེའི་སྐུ་མཆོད་འདི་དགོན་པའི་བླམ་དང་དགེ་སློང་ཞལ་གྲངས་30ལྷགཔ་ཅིག་གིས་རང་ཟླ་7པའི་གི་ཚེས་15ལུ་བཟུང་ནི་ཨིནམ་ལས་ས་གནས་ཁག་ལས་ཕར་བཞུགས་མི་ཚུ་གོང་འཁོད་ཚེས་གྲངས་ལུ་བྱོན་གནང་ཟེར་རྒཔོ་བགྲེསཔ་རྒྱལ་མཚན་དང་དོམ་ཆུ་གཉིས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེཀ་ཌོབ་དང་སྦྲགས་ཝར་ཅུ་ཨལ་སི་ཊུ་ཌིའོ་པི་ལེཊ་ཕོམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་0232260000དང་ཡང་ཅིན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གཞུང་གྲྭ་ཚང་དགེ་འདུན་ལས་ཀྱི་འདུས་ཚོགས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་གནས་ཆེན་རྒྱལ་པོའི་ཁབ་རཱཇ་གིར་ལུ་འབྲུག་དགོན་པའི་གི་གཙུག་ལག་ཁང་གསར་བཞེངས་གྲུབ་ཡོད་མི་འདི་འབྲུག་རྒྱལ་ཡོངས་ཆོས་ཀྱི་དབུ་ཁྲིདཔ་སྐྱབས་རྗེ་རིན་པོ་ཆེའི་དབུ་བཞུགས་ཐོག་སྤྱི་ཟླ་9པའི་གི་སྤྱི་ཚེས་4ལུ་བཀྲ་ཤིས་རབ་གནས་དང་སྤྱི་ཚེས་6ལས་8ཚུན་ཉིན་གྲངས་གསུམ་གྱི་རིང་ལུ་འབྲུག་ལུགས་སྨོན་ལམ་ཆེན་མོ་ཚོགས་གནང་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་4དྲོ་པ་ཆུ་ཚོད་10ལས་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི། སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17698785དང་32260000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་གྲངས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཞུ་ནི། ཁ་གསལ་གྱི་གནས་ཚུལ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བ་ནང་ལུ་སྤྱི་ཟླ་9པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི། རྒྱང་མཐོང་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་རྣ་བའི་དབང་པོ་ལུ་ཐོ་ཕོག་མི་ཚུ་ལུ་བརྡ་དོན་སྤྲོད་ལེན་ཡར་དྲག་གཏང་ནིའི་དོན་ལུ་ངོ་སྦྱོར་འབད་དེ་ཡོད་པའི་ལག་བརྡ་གི་ཁ་སྐད་སྦྱོང་བརྡར་ཤོག་ཐེངས་དང་པ་དེ་བྱིན་དོ་ཡོདཔ་ཨིན་མས། བསམ་རྩེ་གི་མི་སྡེ་འགོ་ཁྲིདཔ་ཚུ་གིས་མི་མང་འཕྲོད་བསྟེན་དང་སྒོ་ནོར་དང་འབྲེལ་བའི་ནད་གཞི་ཐོབ་ནིའི་ཉེན་ཁ་ཡོདཔ་ལས་ཁྲིམས་འགལ་གྱི་ཐོག་ལས་ཤ་ནང་འདྲེན་འབད་མི་འདི་བཀག་ཆ་འབད་དགོ་པའི་ཞུ་བ་འབདཝ་ཨིན་མས། Korean Ambassador Cup Taekwondo Championship ཟེར་མི་འགྲན་བསྡུར་ཐེངས་གཉིས་པའི་གི་ནང་ལས་སྤ་རོ་རྫོང་ཁག་གིས་རྒྱལ་ཁ་ཐོབ་ནུག། ད་གནས་ཚུལ་ཁ་གསལ། རྒྱལ་ཁབ་ནང་རྣ་བའི་དབང་པོ་ལུ་ཐོ་ཕོག་མི་ཚུ་ལུ་གདོང་ལེན་སྦོམ་ཤོས་འདི་ར་བརྡ་དོན་སྤྲོད་ལེན་འབད་ནིའི་དོན་ལུ་མི་མང་གིས་གཙུག་སྡེ་ཚུ་ནང་ལས་ཕར་ངོ་སྦྱོར་འབད་དེ་ཡོད་པའི་ལག་བརྡ་གི་ཁ་སྐད་ཤེས་མི་ཚུ་མེད་མི་འདི་ཨིན་མས། ཨིན་རུང་གནས་སྟངས་འདི་མགྱོགས་པ་ར་འགྱུར་བཅོས་འགྱོ་ནི་བཟུམ་ཅིག་ཡོདཔ་ཨིན་མས། དེ་ཡང་འབྲུག་དབང་པོ་སྐྱོན་ཅན་ཚོགས་སྡེ་དང་དབང་གསལ་སྤེལ་ཁང་གིས་ཐིམ་ཕུག་ལུ་སྦེ་མི་ངོམ་11ལུ་ལག་བརྡ་གི་ཁ་སྐད་ལུ་སྦྱོང་བརྡར་ཅིག་བྱིན་དོ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་ངོ་སྦྱོར་ཐོབ་པའི་ཤུལ་མ་རྣ་བའི་དབང་པོ་ལུ་ཐོ་ཕོག་མི་ཚུ་ལུ་ཁག་ཆེཝ་ཐོན་པའི་སྐབས་ཞབས་ཏོག་ཚུ་བྱིན་ནི་ལུ་རྒྱབ་སྐྱོར་འབད་ནི་ཨིན་མས། འབྲུག་ལུ་དབང་པོ་ལུ་ཐོ་ཕོག་མི་མི་རློབས་བརྒྱ་ཆ་7མ་ལངམ་ཅིག་ཡོད་ས་ལས་བརྒྱ་ཆ་2དེ་ཅིག་རྣ་བའི་དབང་པོ་ལུ་ཐོ་ཕོག་མི་ཚུ་ཡོདཔ་ཨིན་མས། ཏེ་སྨན་ཁང་དང་སློབ་གྲྭ་དེ་ལས་ཁྲིམས་ཀྱི་འདུན་ས་ཚུ་ནང་ངོ་སྦྱོར་འབད་དེ་ཡོདཔ་ལས་ལག་བརྡ་གི་ཁ་སྐད་ཤེས་མི་ཚུ་མེདཔ་ལས་མི་ལེ་ཤ་ཅིག་ལུ་ཁོང་རའི་ཐོབ་དབང་ཉེན་སྲུང་འབད་ནི་དང་རྒྱབ་སྐྱོར་ཚུ་འབད་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། དེ་གིས་སྦེ་སྟབས་མ་བདེཝ་འདི་སེལ་ནི་དང་ཞབས་ཏོག་ཚུ་བྱིན་ནི་གི་དོན་ལས་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མའི་ནང་གཞི་རྟེན་ལག་བརྡའི་ཁ་སྐད་གུ་ལུ་སྦྱོང་བརྡར་བྱིན་པའི་བསྒང་ར་འདུག། དེ་ནང་མཐོ་རིམ་ཤེས་ཚད་མཐར་འཁྱོལ་མི་དང་བརྡ་བརྒྱུད་དེ་ལས་སྨན་གཡོགཔ་དང་ཀི་དེབ་འབྲི་མི་བརྩིས་ཏེ་འབྲུག་མི་སྡེ་ཚན་མ་འདྲཝ་ཚུ་གིས་གཟའ་མིག་དམར་དང་པ་སངས་ཨ་རྟག་ར་ལག་བརྡ་གི་ཁ་སྐད་ཚུ་ལྷབ་སྦྱང་འབད་དོ་ཡོདཔ་ཨིན་མས། ད་རེས་ཁོང་ཆ་ཁྱབ་ཀྱིས་ས་གོ་གི་མིང་ཚུ་ལྷབ་པའི་བསྒང་ར་ཨིནམ་ད་ད་ལྟོ་ཚུན་ཚོད་གསལ་བྱེད་དང་དུས་རྒྱུན་གྱི་རྣམ་འགྱུར་སྟོན་ཐངས་ཚུ་བརྩིས་ཏེ་གཞི་རྟེན་གྱི་ལག་བརྡ་ཚུ་ལྷབ་ཚར་ཏེ་འདུག། ཏེ་ཁོང་ཆ་ཁྱབ་ལུ་ལག་བརྡ་གི་ཁ་སྐད་ཚུ་ཡང་དབང་གསལ་སྤེལ་ཁང་ནང་ལས་སློབ་དཔོན་ཚུ་གིས་སྟོན་བྱིནམ་ཨིན་མས། ང་བཅས་ཀྱི་རྒྱལ་ཁབ་ཀྱི་གནས་སྟངས་འབད་བ་ཅིན་ད་ང་བཅས་ཀྱི་རྣམ་ཅོ་མ་གོ་མི་འདི་ཚུ་གི་དེ་ལུ་ང་བཅས་ཨ་ནི་ཨིན་ཊར་པི་རི་ཊར་འདི་ད་ཨིང་ལིཤ་ནང་སླབ་པ་ཅིན་certified professional interpreter ཟེར་མིན་འདུག་པ་ལགས། སོ་འདི་ཨ་ནི་ཊེ་ནིང་མཇུག་བསྡུ་སྦེ་ཁོང་འདི་ཚུ་ད་ལྟོ་ནཱ་ལར་ནརསི་འདི་ཚུ་འདི་ད་ང་བཅས་ཀྱི་ད་རེ་བ་འདི་ག་ཅི་ཡོད་སླབ་པ་ཅིན་ཁོང་འདི་ཚུ་ད་ཨིན་ཊར་པི་རི་ཊར་སྦེ་ད་ཌེཕ་འདི་ཚུ་ལུ་དགོཔ་ད་ཁོང་འདི་ཚུ་ད་ཨིན་ཊར་པི་རི་ཊར་ཡོདཔ་སྦེ་ཏེ་ཁོང་འདི་ཚུ་ལུ་ཆ་རོགས་ཡོདཔ་སྦེ་ཆ་རོགས་འབད་ཚུགསཔ་སྦེ་ཨ་ནི་བཟུམ་གྱི་དོན་ལུ་ཨ་ནི་ཊེ་ནིང་འདི་ད་ང་བཅས་ཀྱིས་ཨ་ནི་སི་ཊཱཊ་འབད་འབདཝ་ཨིན་ལགས། ཏེ་སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་གིས་སླབ་མིའི་ནང་ཁོང་གི་ཁ་ཐུག་ལས་རྣ་བའི་དབང་པོ་ལུ་ཐོ་ཕོག་མི་ཚུ་ལུ་རྒྱབ་སྐྱོར་ཚུ་འབད་ནི་ནང་ས་ལངས་ཏེ་ར་ཡོད་ཟེར་ཨིན་མས། ང་ག་ཅི་སྦེ་ནཱ་ལུ་ཟེར་ཡི་ཟེར་བ་ཅིན་ང་ཁོང་ཀོ་མིའུ་ནི་ཊི་གི་མེམ་བར་དང་གཅིག་ཁར་ཚར་གཅིག་ཁ་སླབ་དགོ་མནོ། ཁོང་གི་སྐོར་ལས་ཤེས་དགོ་མནོ་འདི་ཨིན་པ་ལགས། ང་སྲུང་འབྲི་མི་ཅིག་ཨིན། དེ་ལས་ང་གིས་ཁོང་གི་སྐོར་ལས་སྲུང་འབྲི་དགོ་མནོ་འདི་ཨིན། བཊ་ཁོང་གི་སྐོར་ལས་སྲུང་འབྲིཝ་ད་ལུ་ཁོང་གི་སྐོར་ལས་མ་ཤེས་པ་ཅིན་འབྲི་མི་ཚུགས་པ་ལགས། ཨ་ནི་ཁོང་དང་གཅིག་ཁར་ག་དེ་སྦེ་བློ་སླབ་ཚུགས་པ་ག་དེ་སྦེ་ཀོ་མིའུ་ནི་ཀེཊ་འབད་ཚུགས་ག་ཟེར་མནོ་འདི་ནཱ་སའིན་ལེང་གུཨེཇ་ལྷབ་འོང་ལོ་ཨིན་ལགས། དེ་ལས་སའིན་ལེང་གུཨེཇ་འདི་ང་བཅས་ལྷབ་པ་ཅིན་འདི་ལེགས་ཤོམ་ཨིན་མས་ཟེར་མནོཝ་མས། ག་ཅི་སྦེ་ཟེརཝ་ད་ལུ་ད་ག་ཏེ་འགྱོ་རུང་ཕན་ཐོགས་པས་པ། ཁོང་གི་ཁ་སྐད་ལེང་གུཨེཇ་མ་ཤེས་རུང་སའིན་ལེང་གུཨེཇ་གིས་སྦེ་ང་བཅས་ཁ་སླབ་ཚུགས་ནི་མས་པ་ལགས། སོ་ཨ་ནི་ཅིག་ལྷབ་དགོ་མནོ་འདི། སའིན་ལེང་གུཨེཇ་ཅིག་ལྷབ་ཚུགས་པ་ཅིན་ང་གིས་ང་ར་ལུ་རྐྱངམ་ཅིག་མེན་པར་ཨ་ནི་མི་སྡེ་ལུ་ར་ཕན་ཐོགས་ཚུགས་ནི་མས་སླབ་སྦེ་ཨ་ནི་འབད་ནི་འདི་གིས་ནཱ་ཟུར་ཞུ་སྦེ་ཞུ་ནི་ཨིན་ལགས། དེ་ལས་ད་ཨ་ནི་ཨེགསི་པེག་ཊེཌ་ཨའུཊ་ཀམ་ཟེར་སླབ་མས་སྨོ་ལགས། ནཱ་ལས་ཧེ་མ་ར་ཏེ་སའིན་ལེང་གུཨེཇ་ལེགས་ཤོམ་སྦེ་རྒྱས་ཤིང་རྒྱས་སྦེ་ཤེས་མ་ཚུགས་ཏེ་འབད་རུང་ཨ་ནི་བེ་སིཀ་ལེ་ཝེལ་ནང་ཟེར་སླབ་མས་སྨོ་ལགས། ཨ་ནི་ཨ་ཙི་ཙི་ཤེས་ཚུགས་རུང་ཏེ་ཕར་ནི་འབད་རུང་ཏེ་མི་ཚུ་གཅིག་ཁར་འབྲེལ་བ་འཐབ་དགོ་རུང་ཡང་ཨ་ནི་ཕན་ཐོགས་ནི་མས་ཟེར་མས་ལགས། སྦྱོང་བརྡར་ནང་བཅའ་མར་གཏོགས་མི་ཚུ་གིས་གཞི་རྟེན་གྱི་ལག་བརྡ་ཚུ་ལྷབ་ཚར་བའི་ཤུལ་མ་ཞིབ་དཔྱད་འབད་དེ་ད་རུང་ཟླཝ་གསུམ་དང་བཞི་གི་རིང་ལག་བརྡའི་ཁ་སྐད་ཁ་སྐོང་ཚུ་ལྷབ་སྦྱང་འབད་ནི་ཨིན་མས། ཏེ་ལག་བརྡ་གི་ཁ་སྐད་ཤེས་མི་མང་སུ་ཡོད་པའི་སྒང་ལས་བརྡ་དོན་སྤྲོད་ལེན་གྱིས་མ་དོ་བར་མི་སྡེ་འབྲེལ་གཏུགས་ཀྱི་གནད་དོན་ཚུ་ཡང་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་ནང་ཁས་བླངས་ཀྱི་ལས་རིམ་འདི་ལེགས་ཤོམ་སོང་མི་དང་བསྟུན་ཏེ་དགེ་ལེགས་ཕུག་དྲན་ཤེས་ཁྲོམ་གྱིས་གཟའ་པ་སངས་ལས་མིག་དམར་ཚུན་ད་རུང་ཡང་ཁས་བླངས་ཀྱི་ལས་རིམ་ཐེངས་གཉིས་པ་འདི་གསལ་བསྒྲགས་འབདཝ་ཨིན་མས། ཏེ་ལས་རིམ་འདི་ནང་མི་དབང་མངའ་བདག་རིན་པོ་ཆེ་གིས་དབུ་བཞུགས་གནང་ནི་ཨིནམ་ལས་ད་ལྟོ་ལས་ར་རྒྱལ་ཁབ་ནང་འཁོད་ལས་ལས་རིམ་འདི་ནང་སྤྲོ་བ་བསྐྱེད་མི་ལེ་ཤ་སྦེ་ཐོན་ཏེ་འདུག། ད་རེས་མི་དབང་མངའ་བདག་རིན་པོ་ཆེ་བཀའ་གནང་དོ་བཟུམ་སྦེ་ར་ཏེ་ས་གོ་འདི་དགའ་ཏོག་ཏོ་བཟོ་དགོ་པས། ཏེ་ནཱ་ལུ་ད་ང་བཅས་རའི་འབྲུག་པའི་མི་སེར་མང་སུ་འོང་མས། རྒྱལ་ཁབ་གཞན་ཁ་གི་མགྱོནམ་དང་དྲན་ཤེས་ཁྲོམ་ནང་ཕྱག་ལཱ་མཛད་མི་འདི་ཚུ་ཡང་ཏེ་མང་སུ་འོང་ནི་འགོ་བཙུགས་སྦེ་འགྱོ་བའི་སྒང་ལས་ས་གོ་ཧིང་སངས་ས་བཟོ་ནི་གི་དོན་ལུ་ཏེ་ས་གོ་གཉིས་གསུམ་ཅིག་ནང་ལུ་ང་བཅས་ཀྱིས་གླིང་ག་པཱརཀ་སྦོམ་སྦེ་བཟོ་ནི་གི་ཏེ་འཆར་གཞི་འདི་ཚུ་དང་བཀའ་འདི་ཚུ་ཕེབས་ཏེ་ཡོད་ཟེར་ཞུ་ནི་སྦེ། ཨ་ནཱ་ལུ་ཡང་ཏེ་འགོ་བཙུགསཔ་ད་ལུ་ས་སེལ་རྡོ་སེལ་ང་བཅས་ར་ཁ་སླབ་ཀྱི་མི་གིས་འབད་ཚུགས་མི་གི་ལཱ་ལེ་ཤ་ཐོན་ཡི་ལགས། ལྷ་ཁང་དགེ་འདུན་ཞིང་ས་ལ་ཕར་ལུ་ཡང་ས་སེལ་རྡོ་སེལ་རྐྱབ་དགོ་པའི་ལཱ་ལེ་ཤ་ཐོན་སྦེ་འབདཝ་ད་ལུ་ད་རེས་ལས་རིམ་ཨ་ནེམ་ཅིག་ལཱ་ལེ་ཤ་ཐོན་དོ། ཏེ་ལས་རིམ་ཨ་ནེམ་ཅིག་སྒྲིག་དོ་ཟེར་གྱི་ཏེ་སྙན་གསན་མི་དབང་མངའ་བདག་རིན་པོ་ཆེ་ལུ་ཞུ་སྦེ་འབདཝ་ད་མི་དབང་མངའ་བདག་རིན་པོ་ཆེ་གིས་ང་བཅས་ར་ མི་སེར་ག་ར་ལུ་ད་ལྟོ་ཏེ་སོ་ནམ་འབྲས་ཀྱི་རྫོགས་རུང་ཕུལ་གྱི་མ་རྫོགས་ཟེར་སླབ་དོ་བཟུམ་སྦེ་ཨིན་མས་ལགས། ཏེ་ལཱ་དེ་སྦེ་ར་ཐོན་ཏེ་འབད་བ་ཅིན་ཏེ་ག་དེ་སྦེ་རུང་དུས་ཚོད་བཏོན་ཏེ་གིས་སྦེ་མི་དབང་མངའ་བདག་རིན་པོ་ཆེ་ཁོ་ར་སྐུ་དངོས་སུ་སྦེ་བྱོན་གནང་ནི་ཟེར་གྱི་བཀའ་ཕེབས་ཏེ་ཡོད་ནི་དེ་གིས་ཏེ་ང་བཅས་ར་མི་སེར་ག་ར་གནམ་མེད་ས་མེད་ས་ལངས་སྡོད་སྡོདཔ་འོང་ཟེར་གྱི་ཏེ་རེ་བ་བསྐྱེད་དེ་གིས་སྦེ་ཏེ་ད་རེས་འབད་བ་ཅིན་ད་རེས་ཨིན་ཚེས་དགུ་པའི་གི་ཨིན་ཚེས་4ལས་8ཚུན་ཚོད་ཀྱི་ཞག་གྲངས་5གི་རིང་ལུ་ཏེ་ང་བཅས་ར་རང་ཟླ་འབད་བ་ཅིན་རང་ཟླ་བདུན་པའི་གི་ཚེས་12ལས་16ཚུན་ཚོད་དེ་ཅིག་ཕོགཔ་མས་ལགས། ད་ཨ་ནཱ་ཉིནམ་5གི་རིང་ལུ་ང་བཅས་ཀྱིས་ཏེ་ཁ་སླབ་ཀྱི་ལས་རིམ་སྒྲིག་དོ་ཟེར་ཞུ་ནི་སྦེ། ད་ཨ་ནཱ་སྤྲོ་བ་ཡོད་མི་འདི་ཚུ་ཏེ་བྱོན་གནང་ཟེར་ཞུ་ནི་སྦེ། ཨིན་རུང་མེན་རུང་འགོ་བཙུགས་པའི་སྒང་ལས་བྱོན་ཏེ་གིས་སྦེ་མཇུག་བསྡུ་བསྡུ་ཚུན་ཚོད་བཞུགས་དགོ་ཟེར་མེད་ལགས། ཁོམ་པ་ཅིན་ཏེ་འགོ་བཙུགས་པའི་སྒང་ལས་མཇུག་བསྡུ་བསྡུ་སྡོད་ནི་མས། མ་ཁོམ་པ་ཅིན་ཉིན་གྲངས་གཅིག་དང་གཉིས་ཀྱི་དོན་ལུ་བར་ན་ལས་བྱོན་རུང་མཇུག་བསྡུ་རནམ་ད་བྱོན་རུང་ཏེ་ནམ་བྱོན་རུང་བཏུབ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཅིག་ཏེ་གནས་ཚུལ་ཕབ་སྦེ་བྱོན་ནི་གི་དང་འདོད་ཡོད་མི་འདི་ཚུ་ལུ་ང་བཅས་ནཱ་ཕར་ལུ་ཁྱབ་བསྒྲགས་འབད་འོང་ལགས། ད་ཨ་ནི་གི་བརྒྱུད་འཕྲིན་ཨང་ནང་ཡོད་མི་གི་ཆ་རོགས་འདི་ཚུ་ལུ་ཏེ་བརྒྱུད་འཕྲིན་ཅིག་བཏང་སྟེ་གིས་སྦེ་ག་དེ་སྦེ་བྱོན་དོ་ག་ག་ལས་བྱོན་དོ་ག་ཅིག་གསུང་གནང་པ་ཅིན་ནཱ་ས་གོ་ནང་ལུ་ང་བཅས་ཀྱིས་བཟའ་ཚུགས་སྡོད་ཚུགས་ཀྱི་ལས་རིམ་དུམ་གྲ་རེ་བཅའ་རེ་རྐྱབ་དགོ་ནི་འདི་གིས་ཏེ་ང་བཅས་ལུ་སྟབས་བདེ་ནི་མས་ཟེར་ཞུ་ནི་སྦེ་ཨིན་ལགས། ཨིན་རུང་དུས་ཚོད་གང་མེད། ད་རེས་དང་ནངས་པ་ཟེརཝ་ད་ལུ་ཏེ་དུས་ཚོད་རིངམོ་མས། ད་ཨ་ནི་དུས་ཚོད་གནམ་མེད་ས་མེད་རིངམོ་སྦེ་ཕུལ་མ་ཚུགས་མི་འདི་ལུ་ཡང་ཏེ་དགོངསམ་མ་ཁྲེལ་ཟེར་ཞུ་ནི་སྦེ་ཨིན་ལགས། བསམ་རྩེ་གི་རྫོང་ཁག་ཚོགས་འདུ་ནང་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཁྲིམས་འགལ་གྱི་ཐོག་ལས་ཤ་ནང་འདྲེན་འབད་མི་གི་ཐད་ཁར་ཚ་གྱང་ཡོད་ལུགས་ཚུ་ཞུ་ནུག། དེ་ཡང་ཁོང་ཆ་ཁྱབ་ཀྱིས་འབད་བ་ཅིན་མི་མང་འཕྲོད་བསྟེན་དང་སྒོ་ནོར་དང་འབྲེལ་བའི་ནད་གཞི་དེ་ལས་ས་གནས་ཀྱི་ཤ་ཁང་ཚུ་ལུ་ཐོ་ཕོག་ནིའི་ཉེན་ཁ་འདུག་ཟེར་མས། ཨ་ནི་བཟུམ་གྱི་གཅིག་བསྡོམས་འགེགས་སྲུང་ཚུ་གིས་ཧེ་མ་དང་ཕྱདཔ་ད་འགྲོ་འགྲུལ་གྱི་གནས་སྟངས་འདི་སྟབས་བདེ་ཏོག་ཏོ་དང་འཇམ་ཏོང་ཏོ་བཟོ་སྟེ་ཡོད་རུང་འདི་དང་བསྟུན་པའི་ཚ་གྱང་ཚུ་ཡང་ཡོདཔ་ཨིན་མས། འདི་ཡང་མི་ཚུ་གིས་ཁྲིམས་འགལ་གྱི་ཐོག་ལས་འདི་བཟུམ་གྱི་འགེགས་སྲུང་ཚུ་བརྒྱུད་དེ་ནང་འདྲེན་འབད་དོ་ཡོད་པའི་དོགས་པ་ཡོདཔ་ལས་གནད་དོན་འདི་རྫོང་ཁག་ཚོགས་འདུ་ནང་གསུང་གྲོས་གནང་དགོཔ་ཐོན་ནུག། ཏེ་བསམ་རྩེ་གི་མི་སྡེ་འགོ་ཁྲིདཔ་ཚུ་དང་འཁྲིལཝ་ད་ཁྲིམས་ལུགས་དམ་དམ་སྦེ་ཡོད་རུང་ནག་ཚོང་འཐབ་ནི་གི་དོན་ལས་ཐབས་ལམ་མ་འདྲཝ་ཚུ་ལག་ལེན་འཐབ་དོ་ཡོདཔ་ལས་ཁྲིམས་ལུགས་དང་མ་འཁྲིལ་བར་ཤ་ནང་འདྲེན་འབདཝ་མས་ཟེར་ཨིན་མས། འདི་ཡང་ཁོང་འགོ་ཁྲིདཔ་ཚུ་གིས་འབད་བ་ཅིན་ཤ་ཚུ་ཡང་འགེགས་སྲུང་ཁར་ལུ་ཞིབ་དཔྱད་འབད་མ་དགོ་པའི་སྣུམ་འཁོར་ཚུ་ནང་བཙུགས་ཏེ་ནག་ཚོང་འཐབ་མས་ཟེར་ཨིན་མས། ཧེལཐ་སེ་ཀུ་རི་ཊི་ལགས། ང་བཅས་མི་སེར་གྱི་སྲོག་ལུ་ཉེན་ཁ་སྦོམ་ཅིག་ཐོན་འོང་མནོ་སྟེ་གིས་སྦེ། དེ་ལས་གཅིག་འདི་ང་བཅས་ལའིབ་སི་ཊོག་ཌི་ཟིས་ལགས། མེན་ར་ང་བཅས་ཀྱིས་མར་ལས་ཨི་ལི་གཱལ་ཨིམ་པོརཊ་འོངམ་ད་འདི་ག་ཏེ་ལས་གཟིགསཔ་ཨིན་ན། གཟིགས་དགོ་འདི་ག་ཏེ་ལས་ཨིན་ན། ཏེ་ནཱ་ཨའི་སི་པི་ལས་ཨིན་པ་ཅིན་ཨའི་སི་པི་ལས་ག་དེ་སྦེ་གཟིགས་ཅི་ག་ནང་ན། ཁོང་ཚུ་གི་གནས་སྐབས་སོ་སོ་འོང་ལགས། མར་ལས་ནང་ན་འབག་འོང་ནི་གི། ཏེ་ང་བཅས་ཀྱིས་ཐབས་ལམ་ཡང་བཟོ་དགོཔ་འདི་བཏོན་དགོཔ་འདི་གནམ་མེད་ས་མེད་ཁག་ཆེ་མས་ལགས། འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ལས་འགོ་དཔོན་ཚུ་གིས་སླབ་མི་ནང་ཁོང་ལུ་འགེགས་སྲུང་ཚུ་ནང་ལས་ཕར་གདོང་ལེན་ཚུ་བྱུངམ་མས་ཟེར་ཨིན་མས། ད་ལུ་ཅིག་ག་རི་ཅེཀ་རྐྱབ་མི་ཤོར་ལ་ཐང་ཞུ་ག་ནཱ་བུ་ཡང་ཐིག་ནུག། ང་བཅས་ཀྱི་ཨིན་ཕོར་མར་གྱི་ཞལ་འདེབས་ཚུ་གུ་གེ་ད་ནི་ཟེར་མས། ལའིཀ་ཨར་བི་ཌི་ལོ་ཨར་བི་ཨེ་ལོ་སི་ཌི་ག་རི་ལོ་ཟེར་ཏེ་ཅེ་ལེན་ཇེས་ལེ་ཤ་འདུག་ལགས། ད་རུང་དབང་འཛིན་དང་འཁྲིལཝ་ད་མི་སྟོབས་མ་ལང་པའི་དཀའ་ངལ་ཡོདཔ་ལས་རྒེད་འོག་གི་སྒོ་ནོར་འགོ་དཔོན་ཚུ་གིས་ཡང་ལྟ་རྟོག་ཚུ་འབད་ནི་ནང་འགན་ཁུར་འབག་དགོཔ་ཁག་ཆེ་ཟེར་ཨིན་མས། ཏེ་ས་གནས་གཞུང་གི་འགོ་ཁྲིདཔ་ཚུ་གིས་སླབ་མི་ནང་ནང་འཁོད་ཀྱི་ཤ་ཁང་ཚུ་ལུ་ཡང་ཤ་ཚུ་སྐྱེལ་འདྲེན་འབད་ནི་གི་དོན་ལས་འཁྱེགས་སྒྲོམ་གྱི་མཐུན་རྐྱེན་ཡོད་པའི་སྣུམ་འཁོར་ཚུ་ལག་ལེན་འཐབ་ནི་ཚུ་རྩིས་ཏེ་གནས་ཚད་དམ་དམ་བཟོ་དགོཔ་འདུག་ཟེར་ཨིན་མས། འདི་དང་གཅིག་ཁར་རྫོང་ཁག་ཚོགས་འདུ་གིས་ཁྲིམས་འགལ་གྱི་ཐོག་ལས་ཤ་ནང་འདྲེན་འབད་མི་ལུ་དུས་འཕྲལ་ལས་ར་དང་ལེན་དམ་དམ་འབད་དགོ་པའི་སྐོར་ལས་འབྲེལ་ཡོད་ལས་སྡེ་ཚུ་ལུ་ཞུ་བ་འབད་ནི་སྦེ་ཐག་བཅད་ནུག། ཏེ་བསམ་རྩེ་འདི་ཤ་མཐོ་སུ་སྦེ་སྟོན་མི་རྫོང་ཁག་ཅིག་འབདཝ་ལས་མི་མང་འཕྲོད་བསྟེན་འདི་རྒྱལ་ཡོངས་ཀྱི་དཀའ་ངལ་ལུ་མ་འགྱུར་བའི་ཧེ་མ་རྫོང་ཁག་འདི་ནང་གི་མི་སེར་དང་སེམས་ཅན་དེ་ལས་ས་གནས་ཀྱི་དཔལ་འབྱོར་འདི་ཉེན་སྲུང་འབད་དགོཔ་ཁག་ཆེ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་ཀི་ལེ་སྒྲོལམ་གྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། བུམ་ཐང་རྫོང་ཁག་ཆུ་སྨད་ལུ་ཝའི་ཊི་སྨན་གཡོགམ་སྦྱོང་བརྡར་སྤེལ་ཁང་འདི་སྒོ་འབྱེད་འབད་མི་དང་བསྟུན་ད་རེས་རྒྱལ་ཁབ་ནང་སྒེར་གྱི་སྨན་གཡོགམ་སྦྱོང་བརྡར་སྤེལ་ཁང་བཞི་ཡོདཔ་ཨིན་མས། ཏེ་སྤེལ་ཁང་འདི་གིས་སྤྱིར་བཏང་གི་སྨན་གཡོགམ་ནང་ལོ་ངོ་3གྱི་གཙུག་ལག་འོག་མའི་ཤེས་ཚད་བྱིན་ནི་ཨིན་མས། སྤེལ་ཁང་འདི་གིས་དམིགས་བསལ་གྱིས་ར་ཤར་ཕྱོགས་དང་དབུས་ཕྱོགས་རྫོང་ཁག་ཚུ་གི་སློབ་ཕྲུག་ཚུ་ལུ་ཕན་ཐོགས་ནི་ཨིནམ་ད་དེ་ཡང་ད་རེས་རྫོང་ཁག་འདི་ཚུ་ནང་གི་སློབ་ཕྲུག་ཚུ་ཐིམ་ཕུག་དང་ཕུན་ཚོགས་གླིང་ལུ་འགྱོ་དགོཔ་ཐོན་ཏེ་འདུག། ད་རུང་སྨན་གཡོགམ་སྦྱོང་བརྡར་སྤེལ་ཁང་འདི་གིས་རྒྱལ་ཁབ་ནང་སྨན་གཡོགམ་མ་ལང་པའི་དཀའ་ངལ་ཡོད་མི་འདི་ཡང་སེལ་ཚུགས་པའི་རེ་བ་བསྐྱེདཔ་ཨིན་མས། ཐིམ་ཕུག་ལུ་སྦེ་འགོ་འདྲེན་འཐབ་མི་Korean Ambassador Cup Taekwondo Championship ཟེར་མི་འགྲན་བསྡུར་ཐེངས་གཉིས་པའི་ནང་ལས་སྤ་རོ་རྫོང་ཁག་གིས་རྒྱལ་ཁ་ཐོབ་ནུག། ཏེ་འགྲན་བསྡུར་འདི་ནང་རྫོང་ཁག་དྲུག་ནང་ལས་ལུས་རྩལཔ་100དེ་ཅིག་གིས་གྲལ་ཁར་གཏོགས་ནུག། ཏེ་འགྲན་བསྡུར་འདི་ནང་ལས་སྤ་རོ་རྫོང་ཁག་གིས་རྟགས་མ་12དང་དེ་གི་འོག་ལས་ར་ཐིམ་ཕུག་རྫོང་ཁག་གིས་རྟགས་མ་དགུ་ཐོབ་ཡོདཔ་ཨིན་མས། དེ་ལས་དབང་འདུས་ཕོ་བྲང་རྫོང་ཁག་གིས་རྟགས་མ་བརྒྱད་ཐོབ་སྟེ་ཨང་གསུམ་པ་ཐོན་ནུག། སྤྱི་ལོ་2019ལུ་འགོ་བཙུགས་མི་འགྲན་བསྡུར་འདི་ད་རེས་ནད་ཡམས་ཀྱི་ཤུལ་ལས་ད་འབྲུག་ཊའེ་ཀོན་ཌོ་ཚོགས་པ་གཞི་བཙུགས་འབད་དེ་མི་ལོ་40འཁོར་བའི་དུས་སྟོན་དང་འབྲེལ་འགོ་འདྲེན་འཐབ་ཡོདཔ་ཨིན་མས། ཏེ་ཉིནམ་གཉིས་ཀྱི་འགྲན་བསྡུར་འདི་ཡང་ཀོ་རི་ཡ་གི་སྐུ་ཚབ་ཀྱིས་གཞི་བཙུགས་འབད་ཡོདཔ་ཨིན་མས། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། གཙོ་དོན་ཚུ་ལོག་སྟེ་ར་ཞུ་གེ། རྒྱལ་ཁབ་ནང་རྣ་བའི་དབང་པོ་ལུ་ཐོ་ཕོག་མི་ཚུ་ལུ་བརྡ་དོན་སྤྲོད་ལེན་ཡར་དྲག་གཏང་ནིའི་དོན་ལུ་ངོ་སྦྱོར་འབད་དེ་ཡོད་པའི་ལག་བརྡ་གི་ཁ་སྐད་སྦྱོང་བརྡར་ཤོ་ཐེངས་དང་པ་འདི་བྱིན་དོ་ཡོདཔ་ཨིན་མས། བསམ་རྩེ་གི་མི་སྡེ་འགོ་ཁྲིདཔ་ཚུ་གིས་མི་མང་འཕྲོད་བསྟེན་དང་སྒོ་ནོར་དང་འབྲེལ་བའི་ནད་གཞི་ཐོབ་ནིའི་ཉེན་ཁ་ཡོདཔ་ལས་ཁྲིམས་འགལ་གྱི་ཐོག་ལས་ཤ་ནང་འདྲེན་འབད་མི་འདི་བཀག་ཆ་འབད་དགོ་པའི་ཞུ་བ་འབདཝ་ཨིན་མས། Korean Ambassador Cup Taekwondo Championship ཟེར་མི་འགྲན་བསྡུར་ཐེངས་གཉིས་པའི་ནང་ལས་སྤ་རོ་རྫོང་ཁག་གིས་རྒྱལ་ཁ་ཐོབ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་ཕོག་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་བདུན་པའི་ཚེས་11གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་དང་ཀླུ་མཆོད་ནི་ཚུ་རྐྱངམ་ཅིག་མ་གཏོགས་ཚོང་ལཱ་གསརཔ་འགོ་བཙུགས་ནི་དང་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ལས་པའི་བསྟུན་གྲོས་འབད་ནི་དང་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བདུན་པའི་ཚེས་12གཟའ་པ་སངས་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་དང་ལས་པའི་བསྟུན་གྲོས་འབད་ནི་བང་མཛོད་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་གནངས་ཚེ་གི་ཉིནམ་འདི་ཁར་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་རྫོང་ཁག་20གི་གནམ་བཟང་ངན་དང་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མིའི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11པའི་སྤྱི་ཚེས་21ལས་ལོག་སྟེ་ར་བྱིན་རླབས་ཆེ་བའི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་མས། དེ་ཡང་སྤ་རོ་ལས་ག་ཡ་ལུ་གཟའ་པ་སངས་དང་ཟླཝ་ལུ་ཉིན་མ་ཆུ་ཚོད་2དང་སྐར་མ་30ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་3དང་སྐར་མ་20ལུ་ལྷོད་ནི། དེ་བཟུམ་སྦེ་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིན་མ་ཆུ་ཚོད་12དང་སྐར་མ་25ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་2དང་སྐར་མ་5ལུ་ལྷོད་འོང་ཟེར་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་130000དང་ཝཊསི་ཨེཔ་གི་ཐོག་ལས་17131300 དང་www.drukair.com.bt དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་གྱི་ཚོང་འབྲེལ་སྡེ་ཚན་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་གྲངས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཞུ་ནི། ཁ་གསལ་གྱི་གནས་ཚུལ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བ་ནང་ལུ་སྤྱི་ཟླ་དགུ་པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི། གཞུང་གྲྭ་ཚང་དགེ་འདུན་ལས་ཀྱི་འདུས་ཚོགས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་གནས་ཆེན་རྒྱལ་པོའི་ཁབ་རཱཇ་གིར་ལུ་འབྲུག་དགོན་པའི་གི་གཙུག་ལག་ཁང་གསར་བཞེངས་གྲུབ་ཡོད་མི་འདི་འབྲུག་རྒྱལ་ཡོངས་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེའི་དབུ་བཞུགས་ཐོག་སྤྱི་ཟླ་དགུ་པའི་གི་སྤྱི་ཚེས་4ལུ་བཀྲ་ཤིས་རབ་གནས་དང་སྤྱི་ཚེས་6ལས་8ཚུན་ཉིན་གྲངས་གསུམ་གྱི་རིང་ལུ་འབྲུག་ལུགས་སྨོན་ལམ་ཆེན་མོ་ཚོགས་གནང་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་4དྲོ་པ་ཆུ་ཚོད་10ལས་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི། སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17698785དང་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཆུ་ཁ་རྒྱབ་ཕྱོགས་ཨོ་རྒྱན་ཆོས་གླིང་དགོན་པ་ལུ་སྦེ་ལོ་ལྟར་གཏེར་སྟོན་འབྲུག་སྒྲ་རྡོ་རྗེའི་སྐུ་མཆོད་འདི་དགོན་པའི་བླམ་དང་དགེ་སློང་ཞལ་གྲངས་30ལྷགཔ་ཅིག་གིས་རང་ཟླ་7པའི་གི་ཚེས་15ལུ་བཟུང་ནི་ཨིནམ་ལས་ས་གནས་ཁག་ལས་ཕར་བཞུགས་མི་ཚུ་གོང་འཁོད་ཚེས་གྲངས་ལུ་བྱོན་གནང་ཟེར་རྒཔོ་བགྲེསཔ་རྒྱལ་རྩེ་དང་དོམ་ཆུ་གཉིས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེཀ་ཌོབ་དང་སྦྲགས་ཝར་ཅུ་ཨལ་སི་ཊུ་ཌིའོ་པི་ལེཊ་ཕོམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ཅིན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་བཟའ་ཚང་ནང་གི་མི་ངོམ་རེ་ལས་གྲོང་གསེབ་ཚེ་སྲོག་ཉེན་བཅོལ་གྱི་འཐུས་དངུལ་ཀྲམ་87འབད་མི་དེ་སྤྱི་ཟླ་9པའི་སྤྱི་ཚེས་15ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་གྱི་འཐུས་ཚུ་གོང་འཁོད་དུས་ཚོད་ནང་འཁོད་རང་སོའི་རྒེད་འོག་དང་ཡང་ན་ཁྲོམ་སྡེ་ནང་ལུ་བཏབ་དགོ་ཟེར་ཨིནམ་ད་དེ་མིན་མའི་ཨར་ཨའི་སི་བི་རིམ་ལུགས་དེ་ལས་ངོ་རྐྱང་པའི་ཡིག་ཚང་ནང་ལུ་བྱོན་ཏེ་བཏབ་རུང་བཏུབ་ཟེར་ཨིན་མས། གལ་སྲིད་ཅིག་སྦེ་གོང་འཁོད་དུས་ཚོད་ནང་འཁོད་འཕྲལ་མ་བཏབ་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མི་ཐེག་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་1818གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2025དང་2026ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322600དང་ཡང་ན་www.bbs.btགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཧེ་མའི་ལོའི་ནང་ལས་ཕྱགས་སྙིགས་དང་གཞན་མཐུན་རྐྱེན་གྱི་འཐུས་མ་སྤྲོད་པར་ཡོད་མི་འབྲེལ་ཡོད་ས་དང་ཁྱིམ་གྱི་ཇོ་བདག་དང་གཞུང་གི་ལས་ཁུངས་དེ་ལས་གཞུང་མིན་ལས་ཚོགས་དང་གཙུག་སྡེ་ཚུ་གིས་རང་སོའི་འཐུས་ཚུ་ཁྲོམ་སྡེ་ཡིག་ཚང་ནང་ལུ་བཏབ་དགོ་པའི་དྲན་སྐུལ་ཕུལཝ་ཨིན་མས། དེ་དང་གཅིག་ཁར་ཡོངས་འབྲེལ་རིམ་ལུགས་ཊི་སི་པེ་གི་ཐོག་ལས་སྤྱི་ལོ་2025ལོའི་རྩིས་ཁྲལ་ཚུ་རྐྱངམ་ཅིག་བཏབ་ཚུགས་ཟེར་ཨིནམ་ད་འབྲེལ་ཡོད་ཡོངས་ཀྱིས་སྤྱི་ལོ་2025ལོའི་རང་སོའི་རྩིས་ཁྲལ་ཚུ་རིམ་ལུགས་དེ་གི་ཐོག་ལས་ཟླ་རིམ་བཞིན་བཏབ་ཚུགསཔ་བཟོ་སྟེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་10009ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བྱོན་བཙག་འཐུ་ལས་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། ར་སའི་ཁུངས་བཙན་གྱི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་ལས་རིམ་འདི་ཨིན་པ་ཅིན་དཀའ་ངལ་ཅིག་གོ་གཞི་བཟུང་སྟེ་གིས་སྦེ་ལས་རིམ་ཅིག་ཕུལ་དོ་ཟེར། ད་དཀའ་ངལ་ཟེརཝ་ད་རང་དང་བསྟུན་ཏེ་སྦེ་གི་དཀའ་ངལ་ཡོད་མི་དེ་ག་ར་གིས་མཁྱེན་ལགས། ཨིན་རུང་ཡང་ད་རེས་ང་བཅས་ར་གི་རྒྱལ་ཁབ་ནང་དཀའ་ངལ་ཅིག་ད་འབྲུག་ཟ་ཁང་མཐུན་ཚོགས་ལུ་དཀའ་ངལ་ཅིག་ཐོན་ཏེ་ཡོད་པའི་གི་ལོ་རྒྱུས་ཅིག་དེ་ར་ཐོན་འབདཝ་ད་དཀའ་ངལ་ག་བཟུམ་ཅིག་ཨིན་ན་ཟེར། དེ་དང་བསྟུན་ཏེ་སྦེ་གི་ཐབས་ཤེས་གནས་སྐབས་དེ་ག་ཅི་དྲག་ག་ཟེར་ཏེ་ཐུགས་བཞེད་གནང་མི་ལེ་ཤ་ཡོདཔ་འོང་ཟེར། དེ་གི་དོན་ལུ་ང་ར་གི་སྐུ་མགྲོན་གཉིས་ནཱ་ཞུ་སྟེ་གིས་སྦེ་ཡོད་ཟེར། སྐུ་མགྲོན་ར་འབད་རུང་བཀོད་ཚོགས་ཀྱི་ཁྲི་འཛིན་དང་ཁྲི་འཛིན་འོགམ་གཉིས་ནཱ་ཞུ་སྟེ་གིས་སྦེ་ཡོད་ལགས། གཉིས་ཆ་ར་འབྲུག་ཟ་ཁང་མཐུན་ཚོགས་བཀོད་ཚོགས་ཀྱི་ཁྲི་འཛིན་དང་ཁྲི་འཛིན་འོགམ་གཉིས་ཀྱིས་ད་རེས་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ། དང་པ་ར་ནཱ་ཁྲི་འཛིན་འབད་བ་ཅིན་ཨོ་རྒྱན་བསྟན་འཛིན་ཟེར་ཞུ་ཡི། ཁྲི་འཛིན་འོགམ་འབད་བ་ཅིན་ཀུན་བཟང་འཕྲིན་ལས། ཨ་ནི་གི་དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་དང་པ་ར་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་ཐབས་ལམ་ཁག་བདུན་བཏོན་ཏེ་གིས་སྦེ་ཏེ་ང་བཅས་ར་སྒེར་སྡེ་ཨིན་པས། དེ་གི་ནང་དོན་ནི་ལས་ཟ་ཁང་ཚོགས་པ་ལུ་ལྷན་ཐབས་ཅིག་བྱུང་ཚུགསཔ་ཅིག་ཡོད་པ་ཅིན་ཟེར་དེ་ཅིག་ལག་ལེན་འཐབ་ནི་འགོ་བཙུགས་ཅི་ཟེར། དེ་ལག་ལེན་འཐབ་མི་ལས་བརྟེན་ཏེ་གིས་སྦེ་ཟ་ཁང་མཐུན་ཚོགས་ལུ་དེ་གི་ཕན་ཐོགས་ཅིག་ག་དེ་སྦེ་ར་བྱུང་དོ་ག་ཟེར་མི་ཅིག་ཐུགས་བཞེད་ཅིག་ག་དེ་སྦེ་གནང་ཡི་ག། ཕན་ཐོགས་ཅིག་ག་དེ་སྦེ་བྱུང་ཡི་ག་ཅིག། ཨར་ཨེམ་ཨེ་གིས་ཏེ་ང་བཅས་ལུ་ཏེ་ཡར་ལས་ཕར་གོ་སྐབས་གནང་ཡི་ཟེར་ཞུ་ནི་ཨིན་ལགས། ད་དེ་ནང་ལུ་སེ་བེན་མེ་ཞརསི་ཟེར་རུང་ཏེ་ད་ཐབས་ལམ་ཏེ་དེ་ནང་ལུ་ཁག་བདུན་དེ་ཅིག་ཏེ་བཟོ་སྟེ་གཞུང་གིས་དེ་སྦེ་གནང་ཡི་ཟེར་ཞུ་ནི་ཨིན་ལགས། ད་གནང་སྦེ་འབདཝ་ད་ལུ་ཏེ་དེ་ལུ་ང་བཅས་ར་གིས་ཏེ་ད་དེ་ནང་ལུ་ཐབས་ལམ་བཟོ་ནི་གི་དོན་ལུ་ཁ་ཙ་ཁ་ཉིནམ་ཁ་ཉིནམ་ང་བཅས་མར་འོག་ལས་ཁ་སྦེ་ཏེ་ང་བཅས་ར་ཏེ་ང་བཅས་ཀྱི་ཟ་ཁང་གི་ཏེ་སྦྱིན་བདག་འདི་ཚུ་ཏེ་ཚར་གཅིག་ཞལ་འཛོམས་ཚོགས་ཡི་ཟེར་ཞུ་ནི་ཨིན་ལགས། ད་ཚོགས་སྦེ་འབདཝ་ད་ལུ་དེ་ནང་ལུ་ང་བཅས་ཡོདཔ་ཅིག་དུས་ཚོད་བཞི་ལྔ་དེ་ཅིག་ཏེ་དེ་ནང་ལུ་ཚོགས་སྦེ་འབདཝ་ད་ལུ་ཐབས་ལམ་སྟོན་ཡི་ལགས། ང་བཅས་ར་གི་ཁ་ཐུག་ལས་མཐུན་ཚོགས་ཀྱི་ཁ་ཐུག་ལས་ང་བཅས་ཀྱིས་ད་ཨིང་སྐད་ནང་ལས་འབད་བ་ཅིན་ཏེ་ཕའི་ནེན་ཤཱལ་ཨེགསི་པརཊ་ཟེར་སླབ་མས་ལགས། མཁས་ཤོས་ཅིག་ང་བཅས་དངུལ་རྩིས་ཀྱི་མཁས་ཤོས་ཅིག་ཏེ་ང་བཅས་ཀྱིས་ཏེ་ཁོ་འབོ་ཞིནམ་སྦེ་ཏེ་དེ་ལས་ད་ནཱ་ལས་ཕར་ང་བཅས་ར་གཞུང་གིས་གོ་སྐབས་གནང་མི་གི་ཏེ་ད་ཐབས་ལམ་བདུན་པ་བདུན་འདུག་པ་ལགས། ཨ་ནི་བདུན་འདི་ག་དེ་སྦེ་འབད་ན་ཏེ་ང་བཅས་ཀྱིས་ཏེ་ཐབས་ལམ་ཅིག་སྟོན་ཡི་ཟེར་ཞུ་ནི་ཨིན་ལགས། ད་སྟོན་སྦེ་འབདཝ་ད་ལུ་ཏེ་དེ་ནང་ག་དེ་སྦེ་རྐྱབ་རུང་ཏེ་ད་ང་བཅས་ར་ཆ་ཁྱབ་མི་ནང་ཏེ་མགུ་རེ་རེ་ར་ཏེ་ག་དེ་སྦེ་རྐྱབ་རུང་ཏེ་དེ་ནང་ལུ་ཏེ་ཐབས་ལམ་ལེགས་ཤོམ་ཅིག་ཏེ་དེ་ནང་ལུ་ཐོན་མ་ཚུགས་ཟེར་ཞུ་ནི་ཨིན་ལགས། ད་ཐོན་མ་ཚུགས་མི་འདི་ག་དེ་སྨོ་ཟེར་བ་ཅིན་ཏེ་ད་རེས་ངོ་མ་འདི་ར་ཏེ་དཀའ་ངལ་ངོ་མ་འདི་ར་ཏེ་ང་བཅས་ར་མགྱོནམ་མེད་པ་ལས་བརྟེན་ཏེ་གིས་སྦེ་ཏེ་ད་མགྱོནམ་ཟེརཝ་ད་ལུ་ང་བཅས་ཀྱི་ད་ཆ་རོགས་ལ་ལུ་གིས་གསུངམ་མས། ང་བཅས་ལུ་ཀེཤ་ཕོ་ལོ་མེད་ཟེར་ལགས། ཨིང་སྐད་ནང་ལས་འབད་བ་ཅིན་ཀེཤ་ཕོ་ལོ། དེ་ནང་ལུ་ཏི་རུ་ཏེ་དེ་ནང་འོང་ཁུངས་མེད་པ་ལས་བརྟེན་ཏེ་སྦེ་ཏེ་ག་དེ་སྦེ་སྤྲོད་ནི་སྨོ་ཟེར་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་དེ་ནང་ལུ་ང་བཅས་ཀྱི་གཞུང་གིས་གནང་མི་གི་ཐབས་ལམ་བདུན་པ་འདི་ག་དེམ་ཅིག་ང་བཅས་ཀྱིས་རྩ་འགེངས་ཕར་དང་ཚུར་རྩིས་ཡར་དང་མར་བསྡོམས་ཏེ་ག་དེ་སྦེ་བལྟ་རུང་ཏེ་དེ་ནང་ལུ་ཐབས་ལམ་ཅིག་ཐོན་མ་ཚུགས་ཟེར་ཞུ་ནི་ཨིན་ལགས། ད་ཅིག་ཐོན་ཚུགས་ར་ཟེར་རུང་ཏེ་དེ་ག་ཅི་ཐོན་ཡི་ཟེར་བ་ཅིན་ཏེ་ད་ང་བཅས་ར་གི་མཉམ་རོགས་འདི་ཚུ་གིས་རུང་ད་མཁས་ཤོས་འདུག་ལགས། དེ་ནང་ལུ་ཏེ་ཁོང་མཁས་ཤོས་དག་པ་ཅིག་འདུག། ཧེ་མ་ལས་རུང་བེངཀ་ནང་ཕྱག་ལཱ་གནང་ཨ་ནི་འབད་མི་ཁོང་མཁས་ཤོས་དག་པ་ཅིག་འདུག། ཁོང་གིས་ཏེ་ག་ཅི་གསུངམ་སྨོ་ཟེར་བ་ཅིན་ད་དེ་ནང་ལུ་ཐབས་ལམ་འདི་ག་ཅི་མིན་ནུག། ང་བཅས་ལུ་ཀེཤ་ཕོ་ལོ་མེད་པ་ལས་བརྟེན་ཞིནམ་སྦེ་ཏེ་ང་བཅས་ཀྱིས་ད་དེ་ནང་ལུ་སྤྱི་འོག་གིས་འབད་ཐངས་མིན་ནུག་ཟེར་ལགས། འབད་ཐབས་མིན་ནུག་ཟེར་དེ་སྦེ་གསུངམ་མས་ལགས། ད་གཅིག་འདི་ག་ཅི་སྨོ་ཟེར་བ་ཅིན་ཏེ་ད་ང་བཅས་ར་དེ་ནང་ལུ་རུང་མོ་ར་ཊོ་རི་ཡམ་ཟེར་འདུག་པ་ལགས། ད་དེ་ནང་ལུ་ཕར་འཕུལ་ཕར་འཕུལ་རྐྱབ་ནི་གི་ལོ་གཉིས་ཕར་འཕུལ་རྐྱབ་ཨིན་ཊ་རེསཊ་རྐྱངམ་ཅིག་ཏེ་ང་བཅས་སྐྱེད་རྐྱངམ་ཅིག་བཏབ་ནི་གི་ཏེ་ཨ་ནི་ཅིག་འདུག་ཟེར་ཞུ་ནི་ཨིན་ལགས། ཐབས་ལམ་ཅིག། ཨ་ནི་འབདཝ་ད་ཏེ་ད་མཉམ་རོགས་མང་ཤོས་ཅིག་གིས་ར་ཏེ་ད་མ་པ་ལས་ར་ཐབས་མིན་ནུག། ང་བཅས་ལུ་མགྱོནམ་མིན་ནུག། ཀེཤ་ཕོ་ལོ་མིན་ནུག། ཨ་ནི་མེད་ཞིནམ་ལས་ཏེ་ང་བཅས་ཐབས་ར་མིན་ནུག། ད་དེ་བ་འདི་ལོ་གཉིས་ཕར་ད་འཕུལ་བཞག། དེ་གུ་ཏེ་ད་མ་ང་བཅས་ར་གི་ཏེ་དེ་ནང་ལུ་སྐྱེད་འདི་སྤྲོད་སྦེ་ཏེ་སྐྱེད་འདི་ཏེ་མ་པ་ང་བཅས་ར་གི་ཞུ་ལུ་ཕུལ་བ་བཟུམ་སྦེ་ཏེ་ང་བཅས་ར་གི་ཨི་ཨེསི་པི་ནང་ལས་དཔལ་འབྱོར་ལྷན་ཐབས་ཀྱི་མ་དངུལ་ལས་རིམ་ཟེར་རུང་འདྲ་མ་དངུལ་ཨི་ཨེསི་པི་ནང་ལས་ཏེ་དེ་ནང་ལས་རྒྱབ་སྐྱོར་ཅིག་ཐོབ་ཚུགས་པ་ཅིན་ཟེར་ཏེ་དེ་ནང་ལུ་ང་བཅས་ལུ་སྐྱེད་བཏབ་ནི་གི་དོན་ལུ་བརྒྱ་ཆ་ལས་50་དེ་ཅིག་ཐོབ་ཚུགས་པ་ཅིན་ཏེ་ཨ་ནི་ལོ་གཉིས་ཕར་འཕུལ་རྐྱབ། དེ་གུ་སྐྱེད་འདི་ཏེ་ནེམ་ག་ཅི་ལོ་ད་སྐྱེད་འདི་བརྒྱ་ཆ་50་འདི་ཏེ་ད་གཞུང་གིས་སྦེ་ཏེ་ཆ་རོགས་ཅིག་འབད་ཏེ་བརྒྱ་ཆ་50་ལྷག་འགྱོ་འདི་ཏེ་ང་བཅས་ར་སྦྱིན་བདག་འདི་ཚུ་གིས་བཏབ་སྦེ་ཨ་ནི་ཅིག་ཐབས་ལམ་ཅིག་མཐོང་ཡི་ཟེར་ཨ་ནི་སྦེ་བསྟུན་གྲོས་འབད་ཡི་ཟེར་ཞུ་ནི། ལགས། ད་ནཱ་བུ་ཞལ་འཛོམས་གནང་སྟེ་གིས་སྦེ་ནཱ་ཁྲི་འཛིན་གོང་འོག་གཉིས་ཀྱིས་གཙོས་པའི་གི་འཐུས་མི་ཚུ་ག་ར་འཛོམས་ཏེ་གིས་སྦེ་ཞལ་འཛོམས་གནང་མི་གི་བཅུད་ག་ཅི་ཐོན་ཡི་ག་ང་གོ་སྐབས་ད་མ་ཞུ་གེ་ཟེར་རྒྱས་ཤིང་རྒྱས་པ་སྦེ། ད་ལྟོ་གི་ནང་ཅིག་ད་མགྱོནམ་འོང་མ་བཏུབ་པས་ཟེར་ལོ་རྒྱུས་ཅིག་འདི་འདི་ར་ཨིན་པས་ཟེར། མགྱོནམ་མེདཔ་ལས་བརྟེན་ཏེ་གིས་སྦེ་ང་བཅས་ལག་པར་ཏི་རུ་ལག་ལེན་ཆེམ་ཆེམ་ཡོདཔ་ད་ལུ་ཕར་བཏབ་ནི་འདི་ལས་བརྟེན་ཏེ་གིས་སྦེ་ཆདཔ་མས་ཟེརཝ་ད། ད་མགྱོནམ་འདི་2023་ལས་ཆད་པ་ཅིན་2024་ནང་དྲགཔ་སྦེ་ཏེ་ཡང་ཅིན་སྙན་ཞུ་ཚུ་དེ་སྦེ་མཇལ་དོ་ཟེར། ད་2024་ལས་ཆད་པ་ཅིན་ད་རེས་25་ནང་འདི་དེ་བ་ཡང་དྲགཔ་སྦེ་འོང་དོ་ཟེར་གྱི་སྙན་ཞུ་འདི་ཚུ་དེ་སྦེ་མཇལཝ་ད་ལུ་ཏེ་ལོགས་ཅིག་ཁ་ལས་ནཱ་ཟ་ཁང་ནང་ལུ་ཕྱག་ལཱ་གནང་མི་ཟ་ཁང་གི་ཇོ་བདག་ཟ་ཁང་གི་འཛིན་སྐྱོང་གི་ཁ་ཐུག་ལས་ཨ་ནི་བཟུམ་མའི་གི་མགྱོནམ་མེདཔ་ད་ག་ཏེ་ཅིག་ཡང་ཅིན་ཟ་ཁང་ར་གྱངས་ཁ་མང་སྟེ་གིས་སྦེ་ཡར་སོཔ་ཨིན་ན། ཡང་ཅིན་མ་མགྱོནམ་འོང་མི་ཚུ་གི་ཁ་ཐུག་ལས་ར་ད་ལྟོ་དཀའ་ངལ་ཐོན་ཏེ་ཡོད་མི་གི་ཟ་ཁང་ཚུ་ལུ་གདམ་ཁ་མ་གནངམ་ཨིན་ན་ཟེར། ཡང་ཅིན་ག་ཏེ་ཅིག་ཐང་ཐད་ཤོར་དོ་ག་ཟེར་མི་ཅིག་ག་ཅི་གསུང་ནི་ཡོད་ག་ཟེར། ད་ང་ར་གིས་ཨ་ཙི་ཅིག་མནོ་བསམ་ཅིག་བཏང་བལྟ་འབདཝ་ད་ལུ་ད་རེས་ནངས་པ་ང་བཅས་ག་དེ་སྦེ་གོཝ་མས་ཟེར་བ་ཅིན་ཏེ་ཧོ་ཊེལ་འདི་ཚུ་འདི་ཏེ་ཟ་ཁང་འདི་ཚུ་འདི་གནམ་མེད་ས་མེད་ལེགས་ཤོམ་འགྱོ་དོ་ཟེར། ཁྱེད་འདི་ལེགས་ཤོམ་འགྱོ་དོ་བ་ཏེ་པ་སྤུས་ཚད་ཡར་སོ་ཡི་ཟེར། ད་ཨ་ནི་གནས་ཚུལ་ཅིག་ག་ཏེ་ལས་ཐོབ་སྟེ་གིས་སྦེ་དར་ཁྱབ་འགྱོ་ཡི་ན་ཟེར་དེ་གི་དོགས་པ་ཅིག། ཏེ་ད་ང་བཅས་HRB་གི་ཁ་ཐུག་ནང་འོང་སྟེ་གིས་སྦེ་གནས་ཚུལ་འདུག་པ་ག་གིས་མ་འོང་ལགས། ཏེ་ད་གནས་ཚུལ་རེ་མཇལ་ད་བཟུམ་སྦེ་འབདཝ་ད་ལུ་ཏེ་ཟ་ཁང་ཚུ་ལེགས་ཤོམ་འགྱོ་དོ་ཟེར། ཏེ་ང་བཅས་ནང་ཆ་མར་ཞལ་འཛོམས་ཅིག་ཚོགས་འབདཝ་སྒང་ཏེ་ང་བཅས་མར་ད་MP་ཁོང་གིས་མར་ལུ་ཡང་ཚོགས་འབདཝ་སྒང་དེ་ནང་ཏེ་ཟ་ཁང་ལུ་ལེགས་ཤོམ་འགྱོ་བའི་གི་ལོ་རྒྱུས་ཨིན་པས། སོ་ཨ་བཟུམ་ཚུ་གོ་འབདཝ་ད་ལུ་ཏེ་ང་བཅས་ར་གིས་ཞུ་ཡི་ལགས། ཏེ་ད་གྲའུནཌ་རི་སརཆ་འདི་ལེགས་ཤོམ་ཅིག་མ་མཛད་པས། ཏེ་གནད་དོན་འདི་ཚུ་ག་ཏེ་ལས་ར་ཏེ་མི་རེ་རེ་གཉིས་གཉིས་ལས་ཏེ་ང་བཅས་དང་འབྲེལ་བ་མ་འཐབ་པའི་སྒང་ལས་ཏེ་གནས་ཚུལ་འདི་ཚུ་ཡང་ཏེ་ཕྱི་འགྱུར་སྦེ་ཐོན་འབདཝ་སྒང་ལས་ཏེ་གཞུང་གིས་ད་མ་ཏེ་ང་བཅས་ལེགས་ཤོམ་འགྱོ་དོ་བཟུམ་ཚོར་ནི་མས་པ་ལགས། ད་གཙོ་བོ་ར་ད་ལྟོ་ནཱ་ད་ཅི་ནཱ་ཞུ་དོ་བཟུམ་སྦེ་ང་བཅས་ནཱ་དཀའ་ངལ་སྦོམ་ཤོས་འདི་ར་ད་ལྟོ་ད་སྐྱིན་འགྲུལ་གྱི་དཀའ་ངལ་གཞན་མི་དཀའ་ངལ་ག་ར་ཐོན་དགོ་པའི་གནད་དོན་སྦོམ་ཤོས་འདི་ར་མགྱོནམ་ལངམ་སྦེ་མེདཔ་ལས་བརྟེན་ཏེ་ཨིན་ལགས། མགྱོནམ་ལངམ་སྦེ་ར་ཡོད་ད་པ་ཅིན་ཏེ་འདི་ཚུ་གི་དཀའ་ངལ་འདི་ཐོན་ར་མི་ཐོན་ཟེར་ཞུ་ནི་སྦེ། ཏེ་སྐྱིན་འགྲུལ་འདི་ཚུ་སྟབས་ཅིག་ར་འབག་འོང་མགྱོནམ་འོང་དོ་པ་ཏེ་ལགས། ད་ད་རེས་ཀྱི་གནས་སྟངས་ནང་ཡོདཔ་ད་ནཱ་གིས་གསུངས་དོ་བཟུམ་སྦེ་ད་ཧོ་ཊེལ་ང་བཅས་ཟ་ཁང་གི་གྱངས་ཁ་ཡང་མང་པས་ལགས། མང་མི་ནང་ལས་ང་བཅས་ཕྱག་ལཱ་མཛད་དགོ་པའི་ལེ་ཤ་འདུག། རུང་སར་ཊི་ཕའིཌ་ཟེར་སླབ་ཨིན་ལགས། རུང་ལག་ཁྱེར་ཡོད་མི་གིས་ཏེ་མགྱོནམ་ལོངས་སྤྱོད་དེ་གིས་སྦེ་བདའ་མི་ལ་ལུ་མེད་མི་གིས་བདའ་སྟེ་འདུག། ད་རེས་ཏེ་འདི་ཚུ་ནང་ཡང་ཕྱག་ལཱ་མཛད་དགོཔ་ལེ་ཤ་འདུག་ཟེར་ང་བཅས་ཏེ་ད་མར་བརྟག་ཞིབ་ལས་སྡེ་ནང་ལུ་ཡང་ཏེ་དགོངས་སྐོར་ཞུ་སྦེ་ཏེ་འདི་ཚུ་ཡང་ཡོད་ལགས། ད་ང་བཅས་ཀྱིས་ད་མགྱོནམ་ད་ལྟོ་གནམ་མེད་ས་མེད་འོང་མ་ཚུགས་མི་འདི་ཏེ་ང་ར་གིས་ད་ཡོདཔ་ཅིག་ལོ་18 19་གི་ཉམས་མྱོང་ལུ་བལྟ་སྟེ་འབད་བ་ཅིན་ཏེ་ད་མགྱོནམ་ཅིག་མ་འོང་མི་འདི་གཅིག་འདི་མགྱོནམ་གིས་ག་ཅི་སླབ་མས་ཟེར་བ་ཅིན་SDF་ཟེར་ར་ཡོན་ཏན་གོང་འཕེལ་གྱི་འཐུས་ཨིན་པས་ལགས། ཏེ་འདི་ནང་ལུ་ད་མ་པ་ང་བཅས་ར་གཞུང་ལུ་ཏེ་SDF་མར་ཕབ་གནང་ཟེར་ཞུ་ནི་མེད་ལགས། ད་ང་བཅས་ཀྱི་ཁ་ཐུག་ལས་ང་བཅས་གསོལཝ་ག་ཅི་བཏབ་དོ་ཟེར་བ་ཅིན་SDF་ནང་ལུ་ཡོན་ཏན་གོང་འཕེལ་གྱི་འཐུས་ནང་ལུ་ཏེ་ང་བཅས་ར་ཌུ་རེ་ཤཱན་ཌིསི་ཀའུནཊ་ཟེར་ཏེ་པེགསི་ཌིསི་ཀའུནཊ་ཟེར་ཨ་ནི་བཟུམ་ཅིག་ནང་ལུ་ཏེ་གཟིགས་བཀའ་དྲིན་བསྐྱང་གནང་ཟེར། ད་ང་བཅས་ར་གཞུང་གི་དམིགས་ཡུལ་འདི་ཏེ་ཕར་ཤར་ཕྱོགས་ཁ་ཐུག་ལུང་ཕྱོགས་ལུ་ཏེ་ང་བཅས་ར་ལྟ་བཤལ་གྱི་ཡར་རྒྱས་གཏང་ནི་གི་འཆར་གཞི་ལེ་ཤ་ར་འདུག་ལགས། དེ་ཚུ་གཏང་དགོཔ་འདྲཝ་ཅིག་འབད་བ་ཅིན་ཏེ་ཡོན་ཏན་གོང་འཕེལ་གྱི་འཐུས་འདི་ཌུ་རེ་ཤཱན་ཌིསི་ཀའུནཊ་འདི་ཨ་ཙི་ཅིག་འདི་ནང་ལུ་གཟིགས་ཐབས་ཅིག་ཡོད་པ་ཅིན་མགྱོནམ་ནཱ་ལས་ཕར་དཔེ་འདི་ཕར་ལས་ཕར་ལྷོད་འོང་ཟེར་ཞུ་ནི་སྦེ། ད་ལྟོ་གཟིགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་གོལ་ཌེན་ཊ་རའི་ཨེང་གཱལ་ཟེར་སླབ་མས་ལགས། ད་གོལ་ཌེན་ཊ་རའི་ཨེང་གཱལ་ཟེར་ནི་སྤ་རོ་ཐིམ་ཕུག་སྤུ་ན་ཁ་ར་རྫོགས་ནི་འོང་མས་ལགས་མགྱོནམ་གིས། ད་ནཱ་ལས་ཕར་འགྱོ་གེ་ས་ཉིནམ་གཅིག་གུ་གཉིས་བཀལ་སྦེ་SDF་ཡོད་ནི་འདི་གིས་ཏེ་འགྱོ་ནི་ལུ་ཏེ་ཁོང་མགྱོནམ་ཁོང་ར་གིས་ར་སླབ་སྟེ་མཐོངམ་ད་ལུ་ཏེ་ང་བཅས་ཀྱིས་ཞུ་བ་ཅིག་འདི་ག་ཅི་ཕུལ་ཟེར་བ་ཅིན་ནམ་ར་ཞལ་འཛོམས་ཚོགས་ཏེ་འབད་རུང་ཞུ་བ་ཅིག་འདི་ཏེ་ཡོན་ཏན་གོང་འཕེལ་གྱི་འཐུས་འདི་ཏེ་ཨ་ཙི་ཅིག་ཏེ་ཕབ་གནང་ཟེར་ང་བཅས་རྩ་ལས་ར་ཞུཝ་མེན། ང་བཅས་གཞུང་གི་དོན་ལས་གནམ་མེད་ས་མེད་ལེགས་ཤོམ་མས་ལགས། དེ་འབདཝ་ད་ལུ་ང་བཅས་ཀྱིས་འགྱུར་བ་ཅིག་འདི་གུ་ད་ཨིང་སྐད་ནང་འབད་བ་ཅིན་ཕའིན་ཊུ་ནིང་ཅིག་ཌུ་རེ་ཤཱན་པེགསི་ནང་ལུ་ཨ་ཙི་ཅིག་དེ་ནང་ཕྱག་ལཱ་ཅིག་མཛད་གནང་པ་ཅིན་ཟེར་མི་འདི་ང་བཅས་ཞུ་བ་ཕུལ་ཕུལ་ས་ཨིན་ཟེར་ཞུ་ནི་སྦེ་ལགས། ཏེ་ཨ་ནི་གིས་ཁེ་ཕན་སྦོམ་ར་ཐོན་འོང་ལགས། ལགས་སོ། བཀའ་དྲིན་ཆེ། ད་ལྟོ་ནཱ་ཁྲི་འཛིན་འོགམ་གྱི་འཕྲོ་མཐུད་དེ་གིས་སྦེ་ང་ནཱ་ཁྲི་འཛིན་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ད་ལྟ་བཤལ་ནང་ལུ་ང་བཅས་ར་ནད་ཡམས་མ་ཐོན་པའི་གི་ཧེ་མ་གནམ་མེད་ས་མེད་བརྗེད་ཁ་ཤོར་མི་ཆེམ་ཅིག་མས་ལགས། ལོག་ཤུལ་ལས་ནད་ཡམས་ཀོ་བིཌ་ཅིག་ཐོན། དེ་གིས་མགྱོནམ་ཕོག་ཅི་ས་གིན་དེ་གི་ཤུལ་ལས་སྐྱིན་འགྲུལ་ད་སྐྱིན་འགྲུལ་བཏབ་ནི་གི་ལོ་རྒྱུས་ཚུ་ཐེམ་ཐེ་ཁ་ལས་ཕར་ཐོན་འབདཝ་ད་ལོག་ཅིག་ཁར་མགྱོནམ་ར་ཐོནམ་མས་ཟེར། ད་དེ་སྦེ་འགྱོ་འབདཝ་ད་ལུ་ལོ་རྒྱུས་ཅིག་ག་ཅི་ཐོན་ཡི་ཟེར་བ་ཅིན་ང་བཅས་ར་གི་རྒྱལ་ཁབ་ནང་ལྟ་བཤལ་གྱི་སྲིད་བྱུས་ར་བརྟན་ཏོག་ཏོ་མིན་འདུག་ཟེར། ད་ལྟོ་ད་རུང་ཡང་ནཱ་བུ་གིས་ཞུ་བ་ཅིག་འདི་ད་འདི་ནང་ལུ་དུས་ཚོད་དང་འཁྲིལ་ཏེ་གིས་སྦེ་གནས་སྟངས་དང་འཁྲིལ་ཏེ་གིས་སྦེ་ང་བཅས་ར་ཡུན་བརྟན་གོང་འཕེལ་གྱི་འཐུས་འདི་ཡར་སེང་མར་ཕབ་ཅིག་མཛད་ཚུགསཔ་ཅིག་གི་ས་གོ་ཅིག་གཟིགས་ཚུགས་པ་ཅིན་ཟེར། དེ་སྦེ་མཛད་ད་པ་ཅིན་ད་རུང་ཧེང་སྐལ་མགྱོནམ་འོང་ནི་ལུ་ཐོ་མི་ཕོག་ག་ཟེར། སྲིད་བྱུས་འདི་ད་རུང་ཡང་དཀྲོག་ཨ་ནི་དུམ་གྲ་ཅིག་དཀྲོག་དགོ་ནི་མས་པ་ལགས། དེ་ཅིག་ཐུགས་བཞེད་ག་དེ་སྦེ་གནང་ཡི་ཟེར། ལགས། སློབ་དཔོན་ཕུན་ཚོགས་བཀའ་དྲིན་ཆེ་ལགས། ཏེ་མ་པ་ད་ང་བཅས་ར་ནཱ་ལས་ཕར་ད་ནད་ཡམས་ཀྱི་མཇུག་ལས་ང་བཅས་ཀྱི་ནཱ་ཏེ་འབྲུག་རྒྱལ་ཁབ་ཀྱི་ང་བཅས་ར་གི་སྲིད་བྱུས་དང་ལམ་ལུགས་འདི་ཚུ་ཧ་ལམ་ཅིག་གསརཔ་ས་ཨིན་ཟེར་ཞུ་ནི་ཨིན་ལགས། ང་བཅས་ཀྱི་ལྟ་བཤལ་གྱི་སེཀ་ཊར་ནང་ལགས། ད་དེ་ནང་ལུ་དང་པ་ར་ག་ཅི་འོང་ཟེར་བ་ཅིན་ངེ་གི་མཉམ་རོགས་ཀྱིས་ནཱ་ཞུ་དོ་བཟུམ་སྦེ་ཏེ་དང་པ་ར་འདི་ག་ཅི་ཟེར་བ་ཅིན་ང་བཅས་ཀྱི་SDF་འདི་ལགས། དུས་ཡུན་གྱི་ཏེ་གོང་འཕེལ་གྱི་ཨ་ནི་ཕི་འདི་ལགས། ང་བཅས་ཀྱི་འཐུས་འདི་ལགས། ད་ཨ་ནི་འདི་ཏེ་དང་པ་ར་ཏེ་འདི་འགོ་བཙུགས་ད་ཡི་ས་དེའི་ཤུལ་ལས་དེ་ལས་ང་བཅས་ར་གི་འདི་དང་འདྲ་འདྲཝ་གི་ཏེ་འདི་ཨ་ཙི་ཅིག་མང་སུ་ཅིག་མས་མནོ་སོང་པ་ཨིན། དེ་ལས་ང་བཅས་ར་གི་ནཱ་མོ་ནུ་མེནཊ་ཕི་ཟེར་ལགས། ང་བཅས་ཧ་ག་དགེ་འདུན་ག་ཏེ་མཇལ་བར་འགྱོ་རུང་ཏེ་དེ་ནང་ལུ་ཏི་རུ་500་ཨིན་ལོ་ཏི་རུ་1000་ཨིན་ལོ་ཟེར་ག་ལས་ཏེ་མི་འདི་ཚུ་རྣམ་རྟོག་ལང་མི་ཏེ་ཡ་ལུ་འདི་ཨ་ནི་གིས་སྦེ་བྱོན་ཕོགཔ་མས་ཟེར་ཞུ་ནི་ཨིན་ལགས། དེ་ལས་དེ་དང་བསྟུན་སྦེ་དེ་ལས་ང་བཅས་ར་གི་ནཱ་འབྲུག་རྒྱལ་ཁབ་ནང་ད་གནམ་གྲུ་ཟེར་རུང་གཉིས་ཡོད་མི་ཏེ་བྷུ་ཊཱན་ཨེར་ལའིན་དང་ཏེ་འབྲུག་ཨེར་ཏེ་དེ་གཉིས་ཀྱིས་ ཏེ་ང་བཅས་ར་གི་གླ་འདི་ཚུ་ཡང་ཏེ་གནམ་མེད་ས་མེད་ཏེ་སྦོམ་ཨིནམ་ལས་བརྟེན་ཏེ་ཕར་ཏེ་ལ་ལུ་གིས་སླབ་མས་ལགས། ད་ང་བཅས་མར་རྒྱ་གར་དང་ཏེ་ཁ་ཙ་བཟུམ་ཅིག་འབད་བ་ཅིན་ང་བཅས་ར་ཕར་ཏེ་སྡེ་ཚན་ཅིག་ཏེ་དུ་བཱའི་དང་ཀུ་ཝེཊ་ལུ་ཡང་ལྷོད་ཅི་ལགས། ང་བཅས་ཀྱིས་ཕར་ལས་ཕར་ཏེ་མར་ཀེ་ཊིང་འབད་བར་ལྷོད་ཅི་ཟེར་ཞུ་ནི། ཏེ་སླབ་མས་ལགས། ཏེ་ཁྱེད་འབྲུག་རྒྱལ་ཁབ་ནང་མར་ཏེ་ཁྱེད་གནམ་གྲུ་གི་གླ་གནམ་མེད་ས་མེད་ཏེ་མཐོ་དྲགས་མས། ཏེ་ག་དེ་སྦེ་སྨོ་ཟེར་ཨ་ནི་བཟུམ་དྲི་བ་ཡང་བཀོདཔ་མས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གཅིག་འདི་ང་བཅས་ར་SDFགི་གཅིག། དེ་ལས་གཅིག་ང་བཅས་ར་གནམ་གྲུ་གི་གླ་གི་གཉིས། གསུམ་པ་འདི་ང་བཅས་ར་གི་ནཱ་གི་ཏེ་རྫོང་དང་ཏེ་ཧ་ག་དགོན་སྡེ་འདི་ཚུ་མཇལཝ་ད་གི་ཏེ་ཁྲལ་འདི་ཏེ་མངམ་ལས་བརྟེན་ཏེ་ངོ་མ་འདི་ར་ཏེ་ཨ་ནི་མེན་ན་ཟེར་མནོཝ་མས་ལགས། ད་ཨ་ནི་ཅིག་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་ང་བཅས་ར་ད་རེས་ཏེ་ཨ་ཙི་ཙི་བསྒྱུར་བཅོས་ཅིག་གནང་ཚུགས་པ་ཅིན་ཏེ་མི་འདི་མོ་མ་འདི་མི་སྡོད་མནོཝ་མས་ལགས། ད་ལགས་ལགས། ད་ཅི་ནཱ་མཉམ་རོགས་ཀྱིས་ཞུ་དོ་བཟུམ་སྦེ་ཏེ་མི་འདི་འོངམ་མས། འོང་རུང་ཏེ་ལ་ལུ་འདི་ག་ཏེ་འགྱོ་ནི་མི་ཤེས་པས་ལགས། ད་ང་བཅས་ཀྱི་ནཱ་ཟ་ཁང་འདི་ཚུ་ནང་ག་སྡོད་དོ་ག་ང་བཅས་ར་གི་དབྱེ་རིམ་གསུམ་པ་ནང་སྡོད་ག་བཞི་པ་ནང་སྡོད་ག་ལྔ་པ་ནང་སྡོད་ག་དེ་ཕྱེ་མི་ཚུགས་པས་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ད་མགྱོནམ་འོང་མི་ཚུ། མགྱོནམ་འོང་མི་འདི་ཚུ་ལགས། ཏེ་ཨ་ནི་འབདཝ་ད་ལུ་ཏེ་མགྱོནམ་འདི་འོང་ཡི་ཟེར་ང་བཅས་ལུ་གྱངས་ཁ་འདི་སླབ་མས་ལགས། ཏེ་ད་གྱངས་ཁ་འདི་ཐོབ་མས། མི་ཨམ་ཅིག་མི་100000ཐོན་ཡི་ལོ། 105000ཐོན་ཡི་ལོ་ཟེར་ལགས། ད་ཨ་ནི་འབདཝ་ད་ལ་ལུ་འདི་ཏེ་ང་བཅས་ར་ད་ཅི་མར་ང་བཅས་ཀྱིས་ཞལ་འཛོམས་ཅིག་ཚོགས་འབདཝ་ད་ལུ་ང་བཅས་རའི་ནཱ་སྲིད་བྱུས་དང་ལམ་ལུགས་གུ་བཀལ་བ་ཅིན་འདི་ཏེ་གཅིག་འདི་ཁ་ཐུག་ལས་འདི་འཐུས་ཤོར་དོ་མེན་ན་ཟེར་མནོཝ་མས་ལགས། ད་འཐུས་འདི་ག་དེ་སྨོ་ཟེར་བ་ཅིན་ང་བཅས་ར་Airbnbཟེར་འདུག་པ་ལགས། Airbnbའདི་ག་ཅི་འདུག་ཟེར་བ་ཅིན་ད་དཔྱེ་མ་ཤེས་པ་ཅིན་ཁྲེ་ཁྲེ་མགྱོནམ་ཁལ་ལྷགཔ་སྦེ་ལགས། ཁྲེ་ཁྲེ་མགྱོནམ་ཁལ་ལྷགཔ་སྦེ་རང་གི་ཁྱིམ་ནང་བཞགཔ་མས་ལགས། ད་ས་གོ་གི་མིང་འདི་སྟོན་དགོཔ་མེད་དེ་ཏེ་ང་བཅས་ལུ་ཏེ་ཞུ་ལོ་འབད་མི་ཐོནམ་མས། ཏེ་ཨ་ནི་འབདཝ་ད་མགྱོནམ་ཁལ་ལྷགཔ་སྦེ་ཏེ་ལགས་ཨ་ནི་ཚུ་ནང་བཞག་པའི་གི་ལས་འདི་ཚུ་གི་ཁྲལ་བཏབ་ནི་མེད། ཏེ་དེ་ལས་ང་བཅས་ར་དེ་ལས་དོ་རུང་གཞན་ཁར་ལས་ཕར་ཏེ་གནམ་མེད་ས་མེད་མགྱོནམ་འདི་ཚུ་ཕར་དང་ཚུར་སྤེལ་སྦེ་འགྱོ་གི་ལས་ཏེ་མང་ཤོས་ཅིག་ར་ཏེ་ཁྲལ་བཏབ་ནི་མེད་པས། ཨ་ནི་འབད་གི་ལས་ཏེ་ད་ཅི་ནཱ་མཉམ་རོགས་ཀྱིས་ཏེ་ནཱ་ཞུ་དོ་བཟུམ་སྦེ་མགྱོནམ་འདི་འོངམ་མས། དེ་འབདཝ་ད་འོང་ས་སྡོད་ས་འདི་ག་ཏེ་ཨིན་ན་མི་ཤེས་པས་ཟེར། ཏེ་ཨ་ནི་སྦེ་ཨ་ནི་དཀའ་ངལ་ཅིག་མེན་ན་ཟེར་མནོཝ་མས་ལགས། སྲིད་བྱུས་ཀྱི་ཁ་ཐུག་ལས། སྲིད་བྱུས་ཀྱི་ཁ་ཐུག་ལས་ཨ་ནི་ཅིག། ཏེ་གཅིག་འདི་ད་ལྟོ་གོ་སྐབས་ཐོབ་འབདཝ་ད་ཞུ་དགོ་པས་ལགས། ཏེ་ང་བཅས་ར་གནམ་ལོ་2012དང་15གི་སྐབས་ལུ་ང་བཅས་ར་གཞུང་གིས་ཏེ་ང་གི་གཞུང་གིས་ཏེ་མ་བཏུབ་བཏུབ་སྦེ་རྒྱབ་སྐྱོར་གནང་ཞིནམ་ལས་ཡ་ད་འབདན་ཁྱེད་ཆ་ཁྱབ་ས་ཁར་བཙུགས་སྨ་རེ། སྡོད་ཁང་བཙུགས་ཤིག། སྒྲིང་སྒྲིང་སྦེ་བཙུགས་ཤིག། ང་བཅས་གཞུང་གི་ཁ་ཐུག་ལས་ཁྱེད་ལུ་ཕི་ཟི་ཀཱལ་ཨིན་སེན་ཊིབསི་ཡོད་ཡོད་ཟེར། ཕར་ལས་ཅ་ལ་འདི་ཚུ་འབག་འོང་པ་ཅིན་ཁྲལ་འདི་ཚུ་བཏབ་མ་དགོཔ་སྦེ་ཡོད་ཟེར། ཨ་ནི་བཟུམ་སྦེ་ཨ་ནི་སྐབས་ལུ་2012དང་15གི་སྐབས་ལུ་ཡོདཔ་ཅིག་ཟ་ཁང་དང་སྡོད་ཁང་འདི་ཚུ་འདི་ང་ད་སི་ཊར་ཧོ་ཊེལ་ཟེར་སླབ་མས། འདི་ཚུ་100སྦེ་ཏེ་རྐྱབ་ད་ནུག་ཟེར་ཞུ་ནི་ལགས། ད་ད་རེས་ཀྱི་རྐྱབ་མི་ད་རེས་ཏེ་ད་འཐུས་ཤོར་མི་འདི་ཚུ་ཨ་ནི་ཆ་ཁྱབ་མས་ཟེར་ཞུ་ནི་ལགས། ཨ་ནི་འབདཝ་ད་གཞུང་གི་ཁ་ཐུག་ལས་ད་ཨ་ནི་ཚུ་མ་པ་ལས་ སྲིད་བྱུས་བརྟན་ཏོག་ཏོ། ཏེ་ད་ཨ་ནི་ཅིག་ལེགས་ཤོམ་སྦེ་ར་གཟིགས་དགོཔ་འདུག་ཟེར་མནོཝ་མས་ལགས། ལགས། ང་འཕྲོ་མཐུད་དེ་གི་སྦེ་ར་ནཱ་ལུ་ཞུ་དགོ་ནི་མས་ཟེར། ད་ནཱ་བུ་ལུ་དཀའ་ངལ་ལས་ཐོན་ཏེ་ང་བཅས་ཀྱིས་ད་དེ་འབད་རུང་དཀའ་ངལ་དང་བསྟུན་ཏེ་གི་སྦེ་ཏེ་གདོང་ལེན་འབད་ནི་གི་ཐབས་ཤེས་ནཱ་འབྲུག་ཟ་ཁང་མཐུན་ཚོགས་ཀྱི་བཀོད་ཚོགས་ཀྱིས་གཙོས་ཏེ་གི་སྦེ་ཐབས་ཤེས་གནས་སྐབས་ལེ་ཤ་བཏོན་འབདཝ་ད་ལུ་ད་དེ་ཚེ་གཅིག་ཁར་ཞལ་འཛོམས་ཅིག་ཚོགས་འབདཝ་ད་ཐབས་ཤེས་གསུམ་སྦེ་ང་བཅས་ལུ་ཐད་ཀར་དུ་ཕན་ཐོགས་པའི་ཐབས་ཤེས་འདི་འདི་ཨིན་པས་ཟེར་ནཱ་བུ་གི་ཁ་ཐུག་ལས་ཨ་ནི་གསུངམ་ཨིན་པས་ལགས། ལོགས་གཅིག་ཁ་ལས་སྐྱེད་ཀྱི་སྐྱེད་མར་ཕབ་ནི་འདི་ཨིན་པས། ལོགས་གཅིག་ཁར་EMIཟེར་སླབ་མས་ལགས། ང་བཅས་ཟླ་རིམ་བཞིན་དུ་བཏབ་ནི་གི་ཚད་གཞི་འདི་མར་ཕབ། ལོགས་གཅིག་ཁ་ལས་རེ་བ་སྦོམ་ཤོས་ཅིག་འདི་དཔལ་འབྱོར་ལྷན་ཐབས་ལས་རིམ་གྱི་མ་དངུལ་གྱི་སྐྱིན་འགྲུལ་འདི་གུ་ར་བསྐྱེདཔ་ཨིན་པས་ཟེར། ཨ་ནི་འབདཝ་ད་ད་འདི་ཚུ་གུ་ནང་དུ་ལོ་རྒྱུས་སླབ་པ་རྐྱངམ་ཅིག་གིས་མི་བཏུབ་པས། དེ་དང་བསྟུན་བསྟུན་པའི་གི་ལས་རིམ་འདི་ཚུ་ཐེམ་ཐེ་ཁ་ལས་ཕར་སྒྲིག་འགྱོ་དགོ་པས། དེ་ཅིག་ག་ཏེ་ལས་ཕར་འགྱོ་དོ་ག་ཟེར། ལགས། གཞུང་དང་གཅིག་ཁར་འབྲེལ་བ་ཡོད་པའི་དབང་འཛིན་ཚུ་དང་གཅིག་ཁར་ལོ་རྒྱུས་རེ་ག་དེ་སྦེ་ཐོན་དོ་ག། ལགས། བཀའ་དྲིན་ཆེ་ལགས། ད་ཅི་ཞུ་དོ་བཟུམ་སྦེ་ལགས། ང་བཅས་ཀྱི་ཏེ་ད་ང་བཅས་ར་གི་ད་ཨ་ནི་དངུལ་རྩིས་ཀྱི་མཁས་ཤོས་ཅིག་ལགས། ད་ཕའི་ནན་ཤཱལ་ཨེགསི་པརཊ་ཟེར་སླབ་མི་ལགས། ཁོ་ཅིག་ང་བཅས་ཀྱིས་འཚོལ་ཞིནམ་ལས་ང་བཅས་ཀྱིས་ཁོ་འཚོལ་ད་ཡི་ཟེར་ཞུ་ནི་ཨིན་ལགས། ད་འཚོལ་སྦེ་ཁོ་ཡོདཔ་ཅིག་ཧབ་ཏ་གཉིས་དེ་ཅིག་གི་དོན་ལུ་ལཱ་འབད་དོ་ཟེར་ཞུ་ནི་ཨིན་ལགས། ད་ཁོ་གིས་ག་ཅི་ཕྱག་ལཱ་འདི་ག་ཅི་མཛད་དགོ་ཟེར་བ་ཅིན་ང་བཅས་ར་གཞུང་གི་རྒྱལ་ཡོངས་དབང་འཛིན་གྱི་ནེམ་ཁ་ཆུ་RMAགིས་གནང་མི་གི་ང་བཅས་ཀྱི་ཏེ་ད་ཨ་ནི་ཐབས་ཤེས་བདུན་འདི་ག་དེ་སྦེ་བཙུགས་པ་ཅིན་ག་དེ་སྦེ་དྲག་ནི་མས། ཨང་དང་པ་གཉིས་པ་གསུམ་པ་སྦེ་བཟོ་ཞིནམ་ལས་དེ་ལས་ཁོ་གིས་ང་བཅས་ལུ་ཏེ་སྤྱན་འབུལ་ཏེ་གནང་ནི་ཨིན་ཟེར་ཞུ་ནི་ཨིན་ལགས། ང་བཅས་ལུ་དེ་ལས་ང་བཅས་ཀྱིས་སྦེ་ང་བཅས་ཀྱི་ཏེ་ང་བཅས་HRABགིས་འབད་ཞིནམ་ལས་ཏེ་འབད་ཞིནམ་ལས་ལགས། ང་བཅས་ཀྱི་བེངཀ་ནང་ཕར་ཏེ་ག་ར་ཏེ་དངུལ་ཁང་འདི་ཚུ་ནང་ཕར་ཏེ་ང་བཅས་ར་གི་ཏེ་འགོ་དཔོན་འདི་ཚུ་དེ་ནང་ལུ་ཞུ་ཞིནམ་ལས་ཏེ་ང་བཅས་ཀྱིས་ཁོང་ལུ་སྤྱན་འབུལ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། སྤྱན་འབུལ་ཕུལ་ང་བཅས་ཀྱི་ཏེ་ད་ང་བཅས་ཀྱི་ཟ་ཁང་གི་མཐུན་ཚོགས་ཀྱི་ཁ་ཐུག་ལས་འབད་བ་ཅིན་ཨ་ནི་བཟུམ་ཅིག་དྲག་ནི་མས། ཕརསཊ་ཨོབ་ཤཱན་འདི་འབད་བ་ཅིན་ཨ་ནི་དྲག་ནི་མས། སེ་ཀེནཌ་འདི་འབད་བ་ཅིན་ཨ་ནི་དྲག་ནི་མས། ཐརཌ་འདི་འབད་བ་ཅིན་ཨ་ནི་དྲག་ནི་མས་ཟེར་ང་བཅས་ཁོང་ལུ་ཕུལ་ནི་སྦེ་ཨིན་ལགས། ད་ང་བཅས་ཀྱིས་ཏེ་ད་ལོ་ཏི་རུ་ཏེ་རི་པེ་མེནཊ་ཏེ་ང་བཅས་ལོ་ཏི་རུ་བཏབ་ནི་ང་བཅས་ཀྱིས་ཏེ་ཕར་བེངཀ་ནང་ཕར་བཏབ་ནི་འདི་ཚུ་ཨ་ནི་སྦེ་བལྟ་བ་ཅིན་དྲག་ནི་མས་ཟེར། དེ་འབདཝ་ད་རུང་ད་ཅི་ཞུ་དོ་བཟུམ་སྦེ་ཨིན། ཏེ་ང་བཅས་མར་བསྟུན་གྲོས་འབད་སྦེ་ཐབས་ཤེས་འདི་ཚུ་ག་དེ་སྦེ་ཡར་དང་མར་བཙུགས་ག་དེ་སྦེ་བལྟ་ཡི་ལགས། བལྟ་སྦེ་འབད་རུང་ག་དེ་སྦེ་རྐྱབ་རུང་ང་བཅས་ར་ད་ཅི་ཞུ་དོ་བཟུམ་སྦེ་ར་ཨིན། རྒྱལ་ཁབ་ནང་ཀེཤ་ཕོ་ལོ་འདི་མེད་པ་ཅིན་ང་བཅས་ར་གི་ནང་ལུ་ཏི་རུ་འདི་མེད་པ་ཅིན་ཧོ་ཊེལ་ནང་ཏི་རུ་མེད་པས། ཏེ་ཏི་རུ་མེད་མི་འདི་ཏེ་ག་ཅི་བཟོཝ་སྨོ་ཟེར་བ་ཅིན་ཏེ་ང་བཅས་མགྱོནམ་མིན་འདུག་པ་ལགས། ཏེ་ཨ་ནི་མགྱོནམ་མེདཔ་ལས་དང་པ་ར་ཐབས་ཤེས་འདི་ག་ཅི་འབད་དགོ་ཟེར་བ་ཅིན་ང་བཅས་ཀྱིས་ཏེ་ག་དེ་སྦེ་རྐྱབ་རུང་ཏེ་ད་ལྟོ་མགྱོནམ་འདི་ཡར་སེང་རྐྱབ་ནི་འདི་ཏེ་གལ་ཆེ་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ལས་བརྟེན་ང་བཅས་ཀྱིས་ཏེ་ད་མ་པ་ང་བཅས་ཀྱིས་ད་མཁས་ཤོས་ཀྱི་ཏེ་རི་པོརཊ་འདི་ང་བཅས་ཀྱིས་སྒུག་པ་ར་ཨིན་ཟེར་ཞུ་དོ་ལགས། ད་ཁོ་གིས་ག་དེ་སྦེ་ད་ཨ་ནི་གསུམ་ག་དེ་འབད་ཐོན་འོང་ག་ཏེ་ང་བཅས་བསྟུན་གྲོས་ད་ལོག་འབད་ནི་སྦེ་ར་འདུག་ཨིན་ཟེར་ཞུ། བསྟུན་གྲོས་འབད་དེ་གིས་སྦེ་དེ་ལས་གཞུང་དང་འབྲེལ་བ་ཡོད་པའི་གི་དབང་འཛིན་ཚུ་དང་གཅིག་ཁར་བཅར་ཏེ་གིས་སྦེ་ལཱ་འབད་ནི་ཨིན་ཟེར། ད་བཀའ་དྲིན་ཆེ་ཟེར། ནཱ་ཅིག་ནཱ་ཁྲི་འཛིན་ནང་ལུ་ཞུ་དགོ་ནི་མས་ཟེར། ད་ད་ཅི་མ་པ་ནཱ་གིས་མ་བཏུབ་བཏུབ་སྦེ་གསལ་ཏེ་གིས་སྦེ་གསུངས་ཏེ་ཟེར། ད་ལོགས་ཅིག་ཁ་ལས་སྲིད་བྱུས་བརྟན་ཏོག་ཏོ་མེད་པའི་གི་བྱེམ་ཅིག་ནཱ་བུ་ལུ་ཕོག་ཅི་འདུག། ལོགས་ཅིག་ཁ་ལས་མགྱོནམ་འོང་ནི་མེད་ས་འོང་མི་ཚུ་ཡང་ག་ཏེ་ལས་ཕར་སྡོད་དོ་ག་ག་ཅི་འབད་དོ་ག་གི་ལྟ་རྟོག་དང་དབྱེ་ཞིབ་ཚུ་ཡང་འཐུས་ཤོར་དོ་ཡོད་པའི་གི་ལོ་རྒྱུས་སྦེ་གསུངས་ཏེ་ཟེར། ལོགས་ཅིག་ཁ་ལས་ཁྱོད་ར་ཟ་ཁང་གི་ནང་དུ་ར་ཁེངས་ཅིག་ག་དེ་སྦེ་འཆམ་དོ་ག་ཟེར། ད་ལ་ལུ་ཅིག་གིས་རེ་བ་རེ་ཆེ་སྦོམ་སྦེ་བསྐྱེད་དེ་གིས་སྦེ་སྐྱིན་འགྲུལ་ཕར་ཕུལ་ཏེ་ལུ་གུ་ར་རེ་བ་རེ་ཆེ་སྦོམ་སྦེ་བསྐྱེད་མི་ཡོདཔ་སྨོ་ལགས། ལ་ལུ་ཅིག་གིས་འབད་བ་ཅིན་འདི་མེད་རུང་བཏུབ་པས། དེ་རུང་ནཱ་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་འདི་གི་བརྟག་ཞིབ་ཅིག་འགོ་འདྲེན་འཐབ་སྟེ་ཡོད་པའི་གི་སྙན་ཞུ་ཅིག་ཐོབ་ཅི་ལགས། ཨ་ནི་འབདཝ་ད་ལུ་སྐྱིན་འགྲུལ་ཕར་ཕུལ་ཏེ་དགོ་ག་ཟེརཝ་ད་ལུ་འདི་གི་ལམ་ལུགས་འདི་བཞག་དགོ་བཞག་ད་རུང་བཏུབ་ནི་མས་ཟེར་མི་339་གི་ལམ་ལུགས་འདི་མ་དགོཔ་སྦེ་སླབ་ཨིན་པས་ཟེར། ཏེ་138་ཀྱིས་རྐྱངམ་ཅིག་ད་སྐྱིན་འགྲུལ་ཕར་ཕུལ་འདི་ང་བཅས་ལུ་ཐད་ཀར་དུ་ཕན་ཐོགས་པའི་གི་ཐབས་ལམ་ར་ཨིན་པས། འདི་དགོ་པས་ཟེར། ཨ་ནི་འབདཝ་ད་ཟ་ཁང་གི་ནང་དུ་ཡང་ལ་ལུ་གིས་འབད་ཚུགསཔ་སྦེ་ཐོན། ལ་ལུ་གིས་འབད་མ་ཚུགསཔ་སྦེ་ཐོན། འབདཝ་ད་འབད་མ་ཚུགསཔ་སྦེ་ནི་བྱ་སྐྱེ་ཤོར་ཡི་ར་ལུས་མི་ཚུ་རང་གི་ཁ་ཐུག་ལས་ར་ཚགས་ཁར་ཅིག་མ་ཚུད་པས་ན་ཟེར། ཏེ་སྲིད་བྱུས་དང་ད་ཏེ་ནཱ་ནི་གི་གསུངས་མི་གནས་སྟངས་ཀྱི་སྟབས་མ་བདེ་བ་ར་ཨིན་ན་ཅིག་ཨ་ནི་ཅིག་ཁ་གསལ་རྐྱབ་གནང་ཟེར། ལགས་བཀའ་དྲིན་ཆེ་ལགས། ཏེ་ང་བལྟ་བ་ཅིན་ནཱ་དྲི་བ་གནམ་མེད་ས་མེད་ལེགས་ཤོམ་ཅིག་མས་ལགས། ད་ཨ་ནི་མ་ད་ད་ཅི་ནཱ་ལུ་ཕུན་ཚོགས་ཀྱིས་གསུངས་དོ་བཟུམ་སྦེ་ད་ང་བཅས་ར་གིས་འབྲེལ་བ་འཐབ་ད་ད་ལྟོ་ནཱ་གི་ལུ་ཕུན་ཚོགས་ཀྱིས་གསུངས་མི་འདི་ད་ག་དེ་སྦེ་འབྲེལ་བ་འཐབ་ག་དེ་སྦེ་ཐོབ་ཅི་ག་ཏེ་ང་བཅས་ཀྱིས་གནམ་མེད་ས་མེད་མི་ཤེས་ལགས། ང་བཅས་འདི་ནང་འབྲེལ་བ་ཡང་མེད། ད་རུང་ཁོང་ར་སྦེ་འབད་འབདཝ་ཨིན་ན་ཨ་རེ་མི་གིས་མཛད་མཛདཔ་ཨིན་ན་དེ་ཚུ་ང་བཅས་ཧིང་སངས་ས་སྦེ་མི་ཤེས་ཟེར་ཞུ་ནི། བརྟག་ཞིབ་ནང་བཅའ་མར་གཏོགས་གཏོགས་མེད་ཟེར་ཨིན་ན་ལགས། ཨ་ནཱ་བཅའ་མར་གཏོགས་གཏོགས་མེད་ནི་འདི་གིས་ཏེ་ག་དེ་སྦེ་འབད་ག། ད་རུང་དང་ཆ་བཀའ་རྒྱ་གནང་ཞིནམ་ལས་ཏེ་སེ་བེན་མེ་ཞརསི་གུ་བཀའ་རྒྱ་གནང་ཞིནམ་ལས་ཏེ་ཁོང་ར་བེངཀ་ནང་འགྱོ་སྦེ་འབད་ཡང་གནས་བཞུགས་སྦེ་འབདཝ་ཨིན་ན་དེ་ཚུ་གནམ་མེད་ས་མེད་མི་ཤེས་ལགས། ད་ང་བཅས་ར་ཞལ་འཛོམས་གནང་སྟེ་གིས་སྦེ་ཏེ་ག་ར་ཨིན་མི་ནང་ལས་ག་ར་ང་བཅས་ཞལ་འཛོམས་གནངམ་ད་ཏེ་ཁག་ཆེ་མས། ཕར་ལོ་རྒྱུས་སླབ་ཚུགས་མས། ཏེ་ཞལ་འཛོམས་ནང་ཏེ་སྦྱིན་བདག་འདི་ཚུ་བྱོན་གནང་ཟེར། ཏེ་ག་ཅི་སྨོ་ཟེར་ཁོང་ཨིན་པ་ལགས་རུ་ཏོ་གུ་ཕོག་མི་འདི། ལགས། ཏེ་ཁོང་བྱོན་གནང་ཟེར་ཁོང་དང་གཅིག་ཁར་གསུང་གྲོས་གནང་འབདཝ་ད་ལུ་ཏེ་ཁ་ཙ་ཁ་ཉིནམ་བཟུམ་ཅིག་འབད་བ་ཅིན་སྟབས་མ་བདེཝ་ག་ཅི་འདུག་ཟེར་བ་ཅིན་ལ་ལུ་ཅིག་འདི་སྟབས་མ་བདེཝ་འདི་ཡར་ཨར་ཨེམ་ཨེ་གི་ཁ་ཐུག་ལས་ཏེ་སེ་བེན་མེ་ཞར་ཟེར་དེ་སྦེ་བཏོན་གནང་། ཏེ་མར་བེངཀ་ནང་ཕུལ་ད་སྦེ་ཏེ་མར་བེངཀ་ནང་ཡོདཔ་ད་མར་མར་ལས་སོ་སོ་ཅིག་སྦེ་ཏེ་མི་མང་ཤོས་མགུ་འཐོམས་ཏེ་གིས་སྦེ་སྡོད་ནུག་ལགས་ད་ལྟོ། ཏེ་མར་ལས་ཡར་ཨིན་ལོ་ཁོང་གིས་མར་ཡོདཔ་ད་ལུ་ད་ཏེ་ང་གིས་ནཱ་ཞུ་མི་འདི་ང་བཅས་ར་གི་བཀོད་ཚོགས་ཀྱི་འཐུས་མི་ག་ར་གིས་ད་མེམ་བར་ཟེར་སླབ་མས་ལགས། ཨ་ནི་ཚུ་གིས་ཏེ་གནམ་མེད་ས་མེད་ཚ་གྱང་འདུག་ལགས། ཏེ་ཡར་ལས་དེ་སྦེ་གསུངམ་ད་མར་འགྱོཝ་ད་ལུ་མར་ལས་ཏེ་བེངཀ་དང་འཁྲིལ་ཏེ་ཁོང་ར་གིས་ཅིག་འབད་སྡོད་པའི་སྒང་ལས་མི་གནམ་མེད་ས་མེད་བརྡབ་གསིག་རྐྱབ་དོ་ཧ་མ་གོ་འགྱོ་དོ། ཏེ་འདི་ག་དེ་སྦེ་ཨིན་ན་ཟེར་ང་བཅས་ལུ་དེ་སྦེ་དྲི་བ་བཀོདཔ་མས་ཟེར་ཞུ་ནི་སྦེ་ལགས། ད་ལ་ལུ་ཅིག་འདི་ཐུགས་ཡང་བདེན་དོ་འོང་ལགས། ལ་ལུ་ཅིག་ཧ་མ་གོ་བར་ག་ཅི་སྨོ་ཟེར་ཏེ་ད་ལྟོ་ཅིག་ཏེ་ང་བཅས་དེ་སྦེ་ཞལ་འཛོམས་སྦོམ་སྦེ་རྐྱབ་རྐྱབ་མི་ཨར་ཨེམ་ཨེ་ཁ་ཐུག་ཧོ་ཊེལ་ག་ར་འབོ་སྟེ་དེ་སྦེ་འབད་འབདཝ་མེད་པའི་སྒང་ལས་ཏེ་མི་གཅིག་ལས་གཅིག་སྤེལ་ཏེ་འགྱོ་བའི་སྒང་ལས་གོ་བ་ཡང་ཕྱེ་འགྱོ་འགྱོ་ནི་ཉེན་ཁ་འདུག། ཏེ་ད་རེས་དམིགས་ཡུལ་ངོ་མ་ར་ད་ཁྲི་འཛིན་གྱིས་ཞུ་དོ་བཟུམ་སྦེ་ཏེ་ང་བཅས་ར་བཀོད་ཚོགས་ཀྱི་འཐུས་མི་ཨེཆ་ཨར་ཨེ་བི་ནང་ལུ་མ་དངུལ་མེད་ལགས། ང་བཅས་ཨེསོ་སི་ཨེ་ཤཱན་ཅིག་ཨིན། མ་དངུལ་མེད་ཐོན་ཁུངས་མེད། ཨིན་དེ་འབད་ཟེར་ཅི་རུང་ད་ལྟོ་དམིགས་གཏད་འདི་ང་བཅས་ར་ཨེཆ་ཨར་ཨེ་བི་མེམ་བརསི་འདི་ཚུ་ལུ་བཀལ་ཏེ་གིས་སྦེ་ང་བཅས་ཏི་རུ་སྤྲོད་དེ་གིས་སྦེ་ཀོན་སཱལ་ཊེནཊ་ཨེགསི་པརཊ་འཚོལ་ཏེ་གིས་སྦེ་ཡུན་བརྟན་ཏེ་སྦེ་ང་བཅས་ཀྱིས་གྲུབ་འབྲས་ཅིག་ང་བཅས་ཏི་རུ་སྤྲོད་མ་ཚུགས་མི་དོན་དག་ཨ་ནི་ཨིན་ཟེར། སྟབས་མ་བདེཝ་འདི་ཨ་ནི་ཡོད་ཟེར་ཏེ་ཕའི་ནཱན་ཤལ་གྱི་ཨཔ་ཌེཊ་ཅིག་ལེགས་ཤོམ་སྦེ་རི་པོརཊ་བཟོ་སྟེ་གིས་སྦེ་ཏེ་པི་རེ་ཛེན་ཊེ་ཤཱན་ཟེར་ང་བཅས་པི་རེ་ཛེན་ཊེ་ཤཱན་དང་མེམ་བར་དང་དེ་ལས་སྦྱིན་བདག་ག་ར་ལུ་འབད་དེ་ཨ་ནི་སྦེ་ལག་ལེན་འཐབ་ནི་སྦེ་སྡོད་ཡི་ལགས། ཏེ་ཨ་ནི་ཚུ་ང་བཅས་འབད་དགོ་མི་དམིགས་གཏད་ངོ་མ་ར་ག་ར་གཅིག་ཁར་སྦེ་ལཱ་འབད་ནི་གི་དོན་ལཱ་འབད་ཞིནམ་ད་ག་ར་གིས་ཏེ་རང་རང་སོ་གི་བསམ་འཆར་འདི་ཚུ་བརྗེ་སོར་འབད་ཁྱད་ཆོས་དང་ག་ར་ལ་ཟེར་སྦེ་འབད་བའི་སྒང་ལས་དེ་ནང་གྲུབ་འབྲས་ཅིག་ཐོན་མི་སྒང་ལས་ཏེ་ཨ་ནི་གྲུབ་འབྲས་འདི་ང་བཅས་པི་རེ་ཛེན་ཊེ་ཤཱན་མེམ་བར་ལུ་འབད་ཡར་ག་ཏེ་ལྷོད་ལྷོད་ཅིག་ང་བཅས་ཡར་ར་འབག་སྟེ་གིས་སྦེ་ང་བཅས་ཁ་ཐུག་ལས་འབད་བ་ཅིན་ཨ་ནི་ཨིན་ཟེར་སི་ཊེནཌ་ཅིག་དགོ་པས་པ་ལགས། ཏེ་ཨ་ནི་གུ་ང་བཅས་ཕྱག་ལཱ་ཤུགས་སྦེ་ར་མཛད་དོ། ཏེ་ར་ད་ཅི་ཁྲི་འཛིན་གྱིས་ཞུ་དོ་བཟུམ་སྦེ་ར་ཨིན་ལགས། ཏེ་ང་བཅས་ཀྱིས་ཨ་ནི་འདི་མཛད་ཞིནམ་ལས་ཏེ་ག་དེ་སྦེ་འབྱུང་ག་ད་ལྟོ་མི་ཤེས་པས། དེ་འབདཝ་ད་ང་བཅས་ཁ་ཐུག་ལས་རྡོག་རྡོག་རིལ་རིལ་ཅིག་ང་བཅས་ཀྱིས་ང་བཅས་ར་གི་གི་རའུནཌ་རི་ཡ་ལི་ཊི་ཟེར་མར་འོག་ལས་ར་བལྟ་སྟེ་གིས་སྦེ་ཡར་ཕུལ་དགོཔ་ཅིག་འདི་ཁག་ཆེ་བས་ལགས། ཏེ་ཨ་ནི་གུ་བརྩོན་ཤུགས་བསྐྱེད་དེ་ལཱ་འབད་དོ་ལགས་ད་ལྟོ། ལགས། ད་དཀའ་ངལ་གྱི་ལོ་རྒྱུས་སླབ་པ་ཅིན་དཀའ་ངལ་འདི་ཐེམ་ཐེ་ཁ་ལས་ཕར་འདུག་ཟེར། ཨིན་རུང་ད་ནཱ་ལས་ཕར་གོམ་མདུན་དུ་སྤོ་སྟེ་གིས་སྦེ་འགྱོ་དགོཔ་འདི་ཁག་ཆེ་བས་ལགས། ཨ་ནི་འབདཝ་ད་ནཱ་ལས་ཕར་གྱི་ཐབས་ཤེས་གུ་ད་ད་རེས་ཞལ་བཞུགས་པའི་གི་གཞུང་གི་ཁ་ཐུག་ལས་འབད་རུང་ལྟ་བཤལ་འདི་ཡར་སེང་རྐྱབ་ནི་ཨིན་ཟེར། ལོ་རེ་ནང་འབུམ་གསུམ་གསུམ་བསྐྱེད་ནི་ཨིན་ཟེར་ཁོང་ར་གིས་ཁས་བླངས་གནང་བཞིན་དུ་འདི་དང་བསྟུན་ཏེ་སྦེ་གི་ཏེ་ཕྱག་ལཱ་ཡང་ང་བཅས་ཀྱིས་མཛད་ས་མཇལཝ་མས་ཟེར། ད་ང་བཅས་ར་གི་རྒྱལ་ཁབ་ནང་ལུ་འོང་འབབ་བཟོ་དགོ་ལོག་ཅི་ལྟ་བཤལ་ལ་ཨིན་པས་ཟེར་ཐེམ་ཐད་ཁ་ལས་ཕར་ལོ་རྒྱུས་འདི་ར་སླབ་ཨིན་ལགས། དེ་བཟུམ་སྦེ་ཚོང་ལམ་ཅིག་ལེགས་ཤོམ་འགྱོ་དགོ་རུང་འདྲ་ཚོང་ཅིག་ལེགས་ཤོམ་རྐྱབ་དགོ་རུང་འདྲ་ལྟ་བཤལ་གྱི་ཁེ་ཕན་ཐེམ་ཐད་ཁ་ལས་ཕར་ཡོད་ནི་དེ་གིས་ཏེ་ལྟ་བཤལ་ལས་སྡེ་ལུ་མ་དགའ་མི་ག་ཡང་མིན་འདུག་པ་ལགས། ཨིན་རུང་ལཱ་འབད་ས་གི་ས་གོ་ནང་ལྷོདཔ་ད་གཅིག་གིས་འབད་མི་འདི་གཅིག་ལུ་མ་བཏུབ། གཅིག་གིས་འབད་མི་འདི་སྲིད་བྱུས་གཅིག་ལུ་འགྱོ་མ་བཏུབ་པའི་སྒང་ལས་ཨ་ནི་བཟུམ་མའི་གི་དཀའ་ངལ་ཐོན་ལུསཔ་མས་ཟེར། ཨ་ནི་འབདཝ་ད་ནཱ་ལས་ཕར་ད་འབྲུག་ཟ་ཁང་མཐུན་ཚོགས་ཀྱི་བཀོད་ཚོགས་ཀྱི་ཁ་ཐུག་ལས་འབདན་ག་ར་སེམས་དང་མནོ་བསམ་གཅིག་ཁར་སྦེ་བཏང་སྟེ་གིས་སྦེ་དམིགས་ཡུལ་ཨ་ནི་བཟུམ་ཅིག་འགྲུབ་དགོ་པ་ཅིན་ག་ར་གིས་མནོ་ཐངས་ཅིག་ག་ཅི་བསྒྱུར་བཅོས་འབད་དགོཔ་འདུག་ག་ཟེར་མི་ཅིག། ལགས་སོ། བཀའ་དྲིན་ཆེ། སློབ་དཔོན་ཕུན་ཚོགས། འདི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ལགས། ད་ང་བཅས་རའི་རྒྱལ་ཁབ་ནང་ང་བཅས་ཀྱི་ཟ་ཁང་ཏེ་ད་དབྱེ་རིམ་ལྔ་པ་ཚུན་ཚོད་ཡོད་ལགས། དང་པ་གཉིས་པ་གསུམ་པ་བཞི་པ་ལྔ་པ་ཟེར་ལགས། ཏེ་ད་ཨ་ནཱ་ལས་ཕར་ཏེ་ད་ག་ར་དེ་ནང་ལུ་དཀའ་ངལ་ཕོག་སྟེ་ཡོད་ག་ཟེར་བ་ཅིན་ཏེ་མི་བདེན་ཟེར་ཞུ་ནི་ཨིན་ལགས། ཡར་ལུ་འདི་ལེགས་ཤོམ་སྦེ་འགྱོ་སྟེ་ཡོད། ད་ཅི་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། དེ་འབདཝ་ད་མང་ཤོས་ཅིག་ག་ཅི་ཕོག་སྟེ་འདུག་ཟེར་བ་ཅིན་ད་ང་བཅས་ར་ད་མར་ལས་ཀྱི་ང་བཅས་ར་གི་འཐུས་མི་འདི་ཚུ་གིས་ཏེ་ང་བཅས་ལུ་ཞུ་བ་ཕུལ་སྦེ་འབདཝ་ད་ལུ་དེ་ལྟཝ་ད་ལུ་མང་ཤོས་ཅིག་ར་ཏེ་དབྱེ་རིམ་གསུམ་པ་དང་པ་གཉིས་པ་འདི་ཚུ་3 star, 2 star, 1 star ཨ་ནི་ཚུ་གིས་ག་ཅི་ར་ཏེ་ནེམ་འབདཝ་སྨོ་ཟེར་བ་ཅིན་ཏེ་ད་མགྱོནམ་མེད་པ་ལས་བརྟེན་མགྱོནམ་འདི་མིན་ནུག། མགྱོནམ་མེདཔ་ལས་ཏི་རུ་མིན་ནུག། ཏི་རུ་མེདཔ་ལས་ཏེ་ག་དེ་སྦེ་སྤྲོད་ནི་ཟེར་ཁོང་གི་དཀའ་ངལ་འདི་ཨ་ནི་ར་ཐོན་དོ་མས་ཟེར་ཞུ་ནི་ལགས། ད་ང་བཅས་ཀྱི་མཐུན་ཚོགས་ཀྱི་ཁ་ཐུག་ལས་འབད་བ་ཅིན་དང་པ་ར་གཞུང་གིས་ལགས་ད་ང་བཅས་ར་རྩ་འགེངས་ཞིནམ་ལས་ཚར་གཅིག་མིག་ཏོ་བཙུམ་ཞིནམ་ལས་རོགས་རྒྱལ་ཁབ་གཞན་ཁར་ལས་ཕར་མཛད་དོ་བཟུམ་སྦེ་ཏེ་ཚར་གཅིག་མ་པ་ང་བཅས་རྒྱལ་ཁབ་འདི་གཞན་མི་འདྲ་ལགས། ཨིན་རུང་ར་རོགས་འབད་ས་ཚར་གཅིག་དཔེ་ཅིག་བལྟ་ཞིནམ་ལས་ལགས། ད་དཔྱེ་མ་ཤེས་པ་ཅིག་ཁ་ཙ་ཁ་ཉིནམ་ང་བཅས་ར་ཕར་བེང་ཀོག་འགྱོ་སྦེ་འབདཝ་ད་ལུ་ཏེ་ཕར་ཐའི་ལེནཌ་ལུ་འདི་རོགས་ནང་ན་འཛུལ་ཅིག་བི་ཟ་ཕི་རི་མས་ལགས། དེ་ལས་མི་འཛུལ་ས་མེད་ས་སྦེ་འདུག་ལགས། དེ་འབདཝ་ད་ཕར་ནང་ན་འཛུལ་ལྷོདཔ་ཅིག་ཏེ་ག་ནི་གོང་མཐོ་ཡ་ལགས། བཞེས་སྒོ་ཟ་དགོ་ན་བཞེས་སྒོ་གོང་མཐོ་ཡ། དེ་ལས་དེ་དང་ང་མེད་ཏེ་དེ་ནང་ལུ་ཧོ་ཊེལ་འདི་ཚུ་ཏེ་དེ་ནང་སྡོད་ས་འདི་ཚུ་གོང་མཐོ་ཡ་ལགས། དེ་འབདཝ་ད་ཕར་འཛུལ་ནི་གི་དོན་ལུ་རོགས་བི་ཟ་ཕི་རི། དེ་ཕར་ལས་ཏེ་ཁོང་ར་རོགས་ཡར་བེང་ཀོག་ལས་མར་ཕུ་ཀེཊ་ཟེར་མི་ནང་འགྱོ་དགོ་པ་ཅིན་ཏེ་དེ་ལས་ཡར་དང་མར་གནམ་གྲུ་ཊུ་རིསཊ་འབད་ས་གནམ་གྲུ་ག་ར་ཏེ་རིན་མེད་སྟོངམ་སྦེ་ཏེ་འགྱོ་ཐག་ཆོད་པས་ལགས། ག་དེམ་ཅིག་འགྱོ་རུང་འགྱོ་ཐག་ཆོད་པས་ཟེར་ཞུ་ནི་ཨིན་ལགས། ཨ་ནི་བཟུམ་སྦེ་ཕར་ཇ་པཱན་རྒྱལ་ཁབ་ཀྱི་ཅའི་ན་གི་དེ་ལས་སི་རི་ལང་ཀ་གི་རོགས་ཐབས་ཤེས་ཐབས་ལམ་འདི་ཚུ་ཧ་ལམ་ཅིག་སྟོན་ཏེ་ལགས། ད་མགྱོནམ་འདི་ཚུ་མངམ་འབོ་ནི་གི་དོན་ལུ་ཨ་ནི་བཟུམ་སྦེ་ང་བཅས་ར་རྒྱལ་ཁབ་ཀྱི་ཨིན་ཅི་མིན་ཅི་ཏེ་ང་བཅས་ཀྱི་ནང་གི་སྲིད་བྱུས་འདི་མི་བཏུབ་པས་ཟེར་རྩ་ལས་སྤུ་ལས་ཞུཝ་མེན་ལགས། ཨ་ཙི་ཙི་ང་བཅས་ར་བསྒྱུར་བཅོས་ཅིག་ཡར་དང་མར་ཆུང་ཀུ་ཅིག་དུས་དང་བསྟུན་དུས་ཚོད་དང་བསྟུན་ང་བཅས་རའི་གནས་སྟངས་དང་བསྟུན་ཞིནམ་ལས་ང་བཅས་ཀྱིས་ཏེ་ཨ་ནི་ཨ་ཙི་ཙི་བསྒྱུར་བཅོས་ཆུང་ཀུ་ཅིག་ད་ཅི་མཉམ་རོགས་ཀྱིས་ཞུ་དོ་བཟུམ་སྦེ་ལགས། ཨེསི་ཌི་ཨེཕ་འདི་མི་དགོ་པས་ཟེར་མེན་ལགས། དགོ་ར་དགོ་ལགས། མ་འོངས་པ་ལུ་ང་བཅས་རའི་བུ་གཞི་གི་དོན་ལུ་ཨིན་ལགས་ཨེསི་ཌི་ཨེཕ་འདི་ཏེ། ཨ་ནི་འབདཝ་ད་ད་ལྟོ་ཐེངས་མ་ཅིག་ཨ་ཙི་ཕར་དང་ཚུར་ཅིག་ནེམ་འབད་ཞིནམ་ལས་ཏེ་ཨ་ཙི་ཙི་མགྱོནམ་ཅིག་ནང་ན་འོང་ཚུགས་པས། ནང་ན་གི་ཏེ་ང་བཅས་རའི་ཟ་ཁང་འདི་ཚུ་སྡོད་ཁང་འདི་ཚུ་ག་ར་ཏེ་མི་ཡོདཔ་ཅིག་སྟོང་ཕྲག་50 60་སྦེ་ཏེ་ང་བཅས་ཀྱི་ཏེ་ཟ་ཁང་གི་ནེམ་ནང་ཡོད་ཟེར་ཞུ་ནི་ཨིན་ལགས། ཨ་ནི་ཚུ་ལུ་ག་ར་ཕན་ཐོགས་པས་ཟེར་ཞུ་ནི། ད་ཨ་ནི་བཟུམ་སྦེ་ང་བཅས་ར་སྐམ་ས་རྐྱབ་སྟེ་ར་ཏེ་ག་ཕར་ལོ་ཚུར་ལོ་ཟེར་ཏེ་ཟ་ཁང་འདི་ཚུ་མེད་དོ་ཅིན་ཟ་ཁང་ནང་ང་བཅས་ཀྱིས་ཨ་ལུ་ག་དེམ་ཅིག་བཙུགསཔ་སྨོ་ལགས། སྟོང་ཕྲག་50 60་ལྷགཔ་སྦེ། འདི་ཚུ་ཕྱེད་ཀ་གཡོག་མེདཔ་འགྱོཝ་མས་ཟེར་ཞུ་ནི་ཨིན་ལགས། འདི་དང་འདྲཝ་སྦེ་དེ་ལས་ང་བཅས་ར་གོ་སི་རི་ཚོང་བཙོང་མི་འདི་ནང་ལཱ་འབད་མི་འབྲེལ་བ་ཡོད་པའི་གི་ཏེ་མི་རློབས་ག་ར་ལུ་ཏེ་གནམ་མེད་ས་མེད་ཐོ་ཕོགཔ་མས་ཕོགཔ་མས། ད་ངེ་གི་ཞུ་ནི་ཟེར་རུང་ཏེ་ད་ང་བཅས་ར་ལེགས་ཤོམ་སྦེ་ཚར་ཅིག་བསྒྱུར་བཅོས་ཆུང་ཀུ་ཅིག་འདི་གིས་གནམ་མེད་ས་མེད་མི་འདྲཝ་ཟེར་མནོཝ་མེན་ལགས། བསྒྱུར་བཅོས་ཆུང་ཀུ་ཅིག་ཨ་ཙི་ཙི་ཏེ་ད་དྲག་སོང་ནུག་མནོ་བ་ཅིན་མར་ཕབ། ལགས། ཏེ་མར་ཞན་སོང་ནུག་མནོ་བ་ཅིན་ཡར་བཀལ་སྦེ་ཨ་ཙི་ཙི་རུང་སོ་སོ་གི་རྒྱལ་ཁབ་དང་སོ་སོ་གི་གནས་སྟངས་ག་དེ་སྦེ་འབད་དེ་ག་ཨ་ནི་བཟུམ་མའི་ཅིག་འབད་ཚུགས་པ་ཅིན་འདི་གིས་ཨ་ཙི་ཙི་ལེགས་ཤོམ་སྦེ་འགྱོ་ག་ཟེར་མནོཝ་མས་ལགས། ཏེ་བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ཁྲི་འཛིན་འོགམ་ལུ་ཅིག་ད་ཅི་ནཱ་ལས་ཐབས་ཤེས་གནས་སྐབས་གཉིས་གསུམ་དེ་ཅིག་ད་ཡུན་བརྟན་གོང་འཕེལ་གྱི་འཐུས་སྒོ་སྦེ་གསུངས་དེས་པ་ལགས། ལགས། ཨ་ནི་འབདཝ་ད་ལུ་དུས་ཚོད་དང་བསྟུན་ཡར་སེང་མར་ཕབ་ཅིག་རྐྱབ་ཚུགསཔ་ཅིག་ཡོད་པ་ཅིན་ཟེར། ད་རྐྱབ་ཚུགསཔ་ཅིག་ཡོད་པ་ཅིན་ཟེར་མི་འདི་ནཱ་བུ་ས་གོ་ནང་ལུ་ཕྱག་ལཱ་གནང་མི་གི་རེ་བ་རེ་ཆེ་ཨིན་པས། དཀའ་ངལ་དང་བསྟུན་བཏུབ་པའི་གི་ཐབས་ལམ་སྟོན་དགོ་པ་ཅིན་ཨ་ནི་སྦེ་སྟོན་དགོ་ནི་མས་ཟེར་ནཱ་བུ་གིས་འདི་ཐུགས་བཞེད་གནང་ཆེ་འདུག་ཟེར། ཨིན་རུང་ཧེ་མ་ང་བཅས་ཡུན་བརྟན་གོང་འཕེལ་གྱི་འཐུས་འདི་ཚར་གཅིག་290་བཀལ། ད་རེས་100་སྦེ་ལག་ལེན་འཐབ་དོ་བ་སྨོ་ལགས། ཨ་ནི་100་གི་ནང་འཁོད་ནང་ལུ་དུས་ཚོད་དང་འཁྲིལ་གནས་སྟངས་དང་འཁྲིལ་ལག་ལེན་འཐབ་ངོ་བདེ་ཧིང་ཅིག་ག་དེ་སྦེ་གཟིགས་ཅི་ག་ཟེར། དེ་ཚུ་བསྒྱུར་བཅོས་འབད་དགོ་གཞུང་གིས་སྦེ་མཛད་དགོ་ཡོད་པ་ལགས། ཨ་ནི་གཞུང་གི་ཁ་ཐུག་ལས་མཛད་ཐབས་ཅིག་ག་དེ་སྦེ་གཟིགས་ཅི་ག་ཟེར། ད་ཡུན་བརྟན་གོང་འཕེལ་གྱི་འཐུས་ཀྱི་ཐད་ཁར་ཡོདཔ་ད་ལུ་ད་ནཱ་གིས་འབད་བ་ཅིན་གཞུང་གི་ཁ་ཐུག་ལས་ག་དེ་སྦེ་གཟིགས་ག་ཟེར་ལགས། ཡར་སེང་མར་ཕབ་རྐྱབ་པ་ཅིན་བདེ་སྡུག་འབད་དགོ་པ་ཅིན། ད་བདེ་སྡུག་འདི་ད་ཅི་མ་པ་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ད་ཨ་ཕི་ང་བཅས་ད་ལྟོ་100་འདི་ཏེ་འདི་མར་ཕབ་ན་ཟེར་ཐད་རི་བ་རི་སྦེ་ཏེ་ཞུཝ་མེན་པ་ལགས། ལགས། ང་བཅས་ཀྱིས་འདི་ཡོདཔ་ཅིག་ཁ་ལས་ད་ང་བཅས་མགྱོནམ་ད་འདི་ང་ར་གི་ཉམས་མྱོང་གི་ཐོག་ལས་སྦེ་ཞུ་ཡི་ལགས། ག་ཅི་སྨོ་ཟེར་ན་ད་ང་བཅས་ར་ནཱ་མགྱོནམ་འོང་པའི་སྐབས་སུ་ལུ་ང་བཅས་ནཱ་ལུང་ཕྱོགས་ཀྱི་མགྱོནམ་འབད་བ་ཅིན་ནཱ་ལུ་ཉིནམ་བཞི་བཞི་དེ་རེ་སྡོདཔ་མས་ལགས། མཐོ་ཤོས་ར། ད་ལས་རྒྱལ་སྤྱི་གི་འབད་བ་ཅིན་ཉིནམ་དྲུག་དྲུག་དེ་རེ། ད་ཨ་ནི་སྦེ་སྡོད་ཁོང་དང་གཅིག་ཁར་འབྲེལ་བ་འཐབ་ཨ་ནི་སྦེ་བལྟ་འབད་བའི་སྒང་ལས་ དེ་ལས་མངམ་སྦེ་སྡོད་ནི་གི་གོ་སྐབས་སྦེ་གནམ་མེད་ས་མེད་ལེནམ་མས། སྟབས་མ་བདེཝ་འདི་ར་ད་དྲུག་བདུན་བརྒྱད་ཟེར་བ་ལས་SDF་ཡོད་ནི་འདི་གིས་བརྒྱ་གཅིག་སྦེ་བཞག་ད་རུང་དེ་འབདཝ་ད་ལུ་མི་འདི་ཡུདཔ་ཅིག་ཉིནམ་བདུན་ལས་ཕར་འགྱོ་སྒང་ལས་ཡུདཔ་ཅིག་5་days་ནང་ལས་ཡ་ནཱ་ལས་ཕར་འབདན་ཕི་རི་ཨིན་ཡ་ཟེར། SDF་འདི་ཕི་རི་ཨིན་ཟེར། ད་མི་ཨམ་ཅིག་ལས་པེགསི་ཨམ་ཅིག་ལས་ཕི་རི་སྦེ་བཞག་པ་ཅིན་ཟེར་འབད་བ་ཅིན་ང་བཅས་ཀྱིས་ཨིན་ཅི་མིན་ཅི་SDF་འདི་མར་ཕབ་དགོ་ཟེར་ད་ཅི་ཁྲི་འཛིན་གྱིས་ཞུ་དོ་བཟུམ་སྦེ་ང་བཅས་དེ་སྦེ་མེན་པས་ལགས། ད་འདི་ང་བཅས་གཞུང་གི་ཕན་རླབས་ལུ་ཡང་བལྟ་དགོ་པས། ད་ད་ལྟོ་ང་བཅས་ཞུ་མི་འདི་ཌུ་རེ་ཤཱན་ཌིསི་ཀའུནཊ་དང་པེགསི་ཌིསི་ཀའུནཊ་ནང་ལུ་ཕྱག་ལཱ་གྲུབ་འབྲས་ཅིག་མཛད་ཚུགས་པ་ཅིན་ང་བཅས་མགྱོནམ་གྱི་གྱངས་ཁ་འདི་མངམ་འགྱོ་མི་ཚུགས་ག་ཟེར། ད་རེས་དཀའ་ངལ་ག་ར་ང་བཅས་ལོན་གུ་བྱིཝ་འཐབ་དགོ་མི་འདི་ར་མགྱོནམ་གྱངས་ཁ་མེདཔ་ལས་བརྟེན་ཏེ་ཨིན་པས་ལགས། སོ་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་གཅིག་འདི་དཀའ་ངལ་སྦོམ་ཤོས་འདི་ར་མགྱོནམ་གྱངས་ཁ་མེདཔ་ལས་བརྟེན་ཏེ་གིས་སྦེ་དཀའ་ངལ་གཞན་མི་འདི་ཚུ་ག་ར་རང་བཞིན་གྱིས་ཐོན་ཏེ་གིས་སྦེ་ཏེ་དེ་ནང་ལོ་རྒྱུས་གསུང་གྲོས་གནང་དགོཔ་ཐོནམ་མས་པ་ལགས། སོ་ཨ་ནི་ཅིག་ཨིན་ལགས། ང་བཅས་ཀྱིས་འབད་བ་ཅིན། ལགས་སོ། ང་མཇུག་བསྡུ་ནི་གི་གོ་སྐབས་སྐར་མ་རེ་རེ་ཕུལ་གེ་ལགས། ཏེ་མར་ཨེ་རིམ་དང་པ་གཉིས་པ་གསུམ་པ་ནང་པ་འདི་ཏེ་ང་བཅས་ལུང་ཕྱོགས་ཀྱི་ཏེ་ལྟ་བཤལ་པ་འདི་ཚུ་ཏེ་དེ་ནང་སྡོདཔ་སྨོ་ལགས། ད་ང་བཅས་ར་ཨིང་སྐད་ནང་ལས་འབད་བ་ཅིན་Indian tourist་ཟེར་ལགས། སོ་ཨ་ནི་ཚུ་ལུ་ཡང་ཏེ་ཁོང་གིས་སླབ་མས་ལགས། ཏེ་ད་ཨ་ཙི་ཙི་ཏེ་དེ་ནང་ལུ་ཏེ་1200་མེན་པར་ནཱ་ལས་ཕར་ལོ་གཉིས་གསུམ་དེ་ཅིག་དོན་ལུ་ཨ་ཙི་མར་ཕབ་ཅིག་ཡང་ཅིན་འབདན་ཏེ་མར་ཕབ་ཟེར་རྐྱབ་མི་དགོ་པས་ལགས། ད་ཅི་ཞུ་དོ་བཟུམ་སྦེ་ར་ལགས། ང་བཅས་རའི་1200་འདི་དེ་སྦེ་ར་བཞག་པ་ཤོན། ཏེ་དེ་ནང་ལུ་ཡ་ད་ཉིནམ་ལྔ་བྱིན་སོང་པ་ཅིན་ཁྱེད་སྟོངམ་ཨིན་སྨ་རེ་ཟེར། ཏེ་ཁྱེད་མི་10་ལས་བརྒལ་སོང་པ་ཅིན་ཡང་ཅིན་ལྔ་ལས་བརྒལ་སོང་པ་ཅིན་ཁྱེད་ཨམ་ཅིག་ཌིསི་ཀའུནཊ་ཐོབ་ཟེར། ཨ་ནི་བཟུམ་ཅིག་ང་བཅས་ར་ཨ་ཙི་ཙི་ང་བཅས་རའི་སྲིད་བྱུས་འདི་གུ་ཨ་ཙི་ཙི་ཡར་དང་མར་ཨ་ཙི་རེ་ཤེད་འཐེན་ཚུགས་ཨ་ནི་འབད་བ་ཅིན་ཏེ་ང་བཅས་དཀའ་ངལ་འདི་ཏེ་སེལ་མི་ཚུགས་ག་ཟེར་མནོ་སྟེ་རེ་བ་སྦོམ་སྦེ་ར་ཡོད་ཟེར་ཞུ་དོ། བཀའ་དྲིན་ཆེ། ང་བཅས་ར་ད་ལྟོ་གནས་སྟངས་འདི་ག་དེ་སྦེ་ཡོད་ཟེར་བ་ཅིན་ད་ང་བཅས་ད་ཨིང་སྐད་ནང་འབད་བ་ཅིན་ཨན་ཌར་ཀ་ཊིང་མས་ལགས། ཨ་ནི་ཨན་ཌར་ཀ་ཊིང་འདི་མགྱོནམ་མ་ལངམ་ལས་བརྟེན་ཏེ་གིས་སྦེ་མགྱོནམ་ཕར་དང་ཚུར་ཕྱོགས་འབག་སྟེ་གིས་སྦེ་ཏི་རུ་ཉུང་དྲགས་གུ་སྦེ་ཡོདཔ་ཅིག་MAP་ཟེར་མི་འདི་ལྟོ་དང་ག་ར་ཐོབ་སྡོད་ས་ག་ར་ཐོབ་མི་འདི་ལུ་འདི་གུ་སྟོང་ཕྲག་རེ་རེ་སྦེ་བཙོང་མི་ཐོན་ཏེ་ད་ཡོདཔ་ཅིག་སྟབས་མ་བདེཝ་ཐོན་དོ་ཟེར་ཞུ་ནི་སྦེ་ལགས། ཨ་ནི་ཐོན་པའི་སྒང་ལས་ང་བཅས་ཀྱི་high value low volume་ཟེར་མི་འདི་ཏེ་མིསི་མེཆ་འགྱོ་དོ་ཟེར་ཞུ་ནི་སྦེ། ང་བཅས་རྒྱལ་ཁབ་འདི་ཏེ་མཱསི་ཊུ་རི་ཛམ་མ་བཟོ་ནི་དེ་ལས་ང་བཅས་ཨ་ཙི་ཙི་ལེགས་ཤོམ་སྦེ་རུང་འགོ་བཙུགས་གནང་ནུག་གཞུང་གིས། དེ་འབདཝ་ད་ང་བཅས་ཀྱི་སྟབས་མ་བདེཝ་ཡར་དང་མར་ཡོདཔ་ལས་བརྟེན་ཏེ་གིས་སྦེ་ཨ་ནི་ཨན་ཌར་ཀ་ཊིང་འདི་གིས་ཏེ་མི་འདི་ཚུ་གི་བར་ན་ལུ་ཏེ་ཁྱོད་ཀྱིས་ལོ་སྦེ་བྱིན་ང་གིས་ཏེ་དེ་བ་ཉུངམ་སྦེ་བྱིན་སྟབས་མ་བདེཝ་ཐོན། ཏེ་མགྱོནམ་འདི་ཚུ་གིས་ཏེ་ག་ཉུང་ས་བྱིན་མས། ཏེ་ཕྱི་ཁ་ལས་ཧོ་ཊེལ་འདི་ཚུ་གི་ཏེ་སྤུས་ཚད་འདི་ཚུ་ཡང་ཏེ་ཉམས་འགྱོ་ནིའི་ཉེན་ཁ་ཡང་ལེ་ཤ་འདུག། འདི་ཚུ་ག་ར་སྟབས་མ་བདེཝ་ད་ཨ་ནི་ཚུ་ལས་བརྟེན་ཏེ་བྱུངམ་ལས་བརྟེན་ཏེ་གིས་སྦེ་ཏེ་ཡང་ཏེ་ག་ར་གིས་མཁྱེན་དགོཔ་ཁག་ཆེ་ནི་མས་ཟེར་ཞུ་ནི་ལགས། ཏེ་དེ་ཅིག་ང་གིས་ཏེ་དེ་གནམ་མེད་ས་མེད་ཁག་ཆེཝ་སྦེ་ར་མཐོངམ་མས་ལགས། ལགས་སོ། ད་ནཱ་བུ་ལུ་ཡོད་པའི་གི་སྟབས་མ་བདེཝ་ག་ཅི་ཡོད་ག་ཡང་ཧིང་སངས་ས་སྦེ་གསུངས་ཏེ་ཐབས་ཤེས་གནས་སྐབས་ནཱ་ལས་ཕར་ག་ཅི་མཛད་དགོཔ་ཡོད་ག་ཡང་མ་བཏུབ་བཏུབ་སྦེ་ཞུ་སྟེ་ཟེར། དེ་དང་འཁྲིལ་ཏེ་ར་འགྱོ་ཚུགས་པའི་གི་རེ་བ་དང་སྨོན་ལམ་ཡོད་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ད་ལོགས་ཅིག་ཁ་ལས་ལྟ་བཤལ་གྱི་ལོ་རྒྱུས་ཐོན་འབདཝ་ད་ལུ་ལྟ་བཤལ་གང་མེད་ས་ཡོད་མི་ཚུ་གི་ལག་ལེན་ཡང་ནང་འཁོད་ནང་ལུ་བདེཝ་མ་བདེཝ་ལེ་ཤ་ཡོད་པས། ལོ་རྒྱུས་དེ་སྦེ་ར་ཐོནམ་མས་ཟེར། ཨ་ནི་འབདཝ་ད་ལྟ་རྟོག་འབད་མི་དང་དབྱེ་ཞིབ་གནང་མི་གི་གཙུག་སྡེ་ཚུ་གི་ཁ་ཐུག་ལས་འགན་ཁུར་ཐེབས་ཅིག་བཞེས་ནི་གི་དུས་ཚོད་མ་རན་ག་ཟེར་གྱི་ཏེ་དོགས་པ་རེ་ང་བཅས་ལུ་ཆགསཔ་ཨིན་པས་ཟེར། ཨ་ནི་གི་ད་རེས་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ལགས། ནཱ་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་བཟའ་ཚང་ནང་གི་མི་ངོམ་རེ་ལས་གྲོང་གསེབ་ཚེ་སྲོག་ཉེན་བཅོལ་གྱི་འཐུས་དངུལ་ཀྲམ་87་འབད་མི་དེ་སྤྱི་ཟླ་9པའི་སྤྱི་ཚེས་15ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་གྱི་འཐུས་ཚུ་གོང་འཁོད་དུས་ཚོད་ནང་འཁོད་རང་སོའི་རྒེད་འོག་དང་ཡང་ན་ཁྲོམ་སྡེ་ནང་ལུ་བཏབ་དགོ་ཟེར་ཨིནམ་ད་དེ་མིན་མ་ཡིང་ཨར་ཨའི་སི་བི་རིམ་ལུགས་དེ་ལས་ངོ་བཅང་པའི་ཡིག་ཚང་ནང་ལུ་བྱོན་ཏེ་བཏབ་རུང་བཏུབ་ཟེར་ཨིན་མས། ག་དེམ་ཅིག་སྦེ་གོང་འཁོད་དུས་ཚོད་ནང་འཁོད་ཁྲལ་མ་བཏབ་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མི་ཐེག་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2025དང་2026ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་32260000དང་ཡང་ན་www.bbs.btགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཧེ་མའི་ལོའི་ནང་ལས་ཕྱགས་སྙིགས་དང་གཞན་མཐུན་རྐྱེན་གྱི་འཐུས་མ་སྤྲོད་པར་ཡོད་མི་འབྲེལ་ཡོད་ས་དང་ཁྱིམ་གྱི་ཇོ་བདག་དང་གཞུང་གི་ལས་ཁུངས་དེ་ལས་གཞུང་མིན་ལས་ཚོགས་དང་གཙུག་སྡེ་ཚུ་གིས་རང་སོའི་འཐུས་ཚུ་ཁྲོམ་སྡེ་ཡིག་ཚང་ནང་ལུ་བཏབ་དགོ་པའི་དྲན་སྐུལ་ཕུལཝ་ཨིན་མས། དེ་དང་གཅིག་ཁར་ཡོངས་འབྲེལ་རིམ་ལུགས་TCPayགི་ཐོག་ལས་སྤྱི་ལོ་2025ལོའི་རྩིས་ཁྲལ་ཚུ་རྐྱངམ་ཅིག་བཏབ་ཚུགས་ཟེར་ཨིནམ་ད་འབྲེལ་ཡོད་ཡོངས་ཀྱིས་སྤྱི་ལོ་2025ལོའི་རང་སོའི་རྩིས་ཁྲལ་ཚུ་རིམ་ལུགས་འདི་གི་ཐོག་ལས་ཟླ་རིམ་བཞིན་བཏབ་ཚུགསཔ་བཟོ་སྟེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་10009ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11པའི་སྤྱི་ཚེས་21ལས་ལོག་སྟེ་ར་བྱིན་རླབས་ཆེ་བའི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་མས། དེ་ཡང་སྤ་རོ་ལས་ག་ཡ་ལུ་གཟའ་པ་སངས་དང་ཟླཝ་ལུ་ཉིན་མ་ཆུ་ཚོད་2དང་སྐར་མ་30ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་3དང་སྐར་མ་20ལུ་ལྷོད་ནི། དེ་བཟུམ་སྦེ་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིན་མ་ཆུ་ཚོད་12དང་སྐར་མ་25ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་2དང་སྐར་མ་5ལུ་ལྷོད་འོང་ཟེར་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་130000དང་ཝཊསི་ཨེཔ་གི་ཐོག་ལས་17131300དང་ www.drukair.com.bt དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་གྱི་ཚོང་འབྲེལ་སྡེ་ཚན་ནང་ལུ་འབྲེལ་བ་འཐབ་གནང་ཟེར་མས། ཆུ་ཁ་རྒྱབ་ཕྱོགས་ཨོ་རྒྱན་ཆོས་གླིང་དགོན་པ་ལུ་སྦེ་ལོ་ལྟར་གཏེར་སྟོན་འབྲུག་སྒྲ་རྡོ་རྗེའི་སྐུ་མཆོད་འདི་དགོན་པའི་བླམ་དང་དགེ་སློང་ཞལ་གྲངས་30ལྷགཔ་ཅིག་གིས་རང་ཟླ་7པའི་གི་ཚེས་15ལུ་བཟུང་ནི་ཨིནམ་ལས་ས་གནས་ཁག་ལས་ཕར་བཞུགས་མི་ཚུ་གོང་འཁོད་ཚེས་གྲངས་ལུ་བྱོན་གནང་ཟེར་རྒཔོ་བགྲེསཔ་རྒྱལ་རྩེ་དང་དོམ་ཆུ་གཉིས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེཀ་ཌོབ་དང་སྦྲགས་ཝར་ཅུ་ཨལ་སི་ཊུ་ཌིའོ་པི་ལེཊ་ཕོམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ཅིན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གཞུང་གྲྭ་ཚང་དགེ་འདུན་ལས་ཀྱི་འདུས་ཚོགས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་གནས་ཆེན་རྒྱལ་པོའི་ཁབ་རཱཇ་གིར་ལུ་འབྲུག་དགོན་པའི་གི་གཙུག་ལག་ཁང་གསར་བཞེངས་གྲུབ་ཡོད་མི་འདི་འབྲུག་རྒྱལ་ཡོངས་ཆོས་ཀྱི་དབུ་ཁྲིདཔ་སྐྱབས་རྗེ་རིན་པོ་ཆེའི་དབུ་བཞུགས་ཐོག་སྤྱི་ཟླ་9པའི་གི་སྤྱི་ཚེས་4ལུ་བཀྲ་ཤིས་རབ་གནས་དང་སྤྱི་ཚེས་6ལས་8ཚུན་ཉིན་གྲངས་གསུམ་གྱི་རིང་ལུ་འབྲུག་ལུགས་སྨོན་ལམ་ཆེན་མོ་ཚོགས་གནང་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་4དྲོ་པ་ཆུ་ཚོད་10ལས་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི། སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17698785དང་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་གྲངས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཞུ་ནི། ཁ་གསལ་གྱི་གནས་ཚུལ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བ་ནང་ལུ་སྤྱི་ཟླ་9པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11པའི་སྤྱི་ཚེས་21ལས་ལོག་སྟེ་ར་བྱིན་རླབས་ཆེ་བའི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་མས། དེ་ཡང་སྤ་རོ་ལས་ག་ཡ་ལུ་གཟའ་པ་སངས་དང་ཟླཝ་ལུ་ཉིན་མ་ཆུ་ཚོད་2དང་སྐར་མ་30ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་3དང་སྐར་མ་20ལུ་ལྷོད་ནི། དེ་བཟུམ་སྦེ་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིན་མ་ཆུ་ཚོད་12དང་སྐར་མ་25ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་2དང་སྐར་མ་5ལུ་ལྷོད་འོང་ཟེར་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་1300དང་ཝཊསི་ཨེཔ་གི་ཐོག་ལས་17131300དང་ www.drukair.com.bt དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་གྱི་ཚོང་འབྲེལ་སྡེ་ཚན་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་གྲངས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཞུ་ནི། ཁ་གསལ་གྱི་གནས་ཚུལ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བ་ནང་ལུ་སྤྱི་ཟླ་9པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི། གཞུང་གྲྭ་ཚང་དགེ་འདུན་ལས་ཀྱི་འདུས་ཚོགས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་གནས་ཆེན་རྒྱལ་པོའི་ཁབ་རཱཇ་གིར་ལུ་འབྲུག་དགོན་པའི་གི་གཙུག་ལག་ཁང་གསར་བཞེངས་གྲུབ་ཡོད་མི་འདི་འབྲུག་རྒྱལ་ཡོངས་ཆོས་ཀྱི་དབུ་ཁྲིདཔ་སྐྱབས་རྗེ་རིན་པོ་ཆེའི་དབུ་བཞུགས་ཐོག་སྤྱི་ཟླ་9པའི་གི་སྤྱི་ཚེས་4ལུ་བཀྲ་ཤིས་རབ་གནས་དང་སྤྱི་ཚེས་6ལས་8ཚུན་ཉིན་གྲངས་གསུམ་གྱི་རིང་ལུ་འབྲུག་ལུགས་སྨོན་ལམ་ཆེན་མོ་ཚོགས་གནང་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་4 དྲོ་པ་ཆུ་ཚོད་10ལས་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི། སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17698785དང་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཆུ་ཁ་རྒྱབ་ཕྱོགས་ཨོ་རྒྱན་ཆོས་གླིང་དགོན་པ་ལུ་སྦེ་ལོ་ལྟར་གཏེར་སྟོན་འབྲུག་སྒྲ་རྡོ་རྗེའི་སྐུ་མཆོད་འདི་དགོན་པའི་བླམ་དང་དགེ་སློང་ཞལ་གྲངས་30ལྷགཔ་ཅིག་གིས་རང་ཟླ་7པའི་གི་ཚེས་15ལུ་བཟུང་ནི་ཨིནམ་ལས་ས་གནས་ཁག་ལས་ཕར་བཞུགས་མི་ཚུ་གོང་འཁོད་ཚེས་གྲངས་ལུ་བྱོན་གནང་ཟེར་རྒཔོ་བགྲེསཔ་རྒྱལ་རྩེ་དང་དོམ་ཆུ་གཉིས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེཀ་ཌོབ་དང་སྦྲགས་ཝར་ཅུ་ཨལ་སི་ཊུ་ཌིའོ་པི་ལེཊ་ཕོམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་16 དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2322600 དང་ཡང་ཅིན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་བཟའ་ཚང་ནང་གི་མི་ངོམ་རེ་ལས་གྲོང་གསེབ་ཚེ་སྲོག་ཉེན་བཅོལ་གྱི་འཐུས་དངུལ་ཀྲམ་87འབད་མི་དེ་སྤྱི་ཟླ་9པའི་སྤྱི་ཚེས་15ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་གྱི་འཐུས་ཚུ་གོང་འཁོད་དུས་ཚོད་ནང་འཁོད་རང་སོའི་རྒེད་འོག་དང་ཡང་ན་ཁྲོམ་སྡེ་ནང་ལུ་བཏབ་དགོ་ཟེར་ཨིནམ་ད་དེ་མིན་མའི་ཨར་ཨའི་སི་བི་རིམ་ལུགས་དེ་ལས་ངོ་རྐྱང་པའི་ཡིག་ཚང་ནང་ལུ་བྱོན་ཏེ་བཏབ་རུང་བཏུབ་ཟེར་ཨིན་མས། ག་དེམ་ཅིག་སྦེ་གོང་འཁོད་དུས་ཚོད་ནང་འཁོད་ཁྲལ་མ་བཏབ་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མི་ཐེག་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2025དང་2026ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24 དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322600 དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཧེ་མའི་ལོའི་ནང་ལས་ཕྱགས་སྙིགས་དང་གཞན་མཐུན་རྐྱེན་གྱི་འཐུས་མ་སྤྲོད་པར་ཡོད་མི་འབྲེལ་ཡོད་ས་དང་ཁྱིམ་གྱི་ཇོ་བདག་དང་གཞུང་གི་ལས་ཁུངས་དེ་ལས་གཞུང་མིན་ལས་ཚོགས་དང་གཙུག་སྡེ་ཚུ་གིས་རང་སོའི་འཐུས་ཚུ་ཁྲོམ་སྡེ་ཡིག་ཚང་ནང་ལུ་བཏབ་དགོ་པའི་དྲན་སྐུལ་ཕུལཝ་ཨིན་མས། དེ་དང་གཅིག་ཁར་ཡོངས་འབྲེལ་རིམ་ལུགས་ཊི་སི་པེ་གི་ཐོག་ལས་སྤྱི་ལོ་2025ལོའི་རྩིས་ཁྲལ་ཚུ་རྐྱངམ་ཅིག་བཏབ་ཚུགས་ཟེར་ཨིནམ་ད་འབྲེལ་ཡོད་ཡོངས་ཀྱིས་སྤྱི་ལོ་2025ལོའི་རང་སོའི་རྩིས་ཁྲལ་ཚུ་རིམ་ལུགས་འདི་གི་ཐོག་ལས་ཟླ་རིམ་བཞིན་བཏབ་ཚུགསཔ་བཟོ་སྟེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་10009ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བཅའ་བཟོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བཅའ་བཟོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བཅའ་བཟོ་འབད་བའི་སྐབས་ཁྱོད་ར་གིས་བཅའ་བཟོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། རྒྱལ་ཁབ་ནང་རྣ་བའི་དབང་པོ་ལུ་ཐོ་ཕོག་མི་ཚུ་ལུ་བརྡ་དོན་སྤྲོད་ལེན་ཡར་དྲག་གཏང་ནིའི་དོན་ལུ་ངོ་སྦྱོར་འབད་དེ་ཡོད་པའི་ལག་བརྡ་གི་ཁ་སྐད་སྦྱོང་བརྡར་ཤོག་ཐེངས་དང་པ་དེ་བྱིན་དོ་ཡོདཔ་ཨིན་མས། བསམ་རྩེ་གི་མི་སྡེ་འགོ་ཁྲིདཔ་ཚུ་གིས་མི་མང་འཕྲོད་བསྟེན་དང་སྒོ་ནོར་དང་འབྲེལ་བའི་ཉེས་གཞི་ཚུ་ཐོབ་ནིའི་ཉེན་ཁ་ཡོདཔ་ལས་ཁྲིམས་འགལ་གྱི་ཐོག་ལས་ཤ་ནང་འདྲེན་འབད་མི་དེ་བཀག་ཆ་འབད་དགོ་པའི་ཞུ་བ་འབདཝ་ཨིན་མས། ཀོ་རི་ཡན་ཨེམ་བ་སེ་ཌར་ཀབ་ཊའེ་ཀོན་ཌོ་ཅེམ་པི་ཡན་ཤིབ་ཟེར་མི་འགྲན་བསྡུར་ཐེངས་གཉིས་པའི་ནང་ལས་སྤ་རོ་རྫོང་ཁག་གིས་རྒྱལ་ཁ་ཐོབ་ནུག། ད་གནས་ཚུལ་ཁ་གསལ། རྒྱལ་ཁབ་ནང་རྣ་བའི་དབང་པོ་ལུ་ཐོ་ཕོག་མི་ཚུ་ལུ་གདོང་ལེན་སྦོམ་ཤོས་དེ་ར་བརྡ་དོན་སྤྲོད་ལེན་འབད་ནི་གི་དོན་ལུ་མི་མང་གཙུག་སྡེ་ཚུ་ནང་ལས་ཕར་ངོ་སྦྱོར་འབད་དེ་ཡོད་པའི་ལག་བརྡ་གི་ཁ་སྐད་ཤེས་མི་ཚུ་མེད་མི་དེ་ཨིན་མས། ཨིན་རུང་གནས་སྟངས་དེ་མགྱོགས་པ་ར་འགྱུར་བཅོས་འགྱོ་ནི་བཟུམ་ཅིག་ཡོདཔ་ཨིན་མས། དེ་ཡང་འབྲུག་དབང་པོ་སྐྱོན་ཅན་ཚོགས་སྡེ་དང་དབང་གསལ་སྤེལ་ཁང་གི་ཐིམ་ཕུག་ལུ་སྦེ་མི་ངོམ་11ལུ་ལག་བརྡ་གི་ཁ་སྐད་གུ་སྦྱོང་བརྡར་ཅིག་བྱིན་དོ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་ངོ་སྦྱོར་ཐོབ་པའི་ཤུལ་མ་རྣ་བའི་དབང་པོ་ལུ་ཐོ་ཕོག་མི་ཚུ་ལུ་ཁག་ཆེཝ་ཐོན་པའི་སྐབས་ལུ་ཞབས་ཏོག་ཚུ་བྱིན་ནི་ལུ་རྒྱབ་སྐྱོར་འབད་ནི་ཨིན་མས། འབྲུག་ལུ་དབང་པོ་ལུ་ཐོ་ཕོག་མི་མི་རློབས་བརྒྱ་ཆ་7མ་ལངམ་ཅིག་ཡོད་ས་ལས་བརྒྱ་ཆ་2དེ་ཅིག་རྣ་བའི་དབང་པོ་ལུ་ཐོ་ཕོག་མི་ཚུ་ཡོདཔ་ཨིན་མས། ཏེ་སྨན་ཁང་དང་སློབ་གྲྭ་དེ་ལས་ཁྲིམས་ཀྱི་གདན་ས་ཚུ་ནང་ངོ་སྦྱོར་འབད་དེ་ཡོདཔ་ལས་ལག་བརྡ་གི་ཁ་སྐད་ཤེས་མི་ཚུ་མེདཔ་ལས་མི་ལེ་ཤ་ཅིག་ལུ་ཁོང་རའི་ཐོབ་དབང་ཉེན་སྲུང་འབད་ནི་དང་རྒྱབ་སྐྱོར་ཚུ་འབད་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། དེ་གིས་སྦེ་སྟབས་མ་བདེཝ་དེ་སེལ་ནི་དང་ཞབས་ཏོག་ཚུ་བྱིན་ནི་གི་དོན་ལས་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མའི་ནང་གཞི་རྟེན་ལག་བརྡའི་ཁ་སྐད་གུ་ལུ་སྦྱོང་བརྡར་བྱིན་པའི་བསྒང་ར་འདུག། དེའི་ནང་མཐོ་རིམ་ཤེས་ཚད་མཐར་འཁྱོལ་མི་དང་བརྡ་བརྒྱུད་དེ་ལས་སྨན་གཡོགཔ་དང་ཀི་དེབ་འབྲི་མི་བརྩིས་ཏེ་འབྲུག་མི་སྡེ་ཚན་མ་འདྲཝ་ཚུ་གིས་གཟའ་མིག་དམར་དང་པ་སངས་ཨ་རྟག་ར་ལག་བརྡ་གི་ཁ་སྐད་ཚུ་ལྷབ་སྦྱང་འབད་དོ་ཡོདཔ་ཨིན་མས། ད་རེས་ཁོང་ཆ་ཁྱབ་ཀྱིས་ས་གོ་གི་མིང་ཚུ་ལྷབ་པའི་བསྒང་ར་ཨིནམ་ད་ད་ལྟོ་ཚུན་ཚོད་གསལ་བྱེད་དང་དུས་རྒྱུན་གྱི་རྣམ་འགྱུར་སྟོན་ཐངས་ཚུ་བརྩིས་ཏེ་གཞི་རྟེན་གྱི་ལག་བརྡ་ཚུ་ལྷབ་ཚར་ཏེ་འདུག། ཏེ་ཁོང་ཆ་ཁྱབ་ལུ་ལག་བརྡ་གི་ཁ་སྐད་ཚུ་ཡང་དབང་གསལ་སྤེལ་ཁང་ནང་ལས་སློབ་དཔོན་ཚུ་གིས་སྟོན་བྱིནམ་ཨིན་མས། ང་བཅས་ཀྱི་རྒྱལ་ཁབ་ཀྱི་གནས་སྟངས་འབད་བ་ཅིན་ད་ང་བཅས་ཀྱི་རྣམ་ཅོ་མ་གོ་མི་འདི་ཚུ་གི་དེ་ལུ་ང་བཅས་ཨ་ནི་ཨིན་ཊར་པི་རི་ཊར་འདི་ད་ཨིང་ལིཤ་ནང་སླབ་པ་ཅིན་སར་ཊི་ཕའིཌ་པོརོ་ཕེ་ཤ་ནཱལ་ཨིན་ཊར་པི་རི་ཊར་ཟེར་མིན་འདུག་པ་ལགས། སོ་འདི་ཨ་ནི་ཊེ་རེ་ནིང་མཇུག་བསྡུ་སྦེ་ཁོང་འདི་ཚུ་ད་ལྟོ་ནཱ་ལར་ནརསི་འདི་ཚུ་འདི་ད་ང་བཅས་ཀྱི་ད་རེ་བ་འདི་ག་ཅི་ཡོད་སླབ་པ་ཅིན་ཁོང་འདི་ཚུ་ད་ཨིན་ཊར་པི་རི་ཊར་སྦེ་ད་ཌེཕ་འདི་ཚུ་ལུ་དགོཔ་ད་ཁོང་འདི་ཚུ་ད་ཨིན་ཊར་པི་རི་ཊར་ཡོདཔ་སྦེ་ཏེ་ཁོང་འདི་ཚུ་ལུ་ཆ་རོགས་ཡོདཔ་སྦེ་ཆ་རོགས་འབད་ཚུགསཔ་སྦེ་ཨ་ནི་བཟུམ་གྱི་དོན་ལུ་ཨ་ནི་ཊེ་རེ་ནིང་འདི་ད་ང་བཅས་ཀྱིས་ཨ་ནི་སི་ཊཱཊ་འབད་འབདཝ་ཨིན་ལགས། ཏེ་སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་གིས་སླབ་མིའི་ནང་ཁོང་གི་ཁ་ཐུག་ལས་རྣ་བའི་དབང་པོ་ལུ་ཐོ་ཕོག་མི་ཚུ་ལུ་རྒྱབ་སྐྱོར་ཚུ་འབད་ནི་ནང་ས་ལངས་ཏེ་ར་ཡོད་ཟེར་ཨིན་མས། ང་ག་ཅི་སྦེ་ནཱ་ལུ་འཛུལ་ཡི་ཟེར་བ་ཅིན་ང་ཁོང་ཀོ་མིའུ་ནི་ཊི་གི་མེམ་བར་དང་གཅིག་ཁར་ཚར་གཅིག་ཁ་སླབ་དགོ་མནོ། ཁོང་གི་སྐོར་ལས་ཤེས་དགོ་མནོ་འདི་ཨིན་པ་ལགས། ང་སྲུང་སྒྲིག་མི་ཅིག་ཨིན། དེ་ལས་ང་གིས་ཁོང་གི་སྐོར་ལས་སྲུང་སྒྲིག་དགོ་མནོ་འདི་ཨིན། བཊ་ཁོང་གི་སྐོར་ལས་སྲུང་སྒྲིགཔ་ད་ལུ་ཁོང་གི་སྐོར་ལས་མ་ཤེས་པ་ཅིན་སྒྲིག་མི་ཚུགས་པ་ལགས། ས་ནི་ཁོང་དང་གཅིག་ཁར་ག་དེ་སྦེ་བློ་སླབ་ཚུགས་པ་ག་དེ་སྦེ་ཀོ་མིའུ་ནི་ཀེཊ་འབད་ཚུགས་ག་ཟེར་མནོ་འདི་ནཱ་སའིན་ལེང་གུཨེཇ་ལྷབ་འོང་ལོ་ཨིན་ལགས། དེ་ལས་སའིན་ལེང་གུཨེཇ་འདི་ང་བཅས་ལྷབ་པ་ཅིན་འདི་ལེགས་ཤོམ་ཨིན་མས་ཟེར་མནོཝ་མས། ག་ཅི་སྦེ་ཟེརཝ་ད་ལུ་ད་ག་ཏེ་འགྱོ་རུང་ཕན་ཐོགས་པས་པ། ཁོང་གི་ཁ་སྐད་ལེང་གུཨེཇ་མ་ཤེས་རུང་སའིན་ལེང་གུཨེཇ་གིས་སྦེ་ང་བཅས་ཁ་སླབ་ཚུགས་ནི་མས་པ་ལགས། སོ་ཨ་ནི་ཅིག་ལྷབ་དགོ་མནོ་འདི། སའིན་ལེང་གུཨེཇ་ཅིག་ལྷབ་ཚུགས་པ་ཅིན་ང་གིས་ང་ར་ལུ་རྐྱངམ་ཅིག་མེན་པར་ཨ་ནི་མི་སྡེ་ལུ་ར་ཕན་ཐོགས་ཚུགས་ནི་མས་སླབ་སྦེ་ཨ་ནི་འབད་ནི་འདི་གིས་ནཱ་འཛུལ་ཞུགས་འབད་ཡི་ཟེར་ཞུ་ནི་ཨིན་ལགས། དེ་ལས་ད་ཨ་ནི་ཨེགསི་པེག་ཊེཌ་ཨའུཊ་ཀམ་ཟེར་སླབ་མས་མས་ལགས། ནཱ་ལས་ཧེ་མ་ར་འདི་སའིན་ལེང་གུཨེཇ་ལེགས་ཤོམ་སྦེ་རྒྱས་ཤིང་རྒྱས་སྦེ་ཤེས་མ་ཚུགས་ཏེ་འབད་རུང་ཨ་ནི་བེ་སིཀ་ལེ་ཝེལ་ནང་ཟེར་སླབ་མས་མས་ལགས། ཨ་ནི་ཨ་ཙི་ཙི་ཤེས་ཚུགས་རུང་ཏེ་ཕར་ནི་འབད་རུང་ཏེ་མི་ཚུ་གཅིག་ཁར་འབྲེལ་བ་འཐབ་དགོ་རུང་ཡང་ཨ་ནི་ཕན་ཐོགས་ནི་མས་ཟེར་མས་ལགས། སྦྱོང་བརྡར་ནང་བཅའ་མར་གཏོགས་མི་ཚུ་གིས་གཞི་རྟེན་གྱི་ལག་བརྡ་ཚུ་ལྷབ་ཚར་བའི་ཤུལ་མ་ཞིབ་དཔྱད་འབད་དེ་ད་རུང་ཟླཝ་གསུམ་དང་བཞི་གི་རིང་ལག་བརྡའི་ཁ་སྐད་ཁ་སྐོང་ཚུ་ལྷབ་སྦྱང་འབད་ནི་ཨིན་མས། ཏེ་ལག་བརྡ་གི་ཁ་སྐད་ཤེས་མི་མང་སུ་ཡོད་པའི་སྒང་ལས་བརྡ་དོན་སྤྲོད་ལེན་གྱིས་མ་དོ་བར་མི་སྡེ་འབྲེལ་གཏུགས་ཀྱི་གནད་དོན་ཚུ་ཡང་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ལགས་སོ་ལགས། ད་གནད་དོན་འདི་གི་ཐོག་ལུ་ཁ་གསལ་སྦེ་མཁྱེན་ནི་གི་དོན་ལུ་ཏེ་སྤ་རོ་ལུ་ཡོད་པའི་དབང་གསལ་སྤེལ་ཁང་གི་དབུ་འཛིན་བདེ་ཆེན་ཚེ་རིང་དང་གཅིག་ཁར་ལུ་དངོས་མཐོང་སྦེ་ཡོངས་འབྲེལ་ཛུམ་ནང་ལུ་འབྲེལ་བ་འཐབ་སྟེ་སྦེ་ཕུལ་གེ་ཟེར་ཞུ་ནི། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ལགས་སོ་ལགས། ལེགས་ཤོམ་ར་གསན་ཚུགས་པས་སྨོ་ལགས། གོ་ཡི་ལགས། གོ་ཡི། ལགས་སོ་ལགས། ད་ཏེ་ཁོང་ དབང་པོ་སྐྱོན་ཅན་ལགས་དེ་གི་ནང་ལས་རྣ་བའི་དབང་པོ་ལུ་ཐོ་ཕོག་མི་འདི་ཚུ་གིས་ཏེ་བརྡ་དོན་སྤྲོད་ལེན་གྱི་དཀའ་ངལ་ད་ལྟོ་ཡོད་མི་འདི་སེལ་ནི་གི་དོན་ལུ་སྦེ་འབད་ཞིནམ་ད་ལུ་ངོ་སྦྱོར་འབད་དེ་ཡོད་པའི་གི་ཏེ་ཁོང་བར་ན་ལུ་ད་རྡོར་ཁ་འགྱོ་མི་ཟེར་རུང་ཡང་འདྲ་ཏེ་སྐད་སྒྱུར་འབད་མི་11ལུ་ཏེ་ད་ལྟོ་གཞི་རྟེན་སྦྱོང་བརྡར་ཅིག་ད་ལྟོ་ནཱ་ཐིམ་ཕུག་ལུ་ཡོད་པའི་ལྕང་སྒང་ཁ་སློབ་གྲྭ་ནང་སྦེ་དེ་སྦེ་ཕུལ་བའི་བསྒང་ར་འདུག་སྨོ་ལགས། སྤྱིར་བཏང་གི་ད་ང་བཅས་ར་ཏེ་འབྲུག་གི་ད་མི་རློབས་ཀྱི་ནང་ལས་འབད་བ་ཅིན་འདི་ཏེ་བརྒྱ་ཆ་7བར་མ་ལམ་ཅིག་ཟེརཝ་ད་ཡོདཔ་ཅིག་80000ལྷགཔ་ཅིག་ཏེ་དབང་པོ་སྐྱོན་ཅན་ཨིན་པས། དེ་གི་ནང་ལས་ད་རྣ་བའི་དབང་པོ་ལུ་ཐོ་ཕོག་མི་བཟུམ་ཅིག་འབད་བ་ཅིན་བརྒྱ་ཆ་2ཀྱི་རྩིས་འབདཝ་ད་ཡོདཔ་ཅིག་མི་ངོམ་ཏེ་སྟོང་ཕྲག་ལང་མ་ལང་ཅིག་ཨིན་པས་སྨོ་ལགས། སྤྱི་ལོ་2023གྱི་ཏེ་གསོ་བའི་གི་ཞིབ་འཇུག་དང་གཅིག་ཁར་འཁྲིལ་འབདཝ་ད་ལུ་ཏེ་ད་རྣ་བའི་དབང་པོ་ལུ་ཐོ་ཕོག་མི་འདི་ཚུ་ལུ་ད་ང་བཅས་ར་སློབ་གྲྭ་ནང་ལས་ཕར་ཨིན་རུང་ཡང་འདྲ་ཏེ་དེ་ལས་ལཱ་གཡོག་གི་གོ་སྐབས་འདི་ཚུ་བཟུམ་ཨིན་རུང་འདྲ་ཏེ་གཞན་ལགས་དོ་རུང་ཞབས་ཏོག་དང་མཐུན་རྐྱེན་འདི་ཚུ་སྤྱོད་ནི་གི་ནང་ལུ་ད་ཁོང་ལུ་གདོང་ལེན་སྦོམ་ཤོས་སྟབས་མ་བདེཝ་སྦོམ་ཤོས་འདི་ར་ག་ཅི་བྱུང་སྟེ་ཡོདཔ་ཨིན་ན་ལགས། དང་པ་ར་ཨ་ནི་ཅིག་གི་གོ་སྐབས་ཕུལ་གེ་ལགས། ལགས་སོ་ལགས། ད་ང་བཅས་ཀྱི་དབང་པོ་སྐྱོན་ཅན་གྱི་ནང་ལས་ཏེ་ང་བཅས་རྣམ་ཅོ་མ་གོ་མི་ཨ་ལུ་འདི་ཚུ་ལུ་ད་ཤེས་རིག་དང་འབྲེལ་བ་ནང་ལུ་ད་དཀའ་ངལ་སྦོམ་ཤོས་འདི་དཀའ་ངལ་འདི་ལེ་ཤ་ཡོད་ཟེར་ཞུ་ནི། ཨིན་རུང་ང་གིས་བཅུད་བསྡུས་ཏེ་སྦེ་ཞུཝ་འདྲཝ་ཅིག་འབད་བ་ཅིན་ཏེ་དང་པ་གཅིག་འདི་ང་བཅས་ར་ད་རྣམ་ཅོ་མ་གོ་མི་ཨ་ལུ་འདི་ཚུ་ལུ་སློབ་གྲྭ་གི་མཐུན་རྐྱེན་འདི་ཏེ་ང་བཅས་དབང་སེལ་སྤེལ་ཁང་གཅིག་ར་ཨིན་ཟེར་ཞུ་ནི་ལགས། འབྲུག་རྒྱལ་ཁབ་ནང་ལུ། ཏེ་མ་གཞི་འབད་ཚུགསཔ་ཅིག་འབད་བ་ཅིན་འདི་ཏེ་ཨ་ཙི་ཅིག་སློབ་གྲྭ་འདི་གཉིས་དེ་ཅིག་འབད་ཚུགས་པ་ཅིན་ཟེར་གྱི་ང་བཅས་རེ་བ་ཡོད་པའི་དཀའ་ངལ་ཅིག་ཨ་ནི་ཡོད་ཟེར། ག་ཅི་སྨོ་ཟེར་བ་ཅིན་ཕར་ཤར་ཕྱོགས་ཧོངས་ལས་ཕར་ཡོད་མི་གི་རྣམ་ཅོ་མ་གོ་མི་ཨ་ལུ་འདི་ཚུ་ནཱ་ནུབ་ཕྱོགས་ཁ་ལུ་འོང་དགོཔ་འབད་འབདཝ་ད་ལུ་ཨ་ལུ་ག་ར་ནཱ་ང་བཅས་ཀྱི་དབང་སེལ་སྤེལ་ཁང་ནང་ལྷོད་ནི་ལུ་འདི་དཀའ་ངལ་སྦོམ་སྦེ་ར་བྱུང་སྟེ་གཅིག་འདི་ཨ་ནི་ཡོད་ཟེར་ཞུ་ནི། དེ་ལས་གཉིས་པ་ཟེརཝ་ད་ལུ་གཅིག་ང་བཅས་ར་གི་ཤེས་རིག་ནང་ལུ་འབད་བ་ཅིན་ཏེ་ང་བཅས་ར་དབང་པོ་སྐྱོན་ཅན་གྱི་ནང་ལས་ང་བཅས་རྣམ་ཅོ་མ་གོ་མི་ཨ་ལུ་འདི་ཚུ་ལུ་དཔེ་ཆ་སྟོན་མི་གི་སློབ་དཔོན་འདི་ཚུ་གིས་ད་ང་བཅས་རྣམ་ཅོ་མ་གོ་མི་ཨ་ལུ་འདི་ཚུ་ལུ་དཔེ་ཆ་སྟོན་ཐངས་འདི་ཨ་ཙི་མ་འདྲཝ་སྦེ་ར་སྟོན་དགོ་པས་ལགས། ད་ཨ་ནཱ་ལུ་སྦྱོང་བརྡར་འདི་ཚུ་ག་ར་ཆ་ཚང་སྦེ་མ་ཐོབ་པའི་དཀའ་ངལ་ཅིག་ཡོད་ཟེར་ཞུ་ནི། དེ་ལས་དེ་བཟུམ་སྦེ་ར་ཏེ་ང་བཅས་ར་ཨ་ལུ་ཆུང་ཀུ་འདི་ཚུ་མར་ཨའི་གིས་སྐྱེས་ཚརཝ་ཅིག་ཁོང་གི་ལག་བརྡ་གི་ཁ་སྐད་འདི་ལྷབ་སའི་གི་ས་གོ་མ་པ་ལས་ར་མེད་པས་ལགས། ད་ཨ་ནི་མེད་པའི་སྒང་ལས་ལོག་སྟེ་སློབ་གྲྭ་ནང་ལུ་དཔེ་ཆ་ལྟ་ནི་གི་དོན་དག་ལུ་འོངམ་སྒང་ལས་ཁ་སྐད་ར་མེད་པའི་སྒང་ལས་དཔེ་ཆ་ལྟ་ནི་ནང་ལུ་དཀའ་ངལ་ཅིག་ཨ་ནི་ཐོན་ཏེ་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ར་ད་ང་བཅས་ཀྱི་ང་བཅས་ར་གཡོག་གི་གོ་སྐབས་ནང་ལུ་བཟུམ་ཅིག་འདྲཝ་འབད་བ་ཅིན་འདི་ཏེ་ང་བཅས་ཀྱི་གཡོག་གི་གོ་སྐབས་བྱིན་མི་འདི་ཚུ་གིས་ལག་བརྡ་གི་ཁ་སྐད་མ་ཤེས་པར་འབདཝ་ད་ལུ་ཏེ་ང་བཅས་ཨ་ལུ་འདི་ཚུ་ལུ་ཁོང་ལུ་རིག་རྩལ་འདི་ཚུ་ཡོད་དེ་ར་འབད་ཟེར་ཅི་རུང་གཡོག་ཐོབ་ནི་ནང་ལུ་དཀའ་ངལ་ཡོད་ཟེར། ག་ཅི་སྨོ་ཟེར་བ་ཅིན་བརྡ་དོན་སྤྲོད་ལེན་འབད་མ་ཚུགས་པའི་སྒང་ལས་གཡོག་ནང་འཛུལ་ནི་གི་ནང་ལུ་དཀའ་ངལ་དེ་སྦེ་ར་ཐོན་ཏེ་སྦེ་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ར་གཅིག་འདི་ང་བཅས་ར་ཨ་ལུ་འདི་ཚུ་དང་དེ་ལས་ང་བཅས་ར་གཡོག་གི་ས་གོ་ནང་ལས་ཕར་གཡོག་བྱིན་མི་གི་ས་གོ་འདི་ཚུ་ནང་ལས་ཕར་གྱི་མི་འདི་ཚུ་བར་ན་ལུ་བརྡ་དོན་སྤྲོད་ལེན་འབད་མ་ཚུགས་པའི་དཀའ་ངལ་སྦོམ་ཤོས་ཅིག་དེ་དེ་ཡོད་ཟེར་ཞུ་ནི། ལགས་སོ། དེ་ལས་ང་བཅས་ར་བརྡ་དོན་སྤྲོད་ལེན་ནང་ལུ་འབད་བ་ཅིན་འདི་ཏེ་ཞབས་ཏོག་སྤྲོད་མི་འདི་ཚུ་གི་ནང་ལུ་ང་བཅས་ཀྱི་ལག་བརྡ་གི་ཁ་སྐད་མ་ཤེས་པའི་སྒང་ལས་ཏེ་དེ་ནང་ཏེ་ཉིད་ལས་ལག་བརྡ་གི་ཁ་སྐད་ཀྱི་ང་བཅས་ཕར་ག་ཅི་ལོ་ལག་བརྡ་ཁ་སྐད་ཕར་དང་ཚུར་སྤྲོད་མི་གི་ཏེ་མི་འདི་ཚུ་མེད་པའི་སྒང་ལས་ཏེ་ཞབས་ཏོག་འདི་ཚུ་ལེགས་ཤོམ་སྦེ་ཐོབ་མ་ཚུགས་པའི་དཀའ་ངལ་ཐོན་ཏེ་སྦེ་ཡོད་ཟེར་ཞུ་ནི་ལགས། ལགས་ལགས། ལགས། ད་དཀའ་ངལ་འདི་ཚུ་ཏེ་གདོང་ལེན་འབད་ནི་གི་དོན་ལུ་ཁོང་མི་ངོམ་11ད་ཅི་ཞུ་དོ་བཟུམ་སྦེ་ད་ཐིམ་ཕུག་ལྕང་སྒང་ཁ་ལུ་སྦེ་འབད་ཞིནམ་ད་ལུ་གཞི་རྟེན་སྦྱོང་བརྡར་ཅིག་ཏེ་འབད་བའི་བསྒང་ར་འདུག་ལགས། དེ་ནང་ལུ་གྲལ་ཁར་གཏོགས་མི་འདི་ཚུ་བལྟ་འབདཝ་ད་ལུ་ཏེ་ལ་ལུ་ད་མཐོ་རིམ་ཤེས་ཡོན་མཐར་འཁྱོལ་མི་ལ་ལུ་བཟུམ་ཅིག་འབད་བ་ཅིན་ཏེ་རང་རང་སོ་སོ་གི་ལཱ་གཡོག་གཞན་མི་འདུག། ཏེ་ལ་ལུ་རྩོམ་སྒྲིགཔ་ཏེ་ལ་ལུ་ད་ང་བཅས་ར་བརྡ་བརྒྱུད་ནང་ལས་ཕར་ལཱ་འབད་མི་འདི་ཚུ། ཏེ་དཀའ་ངལ་འདི་ཚུ་ད་སེལ་ནི་གི་དོན་ལུ་ད་ང་ར་གིས་མནོ་བསམ་བཏང་བལྟ་བ་ཅིན་ལགས། ཁོང་ཆ་ཁྱབ་ལུ་ལགས་ད་དགོཔ་ཐོནམ་ད་ར་ཏེ་ཁག་ཆེཝ་ད་ར་ཏེ་ཀྲིག་ཀྲི་ཀྲིག་ཀྲི་སྦེ་དགོཔ་འདུག་པ་ལགས། ཨིན་དེ་ར་འབད་རུང་ད་ཅི་ཞུ་མི་གི་མི་ངོམ་འདི་ཚུ་རང་རང་སོ་སོ་གི་ཏེ་ད་གཏན་འཇགས་ཀྱི་ལཱ་གཡོག་ཅིག་ཡོདཔ་ད་ལུ་ཁོང་ཆ་ཁྱབ་ཀྱིས་ནཱ་བུ་གིས་མིག་ཏོ་བསྐྱེད་དོ་བཟུམ་སྦེ་ར་ཞབས་ཏོག་ཅིག་འཇོན་ཏོག་ཏོ་སྦེ་ག་དེ་སྦེ་ཕུལ་ཚུགས་ག་ཟེར་བའི་གི་དོགས་པ་ཅིག་ཡོད་པས་ལགས། ད་ཨ་ནི་འདི་ད་ང་བཅས་ད་ལྟོ་འདི་འགོ་བཙུགསཔ་ཅིག་ཨིན་པས་ལགས། ད་ང་བཅས་ཀྱིས་ད་འགོ་འདི་མ་པ་ལས་མ་བཙུགས་པ་ཅིན་ཏེ་ང་བཅས་ཀྱིས་ལག་བརྡ་གི་ཁ་སྐད་སྐད་སྒྱུར་འབད་མི་འདི་མ་པ་ལས་མེདཔ་སྦེ་ར་ལུས་ནི་མས་པ་ལགས། ད་ལྟོ་ཚུན་ཚོད་དེ་སྦེ་ལུས་ཅི་ཟེར་ཞུ་ནི། ཏེ་ང་བཅས་ཀྱིས་ཨ་ནི་ད་ལྟོ་ཁོང་དག་པ་ཅིག་ལུ་ང་བཅས་ཀྱིས་སྦྱོང་བརྡར་འདི་བྱིན་འབད་ཞིནམ་ལས་དེ་ལས་ཏེ་ཁོང་གིས་འབད་ཞིནམ་ད་ང་བཅས་ཀྱི་རྣམ་ཅོ་མ་གོ་མི་མི་སྡེ་འདི་ཚུ་གི་གནས་སྟངས་དེ་ལས་ཁོང་ར་ཆ་ཁྱབ་ལུ་དགོ་འདོད་འདི་ཚུ་ག་ཅི་ཨིན་ན་ལེགས་ཤོམ་སྦེ་ཧ་གོ། དེ་ནང་དེ་ཉིད་ལས་ཏེ་ཁོང་ལུ་སྟབས་བདེཝ་མ་བདེཝ་ཨ་ཙི་རེ་ཐོནམ་ད་ལུ་ཁོང་གིས་རྒྱབ་སྐྱོར་འབད་ཚུགསཔ་སྦེ་འགྱོ་བའི་སྒང་ལས་ཏེ་མ་འོངས་པ་ནང་ལུ་འདི་ང་བཅས་ཀྱིས་སྦྱོང་བརྡར་འདི་ཚར་གཅིག་འབད་སྦེ་བཞག་ནི་མེན་པ་ལགས། ནཱ་ལས་ཕར་སྦྱོང་བརྡར་འདི་འཕྲོ་མཐུད་དེ་ར་འབད་བའི་སྒང་ལས་ཏེ་མི་མང་སུ་མང་སུ་གིས་དེ་ནང་སྦྱོང་བརྡར་འདི་ཚུ་ནང་བཅའ་མར་གཏོགས་སྦེ་འབད་བའི་སྒང་ལས་མ་འོངས་པ་ནང་ལུ་འདི་དེ་ལས་ཁོང་ཆ་ཁྱབ་ཀྱི་གྲས་ལས་ཏེ་ཁོང་དག་པ་ཅིག་གིས་འདི་ཏེ་དུས་ཨ་རྟག་ར་གཏན་འཇགས་ཀྱི་ལཱ་ཐོབ་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ལྟོ་དེ་འཕྲོ་ལས་ར་ཁོང་ལུ་ཕན་ གནམ་མེད་ས་མེད་ངེས་པར་དུ་ཐོབ་མ་ཚུགས་ཏེ་ར་འབད་ཟེར་ཅི་རུང་མ་འོངས་པ་ནང་ལུ་འདི་ཏེ་ཁོང་གིས་ཕན་ཐོགས་པ་ར་ཐོགས་ཟེར་ང་བཅས་ཧོངས་ལས་དོགས་པ་མེད་ཟེར་ཞུ་ནི་ལགས། ལགས་ལགས། ད་ཅི་འདི་ལགས་ད་ལྟོ་སྦྱོང་བརྡར་ཁོང་ལུ་ཏེ་གནང་མི་འདི་སྨོ་ལགས་ནཱ་བུ་གི་ཁ་ཐུག་ལས་དེ་གི་ཕན་ཡོན་ཡོདཔ་ཅིག་དང་དེ་ལས་ཏེ་ད་ལྟོ་ཁོང་རྣ་བའི་དབང་པོ་ལུ་ཐོ་ཕོག་མི་འདི་ཚུ་གི་བརྡ་དོན་སྤྲོད་ལེན་གྱི་དཀའ་ངལ་བྱུང་མི་འདི་སེལ་ནི་གི་དོན་ལུ་ཏེ་ཁོང་ཆ་ཁྱབ་དགོཔ་འདི་ངེས་ཏེ་ར་ཨིན་པས་ལགས། ལམ་ལུགས་དང་ཏེ་སྒྲིག་གཞི་རེ་མེདཔ་འདྲཝ་ཅིག་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ཨིན། ཏེ་ཁག་ཆེཝ་དང་མ་ལྷོད་པའི་སྒང་ལས་ཨ་ཙི་ལཱ་ཁག་རྐྱབ་ནི་བཟུམ་ཅིག་འདུག། ཨ་ནི་འབདཝ་ད་ལུ་མི་གི་རེ་བ་འདི་ཨ་ནི་བསྐྱེདཔ་ཨིན་པས་ལགས། ད་སྦྱོང་བརྡར་གནང་མི་འདི་ཏེ་འཕྲོ་བརླག་མེདཔ་ཅིག་ལགས། ནཱ་བུ་གི་དམིགས་གཏད་འདི་བཟུམ་ཅིག་ར་འབད་རུང་གྲུབ་ཚུགས་ནི་གི་ཐབས་ལུ་ཏེ་ཁོང་ཨ་ནི་ད་ལྟོ་སྦྱོང་བརྡར་འབད་དེ་ཡོད་མི་འདི་ཚུ་ནམ་ཁག་ཆེཝ་ཅིག་ཏེ་འོང་ནི་གི་དོན་ལུ་ཏེ་ནཱ་རྣམ་པ་ཁོང་ཆ་ཁྱབ་ལུ་ཏེ་ལམ་ལུགས་དང་སྒྲིག་གཞི་རེ་ག་དེ་སྦེ་བརྩམས་བརྩམསཔ་ཡོད་ག་ཟེར་ལགས། ད་ལམ་ལུགས་དང་སྒྲིག་གཞི་གི་ཐད་ཁར་ལུ་ལྷོདཔ་ད་འདི་ཏེ་འབྲུག་དབང་པོ་སྐྱོན་ཅན་གྱི་ཏེ་ཚོགས་སྡེ་གི་འོག་ལུ་སྦེ་ད་ལྟོ་ང་བཅས་ཀྱིས་འགོ་བཙུགས་ཡི་ཟེར་ཞུ་ནི་ལགས། ཁོང་གི་རྒྱབ་སྐྱོར་དེ་ལས་ང་བཅས་ནཱ་དབང་གསལ་སྤེལ་ཁང་དེ་ལས་ང་བཅས་ར་ཤེས་རིག་ལྷན་ཁག་ང་བཅས་ག་ར་མཉམ་རུབ་ཀྱི་ཐོག་ལས་སྦེ་འགོ་བཙུགས་བཙུགསཔ་ཨིན་ཟེར་ལགས། ད་ཨ་ནཱ་ལུ་ང་བཅས་ར་སྒྲིག་གཞི་དང་ལམ་ལུགས་འདི་ཚུ་མ་བཏུབ་བཏུབ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་སྒྲིག་གཞི་དང་ལམ་ལུགས་འདི་མེདཔ་འདྲཝ་ཅིག་འབད་བ་ཅིན་ད་ལྟོ་ནཱ་གིས་གསུང་དོ་བཟུམ་སྦེ་མ་འོངས་པ་ལུ་སྟབས་བདེཝ་མ་བདེཝ་ཐོན་ནི་ཉེན་ཁ་འདུག། ཨ་ནི་ཚུ་ང་བཅས་ཀྱིས་ཧེ་མ་ལས་སྔོན་འགོག་ལས་ར་མ་བཏུབ་བཏུབ་སྦེ་ར་ཕྱོགས་སྒྲིག་བཀལ་ཞིནམ་ད་སྦེ་ཏེ་ཨ་ནི་ལམ་ལུགས་འདི་ཚུ་ཧིང་སངས་ས་སྦེ་ར་བཟོ་སྟེ་ཡོད་ཟེར་ཞུ་ནི། ཏེ་ཨ་ནི་འབདཝ་ད་མ་འོངས་པ་ནང་ལུ་ཏེ་སྟབས་མ་བདེཝ་མི་ཐོན་ཟེར་གྱི་ཏེ་མནོ་བསམ་ཡོད་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ་ལགས། གྲལ་ཁར་གཏོགས་གནང་མི་འདི་ལུ་དགའ་ཚོར་ཡོད། ལགས་ལགས། གཞན་མི་གནས་ཚུལ་འདི་ཚུ་འཕྲོ་མཐུད་དེ་སྦེ་ར་ཞུ་གེ། དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་ནང་ཁས་བླངས་ཀྱི་ལས་རིམ་འདི་ལེགས་ཤོམ་སོང་ཡོད་མི་དང་བསྟུན་ཏེ་དགེ་ལེགས་ཕུག་དྲན་ཤེས་ཁྲོམ་གྱིས་གཟའ་པ་སངས་ལས་མིག་དམར་ཚུན་ལུ་ད་རུང་ར་ཁས་བླངས་ཀྱི་ལས་རིམ་ཐེངས་གཉིས་པ་འདི་གསལ་བསྒྲགས་འབདཝ་ཨིན་མས། ཏེ་ལས་རིམ་འདི་ནང་མི་དབང་མངའ་བདག་རིན་པོ་ཆེ་གིས་དབུ་བཞུགས་གནང་ནི་ཨིནམ་ལས་ད་ལྟོ་ལས་ར་རྒྱལ་ཁབ་ནང་འཁོད་ལས་ལས་རིམ་འདི་ནང་སྤྲོ་བ་བསྐྱེད་མི་ལེ་ཤ་ཐོན་ཏེ་འདུག། ད་རེས་མི་དབང་མངའ་བདག་རིན་པོ་ཆེ་བཀའ་གནང་དོ་བཟུམ་སྦེ་ར་ཏེ་ས་གོ་འདི་དགའ་ཏོག་ཏོ་བཟོ་དགོ་པས། ཏེ་ནཱ་ལུ་ད་ང་བཅས་རའི་འབྲུག་པའི་མི་ཚུ་ཡང་མང་སུ་འོངམ་མས། རྒྱལ་ཁབ་གཞན་ཁ་གི་མགྱོནམ་དང་དྲན་ཤེས་ཁྲོམ་ནང་ཕྱག་ལཱ་མཛད་མི་འདི་ཚུ་ཡང་ཏེ་མང་སུ་འོང་ནི་འགོ་བཙུགས་སྦེ་འགྱོ་བའི་སྒང་ལས་ས་གོ་ཧིང་སངས་ས་བཟོ་ནི་གི་དོན་ལུ་ཏེ་ས་གོ་གཉིས་གསུམ་ཅིག་ནང་ལུ་ང་བཅས་ཀྱིས་གླིང་ག་པཱརཀ་སྦོམ་སྦེ་བཟོ་ནི་གི་ཏེ་འཆར་གཞི་འདི་ཚུ་དང་བཀའ་འདི་ཚུ་ཕེབས་ཏེ་ཡོད་ཟེར་ཞུ་ནི་སྦེ། ཨ་ནཱ་ལུ་ཡང་ཏེ་འགོ་བཙུགསཔ་ད་ལུ་ས་སེལ་རྡོ་སེལ་ང་བཅས་ར་ཁ་སླབ་ཀྱི་མི་གིས་འབད་ཚུགས་མི་གི་ལཱ་ལེ་ཤ་ཐོན་ཡི་ལགས། ལྷ་ཁང་དགེ་འདུན་ཞིང་ས་ལས་ཕར་ལུ་ཡང་ས་སེལ་རྡོ་སེལ་རྐྱབ་དགོ་པའི་ལཱ་ལེ་ཤ་ཐོན་སྦེ་འབདཝ་ད་ལུ་ད་རེས་ལས་རིམ་ཨ་ནེམ་ཅིག་ལཱ་ལེ་ཤ་ཐོན་དོ། ཏེ་ལས་རིམ་ཨ་ནེམ་ཅིག་སྒྲིག་དོ་ཟེར་གྱི་ཏེ་སྙན་གསན་མི་དབང་མངའ་བདག་རིན་པོ་ཆེ་ལུ་ཞུ་སྦེ་འབདཝ་ད་མི་དབང་མངའ་བདག་རིན་པོ་ཆེ་གིས་ང་བཅས་ར་མི་སེར་ག་ར་ལུ་ད་ལྟོ་ཏེ་བསོད་ནམས་བྲེ་གིས་རྫོགས་རུང་ཕུད་ཀྱིས་མ་རྫོགས་ཟེར་སླབ་དོ་བཟུམ་སྦེ་ཨིན་མས་ལགས། ཏེ་ལཱ་དེ་སྦེ་ར་ཐོན་ཏེ་འབད་བ་ཅིན་ཏེ་ག་དེ་སྦེ་རུང་དུས་ཚོད་བཏོན་ཏེ་གིས་སྦེ་མི་དབང་མངའ་བདག་རིན་པོ་ཆེ་ཁོ་ར་སྐུ་དངོས་སུ་སྦེ་བྱོན་གནང་ནི་ཟེར་གྱི་བཀའ་ཕེབས་ཏེ་ཡོད་ནི་དེ་གིས་ཏེ་ང་བཅས་ར་མི་སེར་ག་ར་གནམ་མེད་ས་མེད་ས་ལང་སྡོད་སྡོདཔ་འོང་ཟེར་གྱི་ཏེ་རེ་བ་བསྐྱེད་དེ་གིས་སྦེ་ཏེ་ད་རེས་འབད་བ་ཅིན་ད་རེས་ཨིན་ཚེས་དགུ་པའི་གི་ཨིན་ཚེས་4ལས་8ཚུན་ཚོད་ཀྱི་ཞག་གྲངས་ལྔ་གི་རིང་ལུ་ཏེ་ང་བཅས་ར་རང་ཟླ་འབད་བ་ཅིན་རང་ཟླ་བདུན་པའི་གི་ཚེས་12ལས་16ཚུན་ཚོད་དེ་ཅིག་ཕོགཔ་མས་ལགས། ད་ནཱ་ཉིནམ་ལྔ་གི་རིང་ལུ་ང་བཅས་ཀྱིས་ཏེ་ཁ་སླབ་ཀྱི་ལས་རིམ་སྒྲིག་དོ་ཟེར་ཞུ་ནི་སྦེ། ད་ནཱ་སྤྲོ་བ་ཡོད་མི་འདི་ཚུ་ཏེ་བྱོན་གནང་ཟེར་ཞུ་ནི་སྦེ། ཨིན་རུང་མེན་རུང་འགོ་བཙུགས་པའི་སྒང་ལས་བྱོན་ཏེ་གིས་སྦེ་མཇུག་བསྡུ་བསྡུ་ཚུན་ཚོད་བཞུགས་དགོ་ཟེར་མེད་ལགས། ཁོམ་པ་ཅིན་ཏེ་འགོ་བཙུགས་པའི་སྒང་ལས་མཇུག་བསྡུ་བསྡུ་སྡོད་ནི་མས། མ་ཁོམ་པ་ཅིན་ཉིན་གྲངས་གཅིག་དང་གཉིས་ཀྱི་དོན་ལུ་བར་ན་ལས་བྱོན་རུང་མཇུག་བསྡུ་རནམ་ད་བྱོན་རུང་ཏེ་ནམ་བྱོན་རུང་བཏུབ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཅིག་ཏེ་གནས་ཚུལ་ཕབ་སྦེ་སྦེ་བྱོན་ནི་གི་དང་འདོད་ཡོད་མི་འདི་ཚུ་ལུ་ང་བཅས་ནཱ་ཕར་ལུ་ཁྱབ་བསྒྲགས་འབད་འོང་ལགས། ད་ཨ་ནི་གི་བརྒྱུད་འཕྲིན་ཨང་ནང་ཡོད་མི་གི་ཆ་རོགས་འདི་ཚུ་ལུ་ཏེ་བརྒྱུད་འཕྲིན་ཅིག་བཏང་སྟེ་གིས་སྦེ་ག་དེ་སྦེ་བྱོན་དོ་ག་ག་ལས་བྱོན་དོ་ག་ཅིག་གསུང་གནང་པ་ཅིན་ནཱ་ས་གོ་ནང་ལུ་ང་བཅས་ཀྱིས་ཟ་ཚུགས་སྡོད་ཚུགས་ཀྱི་ལས་རིམ་དུམ་གྲ་རེ་བཅའ་རེ་རྐྱབ་དགོ་ནི་འདི་གིས་ཏེ་ང་བཅས་ལུ་སྟབས་བདེ་ནི་མས་ཟེར་ཞུ་ནི་སྦེ་ཨིན་ལགས། ཨིན་རུང་དུས་ཚོད་གང་མེད། ད་རེས་ད་ནངས་པ་ཟེརཝ་ད་ལུ་ཏེ་དུས་ཚོད་རནམ་མས། ད་ཨ་ནི་དུས་ཚོད་གནམ་མེད་ས་མེད་རིངམོ་སྦེ་ཕུལ་མ་ཚུགས་མི་འདི་ལུ་ཡང་ཏེ་དགོངསམ་མ་ཁྲེལ་ཟེར་ཞུ་ནི་སྦེ་ཨིན་ལགས། བསམ་རྩེ་རྫོང་ཁག་ཚོགས་འདུ་ནང་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཁྲིམས་འགལ་གྱི་ཐོག་ལས་ཤ་ནང་འདྲེན་འབད་མི་གི་ཐད་ཁར་ཚ་གྱང་ཡོད་ལུགས་ཚུ་ཞུ་ནུག། དེ་ཡང་ཁོང་ཆ་ཁྱབ་ཀྱིས་འབད་བ་ཅིན་མི་མང་འཕྲོད་བསྟེན་དང་སྒོ་ནོར་དང་འབྲེལ་བའི་ཉེས་གཞི་དེ་ལས་ས་གནས་ཀྱི་ཤ་ཁང་ཚུ་ལུ་ཐོ་ཕོག་ནི་ཉེན་ཁ་འདུག་ཟེར་ཨིན་མས། ཨ་ནི་བཟུམ་གྱི་གཅིག་སྡོམ་འགེགས་སྲུང་ཚུ་གིས་ཧེ་མ་དང་ཕྱདཔ་ད་འགྲོ་འགྲུལ་གྱི་གནས་སྟངས་འདི་སྟབས་བདེ་ཏོག་ཏོ་དང་འཇམ་ཏོང་ཏོ་བཟོ་སྟེ་ཡོད་རུང་འདི་དང་བསྟུན་པའི་ཚ་གྱང་ཚུ་ཡང་ཡོདཔ་ཨིན་མས། འདི་ཡང་མི་ཚུ་གིས་ཁྲིམས་འགལ་གྱི་ཐོག་ལས་འདི་བཟུམ་གྱི་འགེགས་སྲུང་ཚུ་བརྒྱུད་དེ་ནང་འདྲེན་འབད་དོ་ཡོད་པའི་དོགས་པ་ཡོདཔ་ལས་གནད་དོན་འདི་རྫོང་ཁག་ཚོགས་འདུ་ནང་གསུང་གྲོས་གནང་དགོཔ་ཐོན་ནུག། ཏེ་བསམ་རྩེ་གི་མི་སྡེ་འགོ་ཁྲིདཔ་ཚུ་དང་འཁྲིལཝ་ད་ཁྲིམས་ལུགས་དམ་དམ་སྦེ་ཡོད་རུང་ནག་ཚོང་འཐབ་ནི་གི་དོན་ལས་ཐབས་ལམ་མ་འདྲཝ་ཚུ་ལག་ལེན་འཐབ་དོ་ཡོདཔ་ལས་ཁྲིམས་ལུགས་དང་མ་འཁྲིལ་བར་ཤ་ནང་འདྲེན་འབདཝ་མས་ཟེར་ཨིན་མས། འདི་ཡང་ཁོང་འགོ་ཁྲིདཔ་ཚུ་གིས་འབད་བ་ཅིན་ཤ་ཚུ་ཡང་འགེགས་སྲུང་ཁག་ལུ་ཞིབ་དཔྱད་འབད་མ་དགོ་པའི་སྣུམ་འཁོར་ཚུ་ནང་བཙུགས་ཏེ་ནག་ཚོང་འཐབ་མས་ཟེར་ཨིན་མས། ཧེལཐ་སེ་ཀུ་རི་ཊི་ལགས། ང་བཅས་མི་སེར་གྱི་སྲོག་ལུ་ཉེན་ཁ་སྦོམ་ཅིག་ཐོན་འོང་མནོ་སྟེ་གིས་སྦེ། དེ་ལས་གཅིག་འདི་ང་བཅས་ལའིབ་སི་ཊོག་ཌི་ཟིས་ལགས། མེན་ར་ང་བཅས་ཀྱིས་མར་ལས་ཨི་ལི་གཱལ་ཨིམ་པོརཊ་འོངམ་ད་འདི་ག་ཏེ་ལས་གཟིགསཔ་ཨིན་ན། གཟིགས་དགོ་འདི་ག་ཏེ་ལས་ཨིན་ན། དེ་ནཱ་ཨའི་སི་པི་ལས་ཨིན་པ་ཅིན་ཨའི་སི་པི་ལས་ག་དེ་སྦེ་གཟིགས་ཅི་ག། ནང་ན། ཁོང་ཚུ་གི་གནས་སྐབས་སོ་སོ་འོང་ལགས། མར་ལས་ནང་ན་འབག་འོང་ནི་གི། ཏེ་ང་བཅས་ཀྱིས་ཐབས་ལམ་ཡང་བཟོ་དགོཔ་འདི་བཏོན་དགོཔ་འདི་གནམ་མེད་ས་མེད་ཁག་ཆེ་མས་ལགས། འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ལས་འགོ་དཔོན་ཚུ་གིས་སླབ་མི་ནང་ཁོང་ལུ་གེགས་སྲུང་ཚུ་ནང་ལས་ཕར་གདོང་ལེན་ཚུ་བྱུངམ་མས་ཟེར་ཨིན་མས། ད་ལྟོ་ཅིག་ག་རི་ཅེཀ་རྐྱབ་སྦེ་ཞུ་བ་ལགས། ཁ་ཞུ་ད་ནཱ་གུ་ཡང་མཁྱེན་ནུག། ང་བཅས་ཀྱི་ཨིན་ཕོར་མར་གྱི་ཞལ་འདེབས་ཚུ་གུ་གེ་ད་ནི་ཟེར་མས། ལའིཀ་RBD ལོ་RBA ལོ་CED ག་རི་ལོ་ཟེར་ཏེ་ཅེ་ལེནཇ་ལེ་ཤ་འདུག་ལགས། ད་རུང་དབང་འཛིན་དང་འཁྲིལཝ་ད་མི་སྟོབས་མ་ལང་པའི་དཀའ་ངལ་ཡོདཔ་ལས་རྒེད་འོག་གི་སྒོ་ནོར་འགོ་དཔོན་ཚུ་གིས་ཡང་ལྟ་རྟོག་ཚུ་འབད་ནི་ནང་འགན་ཁུར་འབག་དགོཔ་ཁག་ཆེ་ཟེར་ཨིན་མས། ཏེ་ས་གནས་གཞུང་གི་འགོ་ཁྲིདཔ་ཚུ་གིས་སླབ་མི་ནང་ནང་འཁོད་ཀྱི་ཤ་ཁང་ཚུ་ལུ་ཡང་ཤ་ཚུ་སྐྱེལ་འདྲེན་འབད་ནི་གི་དོན་ལས་འཁྱེགས་སྒྲོམ་གྱི་མཐུན་རྐྱེན་ཡོད་པའི་སྣུམ་འཁོར་ཚུ་ལག་ལེན་འཐབ་ནི་ཚུ་རྩིས་ཏེ་གནས་ཚད་དམ་དམ་བཟོ་དགོཔ་འདུག་ཟེར་ཨིན་མས། འདི་དང་གཅིག་ཁར་རྫོང་ཁག་ཚོགས་འདུ་གིས་ཁྲིམས་འགལ་གྱི་ཐོག་ལས་ཤ་ནང་འདྲེན་འབད་མི་ལུ་དུས་ཚོད་ལས་ར་དང་ལེན་དམ་དམ་འབད་དགོ་པའི་སྐོར་ལས་འབྲེལ་ཡོད་ལས་སྡེ་ཚུ་ལུ་ཞུ་བ་འབད་ནི་སྦེ་ཐག་བཅད་ནུག། ཏེ་བསམ་རྩེ་འདི་ཤ་མཐོ་སུ་སྦེ་སྡོད་མི་རྫོང་ཁག་ཅིག་འབདཝ་ལས་མི་མང་འཕྲོད་བསྟེན་འདི་རྒྱལ་ཡོངས་ཀྱི་དཀའ་ངལ་ལུ་མ་འགྱུར་བའི་ཧེ་མ་རྫོང་ཁག་འདི་ནང་གི་མི་སེར་དང་སེམས་ཅན་དེ་ལས་ས་གནས་ཀྱི་དཔལ་འབྱོར་འདི་ཉེན་སྲུང་འབད་དགོཔ་ཁག་ཆེ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་ཀི་ལེ་སྒྲོལམ་གྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། བུམ་ཐང་རྫོང་ཁག་ཆུ་མིག་ལུ་ཝའི་ཊི་སྨན་ཡོམ་སྦྱོང་བརྡར་སྤེལ་ཁང་འདི་སྒོ་འབྱེད་འབད་མི་དང་བསྟུན་ཏེ་ད་རེས་རྒྱལ་ཁབ་ནང་སྒེར་གྱི་སྨན་ཡོམ་སྦྱོང་བརྡར་སྤེལ་ཁང་བཞི་ཡོདཔ་ཨིན་མས། ཏེ་སྤེལ་ཁང་འདི་གིས་སྤྱིར་བཏང་གི་སྨན་ཡོམ་ནང་ལོ་ངོ་གསུམ་གྱི་གཙུག་ལག་འོག་མའི་ཤེས་ཚད་བྱིན་ནི་ཨིན་མས། སྤེལ་ཁང་འདི་གིས་དམིགས་བསལ་གྱིས་ར་ཤར་ཕྱོགས་དང་དབུས་ཕྱོགས་རྫོང་ཁག་ཚུ་གི་སློབ་ཕྲུག་ཚུ་ལུ་ཕན་ཐོགས་ནི་ཨིནམ་ད་དེ་ཡང་ད་རེས་རྫོང་ཁག་འདི་ཚུ་ནང་གི་སློབ་ཕྲུག་ཚུ་ཐིམ་ཕུག་དང་ཕུན་ཚོགས་གླིང་ལུ་འགྱོ་དགོཔ་ཐོན་ཏེ་འདུག། ད་རུང་སྨན་ཡོམ་སྦྱོང་བརྡར་སྤེལ་ཁང་འདི་གིས་རྒྱལ་ཁབ་ནང་སྨན་ཡོམ་མ་ལང་པའི་དཀའ་ངལ་ཡོད་མི་འདི་ཡང་སེལ་ཚུགས་པའི་རེ་བ་བསྐྱེདཔ་ཨིན་མས། ཧེ་མ་ཚར་གཅིག་པདྨ་དགའ་ཚལ་རྫོང་ཁག་ནང་ཁ་རི་མུ་ཟ་གི་ལཱ་འབད་ནི་འདི་འོས་འབབ་མེདཔ་སྦེ་རྩིས་དོ་ཡོདཔ་ཨིན་མས། ཨིན་རུང་ད་རེས་ཡུལ་རུང་རྒེད་འོག་ནང་ལུ་སོ་ནམ་པའི་གི་སྡེ་ཚན་ཅིག་གིས་ལཱ་འདི་འབད་དོ་ཡོདཔ་ལས་གནས་སྟངས་འདི་འགྱུར་བཅོས་འགྱོ་དོ་ཡོདཔ་ཨིན་མས། མ་གཞི་སྡེ་ཚན་འདི་གིས་ཁ་རི་མུ་ཟ་གི་ལཱ་འདི་མོ་བཏབ་སྦེ་འབད་ཡོད་རུང་ད་རེས་ཡོངས་གྲགས་ཐོན་ཏེ་འདུག། གདུང་སྲིང་མ་གཡུས་ཚན་ནང་ཨམ་སྲུ་གསུམ་གྱིས་ཨ་པའི་མགུ་ཏོ་གི་ལཱ་ཚུ་ལོ་གསུམ་གྱི་ཧེ་མ་ལས་འབད་ནི་འགོ་བཙུགས་ནུག། ཏེ་དུས་ཅི་ཐོན་ཤུགས་འདི་རེ་བ་བསྐྱེད་མི་ལས་ལྷག་སྟེ་བསྡུ་ཚུགས་ཏེ་ཡོདཔ་ལས་སེམས་དགའ་སྟེ་འདུག། ཐོན་ཤུགས་འདི་དུས་ཅི་བཟུམ་སྦེ་ནམ་ཡང་མ་ཐོནམ་ལས་གནམ་མེད་ས་མེད་སེམས་དགའ་ཡི། ཏེ་གཞུང་གིས་ར་བ་ཚུ་བསྒོར་ནི་ནང་རྒྱབ་སྐྱོར་གནང་ཡོདཔ་ལས་ད་ལས་ཕར་ལཱ་ཚུ་རྒྱ་སྦོམ་སྦེ་འབད་ནི་གི་འཆར་གཞི་ཡོད། ཐོན་སྐྱེད་ཚུ་སློབ་གྲྭ་དང་ཚོང་ཁང་ཚུ་གིས་ཉོ་འབག་དོ་ཡོདཔ་ལས་བཙོང་མ་ཚུགས་པའི་དཀའ་ངལ་མིན་འདུག། དེ་སང་རྣམ་པ་ཚུ་གིས་སླབ་མི་ནང་ཨ་པའི་མགུ་ཏོ་གི་ལཱ་འདི་འབདཝ་འཇམ་པས་ཟེར་ཨིན་མས། ཨ་པའི་མགུ་ཏོ་འདི་ཨེ་མ་གི་ཞིང་ནང་བཙུགས་ཡོདཔ་ལས་ཡུར་མ་ཚུ་ལོགས་སུ་སྦེ་གཡུར་མི་དགོ་པས། ད་རུང་ད་ལས་ཕར་གཞན་མི་ལོ་ཐོག་ཚུ་དང་གཅིག་ཁར་བཙུགས་ནི་གི་འཆར་གཞི་ཡོད། ང་བཅས་ཀྱིས་རྒྱ་གར་ལས་ནང་འདྲེན་འབད་མི་སོན་འདི་ལག་ལེན་འཐབ་ཅི། ད་རེས་ཀྱི་ཐོན་ཤུགས་ལུ་བལྟ་སྟེ་ལཱ་ཚུ་རྒྱ་སྦོམ་སྦེ་འབད་ནི་ནང་སེམས་ཤུགས་ཐོབ་ཅི། ཏེ་ཐོན་ཤུགས་ལུ་བལྟ་སྟེ་ས་གནས་ཀྱི་དབང་འཛིན་ཚུ་ཡང་སེམས་དགའ་སྟེ་ཡོདཔ་ལས་རྒེད་འོག་བདག་སྐྱོང་གིས་ཨ་པའི་མགུ་ཏོ་གི་ལཱ་འབད་ནི་ནང་སྤྲོ་བ་ཡོད་མི་ཚུ་ལུ་རྒྱབ་སྐྱོར་འབད་འོང་ཟེར་བཤད་ཅི། ད་ང་བཅས་རྒེད་འོག་གི་ཁ་ཐུག་ལས་རྒྱབ་སྐྱོར་ཟེར་རུང་ལགས། ད་རུང་ཨ་ནི་བཟུམ་སྦེ་ཨམ་སྲུ་འབད་རུང་ན་གཞོན་འབད་རུང་ཕར་གཡུས་ཁར་ཤོར་མི་འདི་ཚུ་གིས་སྤྲོ་བ་བསྐྱེད་དེ་འོངམ་འདྲཝ་ཅིག་འབད་བ་ཅིན་ལགས། ང་བཅས་ཁ་ཐུག་ལས་རྒྱབ་སྐྱོར་ག་ཅི་དགོཔ་ཅིག་ང་བཅས་ཕུལ་ཆོག་ཆོག་ཨིན་ཟེར་ཞུ་ནི་ལགས། ཨ་པའི་མགུ་ཏོ་གི་སོན་ཨ་ཙི་ཅིག་ལེགས་ཤོམ་ཅིག་ང་བཅས་ཀྱིས་ནཱ་ལུ་མ་དངུལ་གྱི་བགོ་བཀྲམ་རྐྱབ་སྟེ་ཡོད་ཟེར་ཞུ་ནི། ཏེ་པདྨ་དགའ་ཚལ་ལུ་ཨ་པའི་མགུ་ཏོ་གི་ལཱ་འདི་བདེ་ཆེན་གླིང་རྒེད་འོག་གཏེར་ལུང་གཡུས་ཚན་ནང་སྤྱི་ལོ་2021ལུ་འགོ་བཙུགས་ཡོད་རུང་སོ་ནམ་པ་ལ་ལུ་ཅིག་ལུ་ཡུན་བརྟན་སྦེ་བཞག་ནི་ནང་གདོང་ལེན་བྱུང་ནུག། ཨིན་རུང་ཡུལ་རུང་རྒེད་འོག་ནང་འབད་བ་ཅིན་གྲུབ་འབྲས་ལེགས་ཤོམ་ཐོན་ནུག། དེ་ཡང་དུས་ཅི་ལོ་ནང་ར་སྡེ་ཚན་འདི་གིས་ཨ་པའི་མགུ་ཏོ་ཊོན་ལྷགཔ་ཅིག་བཏོན་མི་དང་བསྟུན་ཐོན་སྐྱེད་ག་ར་ས་གནས་ཀྱི་ཁྲོམ་ཁར་བཙོང་ཡོདཔ་ཨིན་མས། ཏེ་ཨ་པའི་མགུ་ཏོ་ཀེ་ཇི་རེ་གིས་དངུལ་ཀྲམ་50དེ་རེ་ཐོབ་ནུག། དེ་དང་གཅིག་ཁར་ད་རུང་རྫོང་ཁག་འདི་ནང་ཨ་པའི་མགུ་ཏོ་གི་ལཱ་འབད་མི་གཞན་མི་སོ་ནམ་པ་གཉིས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཐིམ་ཕུག་ལུ་སྦེ་འགོ་འདྲེན་འཐབ་མི་Korean Ambassador Cup Taekwondo Championship ཟེར་མི་གི་འགྲན་བསྡུར་ཐེངས་གཉིས་པའི་ནང་ལས་སྤ་རོ་རྫོང་ཁག་གིས་རྒྱལ་ཁ་ཐོབ་ནུག། ཏེ་འགྲན་བསྡུར་འདི་ནང་རྫོང་ཁག་དྲུག་ནང་ལས་ལུས་རྩལཔ་101གིས་གྲལ་ཁར་གཏོགས་ནུག། སྤ་རོ་རྫོང་ཁག་གིས་རྟགས་མ་12དང་དེ་གི་འོག་ལས་ར་ཐིམ་ཕུག་རྫོང་ཁག་གིས་རྟགས་མ་དགུ་ཐོབ་ཡོདཔ་ཨིན་མས། དེ་ལས་དབང་འདུས་ཕོ་བྲང་རྫོང་ཁག་གིས་རྟགས་མ་བརྒྱད་ཐོབ་སྟེ་ཨང་གསུམ་པ་ཐོན་ནུག། ཏེ་སྤྱི་ལོ་2019ལུ་འགོ་བཙུགས་མི་གི་འགྲན་བསྡུར་འདི་ད་རེས་ནད་ཡམས་ཀྱི་ཤུལ་ལས་ད་འབྲུག་ཊའེ་ཀོན་ཌོ་ཚོགས་པ་གཞི་བཙུགས་འབད་དེ་མི་ལོ་40འཁོར་བའི་དུས་སྟོན་དང་འབྲེལ་ཏེ་འགོ་འདྲེན་འཐབ་ཡོདཔ་ཨིན་མས། ཏེ་ཉིནམ་གཉིས་ཀྱི་འགྲན་བསྡུར་འདི་ཡང་ཀོ་རི་ཡ་གི་སྐུ་ཚབ་ཀྱིས་གཞི་བཙུགས་འབད་ཡོདཔ་ཨིན་མས། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚར་ཡི། གཙོ་དོན་ཚུ་ལོག་སྟེ་ར་ཞུ་གེ། རྒྱལ་ཁབ་ནང་རྣ་བའི་དབང་པོ་ལུ་ཐོ་ཕོག་མི་ཚུ་ལུ་བརྡ་དོན་སྤྲོད་ལེན་ཡར་དྲག་གཏང་ནིའི་དོན་ལས་ངོ་སྦྱོར་འབད་དེ་ཡོད་པའི་ལག་བརྡ་གི་ཁ་སྐད་སྦྱོང་བརྡར་ཤོག་ཐེངས་དང་པ་དེ་བྱིན་དོ་ཡོདཔ་ཨིན་མས། བསམ་རྩེ་གི་མི་སྡེ་འགོ་ཁྲིདཔ་ཚུ་གིས་མི་མང་འཕྲོད་བསྟེན་དང་སྒོ་ནོར་དང་འབྲེལ་བའི་ནད་གཞི་ཐོབ་ནི་གི་ཉེན་ཁ་ཡོདཔ་ལས་ཁྲིམས་འགལ་གྱི་ཐོག་ལས་ཤ་ནང་འདྲེན་འབད་མི་དེ་བཀག་ཆ་འབད་དགོ་པའི་ཞུ་བ་འབདཝ་ཨིན་མས། Korean Ambassador Cup Taekwondo Championship ཟེར་མི་འགྲན་བསྡུར་ཐེངས་གཉིས་པའི་ནང་ལས་སྤ་རོ་རྫོང་ཁག་གིས་རྒྱལ་ཁ་ཐོབ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་7པའི་ཚེས་11གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ཟླ་དུས་ཀྱི་གསོལ་མཆོད་ཕུལ་ནི་དང་ཀླུ་མཆོད་ནི་རྐྱངམ་ཅིག་མ་གཏོགས་ཚོང་ལཱ་གསརཔ་འགོ་བཙུགས་ནི་དང་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ལྷ་པའི་བསྟུན་གྲོས་འབད་ནི་དེ་ལས་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ཕུརཔ་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་ཚེས་12གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་ལྷ་པའི་བསྟུན་གྲོས་འབད་ནི་བང་མཛོད་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་པ་སངས་ཀྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་དུམ་གྲ་ཅིག་ལས་ལྷན་ཁག་དང་ལས་སྡེ་ཁག་ལས་ལྷོད་པའི་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་ཞུ་འོང་། བཀའ་དྲིན་ཆེ། ང་བཅས་ར་མི་དབང་མངའ་བདག་རིན་པོ་ཆེའི་ཞབས་ལས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་ལུ་ཕྱི་ནང་གཉིས་ཆ་ར་ལས་མགྱོནམ་མང་སུ་ཅིག་འོང་མི་དང་བསྟུན་ས་གོ་འདི་ཧིང་སངས་ས་དང་མཛེས་ཏོག་ཏོ་སྦེ་བཟོ་ཐབས་ལུ་ས་གོ་གཉིས་གསུམ་ཅིག་ནང་ལུ་གླིང་ག་སྦོམ་བཟོ་དགོ་པའི་བཀའ་ཕེབས་ཏེ་ཡོད་ཟེར་ཨིན་མས། ལས་འགུལ་འདི་གི་དོན་ལུ་ང་བཅས་ར་མི་གི་ཞབས་ཏོག་ཞུ་ཚུགས་པའི་ས་བརྐོ་རྡོ་སློག་གི་ལཱ་འཐོན་དོ་ཡོདཔ་ལས་འཇོན་ཏེ་ཡོད་མི་ཚུ་གིས་སྤྱི་ཟླ་9པའི་སྤྱི་ཚེས་4ལས་བརྒལ་རང་ཟླ་7པའི་ཚེས་12ལས་16ཚུན་ཞབས་ཏོག་ཞུ་བར་བྱོན་གནང་ཟེར་ཨིན་མས། ང་བཅས་ར་བསོད་ནམས་འབྲས་ཀྱིས་བཟོ་རུང་ཕུད་ཀྱིས་མ་བཟོ་ཟེར་དོ་བཟུམ་ལས་རིམ་འདི་ནང་ལུ་མི་དབང་མངའ་བདག་རིན་པོ་ཆེ་མཆོག་སྐུ་དངོས་སུ་སྦེ་བྱོན་གནང་ནི་ཟེར་བའི་བཀའ་ཕེབས་ནི་དེ་གིས་མི་སེར་ག་ར་ས་ལང་མི་དབང་མངའ་བདག་རིན་པོ་ཆེ་ཞལ་མཇལ་གསུང་ཐོས་ཕྱག་ལཱ་ཚུ་དོན་འགྲུབ་ཚུགས་པའི་རེ་བ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་མགོན་པོ་བསྟན་འཛིན་དང་གཅིག་ཁར་17111666དང་gtenzin@nlc.gov.bt། དེ་ལས་བཀྲ་ཤིས་གསལ་སྒྲོན་དཔལ་འབྱོར་དང་གཅིག་ཁར་17343098དང་tspeljor@gmc.bt། དེ་བཟུམ་སྦེ་རྡོ་རྗེ་དབང་འདུས་དང་གཅིག་ཁར་17881442དང་རྡོ་རྗེ་དབང་འདུས@dhi.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་བཟའ་ཚང་ནང་གི་མི་ངོམ་རེ་ལས་གྲོང་གསེབ་ཚེ་སྲོག་ཉེན་བཅོལ་གྱི་འཐུས་དངུལ་ཀྲམ་87འབད་མི་དེ་སྤྱི་ཟླ་9པའི་སྤྱི་ཚེས་15ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་གྱི་འཐུས་ཚུ་གོང་འཁོད་དུས་ཚོད་ནང་འཁོད་རང་སོའི་རྒེད་འོག་དང་ཡང་ན་ཁྲོམ་སྡེ་ནང་ལུ་བཏབ་དགོ་ཟེར་ཨིནམ་ད་དེ་མེན་མ་ཡིན་ཨ་རའི་ཟེར་བའི་རིམ་ལུགས་དེ་ལས་ངོ་བཅང་བའི་ཡིག་ཚང་ནང་ལུ་བྱོན་ཏེ་བཏབ་རུང་བཏུབ་ཟེར་ཨིན་མས། ག་དེམ་ཅིག་སྦེ་གོང་འཁོད་དུས་ཚོད་ནང་འཁོད་ཁྲལ་མ་བཏབ་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མི་ཐེག་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2025དང་2026ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཧེ་མའི་ལོའི་ནང་ལས་ཕྱགས་སྙིགས་དང་གཞན་མཐུན་རྐྱེན་གྱི་འཐུས་མ་སྤྲོད་པར་ཡོད་མི་འབྲེལ་ཡོད་ས་དང་ཁྱིམ་གྱི་ཇོ་བདག་དང་གཞུང་གི་ལས་ཁུངས་དེ་ལས་གཞུང་མིན་ལས་ཚོགས་དང་གཙུག་སྡེ་ཚུ་གིས་རང་སོའི་འཐུས་ཚུ་ཁྲོམ་སྡེ་ཡིག་ཚང་ནང་ལུ་བཏབ་དགོ་པའི་དྲན་སྐུལ་ཕུལཝ་ཨིན་མས། དེ་དང་གཅིག་ཁར་ཡོངས་འབྲེལ་རིམ་ལུགས་ཊི་སི་པེ་གི་ཐོག་ལས་སྤྱི་ལོ་2025ལོའི་རྩིས་ཁྲལ་ཚུ་རྐྱངམ་ཅིག་བཏབ་ཚུགས་ཟེར་ཨིནམ་ད་འབྲེལ་ཡོད་ཡོངས་ཀྱིས་སྤྱི་ལོ་2025ལོའི་རང་སོའི་རྩིས་ཁྲལ་ཚུ་རིམ་ལུགས་དེ་གི་ཐོག་ལས་ཟླ་རིམ་བཞིན་བཏབ་ཚུགསཔ་བཟོ་སྟེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་10009ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11པའི་སྤྱི་ཚེས་21ལས་ལོག་སྟེ་ར་བྱིན་རླབས་ཆེ་བའི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་མས། དེ་ཡང་སྤ་རོ་ལས་ག་ཡ་ལུ་གཟའ་པ་སངས་དང་ཟླཝ་ལུ་ཉིནམ་ཆུ་ཚོད་2དང་སྐར་མ་30ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་3དང་སྐར་མ་20ལུ་ལྷོད་ནི། དེ་བཟུམ་སྦེ་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིནམ་ཆུ་ཚོད་12དང་སྐར་མ་25ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་2དང་སྐར་མ་5ལུ་ལྷོད་འོང་ཟེར་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་130000དང་ཝཊསི་ཨེཔ་གི་ཐོག་ལས་17131300དང་ www.drukair.com.bt དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་གྱི་ཚོང་འབྲེལ་སྡེ་ཚན་ནང་ལུ་འབྲེལ་བ་འཐབ་གནང་ཟེར་མས། ཆུ་ཁ་རྒྱབ་ཕྱོགས་ཨོ་རྒྱན་ཆོས་གླིང་དགོན་པ་ལུ་སྦེ་ལོ་ལྟར་གཏེར་སྟོན་འབྲུག་སྒྲ་རྡོ་རྗེའི་སྐུ་མཆོད་འདི་དགོན་པའི་བླམ་དང་དགེ་སློང་ཞལ་གྲངས་30ལྷགཔ་ཅིག་གིས་རང་ཟླ་7པའི་གི་ཚེས་15ལུ་བཟུང་ནི་ཨིནམ་ལས་ས་གནས་ཁག་ལས་ཕར་བཞུགས་མི་ཚུ་གོང་འཁོད་ཚེས་གྲངས་ལུ་བྱོན་གནང་ཟེར་རྒཔོ་བགྲེསཔ་རྒྱལ་རྩེ་དང་དོམ་ཆུ་གཉིས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེཀ་ཌོབ་དང་སྦྲགས་ཝར་ཅུ་ཨལ་སི་ཊུ་ཌིའོ་པི་ལེཊ་ཕོམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2326000དང་ཡང་ཅིན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གཞུང་གྲྭ་ཚང་དགེ་འདུན་ལས་ཀྱི་འདུས་ཚོགས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་གནས་ཆེན་རྒྱལ་པོའི་ཁབ་རཱཇ་གིར་ལུ་འབྲུག་དགོན་པའི་གི་གཙུག་ལག་ཁང་གསར་བཞེངས་གྲུབ་ཡོད་མི་འདི་འབྲུག་རྒྱལ་ཡོངས་ཆོས་ཀྱི་དབུ་ཁྲིདཔ་སྐྱབས་རྗེ་རིན་པོ་ཆེའི་དབུ་བཞུགས་ཐོག་སྤྱི་ཟླ་9པའི་གི་སྤྱི་ཚེས་4ལུ་བཀྲ་ཤིས་རབ་གནས་དང་སྤྱི་ཚེས་6ལས་8ཚུན་ཉིན་གྲངས་གསུམ་གྱི་རིང་ལུ་འབྲུག་ལུགས་སྨོན་ལམ་ཆེན་མོ་ཚོགས་གནང་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་4དྲོ་པ་ཆུ་ཚོད་10ལས་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི། སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17698785དང་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་གྲངས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཞུ་ནི། ཁ་གསལ་གྱི་གནས་ཚུལ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བ་ནང་ལུ་སྤྱི་ཟླ་9པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ཏེ་འཕྲལ་ཁམས་ཅིག་ཁར་ང་བཅས་ར་སྤྱི་ཚོགས་ཀྱི་འཐུས་མི་ཚུ་དང་ང་བཅས་བརྡ་བརྒྱུདཔ་ཚུ་གི་བར་ན་སྦེ་ཉིནམ་གསུམ་གྱི་གོ་བསྡུར་ཞལ་འཛོམས་ཅིག་སྤྱི་ཚོགས་ཟེར་རུང་ཏེ་རྒྱལ་ཡོངས་ཚོགས་འདུ་གི་ཁ་ཐུག་ལས་ཏེ་འགོ་འདྲེན་འཐབ་སྟེ་གི་སྦེ་ཡོད་ཟེར། ད་གོ་བསྡུར་ཞལ་འཛོམས་འདི་ནང་ལུ་ཏེ་གསུང་གྲོས་ཀྱི་རིམ་པ་ཚུ་དེ་ནང་གྲོས་བསྡུར་གྱི་རིམ་པ་ཚུ་ག་ཅི་ར་བྱུང་ཡི་ཟེར་བ་ཅིན་བརྡ་བརྒྱུད་དང་སྤྱི་ཚོགས་ཀྱི་འཐུས་མི་ཚུ་གི་བར་ན་གི་འབྲེལ་བ། སྤྱི་ཚོགས་ཀྱི་ཕྱག་ལཱ་ག་ཅི་ར་གནང་སྟེ་འབད་རུང་ཏེ་ཁྲིམས་བཟོ་གི་ཕྱག་ལཱ་ཨིན་པས། ལྟ་རྟོག་གི་ཕྱག་ལཱ་ཨིན་པས། སྲིད་བྱུས་བསྐྱར་ཞིབ་ཀྱི་ཕྱག་ལཱ་ག་ཅི་ར་གནང་སྟེ་འབད་རུང་ཏེ་གོ་བརྡ་སྤེལ་ནི་དང་ཏེ་མི་མང་ལུ་གནས་ཚུལ་སྤེལ་ནི་འདི་ང་བཅས་བརྡ་བརྒྱུདཔ་ཚུ་གི་འགན་ཁུར་ཨིན་པས་ཟེར་ཞུ་ནི། ཨིན་རུང་ཏེ་གཙུག་སྡེ་ཚུ་གི་བར་ན་མཉམ་འབྲེལ་ལེགས་ཤོམ་མེདཔ་ལས་བརྟེན་ཏེ་གིས་སྦེ་ད་དེ་ཚུ་ང་བཅས་ཀྱིས་དུས་ཚོད་ཁར་སྤེལ་མ་ཚུགས་པའི་གི་དཀའ་ངལ་ཡང་ཐོནམ་ཨིནམ་ལས་རིམ་གཟིགས་མི་ག་ར་གིས་མཁྱེན་ཟེར་ཞུ་ནི་ལགས། དཀའ་ངལ་དེ་ཚུ་སེལ་དགོ་པ་ཅིན་སྤྱི་ཚོགས་ཀྱི་ཁ་ཐུག་ལས་འགན་ཁུར་ག་ཅི་བསྣམ་དགོ་པ་ག་ང་བཅས་བརྡ་བརྒྱུདཔ་ཚུ་གིས་ནཱ་ལས་ཕར་ས་ཆ་དང་འགན་ཁུར་ཐེབས་འབག་སྟེ་གིས་སྦེ་ཧེ་མ་འབད་ནི་མེད་མི་དེ་ཐབས་ཤེས་གནས་སྐབས་གསརཔ་བཏོན་ཏེ་གིས་སྦེ་ག་ཅི་འབད་དགོཔ་ཡོད་ག་ཚུ་གུ་ཏེ་གསུང་གྲོས་ཀྱི་རིམ་པ་ཚུ་དེ་སྦེ་བྱུང་ཡི་ཟེར་ཞུ་ནི་ལགས། དེ་སྦེ་བྱུང་བ་གིས་མ་ཚད་ནཱ་ལས་ཕར་ག་ཅི་འབད་དགོཔ་འབད་བ་ཅིན་སྟབས་མ་བདེཝ་དེ་ཚུ་སེལ་ཏེ་གིས་སྦེ་མི་མང་ལུ་ཕན་ཐོགས་ཚུགསཔ་སྦེ་འགྱོ་བའི་ཁར་དམངས་གཙོའི་རིང་ལུགས་ལུ་ལྷན་ཐབས་འབད་ཚུགས་པའི་གི་འོས་འབབ་དེ་ཚུ་ཡང་བལྟ་སྟེ་གིས་སྦེ་གསུང་གྲོས་ཀྱི་བཅུད་དེ་ཚུ་དེ་སྦེ་ཐོན་ཏེ་གིས་སྦེ་ཡོད་ཟེར། ད་འདི་གུ་གཞི་བཟུང་སྟེ་གི་སྦེ་ང་ར་གི་ཁ་ཐུག་ལས་སྤྱི་ཚོགས་ཀྱི་འཐུས་མི་དང་བརྡ་བརྒྱུད་དེ་ལས་བཅའ་མར་གཏོགས་མི་གཞན་དང་གཅིག་ཁར་ལུ་བསམ་འཆར་བསྡུ་ལེན་གྱི་ལས་རིམ་ཅིག་བསྡུ་སྒྲིག་འབད་དེ་གི་སྦེ་ནཱ་ལས་ཕར་གཟིགས་འབུལ་ཕུལ་འོང་ཟེར་ཞུ་ནི་ལགས། ག་ར་གིས་ཐུགས་སྤྲོ་བའི་སྒོ་ལས་སྦེ་གཟིགས་གནང་ཟེར་ཞུ་ནི། དོན་དག་གཉིས་འདུག་ལགས། དང་པམ་འདི་ད་སྤྱི་ཚོགས་དང་བརྡ་བརྒྱུད་ཀྱི་བར་ན་ལུ་ཁོང་གཉིས་བར་ན་ལུ་ཨིན་ནི་འདི་ད་གཅིག་ཁ་ཐུག་ལས་མནོ་བསམ་བཏང་སྦེ་བལྟ་བ་ཅིན་ཨོ་ཝར་སའིཊ་ཕང་ཤཱན་ཟེར་འདུག་པ་ལགས། སྤྱི་ཚོགས་ཀྱི་ད་གཞུང་གི་ཕྱག་ལཱ་མཛད་མི་འདི་ཚུ་གུ་གཟིགས་དགོ་པས་པ་སྨོ་ལགས། ཏེ་སོ་སོ་ཁ་ཐུག་ལས་མནོ་བསམ་བཏང་བལྟ་བ་ཅིན་གཞུང་གི་ཕྱག་ལཱ་མཛད་མི་འདི་ཚུ་འདི་བརྡ་བརྒྱུད་ཀྱིས་བལྟ་འོང་མས་པ་ལགས། ཏེ་གཞན་ཨ་ནི་ཁ་ཐུག་ལས་མནོ་སྦེ་བལྟ་བ་ཅིན་གཞན་འདི་བརྡ་བརྒྱུད་དང་སྤྱི་ཚོགས་འདི་རུ་ལཱ་གཅིག་ཁར་འབད་ནི་གི་གོ་སྐབས་སྦོམ་འདུག་པ་ལགས། ཏེ་དེ་སྦེ་འབདཝ་ད་ལུ་ད་ལྟོ་ང་བཅས་ཁ་ཙ་ཁ་ཉིནམ་གོང་དུ་ཚུ་ཚར་ཅིག་སར་ཝེ་ཅིག་འབད་སྦེ་བལྟཝ་ད་ལུ་ལཱ་ག་དེམ་ཅིག་ཁར་འབད་ནི་མིན་ནུག་ཟེར་མཐོང་ཡི་ལགས། འབད་ནི་འདི་འདུག་ལགས། རོགས་བརྡ་བརྒྱུད་ཀྱི་མི་འདི་ཚུ་གིས་སླབ་སྟེ་འབད་དེ་འབད་རུང་ནཱ་གིས་གསུངས་ཡི་སྨོ་ལགས། སྤྱི་ཚོགས་ཀྱི་ཡི་གུ་བྱིན་ནི་གི་དང་མི་འདི་ཚུ་དང་གཅིག་ཁར་བློ་སླབ་ནི་གི་ནང་ལུ་འདི་སྤྱི་ཚོགས་འདི་ཨང་དང་པ་མས་པ་ལགས། རོགས་གནམ་མེད་ས་མེད་ལེགས་ཤོམ་སྦེ་ར་འབདཝ་མས། ཨིན་དེ་ར་འབད་དེ་འབད་རུང་སྤྱི་ཚོགས་དང་བརྡ་བརྒྱུད་འདི་གཅིག་ཁར་སྒྲིང་སྒྲི་སྦེ་ལཱ་འབད་ཚུགས་པ་ཅིན་དེ་བ་འདི་ལྷགཔ་སྦེ་འབད་ནི་གོ་སྐབས་ལེ་ཤ་འདུག་ཟེར། གཅིག་འདི་ཨ་ནི་ལགས། ཏེ་གཉིས་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ཨིང་ལིཤ་ནང་འབད་བ་ཅིན་སི་བིག་ཨེ་ཇུ་ཀེ་ཤཱན་ཟེར་སླབ་ཨིན་སྨོ་ལགས། སི་བིག་ཨེ་ཇུ་ཀེ་ཤཱན་ཟེར་བ་ཅིན་ཤེས་རིག་གི་སྐོར་ལས་ཀྱི་ཨ་ནི་ཤེས་དགོཔ་འདི་ཚུ་ལེ་ཤ་འདུག་པ་ལགས། ཏེ་ཨ་ནི་ཤེས་དགོཔ་འདི་ངོ་མ་ར་ག་སྨོ་ཟེར་བ་ཅིན་ང་བཅས་ཀྱི་མི་འདི་ཚུ་ག་ར་ལུ་ཨིན་མས་པ་ལགས། ཏེ་ད་མི་འདི་ཚུ་གིས་སི་བིག་ཨེ་ཇུ་ཀེ་ཤཱན་གྱི་སྐོར་ལས་ཧ་གོ་མ་ཚུགས་པ་ཅིན་ག་ཅི་སྦེ་ཚོགས་རྒྱན་བཙུགས་དགོཔ་ཨིན་ན། ཚོགས་རྒྱན་བཙུགས་ཚར་སྦེ་སྦེ་བཙག་འཐུ་གྲུབ་སྦེ་སྦེ་ཡར་ལུ་འདེམས་ཁོངས་ཅིག་ཡར་ལུ་སྤྱི་ཚོགས་ནང་ལུ་བསྐྱལ་ཚརཝ་ད་ལུ་ཁོང་གིས་ལཱ་ག་ཅི་ར་འབད་དགོཔ་ཡོད་ག། ད་ཨ་ནི་འདི་ཚུ་ད་ང་བཅས་མི་སེར་གྱིས་ཏེ་ཨ་ནི་འདི་ཚུ་ག་ར་ཧ་གོ་ཚུགས་པ་ཅིན་ཨེམ་པི་གི་གོ་གནས་འདི་ག་ཅི་ཨིན་ན་ལཱ་ག་ཅི་ག་ཅི་ཨིན་ན་ལེགས་ཤོམ་སྦེ་ཧ་གོ་ཚུགས་པ་ཅིན་ཏེ་དེ་ལས་རོགས་ཨེམ་པི་འདི་ཚུ་གིས་ཝའེ་ཁྱོད་ཨ་ནི་འབད་དགོཔ་ཅིག་འདུག་འབད་ནི་མིན་ནུག་ཟེར་མི་སེར་གུ་ལུ་ཞུ་ནི་གི་ས་གོ་ཅིག་འདུག་པ་ལགས། ཏེ་དེ་འབདཝ་ད་ད་ལྟོ་གི་ནང་ལུ་འབད་འབདཝ་ད་ཅིན་ཞིབ་འཚོལ་ང་བཅས་རྐྱངམ་ཅིག་འབདཝ་མེན་ལགས། རོགས་གཞན་མི་གིས་འབད་དེ་ར་བལྟ་སྟེ་འབད་དེ་འབད་རུང་ང་བཅས་འབྲུག་རྒྱལ་ཁབ་དང་འབྲུག་པའི་མི་སེར་འདི་ཚུ་གི་ནང་ལུ་ཨ་ནི་སི་བིག་ཨེ་ཇུ་ཀེ་ཤཱན་གྱི་ལེ་ཝེལསི་འདི་ཨ་ཙི་ཙི་ཉུང་དྲགས་སྦེ་དེ་ར་འདུག་ཟེར་མས་ལགས། ང་བཅས་རྒྱབ་སྐྱོར་ཅིག་འབད་བ་ཅིན་འདི་ད་ལྟོ་ང་བཅས་པྲོ་ཇེཀཊ་མཉམ་འབྲེལ་ཟེར་ཡུ་རོ་པི་ཡན་ཡུ་ནི་ཡན་གྱི་ནང་ལས་པྲོ་ཇེཀཊ་ཅིག་ཡོད་ལགས། ཨ་ནི་གི་རྒྱབ་སྐྱོར་གྱི་ཐོག་ལས་སྦེ་ད་འགོ་འདྲེན་འཐབ་སྟེ་ཟེར། ད་ནཱ་ལས་ཕར་འདི་ང་བཅས་ཀྱི་དམིགས་ཡུལ་ངོ་མ་འདི་ར་ད་ཨ་ནི་ཀོ་ལེ་བོ་རེ་ཤཱན་འདི་ཀོན་ཊི་ནིའུ་འབད་ནི་སྦེ་ཨིན་པ་ལགས། སོ་ང་བཅས་ཀྱི་པི་ལེན་ནང་འབད་བ་ཅིན་འཆར་གཞི་འབད་བ་ཅིན་འདི་ལོ་རེ་ནང་ཚར་རེ་ཨ་ནི་འགོ་འདྲེན་འཐབ་ནི་སྦེ་ཨིན་ལགས། བརྡ་བརྒྱུད་དང་ང་བཅས་འདི་ཚུ་གཅིག་ཁར། ད་ང་བཅས་བརྡ་བརྒྱུད་དང་སྤྱི་ཚོགས་ཀྱི་འཐུས་མི་ཚུ་ད་གཅིག་དང་གཅིག་དང་པ་ར་ང་བཅས་ར་བློ་གཏད་ཡིད་ཆེས། དེ་ལས་ང་བཅས་ཀྱིས་ད་གནས་ཚུལ་སྤེལཝ་ད་ལུ་ད་གནས་ཚུལ་སྤེལ་ཐངས་ད་དེ་ལས་ང་བཅས་དམངས་གཙོ་གི་རིང་ལུགས་འདི་གཞི་འགྱམ་ལེགས་ཤོམ་སྦེ་བཙུགས། དེ་ལས་མི་སེར་ཚུ་གིས་ཡང་འདི་གུ་ད་སྤྱི་ཚོགས་ཀྱི་ཕྱག་ལཱ་གནང་མི་ཚུ་ཏེ་ག་དེ་སྦེ་གནང་མི་ན། དེ་ལས་གནང་ཐངས་ག་དེ་སྦེ་འདུག་ག། བརྡ་བརྒྱུད་སྤེལཝ་ད་ལུ་སྤེལ་ཐངས་ག་དེ་སྦེ་འབད་དགོ་པས་ག། འདི་ཚུ་གནམ་མེད་ས་མེད་ཁག་ཆེ་བས་ཟེར་ཏེ་ང་བཅས་ཀྱིས་འགོ་བཙུགས་དགོ་མི་འདི་ཨིན་ཟེར་ཞུ་ནི་ལགས། ཏེ་འདི་ནང་ལུ་ད་བསམ་འཆར་བརྗེ་སོར་འབད་འབདཝ་ད་ལུ་ད་ད་རིས་ནངས་པ་བརྡ་བརྒྱུད་འདི་མང་ཤོས་ད་གཞོནམ་ཨིན་པས་ལགས། ཏེ་དེ་ཁར་རུང་ཉམས་མྱོང་ཡོད་མི་ཨ་ནི་འདི་ཚུ་ཏེ་ད་གནས་སྟངས་ཀྱིས་སྦེ་ལ་ལུ་སྟབས་བདེཝ་མ་བདེཝ་གིས་སྦེ་ལ་ལུ་རང་སོའི་གི་ཏེ་ཚོང་གི་ཏེ་གོ་སྐབས་གཞན་མི་ཐོབ་སྦེ་སྦེ་དགོངས་ཞུ་སྦེ་བྱོན་འབདཝ་ད་ལུ་ང་བཅས་ཀྱིས་ད་ང་ར་ཉམས་མྱོང་གང་མི་ཨིན་རུང་ད་ལྟོ་སྤྱི་ཚོགས་ཀྱི་འཐུས་མི་སྦེ་ལོ་གཉིས་ལང་མ་ལང་ཅིག་གི་རིང་ཁར་ལུ་ཕྱག་ཞུ་བའི་དུས་སྐབས་ལུ་ཁྲེ་ཁྲེ་གནས་ཚུལ་འདི་མི་མང་ལུ་གསལ་ཏོག་ཏོ་སྦེ་ཕུལཝ་མས་ཟེར་མནོཝ་ད་ར་ཁྲེ་ཁྲེ་ར་ཏེ་ད་ཨ་ཙི་ཅིག་ཏེ་འདི་ནང་ལུ་ང་བཅས་ར་ནང་ན་གི་གཏིང་ཏེ་ཁྲིམས་བཅའ་ཁྲིམས་སྒྲིག་གཞི་ལམ་ལུགས་འདི་ཚུ་ག་དེ་སྦེ་ཡོདཔ་ཨིན་ན་ཧིང་སངས་ས་ཅིག་སྦེ་མ་བལྟ་བར་ལེགས་ཤོམ་སྦེ་མ་མཇལ་བར་འབད་ཞིན་ན་ཏེ་གོ་བརྡ་སྤེལཝ་ད་ལུ་ང་བཅས་ར་ད་རིས་ནངས་པ་ད་དུས་ཀྱི་འགྱུར་བ་དང་བསྟུན་ཞིན་ན་སྦེ་ཏེ་འཛམ་གླིང་པར་རིས་སྦུག་ལུ་ཨིན་པས་ལགས། ཨ་ནི་སྦེ་འབདཝ་ད་ལུ་འདི་ནང་ལུ་མེན་སི་ཊ੍రీམ་མི་ཌི་ཡ་ཟེར་འདི་རྐྱངམ་ཅིག་གིས་མ་དོ་བར་ད་མི་མང་ག་ར་ད་བརྡ་བརྒྱུད་ཡར་སོང་ནུག་པ་ལགས། ད་ང་བཅས་ཏེ་གཞུང་འབད་དེ་འབད་རུང་འདྲ་ཁྲིམས་བཟོ་གི་ཕྱག་ལཱ་གནང་མི་འབད་དེ་འབད་ས་ཅིག་རུང་འདྲ་འདི་ནང་ལུ་ཕྱག་ལཱ་གནང་མི་དང་ཏེ་མི་སྡེ་བརྡ་བརྒྱུད་ནང་ལུ་མི་གི་བསམ་འཆར་འདྲ་མིན་སྣ་ཚོགས་སྤེལ་མི་འདི་གི་སྦུག་ན་ལུ་གཞན་འདི་ནང་ལུ་རྒྱབ་སྐྱོར་ངོ་མ་འདི་ཨིན་ག་མེན་ག་བརྟག་དཔྱད་འབད་དེ་གིས་སྦེ་གནས་ཚུལ་གསལ་སྟོན་འབད་དགོ་མི་འགན་ཁུར་འདི་ཏེ་བརྡ་བརྒྱུད་ངོ་མ་འདི་ཚུ་ལུ་ཕོགཔ་མས་ཟེར་ཞུ་ནི་སྦེ་ཨིན། ད་ཨ་ནི་སྦེ་འབདཝ་ད་ལུ་ད་བརྡ་བརྒྱུད་མེན་སི་ཊ੍రీམ་མི་ཌི་ཡ་ལ་ལུ་གིས་ཏེ་འདི་ནང་ལུ་ཧིང་སངས་ས་སྦེ་འབདཝ་མས། ཏེ་ད་ག་ར་གིས་འབདཝ་མས་ཟེར་ཏེ་ཞུཝ་མེན། ཏེ་རེ་ཚ་གཉིས་ཚ་གིས་འབདཝ་ད་ལུ་ཏེ་ཨ་ཙི་རེ་ཐང་ཐུག་ཤོར་དོ་བཟུམ་སྦེ་ཏེ་ད་མ་ང་ར་རང་ཅག་གི་བསམ་འཆར་ཨིན། བརྡ་བརྒྱུད་ཚུ་གི་ཐད་ཁར་ལུ་ད་ང་བཅས་ར་སྤྱི་ཚོགས་ཀྱི་ཁ་ཐུག་ལས་གནས་ཚུལ་འདི་ཚུ་བཏང་པའི་སྐབས་ལུ་ལགས་ད་ཚོགས་འཛོམས་ཀྱི་སྐབས་ལུ་འབད་བ་ཅིན་ང་བཅས་བརྡ་དོན་འདི་ཚུ་དུས་ཚོད་ཁར་ཐོབ་ཚུགས་པས། དེ་ལས་མར་ཚོགས་ཁང་ཆེན་མོ་ནང་ལུ་ག་ཅི་ར་གྲོས་བསྡུར་བྱུང་དོ་ག་ག་དེ་སྦེ་ར་གྲོས་ཐག་ཚུ་བཅད་དོ་ག་འདི་ཚུ་འདི་དུས་ཚོད་ཁར་གནས་ཚུལ་བཏང་ཚུགས་པས་པ་ལགས། ཏེ་དེ་འབདཝ་ད་ལུ་ད་ མི་སེར་འདི་ཚུ་གིས་མནོཝ་མས་སྨོ་ལགས། ད་ཚོགས་འཛོམས་ཀྱི་སྐབས་ལུ་རྐྱངམ་ཅིག་ང་བཅས་ར་འཐུས་མི་འདི་ཚུ་ཕྱག་ལཱ་གནངམ་འདྲས་ཟེར་ཚོགས་འཛོམས་འདི་མཇུག་བསྡུ་ཅིག་ཁོང་ལཱ་ག་ནི་ཡང་མིན་འདུག་ཟེར་དེ་བཟུམ་གྱི་བརྒྱུད་འཕྲིན་འདི་ཚུ་ལྷོདཔ་གི་ལོ་རྒྱུས་འདུག་ལགས་ཁོང་ལུ། ཏེ་དེ་འབདཝ་ལས་ད་ང་བཅས་བརྡ་བརྒྱུདཔ་འདི་ཚུ་གིས་ད་ཚོགས་འཛོམས་ཀྱི་སྐབས་ལུ་གནས་ཚུལ་འདི་ཚུ་ཁ་གསལ་སྦེ་བཏང་སྟེ་ར་འབད་རུང་ད་ཁོང་ཨ་ནི་ཚོགས་འཛོམས་མེན་པའི་གི་དུས་ཚོད་ནང་ལུ་འབད་བ་ཅིན་འདི་ད་ཕྱག་ལཱ་འདི་ཚུ་ག་དེ་སྦེ་ར་གནང་དོ་ག་ཁོང་ར་ཚོགས་ཆུང་འདི་ཚུ་གིས་ཕྱག་ལཱ་འདི་ཚུ་ག་དེ་སྦེ་ར་གནང་དོ་ག་འདི་ཚུ་གི་བརྡ་དོན་ཐོབ་ནི་གི་དོན་ལུ་ཨ་ཙི་ཅིག་ང་བཅས་འདི་ལུ་ཡང་གདོང་ལེན་སྦེ་ར་བྱུང་སྟེ་ཡོད། ད་ཞལ་འཛོམས་ཀྱི་རིང་ད་རིང་ལུ་ང་བཅས་ད་ག་དེ་སྦེ་བྱུང་ཡི་གོ་ཟེར་བ་ཅིན་ད་གཅིག་འདི་ད་ཁོང་སྤྱི་ཚོགས་ཀྱི་ད་ང་བཅས་བརྡ་བརྒྱུད་འདི་ཚུ་བསྡོམས་སྦེ་ད་ང་བཅས་ད་སྡེ་ཚན་ཅིག་ད་ཡང་སྤྱི་ཚོགས་དང་འབྲེལ་བའི་གི་གནས་ཚུལ་འདི་ཚུ་ད་འཕྲལ་དང་འཕྲལ་ར་ད་བཏང་ཚུགསཔ་གི་ད་བཟོ་ནི་གི་དོན་ལུ་ད་བརྡ་བརྒྱུད་ངོ་ད་བརྟན་ཏོག་ཏོ་ངོ་ཚབ་ཅིག་ད་བསྐོ་བཞག་འབད་ཞིནམ་ལས་ད་ཁོང་ར་གི་ཁ་ཐུག་ལས་ད་བརྡ་དོན་འདི་ཚུ་ད་ལེགས་ཤོམ་སྦེ་སྤྲོད་ཚུགས་ནི་གི་དོན་ལུ་ཨ་ནི་ད་ཚོགས་པ་སྤྱི་ཚོགས་འདི་གིས་སྦེ་ད་ཤུལ་ལས་ཕར་ལེགས་ཤོམ་འགྱོ་ནི་གི་དོན་ལུ་ཨ་ནི་ཅིག་ང་བཅས་ད་འཆར་གཞི་ད་སྒྲིག་པའི་སྒང་ཨིན། ད་ད་ལྟོ་གི་གནས་སྟངས་ནང་ལུ་ད་ངོ་མ་འདི་ར་ང་བཅས་ཀྱི་བརྡ་བརྒྱུད་ཚུ་གིས་ཕྱག་ལཱ་མི་མཛད་པས་ཟེར་མེན། ཕྱག་ལཱ་མཛད་ནི་འདི་མཛད་པས། དེ་འབདཝ་ད་ལུ་ད་བརྡ་བརྒྱུད་ཀྱིས་ཕྱག་ལཱ་མཛདཔ་ད་ལུ་ད་ཨ་ནེམ་ཅིག་ལུ་ད་སྙན་ཞུ་ཕར་མ་ཕུལ་བའི་སྔོན་མ་ལུ་ཞིབ་འཚོལ་འདི་རྒྱ་ཆེ་དྲགས་སྦེ་གནང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཞིབ་འཚོལ་འབད་ཞིནམ་ལས་དེ་ལས་ཨ་ནི་སྙན་ཞུ་འདི་ཕར་མ་ཕུལ་བའི་སྔོན་མ་ལུ་འདི་གི་དམིགས་པ་ག་ཅི་ཨིན་ན་ཕན་པ་ག་ཅི་ཡོདཔ་ཨིན་ན་གནོད་པ་ག་ཅི་འོང་ནི་མས་ག་ཨ་ནི་འདི་ཚུ་ང་བཅས་ར་གིས་བསམ་དཔྱད་ལེགས་ཤོམ་སྦེ་མནོ་བསམ་བཏང་སྟེ་གིས་སྦེ་ཏེ་ཨ་ནི་འདི་བལྟ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན། དེ་ལས་རྐྱངམ་ཅིག་སྙན་ཞུ་འབད་བ་ཅིན་ཏེ་རང་གི་མི་སེར་ཆ་ཁྱབ་ལུ་ཡང་སྙན་ཞུ་ལེགས་ཤོམ་སྦེ་ཕུལ་ཚུགས་ནི་མས། རྒྱལ་ཁབ་ཀྱི་དོན་ལུ་ཡང་ཕན་ནི་མས། གཙུག་སྡེ་ཆ་ཁྱབ་ཡང་ལེགས་བཅོས་འབད་ནི་ལུ་གནམ་མེད་ས་མེད་ཕན་ནི་མས་པ་ལགས། བརྡ་བརྒྱུད་ནང་ལཱ་འབད་མི་ཅིག་སྦེ་གནས་ཚུལ་བསྡུ་ལེན་པ་ཅིག་འབད་སྒང་ལས་འདི་གནས་ཚུལ་འདྲ་མི་འདྲ་ག་བཟུམ་ཅིག་འབྲི་དགོ་པས་སྨོ་ལགས། ཏེ་གཞུང་གི་ཐད་ཁར་འབྲི་དགོཔ་གི་དུང་ཁ་ནང་ལུ་ལྷོདཔ་ད་འདི་ང་བཅས་མ་པ་ལས་ཁོང་དང་ར་རེ་དགོ་པས་པ་ལགས། སོ་ང་བཅས་ད་བརྡ་བརྒྱུད་ཀྱི་མི་འདི་ཚུ་ད་ང་བཅས་དུས་ཚོད་གུ་སྨོ་ལགས། དུས་ཚོད་གུ་ང་བཅས་དྲི་བ་ལྟར་དུ་སྦེ་ལན་མ་ཐོབ། ཏེ་དཀའ་ངལ་འདི་མང་ཤོས་ར་ཨ་ནི་འདུག་ཟེར་ཞུ་དོ་ལགས། ཏེ་ང་བཅས་ཀྱིས་འདི་དུས་ཚོད་གུ་ལན་ཐོབ་མི་ཚུགས་པས། ཏེ་ནཱ་བུ་ཡང་བཅར་ནི་གི་སེམས་ཡོད་རུང་ཏེ་ང་བཅས་ཡང་བཅར་མི་ཚུགས་པས་སྨོ་ལགས། ཨ་ནི་གིས་ད་ང་བཅས་ལུ་ཡོད་མི་གི་ད་དཀའ་ངལ་ཨ་ནི་དང་ཨ་ནི་ཡོད་ཟེར་ཏེ་ག་ར་ང་བཅས་ཞུ་ཡི་ཟེར་ཞུ་དོ་ལགས། ཏེ་འདི་ལྟར་དུ་སྦེ་ཏེ་ཁོང་ཁོང་ར་གིས་སྨོ་ལགས། ད་ང་བཅས་ར་གི་ལཱ་འགན་གྱི་ལྷོདཔ་ད་འདི་སྟབས་བདེ་ཧེ་ག་དེ་སྦེ་ཡོད་ག། ཏེ་ཁོང་ར་གི་ལཱ་འགན་གྱི་ལྷོདཔ་ད་སྟབས་བདེ་ཧེ་ག་དེ་སྦེ་ཡོད་ག། ཏེ་ག་ར་སྤྱི་རུབ་ཀྱི་ཐོག་ལས་སྦེ་འཛོམས་འདུ་གི་ཐོག་ལས་སྦེ་ག་ར་ང་བཅས་གཅིག་གིས་གཅིག་ནང་དུ་སྦེ་བསྟུན་གྲོས་འབད་འབདཝ་ད་འདི་སེལ་མ་ཚུགས་པའི་དཀའ་ངལ་འདི་ག་ནི་ཡང་མིན་འདུག་ཟེར་ཞུ་དོ་ལགས། གཅིག་འདི་སྤྱི་ཚོགས་ཀྱི་འཐུས་མི་ཚུ་གི་འགན་ཁུར་རྩ་ཆེ་ཏོག་ཏོ་ཅིག་འདི་ཁྲིམས་བཟོ་གི་འགན་ཁུར་ཨིནམ་ལས་བརྟེན་ཏེ་གིས་སྦེ་དགག་བཤེར་དང་ཚད་མཉམ་འདི་ཁག་ཆེཝ་སྦེ་ཨིན་པས་ཟེར། ད་བརྡ་བརྒྱུདཔ་ར་འབད་རུང་དམངས་གཙོའི་རིང་ལུགས་འདི་སྒྲིང་སྒྲི་སྦེ་ཐལ་དགོཔ་འདྲཝ་ཅིག་འབད་བ་ཅིན་ལྷན་སྡེ་བཞི་པ་གི་འགན་ཁུར་འབག་སྟེ་གིས་སྦེ་ཕྱག་ལཱ་གནང་དགོཔ་འདི་ཁག་ཆེ་ཟེར། ཨ་ནི་འབདཝ་ད་ལུ་བརྡ་བརྒྱུད་པའི་གིས་འབད་རུང་དགག་བཤེར་དང་ཚད་མཉམ་གྱི་སྒོ་ལས་ཏེ་གྲོས་འཛོམས་འདི་ནང་ལུ་གྲོས་བསྡུར་གྱི་རིམ་པ་ཚུ་མ་བཏུབ་བཏུབ་སྦེ་བྱུང་ཡི་ཟེར། མ་བཏུབ་བཏུབ་སྦེ་བྱུང་མི་གི་བཅུད་འདི་ག་ཅི་ཐོན་ཡི་ཟེར་བ་ཅིན་ད་སྤྱི་ཚོགས་ཀྱི་འཐུས་མི་ཚུ་གི་ཁ་ཐུག་ལས་ཨིན་པ་ཅིན་ང་བཅས་བརྡ་བརྒྱུདཔ་ཚུ་གིས་ཧེ་མ་བ་དྲག་སྦེ་ཏེ་བརྡ་དོན་འདི་ཚུ་དབྱེ་བ་དཔྱད་ནི་འབད་རུང་འདྲ། གནས་ཚུལ་གོ་བརྡ་སྤེལ་ནི་གི་འབད་རུང་འདྲ། ལས་རིམ་བཟོ་སྟེ་གིས་སྦེ་འབད་རུང་འདྲ། དབྱེ་ཞིབ་དང་ཞིབ་འཚོལ་འདི་མཐིལ་ཕྱིནམ་སྦེ་གནང་དགོཔ་འདུག་ཟེར་བའི་གི་དྲན་གསོ་འདི་ཏེ་ང་བཅས་ལུ་གནངམ་ཨིན་པས་ཟེར། ད་ང་བཅས་བརྡ་བརྒྱུདཔ་ཚུ་གི་ཁ་ཐུག་ལས་འབད་རུང་ཏེ་བརྡ་དོན་འདི་ཚུ་ཕྱི་གསལ་ནང་གསལ་རྐྱབ་ཞིནམ་ད་ཏེ་རྒྱལ་ཁབ་ཀྱི་རང་དབང་སྲུང་སྐྱོབ་ངོ་རྟགས་འདི་ཚུ་ལུ་ཐོ་མ་ཕོག་པའི་གི་བརྡ་དོན་འདི་ཚུ་ཡོདཔ་འདྲཝ་ཅིག་འབད་བ་ཅིན་ཕྱི་གསལ་ནང་གསལ་རྐྱབ་སྟེ་གིས་སྦེ་སྦ་གསང་མེད་པར་གནང་དགོ་པས། ཏེ་བརྡ་བརྒྱུདཔ་ཚུ་གི་ཁ་ཐུག་ལས་སྤྱི་ཚོགས་ཀྱི་འཐུས་མི་ཚུ་ལུ་དེ་སྦེ་ཞུཝ་ཨིན་པས་ཟེར་ཞུ་ནི་ལགས། དམངས་གཙོ་གི་རིང་ལུགས་འདི་སྒྲིང་སྒྲི་འགྱོ་དགོ་པ་ཅིན་ཁག་ཆེ་ཤོས་ཅིག་འདི་བརྡ་བརྒྱུད་འདི་གནམ་མེད་ས་མེད་སྒྲིང་སྒྲི་འགྱོ་དགོ་ལགས། ད་དེ་མེནམ་འདྲཝ་ཅིག་འབད་བ་ཅིན་དམངས་གཙོ་གི་རིང་ལུགས་འདི་འཐུས་ཤོར་ནི་ཉེན་ཁ་ཡོད་ཟེར་ཞུ་ནི་ལགས། ང་བཅས་རྒྱལ་ཁབ་ནང་ལུ་ད་ལྟོ་དམངས་གཙོ་གི་རིང་ལུགས་འདི་ཉིནམ་གཅིག་བ་ཉིནམ་གཅིག་སྒྲིང་སྒྲི་འགྱོ་སྟེ་འབད་རུང་ད་ཡན་ལག་གཅིག་སྦེ་སྒྲིང་སྒྲི་འགྱོ་སྟེ་འབད་རུང་བརྡ་བརྒྱུད་འབདཝ་ཅིག་ཁ་ལས་རྒྱབ་ལུས་སུ་ཅིག་ལུསཔ་སྦེ་མེན་ན་ཟེར་ཏེ། ཏེ་ཨ་ནི་འབདཝ་ད་ལུ་ད་ཚ་གྱང་ཅན་ཨིན་མས་པ་ལགས། མངའ་བདག་རྒྱལ་པོའི་གི་ཐུགས་ཀྱི་དགོངས་བཞེད་མི་སེར་གྱི་རེ་འདོད་དམངས་གཙོ་གི་རིང་ལུགས་ཀྱི་གཞི་འགྱམ་འདི་སྒྲིང་སྒྲི་འགྱོ་དགོ་པ་ཅིན་ཨིན་ཅི་མིན་ཅི་བརྡ་བརྒྱུད་འདི་ཏེ་ཀ་ཆེན་བཞི་པ་སྦེ། ད་ང་བཅས་ཀྱི་ད་བརྡ་བརྒྱུད་ད་གཅིག་ཁར་ང་བཅས་འབྲེལ་བ་འཐབ་ཐངས་ད་ལྟོ་ཚུན་ཚོད་འདི་ང་བཅས་ཀྱི་སྐབས་ལུ་ད་འགོ་བཙུགས་པའི་གི་ཉིནམ་འདི་ནང་ལས་ཡིག་ཚང་ནང་འཛུལ་བའི་གི་ཉིནམ་འདི་ནང་ལས་འགོ་བཙུགས་ཏེ་ག་དེ་དྲག་དྲག་བརྡ་བརྒྱུད་དང་ང་བཅས་བར་ན་འབྲེལ་བ་འཐབ་ནི་གི་ལམ་ལུགས་འདི་ཚུ་ལམ་སྟོན་འདི་ཚུ་སྒྲིང་སྒྲི་འགྱོ་སྟེ་འབད་རུང་ད་ལྟོ་ཚུན་ཚོད་ང་བཅས་ད་བརྡ་བརྒྱུད་ཀྱིས་འབད་བ་ཅིན་ད་ང་བཅས་ཀྱིས་གནམ་མེད་ས་མེད་གདམ་ཁི་ཁི་སྦེ་ལམ་ལུགས་གནམ་མེད་ས་མེད་གདམ་ཁི་ཁི་ཡོདཔ་བཟུམ་ཅིག་སྦེ་ང་བཅས་ཀྱིས་གནས་ཚུལ་འདི་ཚུ་དུས་ཚོད་ཁར་བརྡ་བརྒྱུད་ལུ་ཕུལ་མ་ཚུགསཔ་བཟུམ་ཅིག་སྦེ་ང་བཅས་འབད་བ་ཅིན་ཏེ་བརྡ་བརྒྱུད་འདི་ཚུ་གིས་ར་ང་བཅས་དང་གཅིག་ཁར་གནམ་མེད་ས་མེད་འབྲེལ་བ་མ་འཐབ་བཟུམ་ཅིག་སྦེ། ཏེ་ཨ་ནི་ལམ་ཨ་ཙི་རེ་སེལ་དགོཔ་ཅིག་དེ་ཨིན་ཟེར་ཞུ་ནི་ལགས། ཏེ་འདི་ཚུ་སེལ་དགོཔ་འབདཝ་ད་ལུ་ད་ཨ་ནི་པི་ལེཊ་ཕོམ་འདི་ད་རེས་བཟུམ་ཅིག་གིས་ང་བཅས་ར་གཅིག་ཁར་སྡོད་ས་ད་ད་འདི་བརྡ་བརྒྱུདཔ་ལག་པར་ལེན་ནི་གི་ཐབས་ཤེས་མེན་པར་འབད་ཞིནམ་ད་བརྡ་བརྒྱུདཔ་ལུ་དབང་ཚད་ལྷོདཔ་སྦེ་ཕུལ་ཞིནམ་ད་ང་བཅས་ཀྱིས་འདི་ག་ཅི་ར་འབད་དེ་འབད་རུང་དངོས་མཐོང་སྦེ་མི་སེར་གྱིས་ཤེསཔ་སྦེ་མཁྱེནམ་སྦེ་བཟོ་དགོཔ་འདི་གནམ་མེད་ས་མེད་ཁག་ཆེ། འདི་ནང་ལུ་བརྡ་བརྒྱུདཔ་འདི་གནམ་མེད་ས་མེད་ཁག་ཆེ་དྲགས་ཨིན། བརྡ་བརྒྱུདཔ་ཀྱི་ཕྱག་ཞུ་ཐངས་ཀྱི་ཐད་ཁར་ལྷོདཔ་ད་འདི་ཏེ་མ་པ་ད་དེ་སྒང་དམངས་གཙོ་གི་རིང་ལུགས་འགོ་བཙུགསཔ་ད་ང་བཅས་མི་སྡེ་བརྡ་བརྒྱུད་དང་དེ་ཚུ་ག་ནི་ཡང་མ་འདུག་པས་སྨོ་ལགས། ཡོད་དེ་ར་འབད་རུང་མི་དེ་ཚུ་གིས་འདི་གནམ་མེད་ས་མེད་རྒྱ་ཆེཝ་སྦེ་དཔྱད་མ་ཤེསཔ་སྦེ་འབདཝ་ད་ཏེ་ད་ད་རུང་སྤྱི་ཚོགས་ཀྱི་འཐུས་མི་ཚུ་དང་ང་བཅས་བརྡ་བརྒྱུད་ཀྱི་བར་ན་འབྲེལ་བ་ར་ཟེར་རུང་ད་གནས་ཚུལ་གྱི་དོན་ལུ་འབད་རུང་འདྲ་ལས་རིམ་གྱི་དོན་ལུ་འབད་རུང་འདྲ་དེ་ལས་ང་བཅས་ར་གསར་ཤོག་གི་དོན་ལུ་འབད་རུང་འདྲ་ཏེ་ཕྲང་ཕྲང་ས་ད་འགྲུལ་འཕྲིན་བཏང་སྟེ་ར་ཨིན་རུང་འབད་ཞལ་འཛོམས་ནང་ལས་ཕར་ཕྱད་དེ་ར་ཨིན་རུང་འབད་ཏེ་གནས་ཚུལ་གྱི་དོན་ལས་དེ་སྦེ་ཕྲང་ས་འབྲེལ་བ་འཐབ་མ་གཏོགས་མི་སྡེ་བརྡ་བརྒྱུད་བརྒྱུད་དེ་གིས་སྦེ་དེ་སྦེ་ཁོང་གི་བསམ་འཆར་བཀོད་ས་གི་ས་གོ་ཅིག་ཡོད། ང་བཅས་ཀྱི་བརྡ་བརྒྱུད་ཀྱི་སྦེ་བརྒྱུད་དེ་གིས་སྦེ་སྟོན་མི་གི་གནས་ཚུལ་དེ་ཚུ་མི་སྡེ་བརྡ་བརྒྱུད་ནང་གནམ་མེད་ས་མེད་བཙུགས་ས་གི་ས་གོ་མེད་འབད་ནི་དེ་གིས་ལཱ་འབད་ས་གི་ས་གོ་དེ་གཅིག་སྦེ་སྡོད་ནུག་པ་ལགས། ཏེ་གནས་ཚུལ་ནང་ཐོན་མ་གཏོགས་ཡང་ཅིན་ད་ང་བཅས་རྒྱང་མཐོང་ནང་ལུ་སྤྱི་ཚོགས་ཀྱི་ད་གནམ་བྱཱར་དང་དགུན་གྱི་སྤྱི་ཚོགས་ཀྱི་ལས་རིམ་ཚུ་ག་ར་དངོས་སུ་སྦེ་བྱིན་མ་གཏོགས་གཞན་མི་ལོགས་སུ་སྦེ་ལཱ་འབད་ས་གི་ས་གོ་ཅིག་མ་སྡོད་པས་ལགས། ཁྲིམས་འདི་ངེས་ཏེ་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ད་བརྡ་བརྒྱུདཔ་ཚུ་གིས་འདི་འབད་སྦེ་ས་གོ་ནང་འབད་བའི་སྒང་ལས་ཏེ་ཁོང་ཚུ་གནད་དོན་ཚུ་ད་བརྡ་དོན་ཚུ་ཆེ་བ་འགྱོཝ་མས་ལགས། ལྷན་ཁག་ནང་འབད་དེ་འབད་རུང་གཞན་ནང་ག་དེ་ར་འབད་རུང་ཏེ་ག་དེ་སྦེ་འབདཝ་སྨོ་ཟེར་བ་ཅིན་ཏེ་ད་གསང་བ་གི་ཏེ་ཟེར་ཀོན་ཕི་ཌེན་ཤ་ལི་ཊི་ཨིན་ཟེར་སྒང་ལས་བརྡ་དོན་མ་ཐོབ་པར་ཅིག་ཨ་ནི་སྦེ་ལུསཔ་མས་ཟེར་ཞུ་ནི་སྦེ་ཨིན་ལགས། ཏེ་བྱིན་མ་ཚུགས་པར་ག་དེམ་ཅིག་སྦེ་མི་རེ་གཞུང་གཡོགཔ་རེ་རེ་གཉིས་ཀྱིས་བྱིན་ཏེ་འབད་རུང་དེ་ལུ་ཉེས་ཁྲིམས་བཀལ་ཏེ་འབད་འབད་ལེ་ཤ་འདུག་ལགས། ཨ་ནི་འབད་སྒང་ལས་ཏེ་ཨ་ནི་འབད་སྒང་ལས་ཏེ་མི་ཚུ་གིས་ཁོང་ར་གི་གནད་དོན་འདི་ལེགས་ཤོམ་སྦེ་ཤེས་ཏེ་འབད་རུང་ཏེ་བྱིན་མི་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ཅིག་ཏེ་འགན་འཁྲི་ག་ཅི་ཨིན་ན་བརྡ་བརྒྱུད་ཚུ་གིས་ག་ཅི་མཛད་པ་ཅིན་ཏེ་འགན་འཁྲི་ག་ཅི་བཀལ་དགོཔ་ཨིན་ན། དེ་མ་ཚད་ལས་སྡེ་དང་མི་ཚུ་གིས་ཏེ་མཛད་པ་ཅིན་ག་དེ་སྦེ་ཨིན་ན། ཏེ་མི་སེར་ལུ་དགོཔ་འདི་བརྡ་དོན་ཨིན་མས་ལགས། ཨིན་ཕོར་མེ་ཤཱན་འདི་ཨིན་མས། གནད་དོན་འདི་ཨིན་མས། ཏེ་འདི་ཐད་རི་བ་རི་བྱིན་དགོཔ་འདུག་ཟེར་ཞུ་ནི། བརྡ་བརྒྱུད་ཀྱི་ཁྲིམས་བཟོ་ནི་གི་འདི་ནང་གསུང་གྲོས་ཅིག་གནང་ཡི་ཟེར་ཞུ་ནི། ཏེ་གསུང་གྲོས་གནང་འབདཝ་ད་ལུ་འདི་ཧེ་མ་ཡང་ཏེ་བརྡ་བརྒྱུད་ཀྱི་ཏེ་ང་བཅས་ར་གི་རའིཊ་ཊུ་ཨིན་ཕོར་མེ་ཤཱན་ཟེར་མི་འདི་ཏེ་གསུང་གྲོས་གནང་ནུག། ཏེ་ཨ་ནི་ཚུ་ཡང་ག་དེ་སྦེ་ཏེ་ནཱ་ལས་ཕར་ག་དེ་སྦེ་འབད་དགོཔ་ཨིན་ན། ཨ་ནི་ཚུ་ཡང་ཚར་གཅིག་ང་བཅས་ཁ་ཐུག་ལས་མནོ་བསམ་ཅིག་བཏང་གསུང་གྲོས་ཅིག་གནང་འབད་རུང་གཞུང་དང་གཅིག་ཁར་ཡང་འབྲེལ་བ་འཐབ་སྟེ་འབད་དགོཔ་འདི་ཡང་ཁག་ཆེ་ཟེར་མནོཝ་མས་ལགས། ཏེ་གཙོ་མི་གཙོ་ར་ང་བཅས་འདི་ཚུ་སྤྱི་རུབ་ཀྱི་ཐོག་ལས་སྦེ་ལཱ་འབད་བ་ཅིན་མ་པ་ང་བཅས་བརྡ་བརྒྱུད་འདི་ཚུ་འདི་གཞུང་དང་མི་སེར་གྱི་བར་ན་སྨོ་ལགས་ཟམ་སྦེ་ཕྱག་ཞུ་བའི་གི་ཞུཝ་ཨིནམ་འདི་ག་ར་གིས་མ་མཁྱེནམ་ཅིག་ག་ཡང་མེད་སྨོ་ལགས། ཨ་ནི་འབད་ནི་དེ་གིས་ཏེ་ཤུལ་ལས་འབད་བ་ཅིན་ད་ཁོང་ར་སྤྱི་ཚོགས་ཀྱི་འཐུས་མི་འདི་ཚུ་གིས་འབད་རུང་ད་ང་བཅས་ལུ་དུས་ཚོད་དང་ལྟར་དུ་སྦེ་ད་ཁོང་གིས་ནམ་ད་ང་བཅས་ལུ་ལན་འདི་ཚུ་ནམ་ཡར་ལས་གནང་ཚུགསཔ་ག་ཨ་ནི་སྐོར་ལས་འདི་ཚུ་ག་ར་ང་བཅས་འདི་སྐོར་ལས་བསྟུན་གྲོས་རྐྱབ་ཅི་ཟེར་ཞུ་དོ་ལགས། ད་ལྟོ་ཚུན་ཚོད་ང་བཅས་མ་གཞི་རྒྱལ་ཁབ་ནང་ལུ་ང་བཅས་ད་ལྟ་བུ་ན་བུ་ཞུ་ཞུ་ཟེར་ཨིན། ད་བརྡ་དོན་མ་ཐོབ་པའི་གི་དཀའ་ངལ་འདི་ད་ག་ར་གིས་ད་མཁྱེན་དང་མཁྱེན་བཞིན་པ་སྦེ་ཡོད། ཏེ་རོགས་གཞན་མི་རྒྱལ་ཁབ་བཟུམ་སྦེ་ད་གནམ་མེད་ས་མེད་བཏང་མ་ཚུགས་རུང་ལ་ལུ་ནང་ད་བརྡ་དོན་ཐོབ་མ་ཚུགསཔ་འདི་ད་གནམ་མེད་ས་མེད་དཀའ་ངལ་ཆེ་དྲགས་ཅིག་ད་ཨིན་ས་ཅི་རུང་ང་བཅས་རྒྱལ་ཁབ་ནང་ལུ་འདི་ད་འདི་བཟུམ་ཅིག་ར་འདི་ད་མེད། ཨིན་ས་ཅི་རུང་ད་འཕྲལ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 ་རོགས་ད་ལས་ཁུངས་དང་ལས་སྡེ་ཁག་གིས་ད་ལཱ་འབད་ཐངས་རོགས་ཕྱག་ལཱ་གནང་ཐངས་དང་འཁྲིལ་ཏེ་གིས་སྦེ་ཨ་ཙི་བརྡ་དོན་ཐོབ་མ་ཚུགས་པའི་གི་དཀའ་ངལ་ཨ་ནི་སྦེ་འཕྲོདཔ་མས། ད་ཨིན་ས་ཅི་རུང་ད་ལྟོ་ད་རུང་སྤྱི་ཚོགས་ཀྱི་འཐུས་མི་ཁ་ཐུག་ལས་ཏེ་ད་ལྟོ་ཚུན་ཚོད་འདི་ཁོང་གི་ཁ་ཐུག་ལས་ཏེ་ག་དེ་དྲག་དྲག་ཁོང་གིས་ད་ཕྱག་ཞུ་གནང་མས། ནེ་ཚུ་ལུ་ད་ང་བཅས་ཀྱིས་ད་ག་ཅི་ཞུ་ས་ཅི་རུང་ད་གནང་དང་གནང་བཞིན་པ་སྦེ་ཡོད། ཨིན་ས་ཅི་རུང་འཕྲལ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 ་ད་བརྒྱ་ལམ་རེ་ཨ་ཙི་རེ་ང་བཅས་ཀྱིས་ད་ཁོང་གི་ཁ་ཐུག་ལས་ཏེ་ང་བཅས་ཀྱིས་ལཱ་འབད་ཐངས་ཧ་མ་གོ། ཏེ་ང་བཅས་ཁ་ཐུག་ལས་ད་ཁོང་གི་ད་བྱ་བའི་ནུས་ཤུགས་འདི་ཚུ་ཧ་མ་གོ། ཨ་ནི་འབདཝ་ད་ལུ་ཨ་ཙི་རེ་ད་སྟབས་མ་བདེཝ། ད་ང་བཅས་ཀྱིས་ད་གོ་བ་ཨ་ཙི་སོ་སོ་སྦེ་ལེན། ཏེ་ཁོང་གིས་མ་པ་ལས་ར་ད་གནས་ཚུལ་ད་སྤྲོད་མ་བཏུབ་པས་ཨིན་ན། ཡང་ད་སྤྱི་ཚོགས་ཀྱི་འཐུས་མི་ཁ་ཐུག་ལས་ཀྱིས་འབད་རུང་ཡང་ད་གནས་ཚུལ་སྤྲོདཔ་ད་ལུ་ད་ང་བཅས་ཀྱིས་ཨ་ཙི་ནོར་བ་འཁྲུལ་བ་རེ་ཐོན་འབདཝ་ད་ལུ་ང་བཅས་ལུ་ཨ་ཙི་དོགས་པ་རེ་ཟ་འབདཝ་ད་ལུ་ཁོང་གིས་ང་བཅས་ལུ་བློ་གཏད་མ་ཚུགས་པའི་ཨ་ནི་སྦེ་དཀའ་ངལ་ཐོན་མས་པ། ཏེ་ཨ་ནི་གི་ཐད་ཁར་ཡོདཔ་ད་ལུ་ད་ང་བཅས་ད་བསྟུན་གྲོས་སྦུག་ན་བཙུགས་སྦེ་ཨ་ནི་གི་ད་དཀའ་ངལ་འདི་ཚུ་ག་དེ་སྦེ་སེལ་ནི་ཨིན་ན་ཟེར་བའི་གི་ང་བཅས་འདི་ད་ཅི་ཞུ་དོ་བཟུམ་སྦེ་ད་ཨ་ནི་གི་ཐབས་ལམ་ཅིག་ད་སྒྲིག་པའི་སྒང་ཨིན་ཟེར་ཞུ་དོ་ལགས། ད་རུང་ད་རིས་ནཱ་ལུ་ང་བཅས་ལུ་ད་སེམས་དགའ་ཏོག་ཏོ་འདི་ར་ཏེ་ག་ཅི་རུང་བརྡ་བརྒྱུདཔ་འདི་ཚུ་གིས་ག་ཅི་གསུངས་དེས་ཟེར་བ་ཅིན་ཁྲིམས་བཟོ་ལྷན་སྡེ་གཅིག་ཁར་ལུ་འདི་སྟབས་མ་བདེཝ་མིན་ནུག་ཟེར་མི་ཅིག་ད་རིས་ཏེ་ད་སེམས་དགའ་ཏོག་ཏོ་ཅིག་ར་ཏེ་རུང་བརྡ་བརྒྱུདཔ་འདི་ཚུ་གིས་ཨ་ནི་གསུངས་དེས་ཟེར་ཞུ་ནི་མས་ལགས། ག་ཅི་ཡང་ག་ཅི་ར་མཛད་ས་ཅི་རུང་ཡང་ཏེ་བརྡ་བརྒྱུདཔ་འདི་ཚུ་ལུ་གནས་ཚུལ་འདི་ཚུ་ཧིང་སངས་ས་སྦེ་སྤེལཝ་མས་ཟེར། དེ་གི་ནང་དེ་ཉིད་ལས་འཐུས་མི་འདི་ཚུ་གིས་རུང་ཏེ་ནམ་ར་འབྲེལ་བ་འཐབ་ས་ཅི་རུང་ཏེ་ཁོང་ར་ཤེས་ཤེས་མཐོང་མཐོངམ་འདི་ཁོང་ར་མནོ་མི་འདི་རུང་ཁོང་བརྡ་བརྒྱུདཔ་འདི་ཚུ་ལུ་ཧིང་སངས་ས་སྦེ་ར་ཞུཝ་མས་ཟེར། ཁོང་ལུ་གདོང་ལེན་ཆེ་ཤོས་ཆེ་ཤོས་སྟབས་མ་བདེཝ་འདི་ར་ ཏེ་འཛིན་སྐྱོང་དང་དྲང་ཁྲིམས་ནང་ཕར་འབདཝ་ད་ལུ་ཏེ་དེ་ནང་ལུ་སྟབས་མ་བདེཝ་ཅིག་ཏེ་ཁོང་ལུ་ཨ་ནི་སྦེ་མཇལ་ཡི་ཟེར། ད་ལྟོ་གི་གནས་སྟངས་ད་ང་བཅས་ཀྱིས་ཐད་ཀར་དུ་ད་འབྲེལ་བ་འཐབ་ཐངས་ཀྱི་སྐོར་ལས་གཅིག་འདི་ང་གིས་བལྟ་བ་ཅིན་ཁྲིམས་ཀྱིས་ཡང་མེན་པར་གཅིག་དང་གཅིག་འདི་ཨ་ནི་བཟུམ་གསུང་གྲོས་མ་གནང་པར་ཨིན་མས་ཟེར་མནོཝ་མས། ད་གཙུག་སྡེ་དང་བརྡ་བརྒྱུད་ཚུ་འདི་ཁ་སླབ་དགོཔ་འདི་ཁག་ཆེ་བས་ལགས། གསུང་གྲོས་གནང་དགོཔ་འདི་ཁག་ཆེ་བས། ཏེ་ཁ་སླབ་ད་ལུ་ད་ང་བཅས་གསུང་གྲོས་གནང་འབདཝ་ད་ལུ་ད་འདི་ནང་ལུ་ག་དེ་འབད་དགོཔ་འདུག་གོ་ཟེར་བ་ཅིན་ཏེ་ད་རིས་བཟུམ་སྦེ་བལྟཝ་ད་ལུ་ཧེ་མ་བརྡ་བརྒྱུད་འདི་ཕྱདཔ་ད་ཏེ་ང་བཅས་ཀྱིས་མནོ་བསམ་ཅིག་བཏངམ་མས་པ། ད་རིས་ག་ཅི་དྲི་བ་ཅིག་དྲི་འོང་ག་ཟེར། དེ་ལས་བརྡ་བརྒྱུད་ཚུ་གིས་འབད་དེ་འབད་རུང་ཁོང་གིས་ལན་ག་དེ་ཡར་ལས་མར་ལན་ཅིག་ག་དེ་བྱིན་འོང་ག་ཟེར། ཨ་ནི་གཅིག་དང་གཅིག་གི་ད་ཡིད་ཆེས་བློ་གཏད་མེད་པའི་གི་ཨ་ནི་ཅིག་འདུག་པ་ད་ལྟོ་ལགས། ད་ཡིད་ཆེས་དང་བློ་གཏད་འདི་ར་སྦུག་ན་ད་ང་བཅས་ར་གིས་ལེགས་ཤོམ་སྦེ་གསུང་གྲོས་གནང་སྦེ་འབད་བ་ཅིན་ད་འདི་ནང་ལུ་སྟབས་མ་བདེཝ་མིན་འདུག་ཟེར། ད་བརྡ་བརྒྱུད་ཚུ་གིས་ཕྱག་ལཱ་མི་མཛད་པས་ཟེར་ད་ཅི་ཞུ་ཚུགས་མས། ཕྱག་ལཱ་མི་མཛད་པས་ཟེར་མེན། དེ་འབདཝ་ད་ལུ་ལེགས་བཅོས་འབད་དགོཔ་འདི་བརྡ་བརྒྱུད་འདི་ཚུ་ལུ་གནམ་མེད་ས་མེད་འདུག་ཟེར་ཞུ་ནི་སྦེ་ཨིན་ལགས། ད་བརྡ་བརྒྱུད་མང་ཤོས་འདི་ར་ད་ལྟོ་ད་རིས་ནངས་པ་ང་བཅས་ར་གི་མི་སྡེ་ནང་ལས་ཕར་ད་སོ་ཤལ་མི་ཌི་ཡ་ཟེར་ཨ་ནི་ལེ་ཤ་ཐོན་པའི་སྒང་ལས་ད་མི་ག་ར་གིས་བསམ་པ་བསམ་འཆར་འདི་བཀོད་དགོ་ལགས། དེ་འབདཝ་ད་ལུ་བསམ་འཆར་བཀོདཔ་ད་ལུ་བཀོད་ཤེས་མི་མི་དགོ་པས་པ་ལགས། ཨ་ནི་བཀོདཔ་ད་ལུ་ཕར་སླབ་ཤེས་མི་མི་ཅིག་དགོ་པས་ལགས། ཏེ་རང་གིས་སླབ་མི་འདི་དེ་གིས་ཕན་པ་ག་ཅི་འོང་ག་སྨོ་ལོ་ཟེར། དེ་གིས་གནོད་པ་ག་ཅི་འོང་ག་སྨོ་ཟེར། ཨ་ནི་བཟུམ་གྱི་གནས་སྟངས་ལེ་ཤ་ཅིག་ར་བཏང་དགོཔ་འདུག་ཟེར་ཞུ་དོ་སྦེ་ཨིན་ལགས། ཏེ་མི་སྡེ་ནང་ལུ་བཞུགས་མི་ཆ་ཁྱབ་ཀྱིས་ད་སོ་ཤལ་མི་ཌི་ཡ་ནང་ལས་ཕར་ཐོན་མི་ཆ་ཁྱབ་ཨ་ནི་གི་ནང་ལུ་ལེགས་བཅོས་འབད་ནི་འདི་ཚུ་ཡང་ཏེ་ང་བཅས་ར་གི་མེན་སི་ཊ੍రీམ་མི་ཌི་ཡ་ཟེར་བི་བི་ཨེསི་དང་ཨ་ནི་ཚུ་མས་སྨོ་ལགས། ཨ་ནི་ཚུ་གིས་བཅོ་ཁ་རྐྱབ་ནི་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། མི་སྡེ་བརྡ་བརྒྱུད་ཀྱི་ལོ་རྒྱུས་སླབ་སྦེ་འབདཝ་ད་ད་ང་བཅས་སྤྱིར་བཏང་གི་བརྡ་བརྒྱུད་ཀྱི་ད་འབྲུག་རྒྱང་བསྒྲགས་འབད་རུང་འདྲ། ཀུན་གསལ་གྱི་གསར་ཤོག་དང་གཞན་མི་གསར་ཤོག་ཚུ་འབད་རུང་འདྲ། ད་གནད་དོན་ཅིག་མི་སྡེ་བརྡ་བརྒྱུད་ནང་ལུ་ཐོན་སྦེ་ཝ་ཨིན་པས་མས་ཟེར་གནས་ཚུལ་བཏུབ་ནི་མས་མས་ཟེར་འབད་ཞིནམ་ད་དེ་ཐད་རི་བ་རི་ཨིན་པས་ག་མེན་པས་ག་དོན་གཅོད་འབད་ས་ས་མི་ཚུ་ལས་དྲི་བ་དྲིས་ལན་འབད་བརྡ་དོན་ཚུ་ཐོབ་ས་ས་གི་བར་ན་ཨ་ནི་མི་སྡེ་བརྡ་བརྒྱུད་ནང་ལུ་བཀོད་མི་ཚུ་ག་ར་ཕལ་ས་མས་པ་ལགས། མི་སྡེ་བརྡ་བརྒྱུད་ནང་ད་ཕུན་ཚོགས་ཁྱོད་ར་ཞུ་དོ་བཟུམ་སྦེ་ཨིན། མི་སྡེ་བརྡ་བརྒྱུད་ནང་མི་ཚུ་གིས་གནམ་མེད་ས་མེད་དབྱེ་བ་མ་ཕྱེ། གོ་བ་གནམ་མེད་ས་མེད་ལེན་མ་ཤེས་སྦེ་འབད་ག་ལས་རོགས་ག་གནམ་མེད་ས་མེད་ལེགས་ཤོམ་སྦེ་བྲིས་སྦེ་བཙུགས་ཚུགས་མི་ཅིག་ཐོན་པ་ཅིན་དེ་བ་པི་ཙ་སྦེ་པི་ཙ་སྦེ་བྲིས་ནུག་ཟེར་ག་ལས་ཨ་ཙི་བདེན་འཛིན་རེ་འགྱོཝ་མས་པ། ག་ཅི་སྨོ་ཟེར་བ་ཅིན་ང་བཅས་བརྡ་བརྒྱུད་ཀྱི་གོ་བ་དང་ཡོན་ཏན་གནམ་མེད་ས་མེད་མེད་སྦེ་འབད་ག་ལས་ཕྱི་གསལ་ནང་གསལ་ལེགས་ཤོམ་སྦེ་རྐྱབ་མ་ཤེས་སྦེ་ག་ལས་ཉེན་ཁ་འདི་ར་ཨ་ནི་མས་ལགས། ང་བཅས་ཀྱིས་ནད་གཞི་འདི་ཤེས་ཅི་པ་སྨོ་ལགས། ཏེ་ནད་གཞི་འདི་ག་ཅི་ལས་བྱུང་བྱུངམ་ཨིན་ན། ད་ཨ་ནི་འདི་ག་གིས་ད་ལྟོ་ཚུན་ཚོད་བརྟག་ཞིབ་མ་འབད་ཟེར་ཞུ་ནི་ལགས། ད་ལྟོ་ང་བཅས་ར་ང་གིས་ཁ་ཙ་འགོ་བཙུགས་པའི་གི་ཉིནམ་འདི་ནང་ལུ་ཡང་ཞུ་ཡི་ལགས་མ། ཨ་ནི་ད་ལྟོ་ཚུན་ཚོད་ང་བཅས་ར་གི་ལཱ་འདི་འབད་འབད་འོངམ་ད་ལུ་དམངས་གཙོ་གི་རིང་ལུགས་གཞི་བཙུགས་འབད་ས་རྒྱལ་ཁབ་ནང་ལུ་འགྱུར་བ་མ་འདྲཝ་ཅིག་མངའ་བདག་རྒྱལ་པོའི་གི་ཐུགས་ཀྱི་དགོངས་བཞེད་འབད་རུང་ར་མ་དགེ་ལེགས་ཕུག་དྲན་ཤེས་ཁྲོམ་འདི་བཟུམ་ཅིག་མ་འདྲཝ་ཅིག་སྦེ་ཐུགས་བཞེད་གནང་ཚུགསཔ་ད་ལུ་ང་བཅས་ར་གི་ནང་ལུ་ལཱ་འབད་ཐངས་ལ་ལུ་ཅིག་འདི་དང་ཕུ་ག་ཨིནམ་སྦེ་ལུས་སོ་ནུག་པ་ལགས། ད་ཨ་ནི་འགྱུར་བཅོས་འགྱོ་དགོཔ་འདྲཝ་ཅིག་འབད་བ་ཅིན་བསམ་པ་བསམ་བསྐྱེད་ལས་འབད་དེ་འབད་རུང་འགྱུར་བཅོས་འགྱོ་དགོ་ནི་མས། འབད་ཐངས་བཅའ་ཐངས་ལས་འབད་རུང་འགྱུར་བཅོས་འགྱོ་དགོ་ནི་མས། གཞུང་འབད་རུང་མི་སེར་གྱི་གཞུང་ཨིན། ཏེ་དྲང་ཁྲིམས་འབད་རུང་མི་སེར་གྱི་དྲང་ཁྲིམས་ཨིན། ང་བཅས་ར་སྤྱི་ཚོགས་འབད་རུང་མི་སེར་གྱི་སྤྱི་ཚོགས་འབད་དེ་འབད་ལགས། ད་འགན་འཁྲི་འདི་ང་བཅས་ལུ་ཡོད་པ་ལགས། ད་གསང་རྒྱ་སྦེ་ང་བཅས་ཀྱིས་ཡིབ་སྟེ་གི་སྦེ་འབད་ནི་གི་ལཱ་འདི་ག་ནི་ཡང་མེད། ཏེ་མེད་པ་ཅིན་མི་སེར་གྱི་གདོང་ཁར་སྟོན་ད་མ་ཁྱད་མེད་པ་ད་ལགས། ད་ང་བཅས་ར་ནཱ་ལུ་ཚོགས་ཏེ་ཡོད་མི་ཉིནམ་གསུམ་གྱི་གོ་བསྡུར་ཞལ་འཛོམས་ནང་འབད་བ་ཅིན་ལགས་སྤྱི་ཚོགས་དང་བརྡ་བརྒྱུད་ཚུ་གི་བར་ན་ལུ་འབྲེལ་བ་འདི་ཚུ་ག་དེ་སྦེ་ལེགས་ཤོམ་བཟོ་ན་དེ་ལས་བརྡ་དོན་འདི་ཚུ་དུས་ཚོད་ཁར་སྤྲོད་ནི་གི་དོན་ལུ་ག་དེ་སྦེ་ར་ལེགས་བཅོས་འབད་ན་འདི་ཚུ་གི་སྐོར་ལས་བྱ་སྒོའི་རིམ་ལུགས་ཅིག་ཡང་བཟོ་ནི་སྦེ་ཡོད་ལགས། ཏེ་འདི་ཚུ་སྦེ་ང་བཅས་ཁ་འདི་ཚུ་མ་བཏུབ་བཏུབ་སྦེ་སླབ་ཅི། ཏེ་དེ་ལས་གཅིག་གིས་གཅིག་ཧ་གོ་དགོཔ་ཁག་ཆེ་བས་ལགས། ལཱ་འབད་བའི་ནམ་དུས་ལུ་འབྲེལ་བ་འཐབ་པ་ནི་འབདཝ་ད་ལུ་དེ་ཚུ་གི་སྐོར་ལས་ང་བཅས་ར་བརྡ་བརྒྱུད་ཚུ་གི་ཧོངས་ལས་འབད་རུང་སྟབས་བདེཝ་དང་མ་བདེཝ་ཚུ་ག་དེ་སྦེ་ཡོད་ག། དེ་ལས་སྤྱི་ཚོགས་ཀྱི་ཧོངས་ལས་འབད་རུང་ཁོང་གིས་བརྡ་བརྒྱུད་ཚུ་ལུ་ད་བརྡ་བརྒྱུད་ཚུ་གི་ལཱ་འབད་ཐངས་འདི་ཧེ་མ་ལས་ལྷགཔ་ལེགས་ཤོམ་བཟོ་ནི་གི་ནང་ལུ་ག་དེ་སྦེ་ཁོང་གིས་ཆ་རོགས་འབད་ཚུགས་ག་འདི་ཚུ་ག་ར་ང་བཅས་ཀྱིས་གྲོས་བསྡུར་འབད་ཞིནམ་ད་ལས་བྱ་སྒོའི་རིམ་པ་ཅིག་བཟོ་དོ་ལགས། ཁོང་གི་ད་ཁ་ཐུག་ལས་འབད་རུང་ཐུགས་འདོད་འདི་ག་དེ་སྦེ་འདུག་གོ་ཟེར་བ་ཅིན་ད་ཁོང་གིས་ད་གྲོས་གཞི་གྲོས་འབུལ་ད་ག་དེ་སྦེ་གྲོས་ཐག་ཆོད་ཅི་ག་ཨ་ནི་རྐྱངམ་ཅིག་མེན་པར་ད་ང་བཅས་བརྡ་བརྒྱུད་འདི་ཚུ་གིས་འགན་ཁུར་ཐེབས་ཅིག་འབག་སྟེ་གི་སྦེ་ཨ་ཙི་ཅིག་ད་ནོར་ནི་བལྟ། ད་ང་ཨ་ཙི་ཅིག་སྤྲོ་བ་ལེན། ད་སྙན་ཞུ་བ་ལྷགཔ་སྦེ་དེ་གི་ཕན་པ་ནུས་པ་ཨ་ཙི་མི་མང་ལུ་ད་གོ་བ་སྤྲོད་ཚུགས་པ་ཅིན་ཟེར་བའི་གི་ད་ཁོང་གི་ད་ཐུགས་འདོད་ཨ་ནི་སྦེ་བཀོདཔ་མས་ལགས། ཏེ་ང་བཅས་ཀྱི་ཁ་ཐུག་ལས་འབད་རུང་ད་ཨ་ནི་ད་སྙན་ཞུ་རྐྱངམ་ཅིག་མེན་པར་ཡང་ད་ལས་རིམ་གྱི་གནས་ཚུལ་རྐྱངམ་ཅིག་མེན་པར་ང་བཅས་ཀྱིས་ཡང་ད་ཨ་ཙི་དེ་བ་ལྷགཔ་སྦེ་ཨ་ཙི་སྤྲོ་བ་ཆེ་ཏོག་ཏོ་ད་ནང་འཁོད་ནང་འཛུལ་ཏེ་གི་སྦེ་ད་གནས་ཚུལ་སྤྲོད་ཚུགས་པ་ཅིན་ཟེར་བའི་གི་རོགས་གནས་ཚུལ་ ད་གསན་མི་གི་མི་མང་འབད་རུང་ཡང་ད་གནས་ཚུལ་གསར་ཤོག་ད་ལྷབ་མི་འབད་རུང་གཟིགས་མི་འབད་རུང་ཡང་ཏེ་ཨ་ནཱ་ལུ་ད་སྤྲོ་བ་འབྱུང་ནི་ད་རུང་ཤེས་ཐེབས་ཐོབ་ནི་གི་དོན་ལུ་ཨ་ནི་ཨ་ཙི་ཅིག་ད་རྩ་འགེངས་དགོཔ་འདུག་ཟེར་གི་ཁོང་གི་ཁ་ཐུག་ལས་ཨ་ནི་སྦེ་ཨིན་མས། ཏེ་ང་བཅས་ཀྱི་ཁ་ཐུག་ལས་ར་ད་ང་བཅས་ཀྱི་སྤྲོ་བ་འབད་རུང་ཨ་ནི་སྦེ་ཡོད་ཟེར་ཨིནམ་ད་ལུ་ཨ་ཙི་ད་བརྡ་དོན་འདི་མ་ཐོབ་པའི་གི་ཡང་ད་ཨ་ཙི་ཅིག་འཕྲལ་འཕྲལ་སྐབས་ད་ང་བཅས་ཀྱི་འགན་ཁུར་ད་ག་ནི་བ་ཐེབས་འབག་དགོཔ་འདི་རྒྱལ་ཁབ་ཀྱི་ད་ཉེན་སྲུང་འདི་ཚུ་ང་བཅས་ཀྱིས་ད་སེམས་ཁར་བསྐྱེད་དགོཔ་འདི་ད་ཁག་ཆེ་བས། ཨ་ནི་ད་འདི་གིས་སྦེ་ཨ་ཙི་ཅིག་ད་འཛེམ་དགོཔ་ད་འདི་ཚུ་ཏེ་འགན་ཁུར་འབག་དགོཔ་འདི་ཚུ་ཨ་ནི་མཇལཝ་མས། ཨིན་ས་ཅི་རུང་ང་བཅས་ཁ་ཐུག་ལས་ད་མི་འབད་མི་བྱ་མི་འགྲིག་ཟེར་བའི་གི་འདི་ང་བཅས་ད་རྒྱབ་ཤུགས་རྐྱབ་རྐྱབ་འདི་རྩ་ལས་མེན། ད་གཙོ་བོ་ར་ང་བཅས་ཀྱིས་ད་བརྡ་དོན་མ་ཐོབ། ད་བརྡ་དོན་མ་ཐོབ་ཟེརཝ་ད་ལུ་ད་བརྡ་དོན་འདི་གཞི་ག་ཅི་ལུ་ད་བཞག་དགོ་པས་ཟེར་བ་ཅིན་གཙོ་བོ་ར་ང་བཅས་གནད་བསྡུས་བརྡ་དོན་དེ་ལས་ཞིབ་འཚོལ་འབད་འབདཝ་འདི་ཚུ་གིས་ང་བཅས་ཐོབ་དགོ་པས་ལགས། ཨ་ནི་ཐོབ་ད་ཙམ་ཅིག་ང་བཅས་ཀྱིས་གནས་ཚུལ་འདི་ཞིབ་ཞིབ་སྦེ་ཕར་སྤྲོད་ཚུགས་པས། གཅིག་འདི་ད་དཀའ་ངལ་ཨ་ནི་འདུག་ལགས། ད་ཞིབ་འཚོལ་གྱི་ད་གནད་བསྡུས་འདི་ཚུ་མ་ཐོབ། ད་ཞིབ་འཚོལ་འབད་བའི་གི་རྒྱབ་ཁུངས་འདི་ཚུ་མ་ཐོབ། ཨ་ནི་འབདཝ་ད་ལུ་ད་ང་བཅས་ཀྱིས་ཨ་ནི་ཐོབ་ཚུགས་པ་ཅིན་ང་བཅས་ཀྱིས་ད་གནས་ཚུལ་འདི་ད་སྙན་ཞུ་བ་ལྷག་སྦེ་སྤེལ་ནི་གི་ཏེ་ཨ་ནི་འགན་ཁུར་འདི་ད་འབག་སྟེ་གིས་ད་ད་ལྟོ་ཚུན་ཚོད་ད་འབག་དང་འབག་བཞིན་པ་ར་སྦེ་ཡོད། ད་ད་ལས་ཕར་ཡང་ཨ་ནི་སྦེ་ད་ཕྱག་ཞུ་ནི་གི་ད་བློ་འདོད་ཡོད་ཟེར་ཨ་ནི་སྦེ་ཞུ་ཡི་ལགས། ད་ལྟོ་ང་བཅས་ཀྱི་གསུང་གྲོས་ནང་ད་ལྟོ་ད་རིས་ཀྱི་ཉིནམ་གསུམ་གྱི་ཏེ་ང་བཅས་ཀྱི་གྲུབ་འབྲས་བལྟཝ་ད་འདི་ད་ཐབས་ལམ་ད་ནཱ་ལས་ཕར་ལེགས་ཤོམ་ཅིག་འོང་ནི་མས་ཟེར་ཏེ་ང་བཅས་ཁ་ཐུག་ལས་འདི་ད་བསམ་པ་རྫོགས་ཅི་ཟེར་ཞུ་ནི་ལགས། ད་འདི་བཟུམ་སྦེ་ནཱ་གིས་གསུང་དོ་བཟུམ་སྦེ་རོགས་བཙུགས་ཏེ་གཞན་མི་ཚུ་གཅིག་ཁར་ཡང་ད་ང་བཅས་ར་ཁ་ཐུག་ལས་བརྡ་བརྒྱུད་ཚུ་གི་ཁ་ཐུག་ལས་སྦེ་ཏེ་རོགས་བཙུགས་ཏེ་ད་གཅིག་ཁར་བཙུགས་ཏེ་ད་ང་བཅས་ར་ཁྲིམས་བཟོ་ལྷན་སྡེ་འབད་དེ་འབད་རུང་གཞུང་སྐྱོང་ལྷན་སྡེ་འབད་དེ་འབད་རུང་ད་ལྟོ་འབྲེལ་བ་འཐབ་ས་ཡང་འདུག། དེ་འབདཝ་ད་ལུ་གཅིག་དང་གཅིག་ཨ་ནི་བཟུམ་གྱི་འབྲེལ་བ་འཐབ་པ་ཅིན་ཏེ་ང་བཅས་ར་གི་ད་གོ་བ་དེ་ལས་གཅིག་དང་གཅིག་ལུ་ཡིད་ཆེས་བློ་གཏད་དེ་ལེགས་ཤོམ་སྦེ་འགྱོ་ནི་བཟུམ་ཅིག་ཚོརཝ་མས་ཟེར་ཞུ་ནི། ད་མ་པ་ང་བཅས་ག་ཅི་ནང་ཕྱག་ལཱ་གནང་སྟེ་འབད་དེ་འབད་རུང་ལགས། ད་ང་བཅས་ར་བཙུགས་ཏེ་རེ་རེ་རང་གི་འགན་ཁུར་འདི་འབག། རང་གི་འགན་ཁུར་འདི་ར་གཙོ་བོ་བཏོན་ཏེ་སྡོད་ནི་མེན་པར་ཕྱག་ལཱ་གནངམ་ད་གཞན་མི་བཙུགས་ཏེ་ཚུ་གཅིག་ཁར་ཡང་ཏེ་ང་བཅས་ར་འབྲེལ་བ་འཐབ་དགོཔ་འདི་ཁག་ཆེ་བས་ལགས། ད་འབྲེལ་བ་འཐབ་སྦེ་གཅིག་དང་གཅིག་གི་སྐོར་ལས་ལེགས་ཤོམ་སྦེ་ཧ་གོ་དགོཔ་འདི་ཁག་ཆེ་ཟེར་མནོཝ་མས་ལགས། ལྷག་པར་དུ་བརྡ་བརྒྱུད་ཚུ་ལུ་ད་ང་བཅས་ནཱ་ལས་ཕར་འབདཝ་ད་ལུ་བརྡ་བརྒྱུད་ཚུ་ཁྲིམས་བཟོ་ཐངས། དེ་ལས་ང་བཅས་ཀྱི་ཕར་སྤྱི་ཚོགས་ནང་གསུང་གྲོས་གནང་ཐངས། དེ་ལས་ཁྲིམས་ཀྱི་ཏེ་ང་བཅས་ར་གི་ད་བྱ་བའི་གནས་ཚུལ་ཚུ་ག་དེ་སྦེ་ཡོདཔ་ཨིན་ན། ཨ་ནི་ཚུ་ད་ནཱ་ལས་ཕར་ང་བཅས་ཀྱི་བརྡ་བརྒྱུད་ཚུ་གཅིག་ཁར་ད་འབྲེལ་བ་འཐབ་སྦེ་དེ་ལས་ང་བཅས་ཀྱིས་ཨ་ནི་ཚུ་གོ་བརྡ་སྤྲོད་དགོཔ་འདི་ཁག་ཆེ་བས་ལགས། ལགས་སོ། ད་ཐུགས་འཆར་འདི་ཚུ་ཉན་འབདཝ་ད་ལུ་བརྡ་བརྒྱུད་ཚུ་གི་ཁ་ཐུག་ལས་འབད་བ་ཅིན་བརྡ་བརྒྱུད་ཀྱི་ལྷན་སྡེ་བཞི་པ་སྦེ་ཕྱག་ཞུ་སྟེ་གིས་སྦེ་དམངས་གཙོའི་རིང་ལུགས་ལུ་ལྷན་ཐབས་འབད་དགོ་པ་ཅིན་ཏེ་བརྡ་བརྒྱུད་ཚུ་ལུ་བཅའ་ཁྲིམས་ཅིག་དགོ་པའི་གི་ཞུ་བ། བཅའ་ཁྲིམས་འདི་གནས་ཚུལ་ཐོབ་དབང་གི་བཅའ་ཁྲིམས་འདི་དེ་སྦེ་གི་སྤྱི་ཚོགས་ཚུ་ནང་གསུང་གྲོས་བྱུང་སྟེ་གིས་སྦེ་འབད་རུང་འདི་དང་བསྟུན་ཏེ་སྦེ་གི་གྲུབ་འབྲས་ཐོན་ནི་མེདཔ་ལས་བརྟེན་ཏེ་གིས་སྦེ་ང་བཅས་བརྡ་བརྒྱུད་ཚུ་ལུ་ཐབས་ཆག་དོ་ཟེར་ཏེ་བརྡ་བརྒྱུད་ཚུ་གིས་བསམ་འཆར་དེ་སྦེ་བཤདཔ་ཨིན་པས་ཟེར། དེ་དང་འབྲེལ་ཏེ་གིས་སྦེ་མི་རྗེ་ཚོགས་དཔོན་གྱིས་གཙོས་པའི་སྤྱི་ཚོགས་ཀྱི་འཐུས་མི་ཚུ་གི་ཁ་ཐུག་ལས་འབད་རུང་ད་བརྡ་བརྒྱུད་ཚུ་ལུ་དབྱུག་པ་བཤེད་ས་གི་ཁྲིམས་ཅིག་གཞི་བཞག་ས་ཅིག་འདི་དགོ་ར་དགོ་པས་ཟེར་ནཱ་ལས་ཕར་ཁོང་གི་ཁ་ཐུག་ལས་ཐུགས་བཞེད་གནང་སྟེ་གིས་སྦེ་འདི་ཕྱག་ཞུ་ནི་གི་འོས་འབབ་གཟིགས་འོང་ཟེར་དེ་སྦེ་ཞལ་གྱིས་བཞེས་གནང་ཡི་ཟེར་ཞུ་ནི་ལགས། དེ་ལས་བརྟེན་ཏེ་གིས་སྦེ་ང་བཅས་བརྡ་བརྒྱུད་ཚུ་ལུ་བཅའ་ཁྲིམས་ཅིག་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ར་བརྡ་བརྒྱུད་ཚུ་གིས་ཕྱག་ཞུཝ་ད་ལུ་གནས་ཚུལ་སྤེལཝ་ད་ལུ་ལས་རིམ་བཟོཝ་ད་ལུ་བརྡ་དོན་སྤྲོད་ལེན་ག་ཅི་ར་འབད་དགོ་རུང་ཤེས་ཏེ་གུ་བཟུང་སྦེ་ཤོང་། དམངས་གཙོའི་རིང་ལུགས་འདི་ལོ་གཅིག་བ་ལོ་གཅིག་ཚར་གཅིག་བ་ཚར་གཅིག་ཞིབ་འཇམ་སྒྲིང་སྒྲིང་དང་རྩ་བརྟན་སྦེ་ཐོན་ཚུགས་ནི་ལུ་ལྷན་ཐབས་ཕུལ་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ལགས། ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11པའི་སྤྱི་ཚེས་21ལས་ལོག་སྟེ་ར་བྱིན་རླབས་ཆེ་བའི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་མས། དེ་ཡང་སྤ་རོ་ལས་ག་ཡ་ལུ་གཟའ་པ་སངས་དང་ཟླཝ་ལུ་ཉིནམ་ཆུ་ཚོད་2དང་སྐར་མ་30ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་3དང་སྐར་མ་20ལུ་ལྷོད་ནི། དེ་བཟུམ་སྦེ་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིནམ་ཆུ་ཚོད་12དང་སྐར་མ་25ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་2དང་སྐར་མ་5ལུ་ལྷོད་འོང་ཟེར་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་ 130000 དང་ཝཊསི་ཨེཔ་གི་ཐོག་ལས་1713130000 དང་www.drukair.com.bt དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་གྱི་ཚོང་འབྲེལ་སྡེ་ཚན་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་བསྒྲགས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཞུ་ནི། ཁ་གསལ་གྱི་གནས་ཚུལ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བ་ནང་ལུ་སྤྱི་ཟླ་9པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི། གཞུང་གྲྭ་ཚང་དགེ་འདུན་ལས་ཀྱི་འདུས་ཚོགས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་གནས་ཆེན་རྒྱལ་པོའི་ཁབ་རཱཇ་གིར་ལུ་འབྲུག་དགོན་པའི་གི་གཙུག་ལག་ཁང་གསར་བཞེངས་གྲུབ་ཡོད་མི་འདི་འབྲུག་རྒྱལ་ཡོངས་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེའི་དབུ་བཞུགས་ཐོག་སྤྱི་ཟླ་9པའི་གི་སྤྱི་ཚེས་4ལུ་བཀྲ་ཤིས་རབ་གནས་དང་སྤྱི་ཚེས་6ལས་8ཚུན་ཉིན་གྲངས་གསུམ་གྱི་རིང་ལུ་འབྲུག་ལུགས་སྨོན་ལམ་ཆེན་མོ་ཚོགས་གནང་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་4དྲོ་པ་ཆུ་ཚོད་10ལས་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི། སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17698785 དང་3226000གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཆུ་ཁ་རྒྱབ་ཕྱོགས་ཨོ་རྒྱན་ཆོས་གླིང་དགོན་པ་ལུ་སྦེ་ལོ་ལྟར་གཏེར་སྟོན་འབྲུག་སྒྲ་རྡོ་རྗེའི་སྐུ་མཆོད་འདི་དགོན་པའི་བླམ་དང་དགེ་སློང་ཞལ་གྲངས་30ལྷགཔ་ཅིག་གིས་རང་ཟླ་7པའི་གི་ཚེས་15ལུ་བཟུང་ནི་ཨིནམ་ལས་ས་གནས་ཁག་ལས་ཕར་བཞུགས་མི་ཚུ་གོང་འཁོད་ཚེས་གྲངས་ལུ་བྱོན་གནང་ཟེར་རྒཔོ་བགྲེསཔ་རྒྱལ་རྩེ་དང་དོམ་ཆུ་གཉིས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེཀ་ཌོབ་དང་སྦྲགས་ཝར་ཅུ་ཨལ་སི་ཊུ་ཌིའོ་པི་ལེཊ་ཕོམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ཅིན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་བཟའ་ཚང་ནང་གི་མི་ངོམ་རེ་ལས་གྲོང་གསེབ་ཚེ་སྲོག་ཉེན་བཅོལ་གྱི་འཐུས་དངུལ་ཀྲམ་87འབད་མི་དེ་སྤྱི་ཟླ་9པའི་སྤྱི་ཚེས་15ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་གྱི་འཐུས་ཚུ་གོང་འཁོད་དུས་ཚོད་ནང་འཁོད་རང་སོའི་རྒེད་འོག་དང་ཡང་ན་ཁྲོམ་སྡེ་ནང་ལུ་བཏབ་དགོ་ཟེར་ཨིནམ་ད་དེ་མིན་མའི་RICV རིམ་ལུགས་དེ་ལས་ངོ་རྐྱང་པའི་ཡིག་ཚང་ནང་ལུ་བྱོན་ཏེ་བཏབ་རུང་བཏུབ་ཟེར་ཨིན་མས། ག་དེམ་ཅིག་སྦེ་གོང་འཁོད་དུས་ཚོད་ནང་འཁོད་ཁྲལ་མ་བཏབ་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མི་ཐེག་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2025དང་2026ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་3226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཧེ་མའི་ལོའི་ནང་ལས་ཕྱགས་སྙིགས་དང་གཞན་མཐུན་རྐྱེན་གྱི་འཐུས་མ་སྤྲོད་པར་ཡོད་མི་འབྲེལ་ཡོད་ས་དང་ཁྱིམ་གྱི་ཇོ་བདག་དང་གཞུང་གི་ལས་ཁུངས་དེ་ལས་གཞུང་མིན་ལས་ཚོགས་དང་གཙུག་སྡེ་ཚུ་གིས་རང་སོའི་འཐུས་ཚུ་ཁྲོམ་སྡེ་ཡིག་ཚང་ནང་ལུ་བཏབ་དགོ་པའི་དྲན་སྐུལ་ཕུལཝ་ཨིན་མས། དེ་དང་གཅིག་ཁར་ཡོངས་འབྲེལ་རིམ་ལུགས་ཊི་སི་པེ་གི་ཐོག་ལས་སྤྱི་ལོ་2025ལོའི་རྩིས་ཁྲལ་ཚུ་རྐྱངམ་ཅིག་བཏབ་ཚུགས་ཟེར་ཨིནམ་ད་འབྲེལ་ཡོད་ཡོངས་ཀྱིས་སྤྱི་ལོ་2025ལོའི་རང་སོའི་རྩིས་ཁྲལ་ཚུ་རིམ་ལུགས་དེ་གི་ཐོག་ལས་ཟླ་རིམ་བཞིན་བཏབ་ཚུགསཔ་བཟོ་སྟེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་10009ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུ་གི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོག་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནི་དེ་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་དེ་ལུ་བཀའ་དྲིན་ཆེ། Kuzuzangpo and a warm welcome. You're watching BBS News. I'm Samten Dolkar and these are the headlines. Bhutan trains first batch of certified sign language interpreters to improve communication for deaf community. Public health and livestock at stake as Samtse leaders call for curb on illegal meat. And Paro secures 12 medals to win second Korean Ambassador Cup. Thimphu Wangdue follow close behind. The greatest challenge for deaf community in Bhutan is the lack of certified sign language interpreters in public institutions to help them communicate their needs. That could soon change. The Disabled People's Organization and the Wongsel Institute for the Deaf is training 11 sign language interpreters in Thimphu. Once certified, these interpreters help the community by providing services as and when required. Nearly 7% of Bhutan's population lives with disabilities, with around 2% experiencing hearing impairments. In the absence of certified sign language interpreters in hospitals, schools, and courts, many people struggle to communicate their needs or defend their rights. To help break these barriers and improve accessibility, a foundational course in sign language is underway at Changangkha Middle Secondary School. Inside the classroom, a diverse group of Bhutanese, college graduates, journalists, a nurse, writers, and others are learning to speak without words. At the front, an interpreter from the Wongsel Institute for the Deaf demonstrates patiently. Hands rise, fingers curve, palms shift, and expressions change, each gesture carrying meaning. The trainees watch closely, mirroring her movements. Right now, they are learning the names of places. They have learned the basics, the alphabet, and everyday expressions so far. The group meets twice a week, every Monday and Thursday. We want the people to undergo this course, and then we are, like, aiming to have some interpreters. It's not that we don't have, I mean, like, we have, but all those who are working as currently, who go as interpreter, they are teachers of the school, and the mandates are different. We have our own mandates. So when it comes to this course, we expect, like, the learners to be there in the field as an interpreter, so that whenever deaf people are in need of interpreters in various, like, activities, programs, any type of life activities and programs, so they can be there to interpret for the deaf community and the deaf people. Participants say they are eager to help the deaf community. Joined the training is I felt that there was a part of a community that I didn't understand, I didn't really know much about. My husband, he's an artist, and he occasionally gives art training and classes to people from Draktsho, and that's how I got introduced to the community. I felt that there was sort of a gap. I couldn't really communicate and tell them my jokes. I like making people laugh. That's when I realized that maybe it's time for me to learn sign language. ཅིག་སའིན་ལེང་གུཨེཇ་ཅིག་ལྷབ་ཚུགས་པ་ཅིན་ང་གིས་ང་ར་ལུ་རྐྱངམ་ཅིག་མེན་པར་ཨ་ནི་མི་སྡེ་ལུ་ར་ཕན་ཐོགས་ཚུགས་ནི་མས་ལགས། I felt that learning sign language would allow me to contribute to society. From this training, I hope to at least learn the basics so I can help people in the future. དེ་འབད་རུང་ཨ་ནི་བེ་སིཀ་ལེ་ཝེལ་ནང་ཟེར་སླབ་མི་ནང་ལུ་ཨ་ནི་ཨ་ཙི་ཙི་ཤེས་ཚུགསཔ་རེ། Once the trainee completes the basic, they will be assessed and will proceed to intermediate and then to advanced stage. The basic and intermediate courses will run for 3.5 months, while the advanced will take 4 months. By equipping more people with sign language skills, the initiative not only bridges communication gaps but also brings Bhutan a step closer to an inclusive society where no one is left unheard. Tashi Dekar, BBS News. Now, to discuss more on this, Dechen Tshering, the principal of Wangsel Institute for the Deaf, joins us live from Paro. Thank you so much for giving us your time, sir. Right, so what are the main challenges the deaf community in Bhutan faces today, particularly in terms of education, employment, and access to services, la? Last, la. So at the moment, deaf community is facing a lot of challenges. So among them, I'll just speak out about the access to information. So as we all know that there is no professional Bhutanese Sign Language interpreters in the healthcare, legal system, and public services, whereby deaf people have very limited access to information la. And also, due to limited awareness among the service providers about the deaf culture and communication needs, and one of the most critical challenges that deaf people usually face in terms of information accessibility is that inaccessible of critical informations due to lack of sign language interpretations in the public platforms. Yes. Now specifically Bhutanese Sign Language interpreters, why is it important to train them, and how will having trained interpreters enhance communication and create more opportunities for deaf individuals? If we were able to, you know, if the program goes very successful as per our plan, I think I'll just speak out four things here. Number one, once we have the interpreters in place, it will enhance the communication. For example, if we have a professional interpreters, it will ensure an accurate and culturally relevant communications between deaf and hearing individuals in the education system, workplace, healthcare, and other public services. And it will also help in the employment opportunities. Interpreters help bridge the communication gaps between the deaf employees and employers, fostering inclusive and equitable workplaces. And another important thing is the policy alignments. Interpreters training aligns with Bhutan's national goal of inclusion, equality, and the rights of persons with disabilities. And the most important is empowerment. When we have interpreters in place, the interpreters will give deaf individuals a voice in the spaces where they are unheard. Yes. Now, unfortunately, sign language is not yet widely used in our public services like schools and even in media. Now, do you think one-off trainings like this are enough, or do we need a systemic push to make sign language a mandatory part of communication in key institutions? If we can do that, it would be wonderful for the deaf community. But to be very honest, it will be difficult for us to tell everyone to learn sign language. But as the time goes on, when we have more deaf interpreters in places, it will create awareness to the public, whereby the hearing people, more hearing people will try to learn sign language and include the deaf people in our society. Yes. Now, of course, in the story, it was mentioned that you offer basic, intermediate, and advanced training, but it's only for 11 people so far. Now, with 20 districts across the country, how will Wangsel And with that, DPO expand this initiative and ensure these skills are applied across, not only in one place, but, you know, across the country. I think we have to start once. So we have to start from somewhere. If you don't start, it will remain like this. So we just have started, and as the process or as the training goes on, we expect that more or more people will come to join, to get to training for interpreters. And in future, we are hoping that we'll have more interpreters in place, and even the interpreters can be one of the professions in future. And at the moment, with the support from Ministry of Education and DPO, we and Wangsel, we're jointly giving interpreters first batch of interpreters training, and then it will be continued. So as we go on continuing, more and more people will join, and then in future we will have enough interpreters for the deaf community in Bhutan. Last, sir, we appreciate your time. Thank you so much for joining us today. Last, la. Yes, now moving on to our other stories, building on the success of the Gelephu International Airport Volunteer Program, the Gelephu Mindfulness City is gearing up for its second round of volunteer engagement from Thursday till Monday. The program, to be held in the presence of His Majesty the King, has already drawn overwhelming interest from citizens across the country. ད་རེས་མི་དབང་མངའ་བདག་རིན་པོ་ཆེ་བཀའ་གནང་དོ་བཟུམ་སྦེ་ར་ཏེ་ས་གོ་འདི་དགའ་ཏོག་ཏོ་བཟོ་དགོ་པས། ཏེ་ནཱ་ལུ་ད་ང་བཅས་རའི་འབྲུག་པའི་མི་ཚུ་ཡང་མང་སུ་འོངམ་མས། རྒྱལ་ཁབ་གཞན་ཁ་གི་མགྱོནམ་དང་དྲན་ཤེས་ཁྲོམ་ནང་ཕྱག་ལཱ་མཛད་མི་འདི་ཚུ་ཡང་ཏེ་མང་སུ་འོང་ནི་འགོ་བཙུགས་སྦེ་འགྱོ་བའི་སྒང་ལས་ས་གོ་ཧིང་སངས་ས་བཟོ་ནི་གི་དོན་ལུ་ཏེ་ས་གོ་གཉིས་གསུམ་ཅིག་ནང་ལུ་ང་བཅས་ཀྱིས་གླིང་ཀ་པཱརཀ་སྦོམ་སྦེ་བཟོ་ནི་གི་ཏེ་འཆར་གཞི་འདི་ཚུ་དང་བཀའ་འདི་ཚུ་ཕེབས་ཏེ་ཡོད་ཟེར་ཞུ་ནི་སྦེ། ཨ་ནཱ་ལུ་ཡང་ཏེ་འགོ་བཙུགསཔ་ད་ལུ་ས་སེལ་རྡོ་སེལ་ང་བཅས་ར་ཁ་སླབ་ཀྱི་མི་གིས་འབད་ཚུགས་མི་གི་ལཱ་ལེ་ཤ་ཐོན་ཡི་ལགས། ལྷ་ཁང་དགེ་འདུན་ཞིང་ས་ལ་ཕར་ལུ་ཡང་ས་སེལ་རྡོ་སེལ་རྐྱབ་དགོ་པའི་ལཱ་ལེ་ཤ་ཐོན་སྦེ་འབདཝ་ད་ལུ་ད་རེས་ལས་རིམ་ཨ་ནེམ་ཅིག་ལཱ་ལེ་ཤ་ཐོན་དོ། ཏེ་ལས་རིམ་ཨ་ནེམ་ཅིག་སྒྲིག་དོ་ཟེར་གྱི་ཏེ་སྙན་གསན་མི་དབང་མངའ་བདག་རིན་པོ་ཆེ་ལུ་ཞུ་སྦེ་འབདཝ་ད་མི་དབང་མངའ་བདག་རིན་པོ་ཆེ་གིས་ང་བཅས་ར་མི་སེར་ག་ར་ལུ་ད་ལྟོ་ཏེ་བསོད་ནམས་བྲེ་གིས་རྫོགས་རུང་ཕུད་ཀྱིས་མ་རྫོགས་ཟེར་སླབ་དོ་བཟུམ་སྦེ་ཨིན་མས་ལགས། ཏེ་ལཱ་དེ་སྦེ་ར་ཐོན་ཏེ་འབད་བ་ཅིན་ཏེ་ག་དེ་སྦེ་ཨིན་རུང་དུས་ཚོད་བཏོན་ཏེ་གིས་སྦེ་མི་དབང་མངའ་བདག་རིན་པོ་ཆེ་ཁོ་ར་སྐུ་དངོས་སུ་སྦེ་བྱོན་གནང་ནི་ཟེར་གྱི་བཀའ་ཕེབས་ཏེ་ཡོད་ནི་དེ་གིས་ཏེ་ང་བཅས་ར་མི་སེར་ག་ར་གནམ་མེད་ས་མེད་ས་ལངས་སྡོད་སྡོདཔ་འོང་ཟེར་གྱི་ཏེ་རེ་བ་བསྐྱེད་དེ་གིས་སྦེ་ཏེ་ད་རེས་འབད་བ་ཅིན་ད་རེས་ཨིན་ཚེས་9པའི་གི་ཨིན་ཚེས་4ལས་8ཚུན་ཚོད་ཀྱི་ཞག་གྲངས་5གི་རིང་ལུ་ཏེ་ང་བཅས་ར་རང་ཟླ་འབད་བ་ཅིན་རང་ཟླ་7པའི་གི་ཚེས་12ལས་16ཚུན་ཚོད་དེ་ཅིག་ཕོགཔ་མས་ལགས། ད་ནཱ་ཕབ་སྦེ་སྦེ་བྱོན་ནི་གི་དང་འདོད་ཡོད་མི་འདི་ཚུ་ལུ་ང་བཅས་ནཱ་ཕར་ལུ་ཁྱབ་བསྒྲགས་འབད་འོང་ལགས། ད་ཨ་ནི་གི་བརྒྱུད་འཕྲིན་ཨང་ནང་ཡོད་མི་གི་ཆ་རོགས་འདི་ཚུ་ལུ་ཏེ་བརྒྱུད་འཕྲིན་ཅིག་བཏང་སྟེ་གིས་སྦེ་ག་དེ་སྦེ་བྱོན་དོ་ག་ག་ལས་བྱོན་དོ་ག་ཅིག་གསུང་གནང་པ་ཅིན་ནཱ་ས་གོ་ནང་ལུ་ང་བཅས་ཀྱིས་བཟའ་ཚུགས་སྡོད་ཚུགས་ཀྱི་ལས་རིམ་དུམ་གྲ་རེ་བཅའ་རེ་རྐྱབ་དགོ་ནི་དེ་གིས་ཏེ་ང་བཅས་ལུ་སྟབས་བདེ་ནི་མས་ཟེར་ཞུ་ནི་སྦེ་ཨིན་ལགས། ཨིན་རུང་དུས་ཚོད་གང་མེད། ད་རེས་ད་ནངས་པ་ཟེརཝ་ད་ལུ་ཏེ་དུས་ཚོད་རིངམོ་མས། ད་ཨ་ནི་དུས་ཚོད་གནམ་མེད་ས་མེད་རིངམོ་སྦེ་ཕུལ་མ་ཚུགས་མི་འདི་ལུ་ཡང་ཏེ་དགོངསམ་མ་ཁྲེལ་ཟེར་ཞུ་ནི་སྦེ་ཨིན་ལགས། At the recent Dzongkhag Tshogdu in Samtse, local leaders raised concerns over illegal meat imports. They said it is concerning because the practice could undermine public health, trigger livestock disease outbreaks, and hurt the business of local meat shops. Integrated checkposts like this one are transforming the travel experience, making it faster, smoother, and more efficient than ever before. But despite these improvements, concerns remain. Illegal meat imports are suspected to be passing through these very checkpoints. The concern has now reached the highest decision-making body in the district. This is Samtse. Besides stringent regulations, local leaders say the use of various methods to smuggle in the items leads to continuous illegal meat imports. They claim the meat is also smuggled in vehicles that do not require frisking at the checkpoints. Health security ལགས། ང་བཅས་མི་སེར་གྱི་སྲོག་ལུ་ཉེན་ཁ་སྦོམ། We are concerned about the health of our people, and we are also worried that it could lead to livestock disease outbreaks. So we need to investigate where the meat is being smuggled in from. If it entered through the ICP, how did it get through? Smugglers are using various methods to conceal the meat, so we must also explore different strategies to stop them. ཁོང་ཚུ་གནས་སྐབས་སོ་སོ་ལགས་མར་ལས་ནང་ན་འབག་འོང་ནི་གི། Officials from the Bhutan Food and Drug Authority also said they are facing challenges at the checkpoints. For instance, We are not allowed to inspect certain government vehicles, including police and army vehicles. We have also deployed informers, but even they have not been able to gather much information. However, in cases where we do catch offenders, we take action in accordance with the rules and regulations. We fine the individuals and dispose of the meat in a biological pit. The authority says with limited manpower, Gewog livestock officers must also play a bigger role in local monitoring. Local leaders also called for stricter standards for local meat vendors, including the use of freezer-equipped vehicles for transportation. Meanwhile, the Dzongkhag Tshogdu resolved to write to our relevant offices, calling for immediate and stringent action against illegal meat imports. Samtse is one of the top meat-producing districts. It is important to protect its people, its animals, and its local economy before a public health risk turns into a national crisis. For Kinley Dem in Samtse, this is Namgay Wangdi for BBS News. The YT Nursing Academy in Chumey, Bumthang was inaugurated today, becoming the fourth private nursing institute in the country. The inauguration ceremony was held in Thimphu. The institute will offer a 3-year diploma in general nursing and midwifery. It is expected to benefit students from the eastern and central districts who otherwise have to travel either to the capital or Phuentsholing to pursue the course. It is also expected to help address the growing nationwide demand for nurses. Now, watermelons were once considered unsuitable for farming in Pema Gatshel, but that perception is changing thanks to a group of determined farmers in Yurung Gewog. What began as a small experiment has blossomed into a fruitful venture today. In Dungsimo village, the watermelon fields are kept securely locked, not to preserve the fruit, but to protect it from thieves. For the past 3 years, three local women have been growing watermelons, but this year's harvest has exceeded all expectations. I am very happy. We have never seen such a good yield before. It's truly exciting. Now that the government has supported us with fencing, we are planning to scale up. Selling is not a problem. Schools and shops readily buy from us. Farmers say the crop is easy to manage and have even planted them alongside the chili plants. We planted them in our chili garden, so there is no extra work for weeding. That makes it simple and encouraging. We are now planning to try mixed cropping. We used seeds from watermelons imported from India. Seeing this success, we are motivated to expand our cultivation. Local authorities are equally encouraged by the results. The Gewog administration has pledged support for anyone interested in taking up watermelon farming. ད་ང་བཅས་རྒེད་འོག་གི་ཁ་ཐུག་ལས་རྒྱབ་སྐྱོར་ཟེར་རུང་ལགས། ད་རུང་ཨ་ནི་བཟུམ་སྦེ་ཨམ་སྲུ་འབད་རུང་ན་གཞོན་འབད་རུང་། From the Gewog side, we are ready to support all farmers, whether youth or women. We have already allocated a budget to provide hybrid watermelon seeds. སོན་ཨ་ཙི་ཅིག་ལེགས་ཤོམ་ཅིག་ང་བཅས་ཀྱིས་ནཱ་ལུ་མ་དངུལ་བགོ་བཀྲམ་རྐྱབ་སྟེ་ཡོད་ཟེར་ཞུ་ནི། Watermelon farming in Pema Gatshel began in 2020 in Telung under Dechenling Gewog. While some faced challenges in sustaining the crop, farmers in Yurung have steadily progressed. This year alone, the group produced over a ton of watermelons, all of which were sold in the local market. The fruits fetched 50 ngultrum per kilogram. There are two more people who currently cultivate watermelons in the district. This success story proves that watermelon cultivation in Pema Gatshel is not only possible but also profitable. For Thinley Dorji in Pema Gatshel, this is Kezang Chopel for BBS News. Now in sports, Paro won the second Korean Ambassador Cup Taekwondo Championship in the capital, which featured some 100 athletes from six districts. Paro secured 12 medals, closely followed by Thimphu with nine medals. Wangdue Phodrang came in third with eight medals. The two-day event, launched in 2019 as a goodwill initiative of the Korean ambassador, returned after the pandemic and coincided with the Bhutan Taekwondo Federation's 40th Foundation Day. A recap of our main stories. Bhutan trains first batch of certified sign language interpreters to improve communication for deaf community. Public health and livestock at stake as Samtse leaders call for curb on illegal meat. And Paro secures 12 medals to win second Korean Ambassador Cup. Thimphu Wangdue follow close behind. And now in the weather, mostly cloudy weather with light rainfall is expected over the country during the next 3 days. A few places in the country is likely to experience thunderstorms during this period. And that's all we have for today. Thanks for watching. Do not forget to follow BBS on social media. Goodbye. Following the successful completion of the Gelephu International Airport Volunteer Program, the Gelephu Mindfulness City team has received an overwhelming response from citizens across the country. This enthusiastic participation reflects our shared spirit of unity and service. The second round of volunteer engagement is scheduled to take place from 4th to 8th September 2025 in the esteemed presence of His Majesty the King. Volunteers are kindly requested to confirm their participation by 3rd September 2025 through the e-volunteer portal. Volunteers are expected to wear light gho or kira and bring the following items: work boots or gumboots, sun cap, gloves, rainwear, water bottle, insect repellent, sickle or knife, plate and mug, and a set of spare clothing. A simple working lunch along with adequate hydration will be provided at the work site. Accommodation details will be shared with those who confirm their participation. For further information, please contact Gonpo Tenzin at 17111666 or email gtenzin@nlc.gov.bt or Tashi Selden Penjor or Dorji Wangdi at 17343098 or 17881442 or email tspenjor@gmc.bt or dorjiwangdi@dhi.bt. The Thimphu Thromde informs all landowners, building owners, government organizations, non-government organizations, and institutions to kindly pay any outstanding garbage and amenities dues from previous years at the revenue counter of Thimphu Thromde. Please note that the TC Pay app will only accept payments for the year 2025. For the convenience of the general public, payments for 2025 can also be made through the TC Pay app on a monthly basis. For any clarification, please call their toll-free number 1009. The Bhutan Broadcasting Service would like to invite tender from eligible bidders for the operation of BBS canteen service for the financial year 2025 to 2026. Tender documents must be submitted within 24th of September 2025 before 10:30 a.m. A complete set of bidding documents can be purchased from the procurement section during working hours. For further clarification, please contact the procurement section at 02-322-600 or visit www.bbs.bt. The Royal Insurance Corporation of Bhutan Limited notifies the general public that the rural life insurance collection of Ngultrum 87 per family member for the year 2026 shall begin from 15th of September to 31st of December 2025. Therefore, all individuals concerned are requested to pay the above premium to your respective Gewog or Thromde within the stipulated time frame without fail. Alternatively, payments can also be made through My RICB app or in person at the office. The RICB shall not entertain any claims if the insurance premium is not paid within the given period. For any queries, please visit the nearest RICB office or call 1818. Druk Air, Royal Bhutan Airlines, announces the resumption of flights to the sacred city of enlightenment, Bodh Gaya, starting 20th of November 2025. The airline will operate twice weekly flights, Paro to Gaya every Thursday and Sunday, departing at 2:30 p.m. and arriving at 3:20 p.m. Gaya to Paro every Friday and Monday, departing at 12:25 p.m. and arriving at 2:05 p.m. Bookings are now open. For reservations, please contact 1300 1713 1300 or visit Druk Air's nearest sales offices or visit www.drukair.com.bt. The Bhutan Broadcasting Service is pleased to re-announce an open auction of two electric vehicles on 4th of September 2025 from 10 a.m. onwards. Interested bidders are requested to deposit an earnest amount of 10,000 ngultrums along with the registration fee of 300 ngultrums on or before 10 a.m. on the day of the auction. For inspection and further details, please call 1769 8785 or 322600 during office hours. The Bhutan Broadcasting Service would like to invite sealed quotations from eligible firms for the construction of a virtual studio platform with attached backdrop. Tender documents must be submitted within 16th September 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02 322 600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. The Bhutan Broadcasting Service is pleased to announce vacancies for dynamic and result-oriented individuals to join our team as freelance marketing officers on a commission basis. These positions are commission-based and do not include a fixed monthly salary. Selected candidates will be compensated based on the revenue they generate through advertisements, sponsorships, and promotional sales. The detailed terms of reference are available on our website, www.bbs.bt. Interested candidates are requested to submit your applications along with the relevant documents to the BBS head office in Thimphu within 8th of September 2025. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that the numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wildflowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of sting bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the RNR research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི་ལགས། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu2000 per liter and some sell it at cost of Nu1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before RNR research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་ནི་གསོ་སྐྱོང་འབད་ནུག་ལགས། This long established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. ཨ་ནཱ་གསོ་སྐྱོང་འབདཝ་ད་ལུ་སྟབས་མ་བདེཝ་ཙོགས་ར། In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ཡང་ལེགས་ཤོམ་སྦེ་མེད་ལགས། Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The RNR research encouraged those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. Brood box ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལན་ཟེར་ད་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་གྱང་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཡར་ནི་ཁ་ཐུག་འདི་ཅིག་ཡར་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲམ་ཁྲམ་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་བྱང་མིན་འདུག་པ་ལགས། ཕྱུ་གུ་ཙམ་ཅིག་མས་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe, surrounded by numbers of honeybees, but this particular visual instincts me to ask the question to Gyem Thinley if there is any trick to handle honeybees like this. ཏེ་ང་བཅས་རྩིགཔ་ཅན་སོ་ད་ལག་ལེན་འཐབ་ཐངས་ཅིག་ཟེར་མི་འདྲཝ་ཨིན་འདུག་པ་ལགས། Most of our people fear to handle honeybees, but there's nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Tsipjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very first spinning, honey will dip down into the machines and fill it. Once you have finished extracting all the honeys, you can put the honey back into the same hive as usual. Then we place filter and open up this tap to let honey flow into the container. 500 एमएलको बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140 सम्म। हजुर, 140 सम्म चाहिँ। Samkhara Tsipjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Gyem Thinley. Whenever the group faces some problems, Gyem Thinley timely visits them to render services and monitors them instantly. म अहिले यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not भनेर यो हेर्न आएको। अब पहिलाको भन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. जुन चाहिँ 2-3 महिना मात्रै छ पर्खिनुपर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ, sir. You said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको, sir. Given the guidance and training by Arena Research, he gained confidence to deal with honeybees, and Manilal is even known as master of honeybees by his friends. He identifies his honeybees. एक साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै मौरी हो सर, कलर पनि त्यही छ। कस्तोले चिन्छ अन्त? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी छ, रानी छ? रानी पाउँछ सर। रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। यहीँ। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. The Thimphu Thromde informs all landowners, building owners, government organizations, non-government organizations, and institutions to kindly pay any outstanding garbage and amenities dues from previous years at the revenue counter of Thimphu Thromde. Please note that the TC Pay app will only accept payments for the year 2025. For the convenience of the general public, payments for 2025 can also be made through the TC Pay app on a monthly basis. For any clarification, please call their toll-free number 1009. The Bhutan Broadcasting Service would like to invite tender from eligible bidders for the operation of BBS canteen service for the financial year 2025 to 2026. Tender documents must be submitted within 24th of September 2025 before 10:30 a.m. A complete set of bidding documents can be purchased from the procurement section during working hours. For further clarification, please contact the procurement section at 02-322-600 or visit www.bbs.bt. The Royal Insurance Corporation of Bhutan Limited notifies the general public that the rural life insurance collection of Ngultrum 87 per family member for the year 2026 shall begin from 15th of September to 31st of December 2025. Therefore, all individuals concerned are requested to pay the above premium to your respective Gewog or Thromde within the stipulated time frame without fail. Alternatively, payments can also be made through My RICB app or in person at the office. The RICB shall not entertain any claims if the insurance premium is not paid within the given period. For any queries, please visit the nearest RICB office or call 1818. Druk Air, Royal Bhutan Airlines, announces the resumption of flights to the sacred city of enlightenment, Bodh Gaya, starting 20th of November 2025. The airline will operate twice weekly flights, Paro to Gaya every Thursday and Sunday, departing at 2:30 p.m. and arriving at 3:20 p.m. Gaya to Paro every Friday and Monday, departing at 12:25 p.m. and arriving at 2:05 p.m. Bookings are now open. For reservations, please contact 1300 1713 1300 or visit Druk Air's nearest sales offices or visit www.drukair.com.bt. The Bhutan Broadcasting Service is pleased to re-announce an open auction of two electric vehicles on 4th of September 2025 from 10 a.m. onwards. Interested bidders are requested to deposit an earnest amount of 10,000 ngultrums along with the registration fee of 300 ngultrums on or before 10 a.m. on the day of the auction. For inspection and further details, please call 1769 8785 or 322600 during office hours. The Bhutan Broadcasting Service would like to invite sealed quotations from eligible firms for the construction of a virtual studio platform with attached backdrop. Tender documents must be submitted within 16th September 2025 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. The Bhutan Broadcasting Service is pleased to announce vacancies for dynamic and result-oriented individuals to join our team as freelance marketing officers on a commission basis. These positions are commission-based and do not include a fixed monthly salary. Selected candidates will be compensated based on the revenue they generate through advertisements, sponsorships, and promotional sales. The detailed terms of reference are available on our website, www.bbs.bt. Interested candidates are requested to submit your applications along with the relevant documents to the BBS head office in Thimphu within 8th of September 2025. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo and a warm welcome. You're watching BBS News. I'm Samten Dolkar and these are the headlines. Bhutan trains first batch of certified sign language interpreters to improve communication for deaf community. Public health and livestock at stake as Samtse leaders call for curb on illegal meat. And Paro secures 12 medals to win second Korean Ambassador Cup. Thimphu Wangdi follow close behind. The greatest challenge for deaf community in Bhutan is the lack of certified sign language interpreters in public institutions to help them communicate their needs. That could soon change. The Disabled People's Organization and the Wongsel Institute for the Deaf is training 11 sign language interpreters in Thimphu. Once certified, these interpreters help the community by providing services as and when required. Nearly 7% of Bhutan's population lives with disabilities, with around 2% experiencing hearing impairments. In the absence of certified sign language interpreters in hospitals, schools, and courts, many people struggle to communicate their needs or defend their rights. To help break these barriers and improve accessibility, a foundational course in sign language is underway at Changangkha Middle Secondary School. Inside the classroom, a diverse group of Bhutanese, college graduates, journalists, a nurse, writers, and others are learning to speak without words. At the front, an interpreter from the Wongsel Institute for the Deaf demonstrates patiently. Hands rise, fingers curve, palms shift, and expressions change, each gesture carrying meaning. The trainees watch closely, mirroring her movements. Right now, they are learning the names of places. They have learned the basics, the alphabet, and everyday expressions so far. The group meets twice a week, every Monday and Thursday. We want the people to undergo this course, and then we are, like, aiming to have some interpreters. It's not that we don't have, I mean, like, we have, but all those who are working as currently, who go as interpreter, they are teachers of the school, and the mandates are different. We have our own mandates. So when it comes to this course, we expect, like, the learners to be there in the field as an interpreter, so that whenever deaf people are in need of interpreters in various, like, activities, programs, any type of life activities and programs, so they can be there to interpret for the deaf community and the deaf people. Participants say they are eager to help the deaf community. Joined the training is I felt that there was a part of a community that I didn't understand, I didn't really know much about. My husband, he's an artist, and he occasionally gives art training and classes to people from Draktsho, and that's how I got introduced to the community. I felt that there was sort of a gap. I couldn't really communicate and tell them my jokes. I like making people laugh. That's when I realized that maybe it's time for me to learn sign language. ཅིག་སའིན་ལེང་གུ་ཨེཇ་ཅིག་ལྷབ་ཚུགས་པ་ཅིན་ང་གིས་ང་ར་ལུ་རྐྱངམ་ཅིག་མེན་པར་ཨ་ནི་མི་སྡེ་ལུ་ར་ཕན་ཐོགས་ཚུགས་ནི་མས་ལགས། I felt that learning sign language would allow me to contribute to society. From this training, I hope to at least learn the basics so I can help people in the future. དེ་འབད་རུང་ཨ་ནི་བེ་སིཀ་ལེ་ཝེལ་ནང་ཟེར་སླབ་མི་ནང་ལུ་ཨ་ནི་ཨ་ཙི་ཙི་ཤེས་ཚུགས་རེ། Once the trainee completes the basic, they will be assessed and will proceed to intermediate and then to advanced stage. The basic and intermediate courses will run for 3.5 months, while the advanced will take 4 months. By equipping more people with sign language skills, the initiative not only bridges communication gaps but also brings Bhutan a step closer to an inclusive society where no one is left unheard. Tashi Dekar, BBS News. Now, to discuss more on this, Dechen Tshering, the principal of Wangsel Institute for the Deaf, joins us live from Paro. Thank you so much for giving us your time, sir. Right, so what are the main challenges the deaf community in Bhutan faces today, particularly in terms of education, employment, and access to services ལགས། ལགས་སོ་ལགས། So at the moment, deaf community is facing a lot of challenges. So among them, I'll just speak out about the access to information. So as we all know that there is no professionals Bhutanese Sign Language interpreters in the healthcare, legal system, and public services, whereby deaf people have very limited access to information ལགས། And also, due to limited awareness among the service providers about the deaf culture and communication needs, and one of the most critical challenges that deaf people usually face in terms of information accessibility is that inaccessible of critical informations due to lack of sign language interpretations in the public platforms. Yes. Now, specifically Bhutanese Sign Language interpreters, why is it important to train them, and how will having trained interpreters enhance communication and create more opportunities for deaf individuals? If we were able to, you know, if the program goes very successful as per our plan, I think I'll just speak out four things here. Number one, once we have the interpreters in place, it will enhance the communication. For example, if we have a professional interpreters, it will ensure an accurate and culturally relevant communications between deaf and hearing individuals in the education system, workplace, healthcare, and other public services. And it will also help in the employment opportunities. Interpreters help bridge the communication gaps between the deaf employees and employers, fostering inclusive and equitable workplaces. And another important thing is the policy alignments. Interpreters training aligns with Bhutan's national goal of inclusion, equality, and the rights of persons with disabilities. And the most important is empowerment. When we have interpreters in place, the interpreters will give deaf individuals a voice in the spaces where they are unheard. Yes. Now, unfortunately, sign language is not yet widely used in our public services like schools and even in media. Now, do you think one-off trainings like this are enough, or do we need a systemic push to make sign language a mandatory part of communication in key institutions? If we can do that, it would be wonderful for the deaf community. But to be very honest, it will be difficult for us to tell everyone to learn sign language. But as the time goes on, when we have more deaf interpreters in places, it will create awareness to the public, whereby the hearing people, more hearing people will try to learn sign language and include the deaf people in our society. Yes. Now, of course, in the story it was mentioned that you offer basic, intermediate, and advanced training, but it's only for 11 people so far. Now, with 20 districts across the country, how will Wangsel and with that DPO expand this initiative and ensure these skills are applied across not only in one place but but, you know, across the country? I think we have to start once. So we have to start from somewhere. If you don't start, it will remain like this. So we just have started, and as the process or as the training goes on, we expect that more or more people will come to join, to get to training for interpreters. And in future, we are hoping that we'll have more interpreters in place, and even the interpreters can be one of the professions in future. And at the moment, with the support from Ministry of Education and DPO, we and Wangsel, we're jointly giving interpreters first batch of interpreters training, and then it will be continued. So as we go on continuing, more and more people will join, and then in future we will have enough interpreters for the deaf community in Bhutan. ལགས་སོ, we appreciate your time. Thank you so much for joining us today. ལགས་སོ། Now moving on to our other stories, building on the success of the Gelephu International Airport Volunteer Program, the Gelephu Mindfulness City is gearing up for its second round of volunteer engagement from Thursday till Monday. The program, to be held in the presence of His Majesty the King, has already drawn overwhelming interest from citizens across the country. ད་རེས་མི་དབང་མངའ་བདག་རིན་པོ་ཆེ་བཀའ་གནང་དོ་བཟུམ་སྦེ་ར་ཏེ་ས་གོ་འདི་དགའ་ཏོག་ཏོ་བཟོ་དགོ་པས། ཏེ་ནཱ་ལུ་ད་ང་བཅས་རའི་འབྲུག་པའི་མི་ཚུ་ཡང་མང་སུ་འོངམ་མས། རྒྱལ་ཁབ་གཞན་ཁ་གི་མགྱོནམ་དང་དྲན་ཤེས་ཁྲོམ་ནང་ཕྱག་ལཱ་མཛད་མི་འདི་ཚུ་ཡང་ཏེ་མང་སུ་འོང་ནི་འགོ་བཙུགས་སྦེ་འགྱོ་བའི་སྒང་ལས་ས་གོ་ཧིང་སངས་ས་བཟོ་ནི་གི་དོན་ལུ་ཏེ་ས་གོ་གཉིས་གསུམ་ཅིག་ནང་ལུ་ང་བཅས་ཀྱིས་གླིང་ཀ་པཱརཀ་སྦོམ་སྦེ་བཟོ་ནི་གི་ཏེ་འཆར་གཞི་འདི་ཚུ་དང་བཀའ་འདི་ཚུ་ཕེབས་ཏེ་ཡོད་ཟེར་ཞུ་ནི་སྦེ། ཨ་ནཱ་ལུ་ཡང་ཏེ་འགོ་བཙུགསཔ་ད་ལུ་ས་སེལ་རྡོ་སེལ་ང་བཅས་ར་ཁ་སླབ་ཀྱི་མི་གིས་འབད་ཚུགས་མི་གི་ལཱ་ལེ་ཤ་ཐོན་ཡི་ལགས། ལྷ་ཁང་དགེ་འདུན་ཞིང་ས་ལ་ཕར་ལུ་ཡང་ས་སེལ་རྡོ་སེལ་རྐྱབ་དགོ་པའི་ལཱ་ལེ་ཤ་ཐོན་སྦེ་འབདཝ་ད་ལུ་ད་རེས་ལས་རིམ་ཨ་ནེམ་ཅིག་ལཱ་ལེ་ཤ་ཐོན་དོ། ཏེ་ལས་རིམ་ཨ་ནེམ་ཅིག་སྒྲིག་དོ་ཟེར་གྱི་ཏེ་སྙན་གསན་མི་དབང་མངའ་བདག་རིན་པོ་ཆེ་ལུ་ཞུ་སྦེ་འབདཝ་ད་མི་དབང་མངའ་བདག་རིན་པོ་ཆེ་གིས་ང་བཅས་ར་མི་སེར་ག་ར་ལུ་ཏོག་ཏོ་ཏེ་བསོད་ནམས་བྲེ་གིས་རྫོགས་རུང་ཕུད་ཀྱིས་མ་རྫོགས་ཟེར་སླབ་དོ་བཟུམ་སྦེ་ཨིན་མས་ལགས། ཏེ་ལཱ་དེ་སྦེ་ར་ཐོན་ཏེ་འབད་བ་ཅིན་ཏེ་ག་དེ་སྦེ་རུང་དུས་ཚོད་བཏོན་ཏེ་གིས་སྦེ་མི་དབང་མངའ་བདག་རིན་པོ་ཆེ་ཁོ་ར་སྐུ་དངོས་སུ་སྦེ་བྱོན་གནང་ནི་ཟེར་གྱི་བཀའ་ཕེབས་ཏེ་ཡོད་ནི་དེ་གིས་ཏེ་ང་བཅས་ར་མི་སེར་ག་ར་གནམ་མེད་ས་མེད་ས་ལངས་སྡོད་སྡོདཔ་འོང་ཟེར་གྱི་ཏེ་རེ་བ་བསྐྱེད་དེ་གིས་སྦེ་ཏེ་ད་རེས་འབད་བ་ཅིན་ད་རེས་ཨིན་ཚེས་དགུ་པའི་གི་ཨིན་ཚེས་བཞི་ལས་བརྒྱད་ཚུན་ཚོད་ཀྱི་ཞག་གྲངས་ལྔ་གི་རིང་ལུ་ཏེ་ང་བཅས་ར་རང་ཟླ་འབད་བ་ཅིན་རང་ཟླ་བདུན་པའི་གི་ཚེས་12ལས་16ཚུན་ཚོད་དེ་ཅིག་ཕོགཔ་མས་ལགས། ད་ནཱ་ཉིནམ་ལྔ་གི་རིང་ལུ་ང་བཅས་ཀྱིས་ཏེ་ཁ་སླབ་ཀྱི་ལས་རིམ་སྒྲིག་དོ་ཟེར་ཞུ་ནི་སྦེ། ད་ནཱ་སྤྲོ་བ་ཡོད་མི་འདི་ཚུ་ཏེ་བྱོན་གནང་ཟེར་ཞུ་ནི་སྦེ། ཨིན་རུང་མེན་རུང་འགོ་བཙུགས་པའི་སྒང་ལས་བྱོན་ཏེ་གིས་སྦེ་མཇུག་བསྡུ་བསྡུ་ཚུན་ཚོད་བཞུགས་དགོ་ཟེར་མེད་ལགས། ཁོམ་པ་ཅིན་ཏེ་འགོ་བཙུགས་པའི་སྒང་ལས་མཇུག་བསྡུ་བསྡུ་སྡོད་ནི་མས། མ་ཁོམ་པ་ཅིན་ཉིན་གྲངས་གཅིག་དང་གཉིས་ཀྱི་དོན་ལུ་བར་ན་ལས་བྱོན་རུང་མཇུག་བསྡུ་རནམ་ད་བྱོན་རུང་ཏེ་ནམ་བྱོན་རུང་བཏུབ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཅིག་ཏེ་གནས་ཚུལ་ཕབ་སྦེ་སྦེ་བྱོན་ནི་གི་དང་འདོད་ཡོད་མི་འདི་ཚུ་ལུ་ང་བཅས་ནཱ་ཕར་ལུ་ཁྱབ་བསྒྲགས་འབད་འོང་ལགས། ད་ཨ་ནི་གི་བརྒྱུད་འཕྲིན་ཨང་ནང་ཡོད་མི་གི་ཆ་རོགས་འདི་ཚུ་ལུ་ཏེ་བརྒྱུད་འཕྲིན་ཅིག་བཏང་སྟེ་གིས་སྦེ་ག་དེ་སྦེ་བྱོན་དོ་ག་ག་ལས་བྱོན་དོ་ག་ཅིག་གསུང་གནང་པ་ཅིན་ནཱ་ས་གོ་ནང་ལུ་ང་བཅས་ཀྱིས་བཟའ་ཚུགས་སྡོད་ཚུགས་ཀྱི་ལས་རིམ་དུམ་གྲ་རེ་བཅའ་རེ་རྐྱབ་དགོ་ནི་འདི་གིས་ཏེ་ང་བཅས་ལུ་སྟབས་བདེ་ནི་མས་ཟེར་ཞུ་ནི་སྦེ་ཨིན་ལགས། ཨིན་རུང་དུས་ཚོད་གང་མེད། ད་རེས་དང་ནངས་པ་ཟེརཝ་ད་ལུ་ཏེ་དུས་ཚོད་རིངམོ་མས། ད་ཨ་ནི་དུས་ཚོད་གནམ་མེད་ས་མེད་རིངམོ་སྦེ་ཕུལ་མ་ཚུགས་མི་འདི་ལུ་ཡང་ཏེ་དགོངསམ་མ་ཁྲེལ་ཟེར་ཞུ་ནི་སྦེ་ཨིན་ལགས། At the recent Dzongkhag Tshogdu in Samtse, local leaders raised concerns over illegal meat imports. They said it is concerning because the practice could undermine public health, trigger livestock disease outbreaks, and hurt the business of local meat shops. Integrated checkposts like this one are transforming the travel experience, making it faster, smoother, and more efficient than ever before. But despite these improvements, concerns remain. Illegal meat imports are suspected to be passing through these very checkpoints. The concern has now reached the highest decision-making body in the district. This is Samtse. Besides stringent regulations, local leaders say the use of various methods to smuggle in the items leads to continuous illegal meat imports. They claim the meat is also smuggled in vehicles that do not require frisking at the checkpoints. Health security ལགས། ང་བཅས་མི་སེར་གྱི་སྲོག་ལུ་ཉེན་ཁ་སྦོམ། We are concerned about the health of our people, and we are also worried that it could lead to livestock disease outbreaks. So we need to investigate where the meat is being smuggled in from. If it entered through the ICP, how did it get through? Smugglers are using various methods to conceal the meat, so we must also explore different strategies to stop them. ཁོང་ཚུ་གི་གནས་སྐབས་སོ་སོ་ལགས་མར་ལས་ནང་ན་འབག་འོང་ནི་གི། Officials from the Bhutan Food and Drug Authority also said they are facing challenges at the checkpoints. For instance, we are not allowed to inspect certain government vehicles, including police and army vehicles. We have also deployed informers, but even they have not been able to gather much information. However, in cases where we do catch offenders, we take action in accordance with the rules and regulations. We fine the individuals and dispose of the meat in a biological pit. The authority says with limited manpower, Gewog livestock officers must also play a bigger role in local monitoring. Local leaders also called for stricter standards for local meat vendors, including the use of freezer-equipped vehicles for transportation. Meanwhile, the Dzongkhag Tshogdu resolved to write to our relevant offices, calling for immediate and stringent action against illegal meat imports. Samtse is one of the top meat-producing districts. It is important to protect its people, its animals, and its local economy before a public health risk turns into a national crisis. For Kinley Dem in Samtse, this is Namgay Wangdi for BBS News. The YT Nursing Academy in Chumey, Bumthang was inaugurated today, becoming the fourth private nursing institute in the country. The inauguration ceremony was held in Thimphu. The institute will offer a 3-year diploma in general nursing and midwifery. It is expected to benefit students from the eastern and central districts who otherwise have to travel either to the capital or Phuentsholing to pursue the course. It is also expected to help address the growing nationwide demand for nurses. Now, watermelons were once considered unsuitable for farming in Pema Gatshel, but that perception is changing thanks to a group of determined farmers in Yurung Gewog. What began as a small experiment has blossomed into a fruitful venture today. In Dungsimo village, the watermelon fields are kept securely locked, not to preserve the fruit, but to protect it from thieves. For the past 3 years, three local women have been growing watermelons, but this year's harvest has exceeded all expectations. I am very happy. We have never seen such a good yield before. It's truly exciting. Now that the government has supported us with fencing, we are planning to scale up. Selling is not a problem. Schools and shops readily buy from us. Farmers say the crop is easy to manage and have even planted them alongside the chili plants. We planted them in our chili garden, so there is no extra work for weeding. That makes it simple and encouraging. We're now planning to try mixed cropping. We used seeds from watermelons imported from India. Seeing the success, we are motivated to expand our cultivation. Local authorities are equally encouraged by the results. The Gewog administration has pledged support for anyone interested in taking up watermelon farming. ད་ང་བཅས་རྒེད་འོག་གི་ཁ་ཐུག་ལས་རྒྱབ་སྐྱོར་ཟེར་རུང་ལགས། ད་རུང་ཨ་ནི་བཟུམ་སྦེ་ཨམ་སྲུ་འབད་རུང་ན་གཞོན་འབད་རུང་། From the Gewog side, we are ready to support all farmers, whether youth or women. We have already allocated a budget to provide hybrid watermelon seeds. སོན་ཨ་ཙི་ཅིག་ལེགས་ཤོམ་ཅིག་ང་བཅས་ཀྱིས་ནཱ་ལུ་མ་དངུལ་གྱི་བགོ་བཀྲམ་རྐྱབ་སྟེ་ཡོད་ཟེར་ཞུ་ནི། Watermelon farming in Pema Gatshel began in 2020 in Telung under Dechenling Gewog. While some faced challenges in sustaining the crop, farmers in Yurung have steadily progressed. This year alone, the group produced over a ton of watermelons, all of which were sold in the local market. The fruits fetched 50 ngultrum per kilogram. There are two more people who currently cultivate watermelons in the district. This success story proves that watermelon cultivation in Pema Gatshel is not only possible but also profitable. For Thinley Dorji in Pema Gatshel, this is Kezang Chopel for BBS News. Now in sports, Paro won the second Korean Ambassador Cup Taekwondo Championship in the capital, which featured some 100 athletes from six districts. Paro secured 12 medals, closely followed by Thimphu with nine medals. Wangdue Phodrang came in third with eight medals. The two-day event, launched in 2019 as a goodwill initiative of the Korean ambassador, returned after the pandemic and coincided with the Bhutan Taekwondo Federation's 40th Foundation Day. A recap of our main stories. Bhutan trains first batch of certified sign language interpreters to improve communication for deaf community. Public health and livestock at stake as Samtse leaders call for curb on illegal meat. And Paro secures 12 medals to win second Korean Ambassador Cup. Thimphu Wangdue follow close behind. And now in the weather, mostly cloudy weather with light rainfall is expected over the country during the next 3 days. A few places in the country is likely to experience thunderstorms during this period. And that's all we have for today. Thanks for watching. Do not forget to follow BBS on social media. Goodbye. Following the successful completion of the Gelephu International Airport Volunteer Program, the Gelephu Mindfulness City team has received an overwhelming response from citizens across the country. This enthusiastic participation reflects our shared spirit of unity and service. The second round of volunteer engagement is scheduled to take place from 4th to 8th September 2025 in the esteemed presence of His Majesty the King. Volunteers are kindly requested to confirm their participation by 3rd September 2025 through the e-volunteer portal. Volunteers are expected to wear light gho or kira and bring the following items: work boots or gumboots, sun cap, gloves, rainwear, water bottle, insect repellent, sickle or knife, plate and mug, and a set of spare clothing. A simple working lunch along with adequate hydration will be provided at the work site. Accommodation details will be shared with those who confirm their participation. For further information, please contact Gonpo Tenzin at 17111666 or email gtenzin@nlc.gov.bt or Tashi Selden Penjor or Dorji Wangdi at 17343098 or 17881442 or email tspenjor@gmc.bt or dorjiwangdi@dhi.bt. The Thimphu Thromde informs all landowners, building owners, government organizations, non-government organizations, and institutions to kindly pay any outstanding garbage and amenities dues from previous years at the revenue counter of Thimphu Thromde. Please note that the TC Pay app will only accept payments for the year 2025. For the convenience of the general public, payments for 2025 can also be made through the TC Pay app on a monthly basis. For any clarification, please call their toll-free number 1009. The Bhutan Broadcasting Service would like to invite tender from eligible bidders for the operation of BBS canteen service for the financial year 2025 to 2026. Tender documents must be submitted within 24th of September 2025 before 10:30 a.m. A complete set of bidding documents can be purchased from the procurement section during working hours. For further clarification, please contact the procurement section at 02322600 or visit www.bbs.bt. The Royal Insurance Corporation of Bhutan Limited notifies the general public that the rural life insurance collection of Ngultrum 87 per family member for the year 2026 shall begin from 15th of September to 31st of December 2025. Therefore, all individuals concerned are requested to pay the above premium to your respective Gewog or Thromde within the stipulated time frame without fail. Alternatively, payments can also be made through My RICB app or in person at the office. The RICB shall not entertain any claims if the insurance premium is not paid within the given period. For any queries, please visit the nearest RICB office or call 1818. Druk Air, Royal Bhutan Airlines, announces the resumption of flights to the sacred city of enlightenment, Bodh Gaya, starting 20th of November 2025. The airline will operate twice weekly flights, Paro to Gaya every Thursday and Sunday, departing at 2:30 p.m. and arriving at 3:20 p.m. Gaya to Paro every Friday and Monday, departing at 12:25 p.m. and arriving at 2:05 p.m. Bookings are now open. For reservations, please contact 1300 1713 1300 or visit Druk Air's nearest sales offices or visit www.drukair.com.bt. The Bhutan Broadcasting Service is pleased to re-announce an open auction of two electric vehicles on 4th of September 2025 from 10 a.m. onwards. Interested bidders are requested to deposit an earnest amount of 10,000 ngultrums along with the registration fee of 300 ngultrums on or before 10 a.m. on the day of the auction. For inspection and further details, please call 1769 8785 or 322600 during office hours. The Bhutan Broadcasting Service would like to invite sealed quotations from eligible firms for the construction of a virtual studio platform with attached backdrop. Tender documents must be submitted within 16th September 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. The Bhutan Broadcasting Service is pleased to announce vacancies for dynamic and result-oriented individuals to join our team as freelance marketing officers on a commission basis. These positions are commission-based and do not include a fixed monthly salary. Selected candidates will be compensated based on the revenue they generate through advertisements, sponsorships, and promotional sales. The detailed terms of reference are available on our website, www.bbs.bt. Interested candidates are requested to submit your applications along with the relevant documents to the BBS head office in Thimphu within 8th of September 2025. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. आमाले खाना खाएर। The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of sting bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the RNR research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི་ལགས། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu-2000 per liter and some sell it at cost of Nu-1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before RNR research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long-established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ལེགས་ཤོམ་སྦེ་མེད་ལགས་ཨ་ནཱ་ལུ། Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The RNR research encourage those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add a super where the honeybees used to store honey and pollen for their food. བྲུཌ་བོགསི་ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོག་ནང་ར་པོ་ལེན་ཟེར་ད་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་གྱང་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཡར་ནི་ཁ་ཐུག་འདི་ཅིག་ཡར་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲོམ་ཁྲོམ་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ཅང་མིན་འདུག་པ་ལགས། ཕྱུ་གུ་ཅང་ཅིག་མེན་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe, surrounded by numbers of honeybees, but this particular visual instincts me to ask the question to Gyem Thinley if there is any trick to handle honeybees like this. ཏེ་ང་བཅས་སེམས་ཅན་གསོ་ད་ལག་ལེན་འཐབ་ཐངས་ཅིག་ཟེར་མི་འདྲོག་ནི་འདུག་པ་ལགས། Most of our people fear to handle honeybees, but there is nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Sibjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very fast spinning, honey will dip down into the machines and fill it. Once you have finished extracting all the honeys, you can put the honey back into the same hive as usual. Then we place filter and open up this tap to let honey flow into the container. 500 ml को बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140। हजुर, 140 सम्म चाहिँ। Samkhara Sibjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Gyem Thinley. Whenever the group faces some problems, Gyem Thinley timely visits them to render services and monitors them instantly. Reason why I came here today to meet you is whether your beekeeping works is going well or not. भनेर यो हेर्न आएको। अब पहिलाभन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. जुन चाहिँ 2-3 महिना मात्रै छ पर्खिनुपर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ, सर। You said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by Arena Research, he gained confidence to deal with honeybees, and Manilal is even known as master of honeybees by his friends. He identifies his honeybees. 1 साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै मौरी हो सर, कलर पनि त्यही छ। कस्तरी चिन्छ अन्त? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र